རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་དེ་ནི་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ཏེ་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་རྒྱལ་ཁབ་ནང་ལུ་སྲིད་དོན་ནང་ལུ་ཨམ་སྲུ་ཚུ་གི་གྲལ་ཁར་གཏོགས་མི་གི་ཏེ་ད་གྱངས་ཁ་དང་དེ་ལས་ད་རེས་ཏེ་སྲིད་དོན་ནང་བཅའ་མར་གཏོགས་ཏེ་སྦེ་སྤྱི་ཚོགས་ནང་ལུ་ཕྱག་ཞུ་སྟེ་སྦེ་ཡོད་མི་ཚུ་གི་ཁ་ཐུག་ལས་ཏེ་གོང་འཕེལ་གྱི་འགྱུར་བ་ནང་ལུ་ག་དེ་སྦེ་ར་ཕན་ཐོགས་བྱུང་ཕན་ཐོགས་ཚུགས་ཅི་ག་གི་སྐོར་ལས་ཏེ་ཁོང་སྤྱི་ཚོགས་ཀྱི་འཐུས་མི་ཨམ་སྲུ་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སྦེ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་ཉིནམ་དགུ་གི་རིང་ལུ་ཏེ་སངས་རྒྱས་སྨན་བླ་གི་སྒྲུབ་ཆེན་ཐེངས་བཞི་པ་དབུ་བཞུགས་མཛད་གནང་མི་དེ་ད་རེས་གྲོལ་གནང་ནུག། ཏེ་ད་རེས་སྒྲུབ་ཆེན་གྲོལ་མི་དང་འབྲེལ་ཏེ་སྦེ་མི་མང་ལུ་སངས་རྒྱས་སྨན་བླ་གི་མཐོང་གྲོལ་ཆེན་པོ་དེ་མཇལ་ཁ་གནང་སྟེ་སྦེ་ཡོདཔ་མ་ཚད་དངོས་གྲུབ་བླང་ཆོག་དང་གཏང་རག་ཚོགས་འཁོར་ཡང་བསྐོར་གནང་སྟེ་སྦེ་ཡོདཔ་ཨིན་པས། ཏེ་སྒྲུབ་ཆེན་དེ་ཡང་སྐྱབས་རྗེ་མཆོག་གིས་དབུ་བཞུགས་མཛད་དེ་གིས་སྦེ་གྲྭ་ཚང་དེ་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་སྦེ་གནང་ནུག། ཏེ་སྒྲུབ་ཆེན་དེ་ཡང་ང་བཅས་རའི་རྒྱལ་ཁབ་ནང་ལུ་ནད་ཡམས་ལས་རྒྱལ་ཁ་ཐོབ་པའི་གི་བཀའ་དྲིན་གཏང་རག་དང་མི་དབང་ཡབ་སྲས་རྣམས་ཀྱི་ཐུགས་འདུན་ཡིད་བཞིན་འགྲུབ་ཐབས་ལུ་གནང་སྟེ་ཡོདཔ་ཨིན་པས། ཏེ་དུས་ཅི་གི་སྒྲུབ་ཆེན་དེ་ཡང་ཤར་དར་རྒྱས་ཀྱི་མི་སེར་དེ་ཚུ་གིས་སྦྱིན་བདག་འབད་དེ་སྦེ་འགོ་འདྲེན་འཐབ་ནུག། རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་ནང་འཁོད་ལས་ཐོན་ཏེ་སྦེ་ཡོད་པའི་གི་རྒྱུ་ཆས་ཚུ་ལག་ལེན་འཐབ་སྟེ་གིས་སྦེ་ཐོན་སྐྱེད་མ་འདྲཝ་ཚུ་བཟོ་མི་གི་ན་གཞོན་ཚུ་ལུ་ཚོང་ལམ་ཐོབ་མ་ཚུགས་པར་ཡོདཔ་ཨིན་པས། ཏེ་རྒྱལ་ཁབ་ནང་འཁོད་ལུ་ཁོང་གི་ཐོན་སྐྱེད་དེ་ཚུ་ཏེ་ཚོང་བསྒྲགས་འབད་ནི་གི་དོན་ལུ་སྦེ་ཚོང་ཉོ་མི་དང་བཙོང་མི་གི་རྒྱལ་ཡོངས་ཞལ་འཛོམས་ཐེངས་དང་པ་དེ་ཏེ་འཕྲལ་ཁམས་ཅིག་ཁར་ལུ་དགེ་ལེགས་ཕུག་ལུ་སྦེ་ཚོགས་ནུག། ཚོང་ཉོ་མི་དང་བཙོང་མི་རྒྱལ་ཡོངས་ཞལ་འཛོམས་དེ་ཡང་གཙོ་བོ་ར་ན་གཞོན་ཚོང་ལཱ་འབད་མི་ཚུ་ལུ་ཁོང་རའི་ཐོན་སྐྱེད་མ་འདྲཝ་ཚུ་ཚོང་བསྒྲགས་འབད་ནི་གི་དོན་ལས་ཚོང་པ་དང་མི་མང་གི་གདོང་ཁར་འགྲེམས་སྟོན་འབད་ནིའི་གོ་སྐབས་བྱིན་ཐབས་ལུ་ཨིན་མས། དཔལ་འབྱོར་འདི་ལེགས་ཤོམ་སྦེ་སྒྲིང་སྒྲིང་བཙུགས་དགོ་པ་ཅིན་ཏེ་གཞི་འདི་ང་བཅས་ར་གི་སྒེར་སྡེ་དང་ཏེ་ཨ་ནི་ཚོང་པ་ཆུང་བ་ཚུ་ཨིན་པས་ཞུ་ནི་སྦེ། ད་ཨ་ནི་སྒྲིང་སྒྲིང་བཟོ་ནི་གི་དོན་ལས་གཅིག། གཉིས་པམ་ཟེརཝ་ད་ལུ་ང་བཅས་ར་གི་ནང་འཁོད་ནང་ལུ་བཟོ་སྐྲུན་འབད་དེ་ཡོད་མི་འདི་ཏེ་ད་རེས་ང་བཅས་ཀྱི་འབྲུག་པའི་མི་ཁོངས་མི་སེར་ཚུ་གིས་མི་ཤེས་པས། ང་བཅས་ར་ཚོང་པ་ཚུ་གིས་མི་ཤེས་པས། ཉོ་མི་ཚུ་གིས་མི་ཤེས་པས་ལགས། ད་ཨ་ནི་འབདཝ་ད་ལུ་ཁོང་གི་པོརོ་ཌཀ་འདི་པོརོ་མོ་ཤཱན་བཟུམ་ཅིག་སྦེ་ལགས། དེ་ལས་གསུམ་པ་ཟེརཝ་ད་ལུ་ང་བཅས་ར་གི་ཚོང་དང་ཚོང་གི་སྦུག་ནང་ལུ་འབྲེལ་གཏོགས་མཛད་ནི་གི་དོན་ལས་ཏེ་ད་ནང་འདྲེན་འདི་ཏེ་ག་དེ་དྲག་དྲག་ཉུངམ་སྦེ་ད་ཏེ་ནང་ན་ལུ་ཡོད་མི་འདི་ཏེ་རྒྱ་སྐྱེད་བཏང་ནི་གི་དོན་ལས་དམིགས་ཡུལ་འདི་འདི་ལུ་གཞི་བཞག་སྟེ་ཨིན་ཟེར་ཞུ་ནི་ཨིན་ལགས། ལས་རིམ་འདི་ནང་ལུ་རྫོང་ཁག་དྲུག་གི་ནང་ལས་ཚོང་སྡེ་21དེ་ཅིག་གིས་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་ནང་འཁོད་ལས་ཐོན་མི་རྒྱུ་ཆ་ཚུ་ལག་ལེན་འཐབ་སྟེ་བཟོ་ཡོད་པའི་གླང་ལེབ་ལས་འགོ་བཙུགས་ཏེ་ཕད་ཅུང་དང་སྔོ་ཤིང་གི་ཇ་དེ་ལས་གཙང་རས་དང་ལྷམ་ཚུ་ལ་སོགས་པ་འགྲེམས་སྟོན་འབད་ཡོདཔ་ཨིན་མས། This shoe hospital will be replicated in all the Dzongkhags. This will be ཨ་ནི་ལྷམ་གྱི་ལས་འགུལ་འདི་རྫོང་ཁག་ག་ར་ནང་བཙུགས་ནི་སྦེ་ཨིན། ང་བཅས་ཀྱིས་ལྷམ་བཙེམ་ནི་རྐྱངམ་ཅིག་མེན་པར་བཅོ་ཁ་རྐྱབ་ནི་ཚུ་ཡང་འབད་འོང་། ཏེ་འགན་ལེན་གྱི་ཞག་དུས་ནང་ལུ་ལྷམ་འདི་མེདཔ་ཐལ་སོང་པ་ཅིན་ང་བཅས་ཀྱིས་བཅོ་ཁ་རྐྱབ་ཞིནམ་ལས་ལོག་ཅི་འོང་། Damage, we will also take back our shoes and then we repair it, we give it. If we do ourselves with all the marketing right now, then ཚོང་བསྒྲགས་འདི་ང་བཅས་ར་གིས་འབད་དགོ་པ་ཅིན་ཟད་འགྲོ་ལྕི་བས། དེ་འབདཝ་ལས་ནཱ་ལུ་འབད་བ་ཅིན་ཟད་འགྲོ་བཏང་མ་དགོ་པར་ཚོང་བསྒྲགས་འབད་ཚུགས་པས། ཚོང་ལཱ་འབད་མི་ག་ར་ལུ་རྒྱབ་སྣོན་ཚུ་ལེགས་ཤོམ་ཐོབ་སྟེ་འདུག། ཁོང་ལ་ལུ་ཅིག་གིས་ཚོང་འབྲེལ་གྱི་མཉམ་རོགས་ཚུ་ཡང་ཐོབ་ནུག། Very positive feedbacks and most of them got the dealership. ཚོང་ལཱ་འབད་མི་འདི་གིས་གནམ་མེད་ས་མེད་རྒྱ་ཆེ་བ་སྦེ་ར་འདུག་ཟེར་ཞུ་ནི། ཏེ་དང་པ་ལུ་ང་བཅས་ཀྱི་པོརོ་ཌཀ་ཚུ་དང་མར་ཀེཊ་ནང་ལུ་ལྷོད་ནི་གི་དོན་ལུ་ང་བཅས་ཀྱི་པོརོ་ཌཀ་འདི་ཀམ་པི་ལིཊ་ལི་ད་ནིའུ་གསརཔ་འབད་ནི་འདི་གིས་ད་མར་ཀེཊ་ནང་ལྷོད་ནི་གི་དོན་ལུ་ཡང་གནམ་མེད་ས་མེད་ཁེ་ཕན་འདུག། ལས་རིམ་འདི་ཡང་Transitional Trade Support Facility གིས་རྒྱབ་སྐྱོར་འབད་དེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། རྩི་རང་དམ་ཕུ་ཁྲོམ་ཁ་ལུ་ལོ་ཕྱེད་དང་གཉིས་དེ་ཅིག་གི་ཧེ་མ་ལུ་རྐྱབ་སྟེ་སྦེ་ཡོད་པའི་གི་རྩལ་རྐྱབ་ས་ཅིག་ལས་བརྒལ་ཏེ་སྦེ་མེད་མི་འདི་ད་རེས་དེ་སྦེ་ར་ལུས་ཏེ་ཡོདཔ་ཨིན་པས། ཏེ་རྩལ་རྐྱབ་ས་རྒྱུན་སྐྱོང་འཐབ་མི་འདི་གིས་ཁང་གླ་ཡང་ཐོན་མ་ཚུགསཔ་ལས་བརྟེན་ཏེ་གིས་སྦེ་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལས་མཐུན་རྐྱེན་འདི་བཀོ་བཞག་ནུག། ཏེ་རྩལ་རྐྱབ་ས་གི་ཏེ་མཐུན་རྐྱེན་འདི་ཡང་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་4ལྷགཔ་ཅིག་འགྲོ་སོང་བཏང་སྟེ་སྦེ་རྐྱབ་ཡོདཔ་ད་ཏེ་སྤྱི་ལོ་2021སྤྱི་ཟླ་9པའི་ནང་ལུ་རྒྱུན་སྐྱོང་འཐབ་མི་འདི་ལུ་རྩིས་སྤྲོད་ཡོདཔ་ཨིན་པས། རྫོང་ཁག་བདག་སྐྱོང་གིས་རྩལ་རྐྱབ་ས་དེ་ཡང་རྩི་རང་འདི་རྩེད་རིགས་ཀྱི་ལྟེ་བ་ཅིག་སྦེ་བཟོ་སྟེ་ནང་འཁོད་དང་ཕྱིའི་ལྟ་བཤལཔ་ཚུ་འོང་ས་སྦེ་བཟོ་ནི་གི་དོན་ལུ་རྐྱབ་ནུག། ཨིན་རུང་མཐུན་རྐྱེན་དེ་ད་རེས་ལྡེ་མིག་རྐྱབ་སྟེ་བཞག་ཡོདཔ་ཨིན་མས། རྩིས་རྐྱབ་ས་རྒྱུན་སྐྱོང་འཐབ་མི་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ད་རིམ་གྱིས་ཁང་གླ་མཐོ་སུ་སྦེ་ཡོད་མི་དང་དང་ཕུ་ལུ་གནམ་གཤིས་བསིལ་དྲགས་སྦེ་ཡོད་མི་དེ་གིས་ཚོང་ལཱ་ལུ་ཐོ་ཕོག་ཅི་ཟེར་ཨིན་མས། དང་ཕུ་ཁྲོམ་ཁར་སྡོད་མི་ན་གཞོན་དག་པ་ཅིག་གིས་མིང་མ་སྟོན་པར་སླབ་མི་ནང་མཐུན་རྐྱེན་དེ་ནང་དྲོད་བལྟ་ནི་གི་འཕྲུལ་ཆས་ཚུ་བཙུགས་པ་ཅིན་འཇའ་རྒྱུན་མེད་པར་གཡོག་བཀོལ་བཏུབ་སྦེ་སྡོད་འོང་ཟེར་བཤད་ཅི། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་དེ་སྦེ་འབད་བ་ཅིན་རྫོང་ཁག་བདག་སྐྱོང་ལུ་འོང་འབབ་ཡང་ཐོགས་ཆགས་མེད་པར་ཐོབ་ཚུགས་ཟེར་ཨིན་མས། ད་རེས་གནམ་དགུན་གྱི་དུས་ལུ་ང་བཅས་རྩི་རང་རྫོང་ཁག་ནང་ཡོད་པའི་སུ་མིང་པུལ་འདི་ནང་ཏེ་ཧི་ཊིང་སིས་ཊམ་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ན་གཞོན་འདི་ཚུ་རྩེད་རྐྱབ་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ཡང་ང་བཅས་རྩི་རང་རྫོང་ཁག་ནང་བཟུམ་ཅིག་འབདཝ་ད་ཅིག་འབད་བ་ཅིན་གནམ་བྱཱར་མ་གཏོགས་གནམ་དགུན་གྱི་དུས་ལུ་གནམ་ས་མེད་བྱཱར་ནི་དེ་གིས་ཏེ་རྩེད་རྐྱབ་དགོ་མནོ་སྟེ་འབད་རུང་ཡར་ལུ་ཧི་ཊིང་སིས་ཊམ་ཅིག་མེད་པ་ལས་བརྟེན་ཏེ་གིས་སྦེ་ང་བཅས་རྩེད་རྐྱབ་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། གཞུང་གི་ཧོངས་ལས་མ་དངུལ་ཟེ་རོ་སྦོམ་བཏང་སྟེ་གིས་སྦེ་ར་རྐྱབ་གནང་ཡི། ཏེ་དེ་གིས་ང་བཅས་ལུ་གནམ་བྱཱར་གྱི་དུས་སུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཏེ་གནམ་བྱཱར་གྱི་དུས་སུ་བཟུམ་སྦེ་ར་གནམ་དགུན་གྱི་དུས་སུ་ལུ་ཡང་ང་བཅས་དལ་ཁོམ་རེ་ཐོབ་འབདཝ་ད་ལུ་སུ་མིང་རྐྱབ་ནི་གི་དོན་ལུ་ཧི་ཊིང་སིས་ཊམ་ཅིག་བཙུགས་གནང་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། ང་བཅས་ལུ་ཕན་ཐོགས་པས་མ་ཚད་ཏེ་ད་ཅི་ཁར་སྦེ་ད་རིམ་བཞིན་དུ་རྫོང་ཁག་ལུ་ཐོབ་ནི་ཡོད་མི་གི་ཁང་གླ་དེ་ ཨིན་རུང་རྫོང་ཁག་བདག་སྐྱོང་གི་ཧོངས་ལས་མཐུན་རྐྱེན་དེ་ནང་ལུ་དྲོད་བལྟ་ནི་གི་འཕྲུལ་ཆས་ཚུ་བཙུགས་ནི་གི་ལས་རིམ་མེདཔ་ཨིན་མས། ཏེ་རྫོང་ཁག་གི་མཁོ་སྒྲུབ་འགོ་དཔོན་ངོ་ཚབ་ཀྱིས་སླབ་མི་ནང་མཐུན་རྐྱེན་དེ་ནང་དྲོད་བལྟ་ནིའི་འཕྲུལ་ཆས་ཚུ་བཙུགས་པ་ཅིན་ད་རིམ་གྱིས་ཁང་གླ་ཡང་ཡར་སེང་འགྱོ་འོང་ཟེར་ཨིན་མས། ཧེ་མ་ཡང་རན་འབད་མི་འདི་ཚུ་གིས་ལགས་མ་སུ་མིང་པུལ་ཨོ་པ་རེཊ་འབད་མི་ཚུ་གིས་རེནཊ་བཏབ་མ་ཚུགས་པས་ལགས། ད་ཧི་ཊིང་སིས་ཊམ་འདི་ཚུ་བཙུགས་ཡར་ལྕགས་ཤོག་འདི་ཚུ་སྤུབ་ག་ར་འབད་འབད་བ་ཅིན་ཏེ་ང་བཅས་ཀྱིས་མ་ཝེ་ལུ་ཨེ་ཤཱན་རྐྱབ་ད་ལུ་རེཊ་ཧའི་འགྱོ་ནི་འདི་གིས་ལགས། འདི་ནང་ལུ་མ་ཚོང་པ་ཨ་ནི་མ་ལཱ་འབད་ཚོང་པ་ཨོ་པ་རེཊ་འབད་མི་འདི་ཚུ་གིས་ལགས་འདི་རེནཊ་བཏབ་ཚུགས་ག་མི་ཚུགས་ག་འདི་ཡང་དོགས་པ་ཅིག་འདུག། རྩི་རང་གི་རྫོང་ཁག་ཚོགས་འདུའི་ཁྲི་འཛིན་གྱིས་སླབ་མི་ནང་མཐུན་རྐྱེན་དེ་ནང་དྲོད་བལྟ་ནི་གི་འཕྲུལ་ཆས་དེ་ངེས་པར་དུ་བཙུགས་དགོཔ་འདུག་ཟེར་ཨིན་མས། ཏེ་ཁྲི་འཛིན་གྱིས་འབད་བ་ཅིན་གནད་དོན་དེ་གི་སྐོར་ལས་འཕྲལ་ར་ཚོགས་ནི་ཨིན་མི་རྫོང་ཁག་ཚོགས་འདུ་ནང་གསུང་གྲོས་གནང་དགོ་པས་ཟེར་ཨིན་མས། ཅིག་ས་གནས་གཞུང་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་ཁ་ཐུག་ལས་འབད་དེ་འབད་རུང་ད་འདི་ནང་ལུ་རྒྱབ་སྐྱོར་འབད་དགོཔ་བཟུམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལོག་ཤུལ་ལས་འབད་བ་ཅིན་ང་བཅས་ཀྱིས་ད་འདི་ནང་ལུ་ཨ་ཙི་ཏེ་ད་མ་ཚང་མི་གི་མཐུན་རྐྱེན་འདི་ཚུ་སྨོ་ལགས། གཙོ་བོ་ར་འདི་ནང་ལུ་ཧི་ཊིང་སིས་ཊམ་ཨིན་པས། ད་འདི་ཚུ་བཙུགས་འབད་ཞིན་ན་ཏེ་འདི་ལེགས་ཤོམ་འགྱོ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་མཐུན་རྐྱེན་དེ་སླ་བཅོས་ཁར་བཏང་ནི་གི་དོན་ལུ་གྱོན་ཆས་གསརཔ་ཅིག་ཡང་བཟོ་ཡོདཔ་ད་དེ་ཡང་ཉིནམ་དག་པ་ཅིག་ནང་རོན་དོ་འབད་ནི་སྦེ་འདུག། ཏེ་གྱོན་ཆས་བསྐྱར་ཞིབ་འབད་མི་དང་བསྟུན་ད་རིམ་གྱིས་ཁང་གླ་ཡང་མར་ཕབ་འབད་ཡོདཔ་ཨིན་མས། རེནཊ་ཀལ་ཀུ་ལེ་ཤཱན་གྱི་དོན་ལུ་ལགས་མ་ཆབ་གསང་དང་ཆབ་གསང་འདི་ཚུ་ཡང་རྩིས་རྐྱབ་སྟེ་འདུག། ཏེ་ཨ་ནི་འདི་ཚུ་ཡང་མ་རྐྱབ་པར་ད་ལྟོ་འབད་འབད་བ་ཅིན་འདི་ང་བཅས་རེནཊ་འདི་ཚུ་ཡང་ད་ཨ་ཙི་ཙི་ཉུངམ་སྦེ་ཐོནམ་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན། ད་ཧེ་མ་འབད་འབད་བ་ཅིན་40000་དེ་ཅིག་ཨིན་པས་ཟེར་ཞུ་ནི་ཨིན་ལགས། 40་གི་མཐའ་མ་ལགས། ད་ལྟོ་འབད་འབད་བ་ཅིན་20000་དང་25་གི་མཐའ་མ་དེ་ཅིག་ཨིན་ཟེར་ཞུ་ནི་ཨིན་ལགས། དམ་ཕུ་ཁྲོམ་ཁར་སྡོད་མི་ཚུ་གིས་སླབ་མི་ནང་ས་གནས་འདི་ས་ཁ་མཐོ་སུ་ཅིག་ནང་འབདཝ་ལས་དགུན་གྱི་དུས་ཚོད་འདི་རིང་སུ་ཅིག་སྦེ་ཡོད་ཟེར་ཨིན་མས། ཏེ་ཁྲོམ་སྡེ་ཁག་སྤྱི་ཟླ་10་པ་ལས་འགོ་བཙུགས་སྤྱི་ཟླ་5་པའི་ཟླཝ་ཕྱེད་ཚུན་གནམ་གཤིས་བསིལ་དྲགས་ཚར་གཅིག་སྦེ་ལུས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ལུ་རྒྱ་གར་གྱི་མ་རི་ཨོན་བཱ་ཡོ་ཊེཀ་གིས་བཟོ་སྟེ་སྦེ་ཡོད་པའི་གི་གློག་སྨན་གཉིས་ཨུཛ་བེ་ཀི་སི་ཐན་ལུ་ཏེ་ཨ་ལུ་ཚུ་ལུ་ཤི་རྐྱེན་བྱུང་མི་གི་ནང་ལུ་འབྲེལ་བ་ཡོདཔ་སྦེ་ཐོན་པའི་ཤུལ་ལུ་གློག་སྨན་འདི་ཚུ་ཨ་ལུ་གི་དོན་ལུ་ཏེ་ལག་ལེན་འཐབ་ནི་མི་འོང་ཟེར་ཨིན་པས། ཏེ་རོའི་ཊརསི་གི་སྙན་ཞུ་དང་འཁྲིལཝ་ད་ལུ་ཨུཛ་བེ་ཀི་སི་ཐན་གྱི་ཏེ་གསོ་བའི་ལྷན་ཁག་གིས་དབྱེ་ཞིབ་ཅིག་འབད་མི་གི་ནང་ལུ་གློག་སྨན་ཨམ་བྷོ་ནོལ་དང་DOK1 མེགསི་ཟེར་མི་འདི་ཚུ་གི་ནང་ལུ་ཏེ་རྫས་སྦྱོར་ཨི་ཐི་ལིན་གླེ་ཀོལ་ཟེར་མི་འདི་ཡོདཔ་སྦེ་མཐོང་ནུག་ཟེར་ཨིན་པས། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་མེ་རི་ཨོན་བཱ་ཡོ་ཊེཀ་གིས་བཟོ་ཡོད་མི་གློག་སྨན་ཚུ་གནོད་འཚེ་མེད་པའི་ཁར་ལས་སྡེའི་ཁ་ཐུག་ལས་ཉེན་སྲུང་ཡོད་ཟེར་བའི་ཁས་ལེན་ཡང་བྱིན་མ་ཚུགས་ཟེར་ཨིན་མས། ཏེ་གཟའ་པ་སངས་ཀྱི་ཚེ་གསལ་བསྒྲགས་འབད་ཡོད་མི་ཉེན་བརྡ་འདི་ནང་འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ཨུཛ་བེ་ཀི་སི་ཐན་གྱི་གསོ་བའི་ལྷན་ཁག་གིས་ཞིབ་དཔྱད་འབད་བལྟཝ་ད་གློག་སྨན་འདི་གཉིསཔོ་ནང་ལུ་རྫས་སྦྱོར་ཚུ་ཚད་ལས་བརྒལ་ཏེ་ཡོདཔ་སྦེ་མཐོང་ནུག་ཟེར་ཨིན་མས། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་གནོད་འཚེ་མེད་པའི་སྨན་ཚུ་ཉེན་སྲུང་མེདཔ་ལས་ག་དེམ་ཅིག་སྦེ་ཨ་ལུ་ཚུ་གི་དོན་ལུ་ལག་ལེན་འཐབ་སྟེ་འབད་བ་ཅིན་ནདཔ་བཏོན་ནི་དང་ཡང་ཅིན་ཤི་རྐྱེན་འབྱུང་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། ཏེ་ཨུཛ་བེ་ཀི་སི་ཐན་ལུ་ཨ་ལུ་གཅིག་ཤི་གཉིས་ཤི་སྦེ་ཤི་བའི་ཤུལ་རྒྱ་གར་གྱི་གསོ་བའི་ལྷན་ཁག་གིས་ལས་སྡེ་འདི་ནང་གློག་སྨན་ཚུ་བཟོ་ནི་འདི་དེ་འཕྲོ་ལས་བཀག་རྐྱབ་ནུག། ཁྲལ་གྱི་སྙན་ཞུ་ཅིག་དང་འཁྲིལ་བ་ཅིན་རྒྱ་གར་ཨུ་ཏར་པྲ་དེཤ་མངའ་སྡེ་གིས་མེ་རི་ཨོན་ལས་སྡེའི་ཆོག་ཐམ་འདི་ཆ་མེད་བཏང་ཡོདཔ་ཨིན་མས། ཨུཛ་བེ་ཀི་སི་ཐན་ལུ་དེ་བཟུམ་མའི་རྐྱེན་བྱུང་མི་དེ་ཡང་གེམ་བི་ཡ་ལུ་ཉུང་ཤོས་ཨ་ལུ་70་དེ་ཅིག་ལུ་ཤི་རྐྱེན་བྱུང་ཡོད་པའི་ཤུལ་ལུ་ཨིནམ་ད་དེ་ཁར་ལུ་ཡང་རྒྱ་གར་ནིའུ་ཌེལ་ལི་ལུ་ཡོད་པའི་མེ་ཌེན་ཕར་མ་སིའུ་ཊི་ཀལསི་ལས་སྡེ་གིས་བཟོ་མི་གློག་སྨན་ཚུ་ལས་བརྟེན་ཏེ་ཨིནམ་སྦེ་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་ཉིན་གྲངས་གསུམ་གྱི་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཏེ་ཉིམ་ཤར་ནི་དང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཏེ་ནུབ་དང་བྱང་དེ་བཟུམ་སྦེ་ར་ཏེ་དབུས་ཕྱོགས་དང་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་གི་ནང་ལུ་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་11པའི་གི་23་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ལུ་དང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་གི་24་ཏེ་གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་དེ་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ལུ་དང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གནམ་བཟང་ངན་དེ་ལས་ཉིན་གྲངས་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་རྒྱལ་ཁབ་ནང་ལུ་སྲིད་དོན་ནང་ལུ་ཨམ་སྲུ་ཚུ་གིས་ག་དེ་སྦེ་ར་གྲལ་ཁར་གཏོགས་ཏེ་སྦེ་ཡོདཔ་ཨིན་ན་དང་གྲལ་ཁར་གཏོགས་ཞིནམ་སྦེ་ད་རེས་ཏེ་སྤྱི་ཚོགས་ཀྱི་ནང་ལུ་ཕྱག་ཞུ་སྟེ་ཡོད་པའི་གི་ཏེ་སྤྱི་ཚོགས་ཀྱི་འཐུས་མི་ཨམ་སྲུ་ཚུ་གི་ཁ་ཐུག་ལས་གོང་འཕེལ་གྱི་འགྱུར་བ་ཚུ་ནང་ལུ་ག་དེ་སྦེ་ར་གྲལ་གཏོགས་འབད་དོ་ག་གི་སྐོར་ལས་ཏེ་སྤྱི་ཚོགས་ནང་ལུ་ཕྱག་ཞུ་སྟེ་ཡོད་པའི་ཨམ་སྲུ་དང་གཅིག་ཁར་ལུ་གྲོས་བསྡུར་གྱི་ལས་རིམ་བཟོ་སྟེ་ཡོད་མི་གོ་རིམ་ཅིག་དེ་སྦེ་རྒྱང་བསྒྲགས་ཞུ། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཟད་འགྲོ་རང་གིས་བཏང་ཐོག་ལས་སྤྱི་ཟླ་2པ་ལས་འགོ་བཙུགས་ནི་ཨིན་པའི་རྫོང་ཁག་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིནམ་ད་དེ་བཟུམ་སྦེ་ར་སྤྱི་ཟླ་7པ་ལས་འགོ་བཙུགས་ནི་ཨིན་པའི་གཙུག་ལག་གཞི་རིམ་ཤེས་ཡོན་སྦྱང་ནི་དེ་ལས་རྫོང་ཁག་སློབ་སྟོན་སྦྱོང་བརྡར་གྱི་ནང་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནིའི་ས་སྟོང་ཚུ་ཡོདཔ་ལས་འདས་པའི་ལོ་ཚུ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། དེ་མ་ཚད་ཁག་འབག་གི་ཐོག་ལུ་ལེགས་སྦྱར་བ་འོགམ་གཅིག་གི་ས་སྟོང་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་འོས་འབབ་ཀྱི་ཚད་གཞི་དང་ཞུ་ཡིག་བཙུགས་ནིའི་དོན་ལུ་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་སྤྱི་ཟླ་དང་པའི་གི་སྤྱི་ཚེས་15་དྲོ་པ་ཆུ་ཚོད་9དང་ཕྱེད་ལས་ཕྱི་རུ་ཆུ་ཚོད་4དང་ཕྱེད་ཚུན་སྐྱིད་ལྡེ་མཁར་གྱི་གློག་ཐག་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་དགོང་ཁའི་དུས་ཚོད་ཁར་མོང་སྒར་དང་ལྷུན་རྩེ་རྫོང་ཁག་གི་ས་ཁོངས་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། དེ་ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་དེ་སྦེ་སྟབས་མ་བདེཝ་ཐོན་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་དམིགས་བསལ་ལོ་གསར་བམ་པར་2023གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། གསོལ་ར་ཚུ་ཡང་ཁ་རྗེ་རྒན་ཤོས་དང་པམ་ཐོབ་མི་ལུ་དངུལ་རྐྱང་གི་གསོལ་ར་ས་ཡ་གསུམ་དང་ཨང་གཉིས་པ་ལུ་ས་ཡ་གཅིག་དེ་ལས་ཨང་གསུམ་པ་ལུ་འབུམ་ལྔ་ཡོད་ཟེར་མས། རྒྱན་ཐོ་འདི་ནང་ལུ་དངུལ་རྐྱང་གི་གསོལ་ར་ལེ་ཤ་ཅིག་ར་ཐོབ་སྲིད་ནི་ཨིནམ་ལས་ཤོག་འཛིན་རེ་ལུ་དངུལ་ཀྲམ་300་རེ་སྦེ་བཞེས་གནང་ཟེར་མས། ཤོག་འཛིན་ཚུ་ཡང་འབྲུག་རྒན་ཤོས་ཚད་འཛིན་གྱི་ཤོག་འཛིན་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ཟེར་མས། དེ་བཟུམ་སྦེ་རྒྱན་ཐོ་འདི་ཡང་སྤྱི་ཟླ་2པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིནམ་ལས་རྒྱན་ཐོ་དངོས་མཐོང་སྦེ་ཕྱི་རུ་ཆུ་ཚོད་7་ལས་གྱང་ཐོག་གཉིས་པའི་ནང་ལུ་གཟིགས་ཚུགས་ཟེར་མས། དེ་མ་ཚད་ཨའི་ཕོན་3་ཡང་བྱིན་ནི་ཨིནམ་ལས་རང་སོའི་ཁ་རྗེ་དང་འཁྲིལ་རྒྱན་ཐོ་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་2*25་དང་ཡང་ན་ཀླད་ཀོར་5253*91་དང་ཡང་ན་17566471་གི་ནང་ལུ་འབྲེལ་བ་འཐབ་གནང་ཟེར་མས། གཡོག་འབྲེལ་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ ཚུགས་ནི་གི་གོ་སྐབས་ལེན་གནང་ཟེར་མས། འདི་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28་ཕྱི་རུ་ཆུ་ཚོད་9་གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་སེལ་གྲུབ་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12་ལས་21་ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་ཁྲིམས་ཀྱི་འདུན་ས་ལུ་རྩོད་སྒྲུང་གི་ས་སྟོང་ཡོདཔ་ད་དེ་བཟུམ་སྦེ་ངང་ལམ་དྲུང་ཁག་ཁྲིམས་འདུན་ལུ་དེད་གཡོགཔ་དེ་ལས་སྤུ་ན་ཁ་རྫོང་ཁག་ཁྲིམས་འདུན་ལུ་འཆམ་ཆ་མི་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་དེ་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་25་གི་ནང་འཁོད་གོང་གི་ཁྲིམས་ཀྱི་འདུན་ས་ཚུ་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817་དང་326822་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་uwangdi@judiciary.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་HP Rack Mount Server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས། ད་ཟས་ཟ་བ་ཀུན་མི་ཐོབ་ཟེར་བརྗོད་དོན་འདི་གཞི་བཞག་སྟེ་གིས་སྦེ་ཏེ་ཁ་ཙ་ཧིང་སངས་ཀྱི་ལས་རིམ་ཕུལཝ་ད་གཅིག་ཁར་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་ད་རིས་ཀྱི་ལས་རིམ་གྱི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་པ་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་འཛམ་གླིང་གཅིག་གྱུར་གྱི་དུས་དང་བསྟུན་ཏེ་གིས་སྦེ་ཏེ་ཕོ་མོ་འདྲ་མཉམ་གྱི་ལྟ་བ་ཟེར་ཏེ་རྒྱལ་ཁབ་ནང་ལུ་ག་ཅི་ར་འབད་དེ་འབད་ས་ཅིག་རུང་ཕོ་མོ་འདྲ་མཉམ་སྦེ་ཏེ་འབད་དགོ་མི་འདི་ང་བཅས་ར་སྤྱིར་བཏང་འཛམ་གླིང་གཅིག་གྱུར་གྱི་ལྟ་བ་དང་འཁྲིལ་ཏེ་གིས་སྦེ་དེ་གི་ནང་དོན་ཉིད་ལས་ཏེ་ང་བཅས་ར་གོ་བ་བརྡ་སྤྲོད་འདི་ཚུ་འབད་བའི་གི་ནང་ལུ་ཡང་ཏེ་ཨ་ནི་ཐུགས་རྗེ་ཅན་མི་ཡུལ་གླིང་གེ་སར་རྒྱལཔོ་འདི་ག་གིས་ཡང་བཅོ་ཟེར། ཏེ་རྟ་ཁ་འདི་སེརཔོ་གིས་བཅོ་ཡི། ཕོ་ཁ་འདི་མོ་གིས་བཅོ་ཡི་ཟེར། ཏེ་གཙོ་བོ་ཕོ་འབད་ས་ལུ་ཏེ་མོ་གིས་འབད་ཚུགསཔ་ག་ཅི་ར་འབད་དེ་འབད་ས་ཅིག་རུང་དེ་སྒང་གི་ལོ་རྒྱུས་ལས་གཞི་བཞག་སྟེ་འབད་ས་ཅིག་རུང་ལག་ཤེས་སྦོམ་སྦེ་ར་ཡོད་ཟེར་ཏེ་གིས་སྦེ་ཏེ་ང་བཅས་ར་མི་སྡེ་ལུ་གོ་བ་བརྡ་སྤྲོད་འདི་ཚུ་དེ་སྦེ་ཕུལ་དང་ཕུལ་བཞིན་དུ་ཡོད་ཟེར་ཞུ་ནི། ཕུལ་བཞིན་དུ་ཏེ་ང་བཅས་ར་ད་མི་སེར་ཡོངས་ཀྱི་ཏེ་ཐུགས་ཁར་ལུ་ཡང་ཏེ་དེ་ཨིན་མས་མནོ་བའི་གི་ཡིད་ཆེས་བསྐྱེད་དེ་གིས་སྦེ་ཏེ་ད་རིས་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་སྡེ་ནང་ལུ་འགོ་ཁྲིདཔ་ལས་བཅད་དེ་འབད་ས་ཅིག་རུང་ཏེ་ཨམ་སྲུ་འདི་ཚུ་ཏེ་ལེ་ཤ་ཅིག་ར་ཐོན་གདོང་བཟང་སྟེ་གིས་སྦེ་ཕྱག་ཞུ་དང་ཞུ་བཞིན་དུ་ཡོད། ཏེ་ད་རིས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་གཙོ་བོ་ད་ང་བཅས་ར་ད་རིས་ཏེ་དམངས་གཙོའི་རིང་ལུགས་འདི་ནང་ལུ་སྲིད་ཚོགས་འབད་རུང་ཏེ་དེ་བཟུམ་སྦེ་ར་ཚོགས་སྡེ་ག་ཅི་ར་འབད་དེ་འབད་ས་ཅིག་རུང་དེ་ནང་གི་འགོ་ཁྲིདཔ་འདི་བཟངམ་འདྲཝ་ཅིག་འབད་བ་ཅིན་ཏེ་འདི་གི་ལམ་སྟོན་དང་ ཏེ་ཁྲིམས་འདི་ཚུ་ག་ཅི་ར་འབད་དེ་འབད་ཟེར་བཅུག་རུང་ཏེ་མི་སྡེ་ལུ་ཕན་སྦོམ་སྦེ་ར་ཏེ་ཐོགས་ཚུགས་པའི་གི་རེ་བ་ཅིག་བསྐྱེད་དེ་གི་སྦེ་ཤུགས་ཡང་དེ་སྦེ་རྐྱབ་ཨིན་པས། ཏེ་ད་རེས་འདི་ཡང་གཞི་བཞག་སྟེ་གི་སྦེ་ཏེ་ང་བཅས་ད་ཚོགས་འདུ་དང་ཏེ་ཚོགས་སྡེ་གཉིས་ཆ་ར་ནང་ལས་ཏེ་ང་བཅས་ར་འཐུས་མི་འདི་ཚུ་ཞུ་སྟེ་གི་སྦེ་ཏེ་འཐུས་མི་གི་གྲས་ལས་ཨམ་སྲུ་ཚུ་ཞུ་སྟེ་གི་སྦེ་ཏེ་དེ་ནང་ལུ་གྲོས་བསྡུར་གྱི་ལས་རིམ་ཅིག་དེ་སྦེ་ཕུལཝ་ཨིན་ཟེར་ཞུ་ནི། ད་ད་རེས་ཀྱི་ལས་རིམ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་ཏེ་གཞུང་སྐྱོང་གི་ཁ་ཐུག་ལས་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་གི་ནང་ལས་ཏེ་ཡེ་ཤེས་སྒྲོལ་མ་ལགས། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་ཚོགས་ཁང་གཉིས་ཡོད་པའི་གི་ནང་ལས་ཏེ་རྒྱལ་ཡོངས་ཚོགས་སྡེ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ལྷ་སྐྱིད་སྒྲོལ་མ་ལགས། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་ལྡོག་ཕྱོགས་ཏེ་དགག་བཤེར་དང་ཚད་མཉམ་གྱི་སྐོར་ལས་ཏེ་དེ་ནང་ལུ་བརྩོན་ཤུགས་བསྐྱེད་མི་འདི་ཅིག་ཏེ་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ད་རེས་ལྡོག་ཕྱོགས་ཀྱི་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་འཐུས་མི་ནོར་བུ་དབང་འཛོམས་ཏེ་གསུམ་བྱོན་ཏེ་གི་སྦེ་ཡོད་ཟེར་ཞུ་ནི། ཏེ་དང་པ་ར་ཏེ་ད་རེས་ད་ང་བཅས་ར་ཚོགས་འཛོམས་ཚུ་མཇུག་བསྡུ་སྦེ་འབད་ཞིནམ་ད་ལུ་ཏེ་མི་སེར་ལུ་གོ་བ་བརྡ་སྤྲོད་འབད་ནི་གི་ཏེ་དེ་ཚུ་གི་གོ་བརྡ་སྤེལ་ནི་གི་ལས་རིམ་ལེ་ཤ་ཅིག་ར་ཡོད་དེ་འབད་ཟེར་བཅུག་རུང་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་དང་པ་ར་ནཱ་གཞུང་སྐྱོང་ལས་སྦེ་འགོ་བཙུགས་དགོ་ནི་མས་ལགས། ད་དེ་སྒང་ད་མི་སེར་གྱི་འགོ་ཁྲིདཔ་སྦེ་ཕྱག་འགན་ཅིག་མ་བཞེས་པའི་གི་ནམ་དུས་འདི་ལུ་ཏེ་ཕོ་མོ་འདྲ་མཉམ་གྱི་ལྟ་བ་ཅིག་དགོ་པས། ཨམ་སྲུ་ཚུ་གིས་གདོང་ཁར་སྟོན་དགོ་པས་ཟེར་བའི་གི་སེམས་ཤུགས་ཅིག་ཏེ་དེ་སྦེ་ལེན་ཏེ་གི་སྦེ་ཏེ་དེ་སྒང་བཅའ་མར་གཏོགས་པའི་སྐབས་ལུ་ཡང་ཏེ་དེ་སྦེ་ར་བཤད་དེ་གི་སྦེ་འདུག། ད་ད་རེས་ད་འགོ་ཁྲིདཔ་ཅིག་སྦེ་ཕྱག་ཞུ་སྦེ་འབདཝ་ད་ལུ་དང་པ་ར་ང་བཅས་ར་ཕོ་མོ་འདྲ་མཉམ་གྱི་ནང་ལུ་མཐོང་སྣང་ཅིག་ག་དེ་སྦེ་གཟིགས་ཏེ་གི་སྦེ་ཡོད་ལགས་ད་རེས། ལགས་སོ་ལགས། དང་པ་ར་རྒྱང་མཐོང་གཟིགས་ཏེ་གི་སྦེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་ཡང་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྔོན་མ་ང་ར་མཐོ་རིམ་ཤེས་ཚད་སྦྱང་ཚརཝ་ཅིག་ཏེ་ལོ་གསུམ་དེ་ཅིག་གི་རྒྱབ་ལས་ཏེ་དེ་ནང་ལུ་བཙག་འཐུ་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ཏེ་ད་ད་ལྟོ་གི་གནས་སྟངས་དང་སྔོན་མ་གི་ང་ར་དཔེ་ཆ་ལྟ་སྟེ་གི་སྦེ་སྡོད་པའི་གི་གནས་སྟངས་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ད་དེ་གི་སྒང་ལུ་ང་བཅས་ཀྱིས་ད་ཚོགས་སྡེ་ནང་འབད་དེ་འབད་ཟེར་ཅི་རུང་ཚོགས་འདུ་ནང་འབད་དེ་འབད་ཟེར་ཅི་རུང་ས་གནས་གཞུང་ནང་འབད་དེ་འབད་ཟེར་ཅི་རུང་ཏེ་ཨམ་སྲུ་དང་པ་བཙག་འཐུ་ནང་བཅའ་མར་གཏོགས་མི་གནམ་མེད་ས་མེད་ཉུང་དྲགས་སྦེ་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཏེ་ད་བཙག་འཐུ་གྲུབ་ཚུགས་ནི་གི་ནང་ལུ་ཡང་ཏེ་གནམ་མེད་ས་མེད་ལཱ་ཁག་རྐྱབ་ས་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་གནམ་ལོ་2018ཀྱི་ནང་ལུ་ཏེ་ང་ར་བཟུམ་ཅིག་འབད་དེ་འབད་ཟེར་ཅི་རུང་ཏེ་ང་ར་གི་ཚོགས་པ་ནང་ལུ་འབད་དེ་འབད་ཟེར་ཅི་རུང་ཏེ་ད་ལྟོ་གཞུང་སྐྱོང་གི་ནང་ལུ་ཏེ་ང་བཅས་ཨམ་སྲུ་ལྔ་གིས་སྦེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ལྔ་ཆ་ར་ཏེ་གཅིག་ཁར་སྦེ་བཙག་འཐུ་གྲུབ་སྦེ་འབདཝ་ད་ལུ་དེ་ནང་ལུ་གནས་སྟངས་དང་མཐོང་སྣང་ཅིག་ག་དེ་སྦེ་མཇལ་ཡི་ཟེར་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གདོང་ཁར་ཐོན་མི་འདི་ར་ཡོད་པ་ཅིན་ང་བཅས་ཨམ་སྲུ་འདི་ཚུ་གིས་ཏེ་འབད་ཚུགསཔ་ཟེར་གདོང་ཁར་ར་ཐོན་ཏེ་གི་སྦེ་ཡར་སོང་པ་ཅིན་ཏེ་མི་སེར་འདི་ཚུ་གི་ཁ་ཐུག་ལས་འདི་ཏེ་རོགས་རྒྱབ་སྐྱོར་མ་གནངམ་འདི་ཏེ་མེན་པས་ཟེར་བའི་གི་བསམ་འཆར་མནོ་བསམ་ཅིག་དེ་སྦེ་ཆགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་སྔོན་མ་བཟུམ་ཅིག་འབད་བ་ཅིན་ཏེ་བཙག་འཐུ་གྲུབ་པ་ཡང་གནམ་མེད་ས་མེད་ལཱ་ཁག་འདུག། ཏེ་དེ་འབདཝ་ད་ལུ་ཏེ་གདོང་ཁར་ཐོན་མི་ར་གནམ་མེད་ས་མེད་ཉུང་དྲགས་སྦེ་འབད་འབདཝ་ད་ལུ་ཏེ་དེ་ཅོག་ར་གཅིག་སྦེ་ང་བཅས་ར་གི་སྒེར་སྡེ་དང་དེ་ལས་གཞུང་གི་ལཱ་གི་གནས་སྟངས་ནང་བལྟ་སྟེ་འབད་ཟེར་ཅི་རུང་ད་འགོ་ཁྲིདཔ་ལེ་ཤ་ཅིག་ཨམ་སྲུ་སྦེ་ཏེ་གདོང་ཁར་ཐོན། དེ་ལས་ས་གོ་སྦོམ་ནང་ལས་ཕར་ཡང་ཨམ་སྲུ་འདི་ཚུ་གིས་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་བཅའ་མར་གཏོགས་མི་ཡོད་འབདཝ་ད་འདི་ཏེ་ད་ད་ལས་ཕར་འདི་གནས་སྟངས་འདི་ང་བཅས་ར་ཨམ་སྲུ་འདི་ཚུ་ལུ་ལྕོགས་གྲུབ་འདི་ཡོད་པ་ཅིན་འདི་རྒྱབ་སྐྱོར་འདི་ད་ནཱ་ལས་ཕར་ལོ་གཅིག་བ་ལོ་གཅིག་ཏེ་མངམ་སྦེ་ཐོབ་ནི་བཟུམ་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་འཐུས་མི་ལྷ་སྐྱིད་ལུ་ཅིག་ཞུ་དགོ་ནི་མས་ལགས། ད་དམ་སོ་ད་ཏེ་དོང་སང་དེ་གིས་སྦེ་བཅའ་མར་གཏོགས། བཅའ་མར་གཏོགས་པའི་གི་མཐའ་མ་མི་གི་ཁ་ཐུག་ལས་བློ་གཏད་དང་ཡིད་ཆེས་ཅིག་འདུག་ཟེར། ཏེ་ད་མི་སེར་གྱི་ཁ་ཐུག་ལས་བློ་གཏད་དང་ཡིད་ཆེས་འདུག། ཡིད་ཆེས་ཅིག་བསྐྱེད་དེ་གིས་སྦེ་དེ་ནང་ལུ་བཅའ་མར་གཏོགས་ཚར་བའི་གི་ཤུལ་ལུ་ད་དེ་ནང་ལུ་ཁྲིམས་བཟོ་གི་ལཱ་འབད་དེ་འབད་ཟེར་བཅུག་རུང་ཏེ་མི་སེར་གྱི་སྟབས་བདེ་སྡུག་སེལ་ནི་འབད་དེ་འབད་ཟེར་བཅུག་རུང་ཏེ་མི་སེར་གྱི་རྒྱབ་སྐྱོར་ཡོདཔ་མས། དེ་འབདཝ་ད་འབྲེལ་ཡོད་ལས་སྡེ་དང་དེ་བཟུམ་སྦེ་ར་འབད་དགོ་བཅའ་དགོ་གི་ནང་ལུ་སྟབས་བདེ་ཧིང་ཅིག་ཕོ་དང་འདྲ་མཉམ་སྦེ་ར་གོ་སྐབས་ཅིག་གཟིགས་ཅི་ག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དང་པ་ར་ནཱ་མཇུག་འབྲུག་རྒྱང་མཐོང་དང་ཏེ་ད་རིས་ཁྱོད་ར་ཕུར་བུ་རིག་གསལ་ཁྱོད་ར་གི་ལས་རིམ་ནང་ལུ་ཏེ་ང་བཅས་གསུམ་དེ་སྦེ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ཏེ་རྒྱང་མཐོང་གཟིགས་མི་ག་ར་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་མ་གཞི་གི་ཁྱོད་ར་གིས་ད་ལྟོ་ང་རའི་མཉམ་རོགས་ཀྱིས་ཞུ་དེ་སྨོ་ལགས། ད་སྔོན་མ་དང་ཕྱདཔ་ད་གནས་སྟངས་འདི་ག་དེ་སྦེ་འགྱུར་འགྱུར་ཡི་ག། ད་མི་སེར་གྱི་ཁ་ཐུག་ལས་རྒྱབ་སྐྱོར་གནང་། དེ་ལས་ང་བཅས་ར་གིས་འབད་རུང་ཡང་ད་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ར་ཏེ་ད་དམངས་གཙོ་གི་རིང་ལུགས་འདི་འགོ་བཙུགསཔ་ད་ཕོ་དང་མོ་དབྱེ་བ་མེད་པར་སྦེ་ཏེ་འདྲ་མཉམ་སྦེ་ཨིན་ཟེར་ཐུགས་ཀྱི་དགོངས་བཞེད་འབད་བ་ལས་བརྟེན་ཏེ་ང་བཅས་ཚུ་གིས་གདོང་ཁར་ཐོན། གདོང་ཁར་ཐོན་མི་སེར་གྱིས་རྒྱབ་སྐྱོར་གནང་སྦེ་འབདཝ་ད་ཏེ་ད་རེས་མ་པ་ལཱ་འབད་དེ་བལྟ་བའི་གི་ནམ་དུས་རུ་ཏེ་འབྲེལ་བ་ཡོད་པའི་ལྷན་ཁག་ཨིན་རུང་འདྲ་ལས་སྡེ་ཨིན་རུང་འདྲ་གཙུག་སྡེ་ཨིན་རུང་འདྲ་ཏེ་དེ་དང་འདྲཝ་སྦེ་རང་གི་ལཱ་འབད་སའི་གི་ས་གོ་ནང་གི་མཉམ་རོགས་འདི་ཚུ་ཨིན་རུང་འདྲ་ད་དེ་ཕོ་ཨིན་མས་མོ་ཨིན་མས་ཟེར་བའི་གི་དབྱེ་བ་འདི་ཕྱེ་ས་མ་མཇལ་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ང་ར་གི་གནས་ཡུན་ཡོདཔ་ཅིག་ ད་ལོ་ལྔ་ལང་རན་ཏེ་ལགས། ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ཚོགས་ཆུང་གི་ཁྲི་འཛིན་སྦེ་ཕྱག་ཞུ་ཡི། ཁྲི་འཛིན་འོགམ་སྦེ་ཕྱག་ཞུ་ཡི། ཨ་ནི་འབདཝ་ད་ང་བཅས་ཀྱིས་སྲིད་བྱུས་བསྐྱར་ཞིབ་རེ་འབད་ཁྲིམས་བཟོ་འདི་ཚུ་གི་ལཱ་འབད་བའི་སྐབས་སུ་འབྲེལ་བ་ཡོད་པའི་གཙུག་སྡེ་མ་ཧེ་བཟུམ་ཅིག་དང་ཏེ་གནམ་མེད་ས་མེད་གྲོས་བསྟུན་ཞལ་འཛོམས་འདི་ཚུ་འབད་དགོཔ་ཐོནམ་མས། ཏེ་དེ་དང་འདྲཝ་སྦེ་བསྟུན་གྲོས་འདི་ཚུ་ཞུ་དགོཔ་ཐོནམ་མས། འབདཝ་ད་ད་ལྟོ་ཚུན་ཚོད་འདི་ག་ཅི་ར་འབད་རུང་རྒྱབ་སྐྱོར་ད་མི་སེར་གྱི་ཁ་ཐུག་ལས་འདི་ཕར་བཞག་རོགས་གཙུག་སྡེ་དང་ལས་སྡེ་དེ་ལས་མཉམ་རོགས་ཚུ་གི་ཁ་ཐུག་ལས་འབད་རུང་ཏེ་གོ་སྐབས་འབད་རུང་འདྲ་དེ་ལས་མཐོང་སྣང་འབད་རུང་བརྩི་བཀུར་འབད་རུང་ཏེ་འདྲ་མཉམ་སྦེ་ར་ཏེ་དེ་བཟུམ་གྱི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ལགས། ད་ནཱ་ནོར་བུ་དབང་འཛོམས་འཐུས་མི་ལུ་ཅིག་ཞུ་དགོ་ནི་མས་ལགས། ད་སྤྱིར་བཏང་གི་ལཱ་འབད་ནི་གི་ནང་ལུ་འདི་ད་དོན་བཟང་འདི་གིས་སྦེ་ཏེ་ཕྱག་ཞུ་ནི་གི་འདི་ནང་ལུ་ཏེ་རྒྱབ་སྐྱོར་ག་གིས་ག་དེ་སྦེ་ཐོབ་པས་སྨོ་ལགས། ད་ད་རིས་བཙག་འཐུ་གྲུབ་ཚར་བའི་གི་མཐའ་མ་ལུ་ལྡོག་ཕྱོགས་ཚོགས་པའི་གི་ཅིག་འབད་འབདཝ་ད་ལུ་ད་ང་བཅས་ར་ཨམ་སྲུ་གི་སེམས་འདི་འཇམ་སུ་སུམ་ཨིན་ཟེར། ད་ག་ར་གིས་ར་ཏེ་སེམས་འདི་འཇམ་མི་འཇམ་ལས་བལྟཝ་འདྲཝ་ཅིག་འབད་བ་ཅིན་འཇམ་སུ་སུམ་ཨིན་ཟེར། ཏེ་དེ་འབདཝ་ད་ད་རིས་ཀྱི་ལཱ་གི་འདི་ནང་ལྷོདཔ་ད་ལུ་དགའ་བཤེར་དང་ཚད་མཉམ་གྱི་སྐོར་ལས་ཨིནམ་ཨིན་མེན་པ་མེན་འབད་བ་ཅིན་འབད་དེ་མ་འབད་བ་ཅིན་མི་འབད་ཟེར་བའི་གི་བཀག་ཆ་འབད་དགོཔ་ཅིག་འབདཝ་ད་ལུ་ཡུདཔ་ཅིག་ཨ་ཙི་ཅིག་གདོང་ལེན་ཅན་ཅིག་སྦེ་ཚོརཝ་མས་ལགས། ང་བཅས་ར་མི་སྡེ་གི་ཁ་ཐུག་ལས་ནཱ་གིས་ད་འདི་ནང་ལུ་ད་ཕྱག་ལཱ་འདི་ཚུ་གནང་སྦེ་འབད་བའི་གི་ནམ་དུས་འདི་ལུ་ཨམ་སྲུ་ཚུ་གིས་ཨ་ནི་བཟུམ་མའི་གི་ནང་ལུ་ཡང་ཏེ་ག་དེ་སྦེ་ཅིག་དོ་འགྲན་འབད་ཚུགས་པའི་གི་ཏེ་འོས་འབབ་ཅིག་དང་དེ་ལས་གནས་སྟངས་ཅིག་ག་དེ་སྦེ་གཟིགས་ཅི་ལགས། ལགས་སོ་ལགས། བཀའ་དྲིན་ཆེ་ལགས། དང་པ་ར་ནཱ་ད་རིས་ནཱ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་རོགས་ཕྱི་གི་གཞན་གྱི་རྒྱལ་ཁབ་བཟུམ་ཅིག་མིན་འདུག་མེན་མས་ཟེར་ཞུ་ནི་ལགས། ད་ནཱ་སྲིད་བྱུས་འབད་རུང་ལམ་ལུགས་འབད་རུང་ག་ར་གི་དམིགས་གཏད་འདི་ག་ཅི་ལུ་བསྐྱེདཔ་སྨོ་ཟེར་བ་ཅིན་རང་གི་རྒྱལ་ཁབ་ཀྱི་རང་དབང་རང་བཙན་གྱི་དོན་ལུ་དང་དེ་ལས་རང་གི་རྒྱལ་ཁབ་འདི་གནམ་མེད་ས་མེད་གཅིག་མཚུངས་སྦེ་ལེགས་ཤོམ་སྦེ་བཟོ་ནི་གི་དོན་ལུ་ར་ཕྱག་ལཱ་མཛདཔ་མས་ཟེར་ཞུ་ནི་ལགས། ལགས། དེ་ནང་ལུ་བལྟཝ་ད་ལུ་ད་ལྟོ་ང་བཅས་རྒྱལ་ཁབ་ལུ་ཕན་ཐོགས་ནི་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ལྡོག་ཕྱོགས་ཨིན་ཟེར་གནམ་མེད་ས་མེད་ཕར་ལུ་དགག་པ་རྐྱབ་སྟེ་འབད་ནི་མེད་ཟེར་ཞུ་ནི་ལགས། ལགས། ང་བཅས་རྒྱལ་ཁབ་ལུ་ཕན་ཐོགས་ནི་གི་ཕྱག་ལཱ་རེ་གནང་ཨ་ནི་བཟུམ་ཅིག་འབད་བ་ཅིན་རྒྱབ་སྐྱོར་ར་ཕུལ་དོ་ཟེར་ཞུ་ནི་ལགས། ལགས། དེ་གཞན་འདི་ཅིག་ཨ་ཙི་རེ་སྟབས་མ་བདེཝ་ཅིག་ཐོན་ནི་བཟུམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ནི་རང་གི་མནོ་མི་འདི་ལཱ་འབདཝ་ད་ལུ་གནམ་མེད་ས་མེད་འདི་ལཱ་ཁག་འདི་མིན་འདུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འདི་དེ་བཟུམ་གྱི་སྟབས་མ་བདེཝ་འདི་མ་ཐོན་ཟེར་ཞུ་ནི་ལགས། ལགས། ག་ཅི་འབད་རུང་ར་སྟབས་བདེ་ཏོག་ཏོ་ར་འགྱོ་དོ་བཟུམ་ཅིག་མཇལ་ཡི་ཟེར་ཞུ་ནི་ལགས། ལགས། ད་ས་ཁྲ་སྦེ་སླབ་དགོ་པའི་གི་གནས་སྟངས་ནང་ལུ་སྟབས་བདེ་ཏོག་ཏོ་ཡོདཔ་འདྲཝ་ཅིག་འབད་བ་ཅིན་འཇམ་ཏོང་ཏོ་སྦེ་འབད་དགོ་པའི་གནས་སྟངས་ནང་འདི་སྟབས་བདེ་ཏོག་ཏོ་བྱུང་ར་བྱུང་ནི་མས་ལགས། ད་ལོག་སྟེ་ར་ནཱ་ད་གཞུང་སྐྱོང་གི་ཁ་ཐུག་ལུ་ཅིག་ཞུ་དགོ་ནི་མས་ལགས། ད་ད་རིས་ཀྱི་ནང་ལུ་ལྷོད་སྦེ་འབདཝ་ད་ལུ་ང་བཅས་མི་སྡེ་ནང་ལུ་ག་ཅི་ཡར་སོང་ནུག་ཟེར་བ་ཅིན་ག་ཅི་ར་འབད་དེ་འབད་ཟེར་བཅུག་རུང་མི་དང་གཅིག་ཁར་དངོས་སུ་སྦེ་འབྲེལ་བ་འཐབ་སྟེ་གི་སྦེ་ཏེ་དེ་ལས་འགྱོ་སའི་གི་ས་གོ་ཨིན་ཏེ་འབད་ཟེར་བཅུག་རུང་ཏེ་འབད་བའི་གི་གནས་སྟངས་ཨིན་ཏེ་འབད་ཟེར་བཅུག་རུང་ཉིན་ནུབ་བྱེད་དེ་གི་སྦེ་ཨིན་རུང་མི་སེར་གྱི་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་རྐང་སྟོང་སྦེ་འགྱོ་དགོ་ཟེར་རྐང་སྟོང་སྦེ་འགྱོ་དགོ་པས། དེ་བཟུམ་སྦེ་མི་དང་གཅིག་ཁར་ག་ཅི་བཟུམ་དང་གཅིག་ཁར་ལུ་ཡང་འབྲེལ་བ་འཐབ་སྟེ་གི་སྦེ་ཏེ་ད་གཙོ་བོ་གཞུང་སྐྱོང་གིས་ཅིག་འབད་འབདཝ་ད་ལུ་དེ་གི་ཞིབ་འཚོལ་དང་མི་སེར་གྱི་གནས་སྟངས་འདི་ཚུ་ཧ་གོ་ནི་གི་དོན་ལུ་གནམ་མེད་ས་མེད་བརྩོན་ཤུགས་ཅིག་རྐྱབ་དགོཔ་སྦེ་འབདཝ་ད་ལུ་ཏེ་ད་ང་བཅས་ར་ནང་སེམས་ཀྱི་རིག་པ་འདི་ཚུ་གི་ཁ་ཐུག་ལས་ཕོ་དང་དབྱེ་བ་མེད་པར་ཡར་སོང་སྟེ་འབད་ཟེར་བཅུག་རུང་ཏེ་ཡོདཔ་ཅིག་ད་ང་བཅས་ར་ལུས་ཀྱིས་སྦེ་ཤུགས་རྐྱབ་སྟེ་གི་སྦེ་ཨ་ནི་སྦེ་རྐང་སྟོང་སྦེ་འགྱོ་དགོཔ་བཅའ་དགོཔ་མི་དང་གཅིག་ཁར་འབྲེལ་བ་འཐབ་དགོཔ་བཅའ་དགོཔ་སྦེ་འབདཝ་ད་ལུ་དེ་གི་ནང་ལུ་དུམ་གྲ་རེ་ཏེ་ང་བཅས་ར་སྟབས་མ་བདེཝ་དང་དེ་བཟུམ་སྦེ་ར་ཕོ་དང་འདྲ་མཉམ་སྦེ་ག་དེ་སྦེ་འབད་ཚུགས་ག་ཟེར་བའི་གི་དོགས་པ་རེ་ཆགས་སོ་ནི་མས་ལགས། མ་པ་ང་ར་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་དྲི་བ་སྦེ་འབད་དེ་འབད་ཟེར་ཅི་རུང་ཆ་རོགས་འདི་ཚུ་དང་གཅིག་ཁར་ང་བཅས་ར་འཛོམས་འདུ་རེ་རྐྱབ་སྦེ་འབད་རུང་ཏེ་ད་ཁོང་གི་ཁ་ཐུག་ལས་ཀྱི་དྲི་བ་འགོ་དང་པ་འདི་ར་ང་ལུ་འདི་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་ཐད་ཁར་ལུ་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་འདི་ད་ང་བཅས་ར་གཞོན་མི་གི་ལུས་ཅིག་སྦེ་འབདཝ་ད་ལུ་ཏེ་སྟབས་མ་བདེཝ་འདི་ག་ནི་ཡང་མ་བྱུང་ཟེར་ཞུ་ནི་ཨིན་ལགས། ལམ་འགྱོ་དགོ་འདི་འབད་དེ་འབད་ཟེར་ཅི་རུང་རོགས་ལྷོད་དགོ་ས་ལུ་ཏེ་ང་བཅས་ཀྱིས་ལྷོད་ཚུགསཔ་སྦེ་ར་ཏེ་རོགས་འགྱོ་ས་ལུ་ང་བཅས་ཀྱིས་འགྱོ་ཚུགས་པའི་གི་གནས་སྟངས་སྦེ་ར་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་འདེམས་ཁོངས་ཀྱི་སྐོར་ལས་སྦེ་དཔྱདཔ་འདྲཝ་ཅིག་འབད་བ་ཅིན་ད་ལྟོ་འབྲུག་རྒྱལ་ཁབ་ནང་ལུ་རྫོང་ཁག་25་ལས་ཏེ་ད་གནམ་མེད་ས་མེད་མཐའ་ཟུར་གྱི་ལུང་ནང་ན་ཏེ་ད་ཉིན་ལམ་ལས་འབད་བ་ཅིན་ཉིན་ལམ་ལྔ་ལྔ་དྲུག་དྲུག་སྦེ་ཏེ་ད་ལ་བརྒལ་ལུང་སྤུབ་སྟེ་གི་སྦེ་ཞག་ལམ་ཁར་སྡོད་དེ་གི་སྦེ་འགྱོ་དགོ་པའི་གི་གནས་སྟངས་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་འདེམས་ཁོངས་47ལས་འབད་དེ་འབད་ཟེར་ཅི་རུང་གནམ་མེད་ས་མེད་མཐའ་ཟུར་ཏེ་ད་དཀའ་ངལ་གནམ་མེད་ས་མེད་ཡོད་པའི་གི་འདེམས་ཁོངས་ཅིག་ར་ཨིན་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ང་ར་ལུ་དེ་བཟུམ་མའི་གི་སྟབས་མ་བདེཝ་དང་དཀའ་ངལ་བྱུང་ཡི་ག་ཟེར་བ་ཅིན་ཏེ་བྱུང་མ་མྱོང་ཟེར་ཞུ་ནི་ཨིན་ལགས། ཏེ་ད་རོགས་མི་སེར་གྱི་རེ་བ་རེ་བཞིན་ད་བརྒྱ་ཆ་ལས་བརྒྱ་ཆ་འགྲུབ་ཚུགས་ཟེར་འདི་ཏེ་ང་ར་གིས་ཞུ་ནི་མེད་ལགས། ཏེ་ང་ར་གི་བསམ་འཆར་ལས་འབད་བ་ཅིན་ཏེ་ད་ཧ་ལམ་ཅིག་99.9དེ་ཅིག་འདི་ཏེ་ང་བཅས་ཀྱིས་ རོགས་ཧེ་མ་གི་འདི་ཚུ་གིས་ག་དེ་སྦེ་ཕྱག་ཞུ་ཡི་འདི་ཅོག་ར་གཅིགཔ་སྦེ་ར་ཏེ་ང་ར་གིས་འདྲ་མཉམ་སྦེ་ར་ཕྱག་ཞུ་ཚུགསཔ་ཅིག་ཟེར་བའི་གི་བསམ་བཟོ་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཚོགས་སྡེ་གི་ནང་ལུ་ཁྲིམས་བཟོ་གི་འདི་གཙོ་བོ་ད་ད་རིས་ཚོགས་སྡེ་གིས་མཛད་སྦེ་འབདཝ་ད་ལུ་དེ་སྒང་ལོ་རྒྱུས་འདི་ཚུ་ཐོན་སྦེ་འབདཝ་ད་ཏེ་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་ཨམ་སྲུ་འདི་འདྲ་མཉམ་སྦེ་འདྲ་འདྲ་སྦེ་ཨ་ཡེ་འགོ་ཁྲིད་པའི་ས་གོ་ནང་མེད་པའི་སྒང་ལས་ཁྲིམས་ག་ཅི་ར་བརྩམས་ཏེ་འབད་སོ་ཅི་རུང་ཨམ་སྲུ་ཁ་ཐུག་ལུ་ཨམ་སྲུ་དང་སྟབས་བདེ་ཏོག་ཏོ་གི་ཁྲིམས་འདི་དཀོན་སུ་ཙམ་ཨིན་མས་ཟེར་ཉུང་སུ་ཙམ་ཨིན་པས་ཟེར། ཏེ་ཁྲིམས་འདི་ར་སྟབས་མ་བདེ་བའི་སྒང་ལས་ལཱ་འབད་འགྱོ་ནི་གི་ནང་ལུ་ཡང་ཏེ་སྟབས་བདེཝ་མ་བདེཝ་རེ་ཐོནམ་མས་ཟེར་སྦེ་འབདཝ་ད་ད་རིས་ཁྲིམས་བཟོ་གི་ནང་ལུ་གཙོ་ཆེན་ཅིག་སྦེ་ཚོགས་སྡེ་གིས་གནང་སྦེ་འབདཝ་ད་ལུ་ནཱ་ཏེ་ཨམ་སྲུ་གི་འཐུས་མི་ཅིག་སྦེ་ཨམ་སྲུ་ཅིག་སྦེ་དེ་ནང་ལུ་བཙག་འཐུ་གྲུབ་ཚར་བའི་གི་ཤུལ་ལུ་ཏེ་ད་རིས་ཀྱི་ནང་ལུ་ཨམ་སྲུ་དང་འབྲེལ་བའི་གི་ཁྲིམས་བཟོ་འདི་ཚུ་ནང་ལུ་ག་དེ་སྦེ་ར་ལྷན་ཐབས་ཅིག་ག་དེ་སྦེ་ཁྱད་པར་ག་དེ་སྦེ་ཚོར་ཡི་ལགས། ལགས་ལགས། མ་པ་སྤྱིར་བཏང་གི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་ཨམ་སྲུ་འདི་ཚུ་ཨིན་རུང་འདྲ་ཕོ་སྐྱེས་འདི་ཚུ་ཨིན་རུང་འདྲ་ད་སྤྱིར་བཏང་འབྲུག་པའི་མི་སེར་ག་ར་ལུ་འདི་གཞན་མི་རྒྱལ་ཁབ་དང་ཕྱདཔ་ད་ང་བཅས་འདི་ཚུ་འདི་ཁག་ཆེ་དང་བསོད་ནམས་ཡོད་སྦེ་ར་བཞག་པས་ཟེར་ཞུ་ནི་ལགས། ང་བཅས་ར་གི་རྩ་ཁྲིམས་ཆེན་པོ་ཁྲིམས་ཀྱི་ཨམ་ར་འདི་མས། དེ་ནང་ལུ་ར་ཕོ་མོ་གི་ཏེ་དབྱེ་བ་འདི་མེད། ཕོ་མོ་གི་ཏེ་དབྱེ་བ་ཕྱེ་ནི་མེད་པའི་ཡུལ་ཤུལ་ནང་ལས་ཁྲིམས་ག་ཅི་ར་བརྩམས་ཏེ་འབད་རུང་མ་གཞི་འདི་རོགས་ཧེ་མ་གི་ཡོད་མི་འདི་ཚུ་གིས་ཏེ་བརྩམས་བཞག་མི་འདི་ཚུ་གིས་དེ་ནང་ལུ་ཏེ་ཕོ་མོ་དབྱེ་བ་ཕྱེ་སྟེ་འདི་མིན་འདུག་ཟེར་ཞུ་ནི་ལགས། ཨིན་རུང་ཁེ་ཕན་ཅིག་ག་ཅི་འདུག་ཟེར་བ་ཅིན་སྤྱིར་བཏང་གི་རོགས་འཛམ་གླིང་ནང་ལུ་ཞིབ་འཚོལ་དང་འཁྲིལ་བ་ཅིན་ཏེ་ཨམ་སྲུ་འདི་ཚུ་གི་ད་གནད་དོན་འདི་གཅིག་འབད་རུང་སྨོ་ལགས། གནད་དོན་འདི་ཅོག་ར་གཅིག་འབད་རུང་ཕོ་སྐྱེས་དང་ཨམ་སྲུ་གི་དེ་ལུ་ལྟཝ་ད་ལུ་དེ་གི་གོ་བ་ལེན་ཐངས་དེ་གི་ཧ་གོ་ཐངས་འདི་ཨ་ཙི་ཅིག་མ་འདྲཝ་སྦེ་ར་ཡོད་ཟེར་མས་པ་ལགས། ག་ཅི་སྨོ་ཟེར་བ་ཅིན་ཨམ་སྲུ་འདི་ག་ཅི་ར་འབད་རུང་སེམས་འཇམ་པ་དང་སྙིང་རྗེ་ཨ་ཙི་ཅིག་མང་ཆེ་སུ་ཅིག། ཏེ་དེ་ཨིན་ཅི་མིན་ཅི་ཨམ་སྲུ་ཆེ་ག་ཟེར་བ་ཅིན་དེ་མི་བདེན་སྨོ་ལགས། ཨིན་རུང་ཞིབ་འཚོལ་དང་འཁྲིལ་བ་ཅིན་ཨམ་སྲུ་འདི་ཚུ་གི་སེམས་འདི་ཨ་ཙི་འཇམ་པ་དང་བརྩེ་བ་ཆེ་སུ་ཅིག། དེ་ལས་མི་གི་སྟབས་བདེ་སྡུག་འདི་ཨ་ཙི་ཧ་གོ་ནི་ཁོང་གིས་མང་སུ་ཅིག་གོ་ཚུགས་ཟེར། དེ་ལས་མི་སེར་གྱིས་འབད་རུང་ཁོང་རའི་སྟབས་བདེཝ་མ་བདེཝ་འདི་ད་འགོ་ཁྲིདཔ་ཨིན་རུང་ག་ཅི་ཨིན་རུང་ཕོ་སྐྱེས་པ་འདི་ཨམ་སྲུ་ལུ་འབདཝ་ད་ཨ་ཙི་ཅིག་ཕྱི་ཁར་ཐོན་ཏེ་གིས་སྦེ་སླབ་ཚུགས། ཁོང་རའི་སྟབས་བདེཝ་མ་བདེཝ་འདི་ཚུ་བཤད་ཚུགསཔ་ད་ར་མི་སེར་གྱི་སྟབས་མ་ད་གཙོ་བོ་ར་ཨ་ནི་ཁ་སླབ་ཚུགསཔ་གོ་བ་བརྡ་སྤྲོད་ཨིང་སྐད་ནང་འབད་བ་ཅིན་ཀོ་མིའུ་ནི་ཀེ་ཤཱན་ཨིན་མས་ལགས། ད་ཨ་ནི་འབད་ཚུགསཔ་ད་ར་དཀའ་ངལ་ཧ་གོ་ཡ། ཧ་གོཝ་ད་ར་ཨ་ནི་དཀའ་ངལ་འདི་འབག་འོང་སྟེ་གིས་སྦེ་ཁྲིམས་བརྩམ་པའི་གི་ནམ་དུས་ལུ་ཏེ་ཧེ་མ་བརྩམས་བཞག་སྟེ་ཡོད་མི་ཨ་ཙི་རེ་མ་བདེཝ་ཡོད་མི་ཚུ་ཨ་ནི་བདེ་ཏོག་ཏོ་བཟོ་ནི་གི་གོ་སྐབས་འདུག་ཟེར་ཞུ་ནི། ཏེ་ཨིན་རུང་ཨམ་སྲུ་གི་དཀའ་ངལ་འདི་ཨམ་སྲུ་གིས་ཧ་གོ་ནི་འདི་གིས་དུས་ཀྱི་དེང་སང་དུས་ཀྱི་འགྱུར་བ་དང་བསྟུནམ་ད་ལུ་ད་ཕོ་དང་མོ་ལུ་དབྱེ་བ་མེད་དེ་འབད་རུང་ཨ་ཙི་ཅིག་དཀའ་ངལ་དང་སྟབས་མ་བདེཝ་མང་སུ་ཅིག་ཨམ་སྲུ་དང་ཨ་ལུ་ལུ་བྱུངམ་མས་པ་ལགས། ད་ཨ་ནི་གི་ཆ་ལས་སྦེ་ད་ཨ་ནི་གི་དཀའ་ངལ་དང་ཨ་ནི་ཚུ་མང་ཤོས་ཏེ་ཨམ་སྲུ་གི་འཐུས་མི་ཡོདཔ་ད་ལུ་དེ་གིས་ཧ་གོཝ་ད་ལུ་ཏེ་དེ་ཡང་ཁྲིམས་བརྩམ་པའི་ནམ་དུས་ལེགས་བཅོས་འབད་བའི་ནམ་དུས་དེ་ལས་ང་བཅས་ར་ཁྲིམས་འདི་བསྐྱར་ཞིབ་འབད་བའི་ནམ་དུས་ད་ཨ་ནཱ་ལུ་ཨ་ནི་སྦེ་ཚུད་དེ་འདུག། ཏེ་དེ་ནང་ལུ་ཨ་ཙི་ཅིག་ཕོ་དང་མོ་གི་ཏེ་དབྱེ་བ་ཅིག་ཕྱེ་སྟེ་གིས་སྦེ་ཨམ་སྲུ་ལུ་སྟབས་བདེ་ཏོག་ཏོ་བཟོ་དགོ་ནི་མས་ཟེར། ད་ཨ་ནི་བཟུམ་གྱི་དབྱེ་བ་ཕྱེ་སྟེ་འབདཝ་ད་དཔེར་ན་ང་བཅས་འབྲུག་གི་ཉེས་འགེལ་གྱི་ཁྲིམས་དེབ་འདི་བསྐྱར་ཞིབ་འབད་བའི་ནམ་དུས་ལུ་ཧེ་མ་གི་རོགས་ཁྲིམས་བཟོཝ་ད་ལུ་ད་ཕོ་དང་མོ་སྦེ་དབྱེ་བ་ཕྱེ་སྟེ་མིན་ནུག་ལགས། དཔེ་ཆུང་ཀུ་ཅིག་བཞག་པ་ཅིན། ཨིན་རུང་དེ་ནང་ལུ་ཏེ་ཨ་ལུ་ག་དེམ་ཅིག་སྦེ་ཨམ་སྲུ་འདི་ཨ་ལུ་སྐྱེ་ནི་འབད་ཆེ་ཏེ་ཕར་ལས་བཙན་གཡེམ་ཟེར་ང་བཅས་ཨ་ནི་དབང་བཙོང་ལུས་འབྲེལ་ཨིན་མས་ལགས། ཨ་ནི་ལས་བརྟེན་ཏེ་ཨ་ལུ་འདི་ལུ་གནོད་ད་པ་ཅིན་དེ་གི་ཁྲིམས་མིན་འདུག་པ་ལགས། ད་ཨ་ནི་ཚུ་ད་རེས་ཨམ་སྲུ་གི་འཐུས་མི་མང་སུ་ཅིག་ཡོདཔ་ད་ལུ་དེ་གི་དཀའ་ངལ་འདི་ང་བཅས་ཀྱིས་ཧ་གོ་ནི་འདི་གིས་ཨ་ནི་བཟུམ་སྦེ་བཙུགས་ཚུགསཔ་གི་དཔེ་ཨ་ནི་ཆུང་ཀུ་ཅིག་ཞུ་དོ་བཟུམ་སྦེ་ཏེ་གཞན་མི་ཁྲིམས་འདི་ཚུ་ལེགས་བཅོས་འབདཝ་ད་ཁེ་ཕན་འདི་ལེ་ཤ་ར་འདུག་ཟེར་ཞུ་ནི། གཙོ་བོ་ར་ཨམ་སྲུ་འདི་ཨ་ནི་ཨའི་གི་རང་བཞིན་ཅིག་ཡོད་ནི་འདི་གིས་ཏེ་ཨ་ནི་གི་སྤྱིར་བཏང་གི་འཛམ་གླིང་ནང་ར་རོགས་ཞིབ་འཚོལ་ནང་ལས་དེ་སྦེ་ཐོན་ཏེ་ཡོད་ནི་འདི་གིས་དེ་གིས་ང་ར་གིས་འདི་ཕན་ལ་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ཨིན། ལགས། འཕྲོ་མཐུད་དེ་ར་ཨ་ནི་དྲི་བ་ཁ་སྐོང་ཅིག་སྦེ་ཞུ་ད་གེ་ལགས། ད་ད་རེས་ཀྱི་ཨམ་སྲུ་གི་ནང་ལུ་ཏེ་སྟབས་བདེཝ་མ་བདེཝ་འདི་ད་ཕོ་སྐྱེས་དང་ཕྱདཔ་ད་ལུ་ཨ་ཙི་ཅིག་ཏེ་སྟབས་མ་བདེཝ་འདི་ཏེ་ད་ག་ཅི་གི་ཐད་ཁར་ལས་འབད་དེ་འབད་སོ་ཅི་རུང་དེ་གི་ནང་དོན་ཉིད་ལས་གཙོ་བོ་འདི་ད་ང་བཅས་ར་ལུས་ལས་བུ་གཞི་ཅིག་ཆད་སྦེ་འབད་བའི་སྒང་ལས་དེ་དང་འབྲེལ་བའི་གི་གནས་སྟངས་ཚུ་ཧ་གོ་དགོཔ་སྦེ་འབདཝ་ད་ལུ་ད་ཕར་གྱི་དཀའ་ངལ་འདི་སེལ་བ་ལུ་དང་པ་ར་ད་འགོ་ཁྲིདཔ་ཚུ་གིས་སྟབས་མ་བདེཝ་འདི་སེལ་དགོ་ནི་ཨིན་པས་ལགས། ནཱ་ཡང་བུ་གཞི་གི་ཕམ་ཅིག་སྦེ་དེ་ནང་ལུ་བཅའ་མར་གཏོགས་དགོཔ་སྦེ་འབདཝ་ད་ལུ་དེ་དང་འབྲེལ་བའི་གི་སྟབས་མ་བདེཝ་འདི་མར་གྱི་ས་གོ་ནང་རྐྱངམ་ཅིག་མེན་པར་འགོ་ཁྲིད་པའི་ས་གོ་ནང་ལུ་ཡང་ཏེ་མི་གཟིགས་པ་ལགས། འགོ་ཁྲིདཔ་གི་ས་གོ་ནང་མིན་འདུག་ག་ཟེར་བ་ཅིན་འདུག་ཟེར་ཞུ་ནི་ཨིན་ལགས། ད་དཔེར་ན་ང་ར་བཟུམ་ཅིག་ལུ་ཆ་བཞག་སྟེ་འབད་རུང་ཏེ་2018ནང་ཏེ་དོ་རུང་བཙག་འཐུ་ནང་བཅའ་མར་གཏོགས་ནི་ཟེར་ཕར་མི་སེར་ལུ་ག་ར་གསལ་བསྒྲགས་འབད་ཚར། ཁས་བླངས་གསལ་བསྒྲགས་ཕྱེད་ཀ་ལྷོདཔ་ད་ང་ར་གཟུགས་མ་བདེཝ་ཆགས་ཅི་ལགས། ཏེ་ཨིན་རུང་ཡང་རྒྱབ་ཤུགས་རྐྱབ་སྡོད་པ་ཅིན་འདི་ཏེ་ང་ར་སྤུ་ན་ཁ་རྫོང་ཁག་ནང་ལས་ཨམ་སྲུ་འགོ་དང་པ་ཐོནམ་མས་སླབ་ད་ཏེ་རྒྱབ་ཤུགས་རྐྱབ་ད་པ་ཅིན་ནཱ་ལས་ཕར་ཨམ་སྲུ་ལུ་ཡིད་ཆེས་མི་འོང་ནི་མས། ད་འབད་མ་ཚུགསཔ་འདི་མི་འོང་ཟེར། ཏེ་མ་གཞི་དྲུང་འཚོ་གིས་འདི་དང་པ་གི་ཟླཝ་གསུམ་འདི་གནམ་མེད་ས་མེད་ལཱ་ཁག་ཡོདཔ་སྦེ་སྨོ་ལགས། ག་དེ་དྲག་དྲག་ཏེ་འཛེམ་དགོཔ་སྦེ་སླབ་མས། ཨིན་རུང་ཏེ་དེ་ནང་ལུ་ཏེ་ཁྱིམ་ལས་ཁྱིམ་བརྒྱུད་ཏེ་ལམ་འགྱོ་སྟེ་གིས་སྦེ་ཏེ་སྒོ་བཤལ་ཏེ་གིས་སྦེ་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་སྦེ་ག་ཨིན་པས་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་འགྱོ་ཡི་ག་ཟེར་བ་ཅིན་དེ་སྦེ་མི་འགྱོ་ལགས། ད་ཅི་ཁྱོད་ར་གསུང་དོ་བཟུམ་སྦེ་ཏེ་ཧེ་མ་ལས་ཨམ་སྲུ་གི་ལུས་ཨིན་པའི་གུ་ལུ་དེ་གུ་གཟུགས་གུ་སྟབས་མ་བདེཝ་ཆགསཔ་ད་དེ་ནང་ལུ་ཏེ་ ཏེ་ཁྲེ་ཁྲེ་ཟ་ཁམ་རེ་དཀགཔ་མས། ཁྲེ་ཁྲེ་འུ་རེ་དུབ་མས། ཨིན་རུང་སེམས་ཤུགས་འདི་སྒྲིང་སྒྲིང་ཡོད་པ་ཅིན་འབད་མ་ཚུགསཔ་འདི་མིན་འདུག་ཟེར་ཞུ་ནི་ཨིན་ལགས། ཏེ་སྟབས་མ་བདེཝ་ཨ་ཙི་རེ་ད་དེ་ནང་ལུ་དཀའ་ངལ་ཏེ་རོགས་གཙུག་སྡེ་གི་ཁ་ཐུག་ལས་འབད་རུང་ད་ཨ་ལུ་གི་ཏེ་ནང་ན་ལུ་ཡིག་ཚང་ནང་ན་ལུ་ཨ་ཙི་རེ་ཨ་ལུ་གི་ས་གོ་རེ་ཏེ་བཟོ་ནི་གི་འཆར་གཞི་འདི་ཚུ་ཡང་བཀྲམ་སྟེ་ཨ་ལུ་འདི་ཚུ་ཨ་ནི་བཞག་ས་སྨོ་ལགས། ECCD ཨ་ནི་འདི་ཚུ་ཡོད་པའི་འབད་བ་ཅིན་དེ་གིས་འདི་མ་པ་དཀའ་ངལ་གནམ་མེད་ས་མེད་འབད་མ་ཚུགས་པའི་དཀའ་ངལ་སྦོམ་སྦེ་འདི་མི་མཇལ་ཟེར་ཞུ་ནི་ཨིན། ལགས་ལགས། ད་འཐུས་མི་ནོར་བུ་དབང་འཛོམས་ལུ་ཅིག་ད་ད་རེས་ཀྱི་གནས་སྟངས་འདི་ནང་ལྷོདཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ད་ཨམ་སྲུ་གི་ནཱ་ལས་འགོ་ཁྲིདཔ་སྦེ་བྱོན་མི་འདི་ཏེ་ལེ་ཤ་ཅིག་ར་ཡོད་ཡོད་ཟེར། ཏེ་ད་ལྕགས་སྒོ་གུ་རྐྱབ་བལྟཝ་འདྲཝ་ཅིག་འབད་བ་ཅིན་ཏེ་ཚོགས་སྡེ་ནང་ལུ་ཏེ་གཉིས་ར་ཨིན་མས་ལགས། ཏེ་དེ་བཟུམ་སྦེ་ར་ཏེ་ཚོགས་འདུ་གི་ནང་ལུ་ཏེ་ཡོདཔ་ཅིག་ཏེ་བདུན་གྱི་རྩིས་ཨ་ནེམ་ཅིག་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་དབང་ཚད་ཕྱེད་པའི་གི་ལམ་ལུགས་འདི་ནང་ལུ་གཙོ་རིམ་འདི་ག་ཅི་སོང་མས་ཟེར་བ་ཅིན་མང་པོའི་གི་ཐོག་ལས་ཨིན་ཟེར་ག་ཅི་ར་འབད་དགོ་རུང་ཐག་བཅད་དགོ་རུང་ཏེ་འདི་ནང་ལུ་འདི་ཚུ་སྦེ་འབདཝ་ད་ལུ་ཏེ་དུམ་གྲ་རེ་གྱངས་ཁ་ཉུངམ་ལས་བརྟེན་ཏེ་གིས་སྦེ་ཨམ་སྲུ་དང་འབྲེལ་བའི་གི་ཁྲིམས་དེ་ལས་ཁག་ཆེ་ཏོག་ཏོ་རེ་ཐོན་སྦེ་འབདཝ་ད་ལུ་དཀའ་ངལ་འདི་ཨམ་སྲུ་གིས་ཧ་གོ་སྟེ་འབད་ཟེར་བཅུག་རུང་མང་པོའི་གི་ཐོག་ལས་སྦེ་འབདཝ་ད་ལུ་འདི་བཟུམ་མའི་གི་ནང་ལུ་གྱངས་ཁ་གི་ཐད་ཁར་མང་ཉུང་གི་ཐད་ཁར་སྟབས་བདེ་སྡུག་ཅིག་ག་དེ་སྦེ་ཟེར་སྦེ་ལགས། ལགས་སོ་ལགས། ད་ནཱ་ལུ་ད་ལྟོ་ནཱ་གི་གསུང་དོ་བཟུམ་སྦེ་ར་ཨིན་མས་ལགས། ཨིན་ནི་འདི་ད་ལྟོ་ནཱ་ང་བཅས་ནཱ་ཁྲིམས་བཟོ་གི་ནང་ལུ་བཅའ་མར་གཏོགས་མི་ཕོ་སྐྱེས་དང་ཕྱེ་བ་ཅིན་ང་བཅས་ཨམ་སྲུ་འདི་ཉུང་སུ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ད་ལྟོ་ཨམ་སྲུ་ཉུང་སུ་ཡོད་མི་ཉུང་སྦེ་ཡོད་མི་འདི་ཡང་མི་སེར་གྱི་བློ་གཏད་ཧིང་གཏད་མེདཔ་མེན་པར་མ་པ་ལས་ར་བཅའ་མར་གཏོགས་མི་ར་ཉུང་སུ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ལགས། ཨིན་རུང་ར་ང་བཅས་བཅའ་མར་གཏོགས་མི་ཧ་ལམ་འབད་བ་ཅིན་ད་ལྟོ་ཨ་ནེམ་ཅིག་བཙག་འཐུ་གྲུབ་ཚུགས་མི་འདི་ཡང་མི་སེར་གྱི་གནམ་མེད་ས་མེད་བློ་གཏད་དང་ཧིང་གཏད་ཡིད་ཆེས་མེདཔ་སྦེ་མེན་པར་ཡིད་ཆེས་ཡོད་ནི་འདི་གིས་ར་ཨ་ནེམ་ཅིག་ད་ལྟོ་ལྷོད་མི་འདི་ཨ་ནི་ཨིན་མས་ཟེར་ཞུ་ནི་ཨིན་ལགས། ད་ཁྲིམས་བཟོ་གི་ཐད་ཁར་ལྷོདཔ་ད་ལུ་ད་མང་ཉུང་གི་ཐད་ཁར་འབདཝ་ད་ལུ་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་སྔོན་མ་ལས་ར་ང་བཅས་ནཱ་རྒྱལ་ཁབ་ནང་ལུ་རོགས་ཕྱི་གི་རྒྱལ་ཁབ་བཟུམ་ཅིག་མེན་པར་ལགས། གཞན་གྱི་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ཨམ་སྲུ་དང་ཕོ་སྐྱེས་འདི་གནམ་མེད་ས་མེད་ཁག་ཆེ་སྟེ་འདུག་ཟེར་ཞུ་ནི་ལགས། ང་བཅས་ནང་ལུ་འདི་མིན་འདུག་ཟེར་ཞུ་ནི་ཨིན་ལགས། ད་འདི་གི་ནང་དོན་ཉིད་ལས་ཡང་ད་ཅི་ནཱ་གོང་གི་ང་རའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས། ང་བཅས་ནཱ་རྩ་ཁྲིམས་ཆེན་མོ་ནང་འབད་རུང་ག་ཅི་ཨིན་རུང་ཕོ་མོ་གི་ནཱ་དབྱེ་བ་འདི་གནམ་མེད་ས་མེད་ཕྱེ་སྟེ་མིན་འདུག་ཟེར་ཞུ་ནི་ལགས། ལགས། ང་བཅས་རྒྱལ་ཁབ་ལུ་ཕན་ཐོགས་ནི་མི་སེར་ལུ་ཕན་ཐོགས་ནི་ཨ་ནི་གི་ཁྲིམས་རེ་བརྩམས་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་ཕོ་རྒྱས་འདི་ཚུ་གིས་ཡང་གནམ་མེད་ས་མེད་རྒྱབ་སྐྱོར་འདི་གནང་ས་ར་མཇལ་ཟེར་ཞུ་ནི་ཨིན་ལགས། ལགས། ད་ཨ་ཙི་རེ་སྟབས་མ་བདེཝ་ཨ་ནི་བཟུམ་ཅིག་ཐོན་ཏེ་འབད་དེ་འབད་རུང་ར་ད་ང་བཅས་ཀྱི་ད་ཨམ་སྲུ་གི་སྐྱིད་སྡུག་དཀའ་ངལ་འདི་ང་བཅས་ཀྱིས་གནམ་མེད་ས་མེད་ཧ་གོ་ལས་བརྟེན་ཏེ་ཁོང་ལུ་གནམ་མེད་ས་མེད་ཕྱི་ཁ་ནང་ན་ཚོགས་ཁང་ནང་ལུ་མེན་རུང་ར་ང་བཅས་ཕྱི་ཁ་ལུ་གནམ་མེད་ས་མེད་ཨ་ནི་གསུང་གྲོས་གནང་ནི་ལགས། དེའི་སྒང་ལུ་སྐྱིད་སྡུག་དང་དཀའ་ངལ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་བཤད་དེ་ཁོང་ལུ་ཕུལ་བ་ཅིན་རྒྱབ་སྐྱོར་འདི་མ་ཐོབ་སྟེ་མ་པ་ར་མེད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འདི་ད་གྱངས་ཁ་ལས་བཅད་དེ་ཨ་ནི་བཟུམ་ཅིག་ཁྲིམས་བརྩམ་ད་ལུ་ད་ཕོ་མོ་གི་དབྱེ་བ་གིས་ད་གྱངས་ཁ་ལས་བཅད་སྦེ་ང་བཅས་ཁྲིམས་བརྩམ་ད་ལུ་སྟབས་མ་བདེཝ་འདི་ཐོན་ས་མ་མཇལ་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འདི་འབད་བ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་གཞུང་སྐྱོང་ལུ་ཁ་ཐུག་ལུ་ཅིག་ད་རྒྱལ་ཁབ་འདི་ནང་ལུ་ཨམ་སྲུ་གི་འགོ་ཁྲིདཔ་འདི་ཏེ་ཚར་གཅིག་བ་ཚར་གཅིག་ཡར་སེང་འགྱོ་སྟེ་གི་སྦེ་ཡོད་ཟེར། ཏེ་དེ་བཟུམ་སྦེ་ར་ཁྲིམས་བཟོ་གི་ཚོགས་སྡེ་དང་ཚོགས་འདུ་ནང་འབད་དེ་འབད་ཟེར་བཅུག་རུང་ལོ་གཅིག་བ་ལོ་གཅིག་ཏེ་མང་སུ་འགྱོ་སྟེ་གི་སྦེ་ཡོད་ཟེར། ཏེ་འགོ་ཁྲིད་པའི་གི་གྱངས་ཁ་འདི་ག་དེ་སྦེ་ར་ཡར་སོང་སྟེ་ཡར་འགྱོ་སྟེ་འབད་ཟེར་བཅུག་རུང་ད་ཨམ་སྲུ་གི་རྩུབ་སྤྱོད་དང་འབྲེལ་བའི་དཀའ་ངལ་མི་སྡེ་ནང་ལུ་ཨམ་སྲུ་དང་འབྲེལ་བའི་གི་དཀའ་ངལ་འདི་ཡོདཔ་ཅིག་གྱངས་ཁ་ལས་བཅདཔ་འདྲཝ་ཅིག་འབད་བ་ཅིན་ལོ་གཅིག་བ་ལོ་གཅིག་ཡར་ལོ་གཅིག་བ་ལོ་གཅིག་ཡར་འགྱོ་སྦེ་འབདཝ་ད་ལུ་སྲིད་བྱུས་བརྩམ་སའི་གི་ས་གོ་ནང་ལུ་ཨམ་སྲུ་ཡོད་དེ་འབད་ཟེར་བཅུག་རུང་དེ་གིས་དེ་ནང་ལུ་ལྷན་ཐབས་ཅིག་མི་འབདཝ་འདྲས་ཟེར་བའི་གི་དོགས་པ་རེ་ཆགསཔ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ཏེ་འཐུས་མི་ཅིག་སྦེ་དེ་གི་ནང་དོན་ཉིད་ལས་གཞུང་སྐྱོང་ཅིག་སྦེ་ཏེ་དེ་ནང་ལས་འཐུས་མི་ཨམ་སྲུ་ཅིག་སྦེ་འབདཝ་ད་ལུ་དེ་དང་འབྲེལ་བའི་གི་ནང་ལུ་ཅིག་གནས་སྟངས་ཅིག་ག་དེ་སྦེ་གཟིགསཔ་མས་ལགས། ལགས་སོ་ལགས། ད་མ་གཞི་གི་འདི་ད་ང་བཅས་རའི་ནང་ལུ་འདི་དམངས་གཙོ་གཞུང་གི་ལམ་ལུགས་འདི་བཙུགས་ཏེ་ཏེ་ལོ་གང་མ་འགྱོ་ཡི་ལགས། ཏེ་རུང་ཕྱི་རྒྱལ་ཁབ་འབད་བ་ཅིན་ད་ང་བཅས་ར་ག་ར་གིས་དཔེ་ལྟ་ས་གི་རྒྱལ་ཁབ་ཨ་མི་རི་ཀ་ལས་ཕར་ཨིན་མས་ལགས། ཏེ་ཨ་ནཱ་ལས་ཕར་འབད་དེ་འབད་ཟེར་བཅུག་རུང་ཏེ་ད་ལྟོ་རྩུབ་སྤྱོད་དང་འབྲེལ་བའི་གི་དཀའ་ངལ་ཏེ་སྟབས་མ་བདེཝ་འདི་ཚུ་མིན་འདུག་ག་ཟེར་བ་ཅིན་ཏེ་ཕར་ལུ་གནམ་མེད་ས་མེད་སྦོམ་སྦེ་བྱུང་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་སྦེ་ལྟ་དྲངས་ཏེ་གི་སྦེ་ཏེ་ང་བཅས་རའི་རྒྱལ་ཁབ་ཀྱི་གནས་སྟངས་ཅིག་ཞུ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་གདོང་ཁར་ཐོན་ཏེ་ཡོད་པའི་གི་ཨམ་སྲུ་འདི་ཚུ་གིས་ཏེ་ད་ང་བཅས་ར་གི་དཀའ་ངལ་འདི་ང་བཅས་ཀྱིས་ཧ་གོ་སྟེ་གི་སྦེ་ཏེ་མ་སེལཝ་མེན་པ་ཅིན་ན་ཏེ་ང་ར་གི་མནོ་བསམ་ལས་འབད་བ་ཅིན་ཏེ་ད་ དང་པ་ཟེརཝ་ད་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་འདི་མི་རང་རང་སོ་སོ་གིས་འགན་ཁུར་འབག་དགོཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རང་མི་རེ་རེ་བཞིན་དུ་གིས་ཏེ་རང་གི་སེམས་འདི་ར་དྲང་དགོཔ་བཟུམ་ཅིག་སྦེ་ཨ་ནི་སྦེ་འབདཝ་ད་ལུ་ཏེ་དང་པ་ཟེརཝ་ད་ལུ་ཏེ་ཁྲིམས་ལས་བ་ལྷག་སྦེ་ཏེ་རང་རང་སོ་སོ་གིས་སྦེ་ད་དམ་ཚིག་ལས་རྒྱུ་འབྲས་འདི་གུ་བཀལ་ཏེ་གིས་སྦེ་ཏེ་ད་རང་གི་འབད་བཞག་འདི་བཅོ་ཁ་རྐྱབ་ནི་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཏེ་ད་འདི་གིས་ཏེ་རང་གིས་རང་ལུ་དྲནམ་བཙུགས་མ་ཚུགས་པ་ཅིན་གཉིས་པ་ཟེརཝ་ད་ལུ་ཏེ་ཁྲིམས་འདི་འོངམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་མ་འོངས་པའི་ཧེ་མ་ལས་ར་རོགས་ཁྲིམས་ཀྱི་ནང་ལུ་འབད་བ་ཅིན་གནམ་མེད་ས་མེད་དམ་དྲགས་གནམ་མེད་ས་མེད་ཧིང་སངས་ས་གནམ་མེད་ས་མེད་དྭངས་གསལ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་འབད་ས་ཅིག་རུང་ཏེ་ད་ལྟོ་གི་གནས་སྟངས་ལུ་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་རྩུབ་སྤྱོད་དང་ཏེ་བྱུང་སྟེ་འདུག་ཟེར་མི་འདི་ད་ལྟོ་ནཱ་གིས་ཞུ་དེས་ཏེ་འདི་ཐུགས་བདེན་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་འབད་ས་ཅིག་རུང་ད་ང་ར་གིས་འབད་བ་ཅིན་ད་ནཱ་ལས་ཕར་ཁག་ཆེ་བ་འདི་ར་ག་ཅི་འདུག་ཟེར་བ་ཅིན་ང་བཅས་ཀྱིས་གོ་བ་བརྡ་སྤྲོད་འདི་གནམ་མེད་ས་མེད་ལེགས་ཤོམ་སྦེ་སྤེལ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་གནས་སྟངས་ནང་ལུ་ཁྲིམས་འདི་བཟོ་སྦེ་འབད་ཞིན་ན་ཀི་ཏབ་ལུ་འགྱུར་ཀི་ཏབ་ལས་སྦེ་ཏེ་འདི་ཁ་ཕྱེ་སྟེ་གིས་སྦེ་ང་བཅས་མི་སེར་ལུ་གོ་བ་བརྡ་སྤྲོད་འདི་དུམ་གྲ་ཅིག་ལྷོད་ནི་འདི་ཕྱིས་སོཔ་མེན་ན་ཟེར་དུམ་གྲ་ཅིག་ཏེ་ང་བཅས་ཀྱིས་ག་གི་ཁ་ཐུག་ལས་ར་འབད་རུང་དུམ་གྲ་ཅིག་འཐུས་ཤོར་ཟེར་མེན་པས་ལགས། ད་དུམ་གྲ་ཅིག་གོ་བ་བརྡ་སྤྲོད་འདི་སྤེལ་མ་ཚུགསཔ་བཟུམ་ཅིག་གི་གནས་སྟངས་ལུ་སྦེ་ཏེ་ང་ར་གིས་འདི་དེ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཁྲིམས་ཀྱི་ཁ་ཐུག་ལས་འདི་རོགས་བཀོད་དགོཔ་བཅའ་དགོཔ་འདི་ཚུ་ཏེ་ད་གང་ཐོབ་ས་གང་དོ་ཐོབ་ས་དོ་ཏེ་ཧེ་མ་ཡང་དེ་སྦེ་ར་འདུག། ང་བཅས་ཀྱིས་བསྟར་ཞིབ་དང་བསྐྱར་ཞིབ་འབད་དེ་གིས་འབད་ས་ཅིག་རུང་ཏེ་དེ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་དངུལ་གྱི་ཐད་ཁར་ལས་འབད་དེ་འབད་ས་ཅིག་རུང་ཏེ་དེ་བཟུམ་སྦེ་ར་སྲིད་བྱུས་ཀྱི་ཐད་ཁར་ལས་འབད་དེ་འབད་ས་ཅིག་རུང་ཏེ་གཙོ་བོ་འདི་ད་རེས་ཚོགས་འདུ་གི་ཁ་ཐུག་ལས་ཏེ་འདི་ནང་ལུ་འབདཝ་ད་ལུ་གོ་བ་བརྡ་སྤྲོད་འདི་ཚུ་ཉུངམ་ཨིན་པའི་གི་གནས་སྟངས་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ཨམ་སྲུ་ཅིག་ཨིན་པའི་གི་ཆ་ལས་དེ་ལུ་ཤུགས་ཅིག་ལྷན་སྐྱེས་སྦེ་ར་རྐྱབ་སྟེ་གིས་སྦེ་གཞུང་ལུ་ཏེ་ད་གྲོས་འདེབས་ཕུལ་ནི་ཨིན་ཏེ་འབད་ས་ཅིག་རུང་ཏེ་བསྟུན་གྲོས་ཚུད་ནི་འབད་དེ་འབད་ས་ཅིག་རུང་ཏེ་འདི་ཚུ་གི་ཅིག་གནང་ནི་ནང་ལུ་ག་དེ་སྦེ་ལྷན་ཐབས་ཅིག་བྱུང་ཡི། ལགས་ལགས། ད་ང་བཅས་ཀྱི་ད་ལྟོ་གི་གནས་སྟངས་ནང་ལུ་ད་ད་རེས་ཀྱི་ལོ་ལྔ་གི་འཆར་དངུལ་གྱི་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ལོ་ལྔ་གི་འབདཝ་ད་ལུ་དང་པ་གཉིས་པ་གསུམ་པ་བཞི་པ་གི་ནང་ལུ་ཏེ་གོ་བ་བརྡ་སྤྲོད་འདི་མང་སུ་ཚར་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རོགས་ད་ལོ་ལྔ་པ་ནང་ལུ་མང་ཤོས་ཅིག་གྲུབ་འབྲས་སྟོན་དགོཔ་དེ་གི་གུ་ཏེ་ད་གྲུབ་འབྲས་གུ་ལྷན་ཐབས་རྐྱབ་དགོཔ་སྦེ་འབདཝ་ད་ཏེ་གནམ་མེད་ས་མེད་མཇལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་འབད་ས་ཅིག་རུང་ད་ང་ར་གི་ཁ་ཐུག་ལས་འབད་བ་ཅིན་འདི་ད་འདི་ང་ར་གཅིག་གི་བསམ་འཆར་ཨིན་ལགས། གཞུང་སྐྱོང་གི་ཁ་ཐུག་ལས་སྦེ་ང་ཞུ་ནི་མེད། ང་ར་གཅིག་གི་ད་ལྟོ་ལྟ་སྣང་ལུ་ལྟཝ་འདྲཝ་ཅིག་འབད་བ་ཅིན་གནས་སྟངས་འདི་ནང་ལུ་ག་དེ་སྦེ་འདུག་ཟེར་བ་ཅིན་ང་བཅས་ར་མི་སྡེ་ནང་ལུ་ཏེ་གོ་བ་བརྡ་སྤྲོད་འདི་ད་རོགས་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་གི་ཁ་ཐུག་ལས་ཕར་འགྱོ་སྟེ་གིས་སྦེ་མི་སེར་ལུ་འཛོམས་འདུ་བཀུག་སྟེ་གིས་སྦེ་གོ་བ་བརྡ་སྤྲོད་སྤེལ་ནི་འདི་བ་འདི་ཏེ་ད་ང་བཅས་ར་ད་རེས་ནངས་པ་མི་སྡེ་བརྡ་བརྒྱུད་གནམ་མེད་ས་མེད་གོང་འཕེལ་འགྱོཝ་ད་བཅས་ཏེ་གིས་སྦེ་དཔེ་འབད་བ་ཅིན་ཕེསི་བུཀ་ཨིནསི་ཊ་གརམ་འདི་ཚུ་ནང་ལས་ཕར་ད་རོགས་ཡོངས་གྲགས་ཅན་གྱི་མི་འདི་ཚུ་གིས་ལ་ལུ་ཅིག་གིས་ཁོང་ལུ་དགའ་མི་གི་མི་ཏེ་འབུམ་ལྷག་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་གིས་ད་དུམ་གྲ་ཅིག་རོགས་འབྲེལ་བ་ཡོད་པའི་གི་ལྷན་ཁག་འདི་ཚུ་གིས་འདི་ཚུ་ལུ་ཏེ་ད་རྒྱབ་སྐྱོར་ཅིག་འཚོལ་ཏེ་གིས་སྦེ་ང་བཅས་ར་ཕེསི་བུཀ་དང་ཨིནསི་ཊ་གརམ་ཨ་ནི་འདི་ཚུ་ནང་ལས་ཕར་ལུ་ཏེ་ཁོང་གིས་དུམ་གྲ་ཅིག་འབདཝ་ད་ལུ་ཏེ་དེ་གིས་ཉིནམ་གཅིག་ནང་ར་མི་ལེ་ཤ་ལུ་ཁྱབ་ཚུགསཔ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ང་ར་གཅིག་གི་བསམ་འཆར་ཨིན། ལོག་ཤུལ་མ་ལུ་ཏེ་ད་ང་བཅས་ཀྱིས་གནས་སྐབས་ཨ་ནི་བཟུམ་རེ་སྟོན་སྦེ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ད་རེས་ནངས་པ་ཏེ་ད་མི་བཀུག་སྟེ་གིས་སྦེ་འབད་ནི་བ་འདི་ཏེ་ཨ་ནི་འདི་ཚུ་དུམ་གྲ་ཅིག་ཕན་ཐོགས་ཅན་ཅིག་སྦེ་ཨ་ནི་སྦེ་མཇལ་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ད་ལྟོ་ང་བཅས་དུམ་གྲ་ཅིག་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་གེ་ལགས། ད་དེ་ལས་གནས་ཚུལ་འདི་གི་བསྟུན་ད་དེ་གིས་སྦེ་དོ་རུང་ལོག་སྟེ་ར་མཇུག་བསྡུ་འདི་ཚུ་འཕྲོ་མཐུད་དེ་གིས་སྦེ་ཏེ་ཕུལ་གེ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ཀྱི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་མི་སྡེ་ནང་ལུ་ཨམ་སྲུ་གི་འགོ་ཁྲིདཔ་ཏེ་དེའི་ནང་དོན་ཉིད་ལས་བཙག་འཐུ་ལས་གྲུབ་མི་གི་འཐུས་མི་གི་གྲངས་སུ་ཏེ་ཨམ་སྲུ་གི་འགོ་ཁྲིདཔ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་ཁེ་ཕན་དང་དེ་གི་གནས་སྟངས་ནང་ལུ་སྟབས་བདེ་འདི་ཚུ་གི་སྐོར་ལས་ཏེ་གྲོས་བསྡུར་འདི་ཕུལ་བའི་བསྒང་ར་ཡོད། ཏེ་ལོག་སྟེ་གིས་སྦེ་གནས་ཚུལ་འདི་ཕུལ་ཚར་ཞིནམ་ད་ལུ་ལོག་མཇལ་འོང་། བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཟད་འགྲོ་རང་གིས་བཏང་ཐོག་ལས་སྤྱི་ཟླ་གཉིས་པ་ལས་འགོ་བཙུགས་ནི་ཨིན་པའི་རྫོང་ཁག་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིནམ་ད་དེ་བཟུམ་སྦེ་ར་སྤྱི་ཟླ་བདུན་པ་ལས་འགོ་བཙུགས་ནི་ཨིན་པའི་གཙུག་ལག་གཞི་རིམ་ཤེས་ཡོན་སྦྱང་ནི་དེ་ལས་རྫོང་ཁག་སློབ་སྟོན་སྦྱོང་བརྡར་གྱི་ནང་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནི་ས་སྟོང་ཚུ་ཡོདཔ་ལས་འདས་པའི་ལོ་ཚུ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། དེ་མ་ཚད་ཁག་འབག་གི་ཐོག་ལུ་ལེགས་སྦྱར་བ་འོགམ་གཅིག་གི་ས་སྟོང་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་འོས་འབབ་ཀྱི་ཚད་གཞི་དང་ཞུ་ཡིག་བཙུགས་ནིའི་དོན་ལུ་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་སྤྱི་ཟླ་དང་པའི་གི་སྤྱི་ཚེས་15དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་4:30ཚུན་ཀིརྟི་མཁར་གྱི་གློག་ཐག་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་དགོང་ཁའི་དུས་ཚོད་ཁར་མོང་སྒར་དང་ལྷུན་རྩེ་རྫོང་ཁག་གི་ས་ཁོངས་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། དེ་ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་དེ་སྦེ་སྟབས་མ་བདེཝ་ཐོན་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་དམིགས་བསལ་ལོ་གསར་བམ་པར་2023གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། གསོལ་ར་ཚུ་ཡང་ཁག་ཆེ་རྒྱན་ཤོག་དང་པམ་ཐོབ་མི་ལུ་དངུལ་རྐྱང་གི་གསོལ་ར་ས་ཡ་3དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་མས། རྒྱན་ཐོ་འདི་ནང་ལུ་དངུལ་རྐྱང་གི་གསོལ་ར་ལེ་ཤ་ཅིག་ར་ཐོབ་སྲིད་ནི་ཨིནམ་ལས་ཤོག་འཛིན་རེ་ལུ་དངུལ་ཀྲམ་300རེ་སྦེ་བཞེས་གནང་ཟེར་མས། ཤོག་འཛིན་ཚུ་ཡང་འབྲུག་རྒྱན་ཤོག་ཚད་འཛིན་གྱི་ཤོག་འཛིན་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ཟེར་མས། དེ་བཟུམ་སྦེ་རྒྱན་ཐོ་འདི་ཡང་སྤྱི་ཟླ་2པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིནམ་ལས་རྒྱན་ཐོ་དངོས་མཐོང་སྦེ་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་གཟིགས་ཚུགས་ཟེར་མས། དེ་མ་ཚད་ཨའི་ཕོན་གསུམ་ཡང་བྱིན་ནི་ཨིནམ་ལས་རང་སོའི་ཁ་རྗེ་དང་འཁྲིལ་རྒྱན་ཐོ་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་2-25དང་ཡང་ན་05-253-91དང་ཡང་ན་17566471གི་ནང་ལུ་འབྲེལ་བ་འཐབ་གནང་ཟེར་མས། གཡོག་སྤྲོད་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། དེ་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་2པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སྲིད་འབྲུག་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་ཁྲིམས་ཀྱི་འདུན་ས་ལུ་རྩོད་དྲུང་གི་ས་སྟོང་ཡོདཔ་ད་དེ་བཟུམ་སྦེ་ངང་ལམ་དྲུང་ཁག་ཁྲིམས་འདུན་ལུ་དེད་གཡོགཔ་དེ་ལས་སྤུ་ན་ཁ་རྫོང་ཁག་ཁྲིམས་འདུན་ལུ་འཆམ་ཆགས་མི་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་དེ་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་25གི་ནང་འཁོད་གོང་གི་ཁྲིམས་ཀྱི་འདུན་ས་ཚུ་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་uwangdi@judiciary.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་HP Rack Mount Server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་7་དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་དྲུག་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྤ་རོ་རྫོང་ཁག་འདི་ཡར་རྒྱས་དང་གོང་འཕེལ་མགྱོགས་དྲགས་སྦེ་འགྱོ་དོ་ཡོདཔ་ད་འགྱོ་དོ་ཡོད་པའི་གི་རྫོང་ཁག་ཅིག་སྦེ་བརྩི་མཐོང་བསྐྱེདཔ་ཨིན་མས། དེ་ཡང་གཙོ་བོ་ར་སྤ་རོ་རྫོང་ཁག་གི་ཆགས་ཚུལ་འདི་རྒྱལ་ས་ལྟེ་བ་ཐིམ་ཕུག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤ་རོ་ལུ་ཆགས་ཏེ་ཡོདཔ་ལས་བརྟེན་ཏེ་ཨིན་མས། དེ་བཟུམ་སྦེ་ར་རྫོང་ཁག་འདི་ནང་ལུ་བྱིན་རླབས་ཅན་གྱི་གནས་དང་ཁག་ཆེ་བའི་གི་གཙུག་སྡེ་ལེ་ཤ་ཅིག་ར་གཞི་བཙུགས་འབད་དེ་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་རྫོང་ཁག་འདི་གི་སའི་ཆགས་ཚུལ་ལས་འབད་རུང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད་ནི་འདི་གིས་ཡོངས་གྲགས་ཐོན་མི་འདི་གཅིག་འདི་ཨིན་ཟེར་ཞུ་ནི། ཏེ་ནད་ཡམས་ཀོ་བིཌ་19གིས་ཏེ་རྫོང་ཁག་འདི་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ད་དེ་གི་ནང་ལས་ཡང་ཏེ་ལྟ་བཤལ་དང་འཛིན་སྐྱོང་གི་ལས་སྡེ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། ཏེ་ཁོང་གིས་འབད་བ་ཅིན་གནས་སྟངས་འདི་འགྱུར་བཅོས་འགྱོ་སྟེ་གི་སྦེ་ཨ་རྟག་ཧ་ལུགས་སྦེ་ར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་བསྐྱེདཔ་ཨིན་མས་ཟེར་ཞུ་ནི། ཏེ་འཕྲལ་དང་གནས་ཚུལ་གྱི་དོན་ལས་སྤ་རོ་ལས་རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་གིས་སྦེ་གནས་ཚུལ་བསྡུ་སྒྲིག་འབད་དེ་ཕུལ་འོང་གཟིགས་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་ཚོགས་ལུ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྦེ་ཉིནམ་དགུ་གི་རིང་ལུ་ཏེ་སངས་རྒྱས་སྨན་བླ་གི་སྒྲུབ་ཆེན་ཐེངས་བཞི་པ་འདི་དབུ་བཞུགས་མཛད་གནང་མི་འདི་ད་རིས་གྲོལ་གནང་ནུག། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཏེ་ནང་འཁོད་ལས་ཐོན་ཏེ་སྦེ་ཡོད་པའི་གི་རྒྱུ་ཆས་ཚུ་ལག་ལེན་འཐབ་སྟེ་གི་སྦེ་ཐོན་སྐྱེད་མ་འདྲཝ་བཟོ་མི་གི་ན་གཞོན་ཚུ་ལུ་ཚོང་ལམ་ཐོབ་མ་ཚུགས་པར་ཡོདཔ་ཨིན་མས། རྩི་རང་ལུ་དམ་ཕུ་ཁྲོམ་ཁ་ལུ་ལོ་ཕྱེད་དང་གཉིས་དེ་ཅིག་གི་ཧེ་མ་ལུ་རྐྱབ་སྟེ་སྦེ་ཡོད་པའི་གི་རྩལ་རྐྱབ་ས་ཅིག་ལས་བརྒལ་ཏེ་མེད་མི་འདི་ད་རེས་དེ་སྦེ་ར་ལུས་ཏེ་འདུག། ད་གནས་ཚུལ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་ཚོགས་ལུ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་ཉིནམ་དགུ་གི་རིང་ལུ་སངས་རྒྱས་སྨན་བླ་གི་སྒྲུབ་ཆེན་ཐེངས་བཞི་པ་འདི་དབུ་བཞུགས་མཛད་གནང་མི་འདི་ད་རིས་གྲོལ་གནང་ནུག། ཏེ་ད་རེས་སྒྲུབ་ཆེན་གྲོལཝ་དང་འབྲེལ་ཏེ་གིས་སྦེ་མི་མང་ལུ་སངས་རྒྱས་སྨན་བླ་གི་མཐོང་གྲོལ་ཆེན་པོ་མཇལ་ཁ་གནང་སྟེ་སྦེ་ཡོདཔ་མ་ཚད་དངོས་གྲུབ་བླང་ཆོག་དང་གཏང་རག་ཚོགས་འཁོར་ཚུ་བསྐོར་གནང་སྟེ་སྦེ་ཡོདཔ་ཨིན། སྒྲུབ་ཆེན་འདི་ཡང་སྐྱབས་རྗེ་མཆོག་གིས་དབུ་བཞུགས་མཛད་དེ་གིས་སྦེ་གྲྭ་ཚང་དེ་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་སྦེ་གནང་ནུག། སྒྲུབ་ཆེན་འདི་ཡང་ང་བཅས་རའི་རྒྱལ་ཁབ་ནང་ལུ་ནད་ཡམས་ལས་རྒྱལ་ཁ་ཐོབ་པའི་གི་བཀའ་དྲིན་གཏང་རག་དང་མི་དབང་ཡབ་སྲས་རྣམ་གསུམ་གྱི་ཐུགས་འདུན་ཡིད་བཞིན་དུ་འགྲུབ་ནི་ལུ་གནང་སྟེ་ཡོདཔ་ཨིན་པས། ཏེ་དུས་ཅི་གི་སྒྲུབ་ཆེན་འདི་ཡང་ཤར་དར་རྒྱས་ཀྱི་མི་སེར་འདི་ཚུ་གིས་སྦྱིན་བདག་མཛད་དེ་གིས་སྦེ་འགོ་འདྲེན་འཐབ་ནུག། ད་རེས་བྷུ་ཊཱན་རྟེན་འབྲེལ་ཚོགས་པ་གིས་སྤུ་ན་ཁ་ལུ་སྦེ་སྤྱི་ལོ་2023གྱི་བཙག་འཐུ་གི་དོན་ལུ་འདེམས་ངོ་བདུན་གསལ་བསྒྲགས་འབད་ཡི། ཏེ་སྲིད་དོན་ཚོགས་པ་འདི་ཡང་ཐོ་བཀོད་གྲུབ་པའི་གི་ཤུལ་ལུ་འདེམས་ངོ་གསལ་བསྒྲགས་འབད་མི་འདི་ད་རེས་འགོ་དང་པ་ཨིན་པས། ཆུ་ཁ་རྫོང་ཁག་བོང་སྒོ་སྐྱབས་ཆ་འདེམས་ཁོངས་ལས་ཚོགས་པའི་འདེམས་ངོ་འདི་སྐྱེས་ལོ་45ལང་མི་པདྨ་བསྟན་འཛིན་ཨིན་མས། ཁོ་གིས་སྤྱི་ལོ་2013ལས་2018ཚུན་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ནུག། ཁོ་ལུ་ཨོསི་ཊྲེ་ལི་ཡ་གི་བིག་ཊོ་རི་ཡ་གཙུག་ལག་སློབ་སྡེ་ལས་ཚོང་འབྲེལ་བདག་སྐྱོང་ནང་གཙུག་ལག་མཐོ་རིམ་ཤེས་ཚད་ཡོདཔ་ཨིན་མས། སྐྱེས་ལོ་30ལང་མི་ཨོ་རྒྱན་སྒྲོལ་མ་གིས་མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ལས་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། མོ་གིས་ལོ་ལྔའི་རིང་སློབ་དཔོན་སྦེ་ཕྱག་ཞུ་སྟེ་ཡོདཔ་ད་མོ་ལུ་ཨིང་སྐད་དང་རྫོང་ཁ་ནང་གཙུག་ལག་གཞི་རིམ་གྱི་ཤེས་ཚད་ཡོདཔ་ཨིན་མས། ཧཱ་རྫོང་ཁག་གསང་སྦས་ཁ་འདེམས་ཁོངས་ནང་ལས་ཚོགས་པའི་འདེམས་ངོ་འདི་སྐྱེས་ལོ་33ལང་མི་ངག་དབང་སྟོབས་རྒྱས་ཨིན་མས། ཏེ་ཁོ་གིས་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་རྒྱལ་ཡོངས་ཁྲིམས་དོན་ནང་ལུ་མཐོ་རིམ་གོང་མའི་ཤེས་ཚད་སྦྱངས་ནུག། ཁོ་གིས་འབྲུག་གློག་བརྙན་ཚོགས་པའི་གི་ནང་ལུ་བཀོད་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། སྐྱེས་ལོ་51ལང་མི་མཁས་དབང་མགོན་པོ་སྲི་ཐར་འདི་སྤུ་ན་ཁ་གླིང་མུ་ཁ་སྟོད་དབང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ད་ཁོ་གིས་ལོ་10ལྷགཔ་ཅིག་གི་རིང་ལུ་གསོ་བའི་ལྷན་ཁག་ནང་ཕྱག་ཞུ་ནུག། ཁོ་ལུ་ཨོསི་ཊྲེ་ལི་ཡ་གི་སིཌ་ནི་གཙུག་ལག་སློབ་སྡེ་ལས་ཚན་རིག་ཟས་བཅུད་ནང་ལུ་མཐོ་རིམ་གོང་མ་དང་མི་མང་གསོ་བ་ནང་མཁས་དབང་གི་ཤེས་ཚད་ཡོདཔ་ཨིན་མས། བསམ་རྩེ་བཀྲ་ཤིས་ཆོས་གླིང་འདེམས་ཁོངས་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་འདི་རི་ཏུ་རཱཇ་ཆེ་ཏྲི་ཨིནམ་ད་ཁོ་གིས་སྤྱི་ལོ་2013ལས་18ཚུན་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ནུག། ཁོ་ར་ཁྲིམས་དོན་མཁས་མཆོག་ཅིག་ཨིནམ་མ་ཚད་Australian National University ལས་མཐའ་འཁོར་ཁྲིམས་དོན་གྱི་ཤེས་ཚད་སྦྱངས་ཡོདཔ་ཨིན་མས། སྐྱེས་ལོ་52ལང་མི་རིན་ཆེན་དབང་འདུས་ཀྱིས་བཀྲ་ཤིས་སྒང་བར་མཚམས་གཤོང་ཕུ་འདེམས་ཁོངས་ལས་དོ་འགྲན་འབད་ནི་ཨིནམ་ད་ཁོ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་ལུ་དྲུང་ཆེན་སྦེ་ཕྱག་ཞུ་ནུག། ཏེ་ཁོ་ལུ་Australian National University ལས་དཔལ་འབྱོར་གོང་འཕེལ་ནང་མཐོ་རིམ་གོང་མའི་ཤེས་ཚད་ཡོདཔ་ཨིན་མས། དེ་ལས་བྱང་ཐིམ་ཕུག་འདེམས་ཁོངས་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་འདི་མཁས་དབང་བསོད་ནམས་དཔལ་འབྱོར་ཨིན་མས། ཁོ་གིས་འབྲུག་ཟ་ཁང་ཚོགས་སྡེའི་ཁྲི་འཛིན་སྦེ་ཕྱག་ཞུ་ནུག། ཁོ་ལུ་རྒྱལ་སྤྱིའི་ཚོང་འབྲེལ་དང་འཛིན་སྐྱོང་ནང་ལུ་མཁས་དབང་གི་ཤེས་ཚད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་སྤྱི་ལོ་2023གྱི་བཙག་འཐུ་གི་དོན་ལུ་ཏེ་ད་རེས་ཐིམ་ཕུག་ལུ་སྦེ་ད་རུང་ར་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་དེ་དང་གཅིག་ཁར་ལུ་ཚོགས་པ་འདི་གིས་ད་ལྟོ་ཚུན་ཚོད་འདེམས་ངོ་23གསལ་བསྒྲགས་འབད་ཚར་ཏེ་སྦེ་ཡོདཔ་ཨིན། མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་འདི་སྐྱེས་ལོ་30ལང་མི་ལེགས་སྐྱིད་དབང་ཕྱུག་ཨིན་མས། ཁོ་གིས་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ལས་འཕྲུལ་རིག་དང་བརྡ་བརྒྱུད་བཟོ་རིག་གི་ཤེས་ཚད་སྦྱངས་ནུག། དེ་ལས་ཁོ་ལུ་བཟོ་སྐྲུན་དང་ཚོང་འབྲེལ་གྱི་ལཱ་ཚུ་འབད་ཡོད་པའི་གི་ཉམས་མྱོང་འདུག། སྐྱེས་ལོ་46ལང་མི་ནོར་བུ་འདི་པདྨ་དགའ་ཚལ་མཁར་ཡུ་རུང་འདེམས་ཁོངས་ནང་ལས་ཚོགས་པའི་འདེམས་ངོ་སྦེ་གསལ་བསྒྲགས་འབད་ཡི། ཁོ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལས་འགོ་ཁྲིདཔ་འཛིན་སྐྱོང་ནང་མཐོ་རིམ་གོང་མའི་ཤེས་ཡོན་སྦྱངས་ཏེ་ཡོདཔ་ད་ལོ་10ལྷགཔ་ཅིག་གི་རིང་སློབ་གྲྭ་ཚུ་ནང་ལུ་དབུ་འཛིན་ངོ་ཚབ་དང་དབུ་འཛིན་འོགམ་སྦེ་ཕྱག་ཞུ་བའི་ཉམས་མྱོང་ཡོདཔ་ཨིན་མས། འབྲུག་མཐུན་སྒྲིལ་ཚོགས་པའི་གི་དབང་འདུས་ཕོ་བྲང་ནེ་ཤོ་སྲས་ཕུག་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་31ལང་མི་བཀྲ་ཤིས་པི་རྡོ་རྗེ་ཨིན་མས། ཁོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ལས་གློག་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཡོན་སྦྱངས་ཏེ་ཡོདཔ་ད་ཁོ་ལུ་ལོ་བརྒྱད་ལྷགཔ་ཅིག་གི་རིང་འཁྲབ་རྩེདཔ་དང་སྲུང་བྲིས་ནི་དེ་ལས་གློག་བརྙན་གྱི་བཀོད་ཁྱབ་མདོ་ཆེན་འབད་བའི་ཉམས་མྱོང་ཡོདཔ་ཨིན་མས། འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་འབད་ཡོད་པའི་གི་སྲིད་དོན་ཚོགས་པ་ལྔ་པ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་ཁག་ཚུ་གི་ནང་ལུ་ནང་འཁོད་ལས་ཐོན་ཏེ་ཡོད་པའི་གི་རྒྱུ་ཆས་ཚུ་ལག་ལེན་འཐབ་སྟེ་གིས་སྦེ་ཐོན་སྐྱེད་མ་འདྲཝ་བཟོ་མི་གི་ན་གཞོན་འདི་ཚུ་ལུ་ཚོང་ལམ་ཐོབ་མ་ཚུགས་པར་ཡོདཔ་ཨིན་པས། ཏེ་རྒྱལ་ཁབ་ནང་འཁོད་ལུ་ཁོང་གི་ཐོན་སྐྱེད་འདི་ཚུ་ཏེ་ཚོང་བསྒྲགས་འབད་ནི་གི་དོན་ལུ་སྦེ་ཚོང་ཉོ་མི་དང་བཙོང་མི་རྒྱལ་ཡོངས་ཞལ་འཛོམས་ཐེངས་དང་པ་འདི་འཕྲལ་ཁམས་ཅིག་ཁར་ལུ་དགེ་ལེགས་ཕུག་ལུ་སྦེ་ཚོགས་ནུག། ཚོང་ཉོ་མི་དང་བཙོང་མི་རྒྱལ་ཡོངས་ཞལ་འཛོམས་དེ་ཡང་གཙོ་བོ་ར་ན་གཞོན་ཚོང་ལཱ་འབད་མི་ཚུ་ལུ་ཁོང་རའི་ཐོན་སྐྱེད་མ་འདྲཝ་ཚུ་ཚོང་བསྒྲགས་འབད་ནི་གི་དོན་ལས་ཚོང་པ་དང་མི་མང་གི་གདོང་ཁར་འགྲེམས་སྟོན་འབད་ནིའི་གོ་སྐབས་བྱིན་ཐབས་ལུ་ཨིན་མས། དཔལ་འབྱོར་འདི་ལེགས་ཤོམ་སྦེ་སྒྲིང་སྒྲིང་བཙུགས་དགོ་པ་ཅིན་ཏེ་གཞི་འདི་ང་བཅས་ར་གི་སྒེར་སྡེ་དང་ཏེ་ཨ་ནི་ཚོང་པ་ཆུང་བ་ཚུ་ཨིན་པས་ཞུ་ནི་སྦེ། ད་ཨ་ནི་སྒྲིང་སྒྲིང་བཟོ་ནི་གི་དོན་ལས་གཅིག། གཉིས་པམ་ཟེརཝ་ད་ལུ་ང་བཅས་ར་གི་ནང་འཁོད་ནང་ལུ་བཟོ་སྐྲུན་འབད་དེ་ཡོད་མི་འདི་ཏེ་ད་རེས་ང་བཅས་ཀྱི་འབྲུག་པའི་མི་ཁོངས་མི་སེར་ཚུ་གིས་མི་ཤེས་པས། ང་བཅས་ར་ཚོང་པ་ཚུ་གིས་མི་ཤེས་པས། ཉོ་མི་ཚུ་གིས་མི་ཤེས་པས་ལགས། ད་ཨ་ནི་འབདཝ་ད་ལུ་ཁོང་གི་པྲོ་ཌག་འདི་པྲོ་མོ་ཤཱན་བཟུམ་ཅིག་སྦེ་ལགས། དེ་ལས་གསུམ་པ་ཟེརཝ་ད་ལུ་ང་བཅས་ར་གི་ཚོང་དང་ཚོང་གི་སྦུག་ནང་ལུ་འབྲེལ་གཏོགས་མཛད་ནི་གི་དོན་ལས་ཏེ་ད་ནང་འདྲེན་འདི་ཏེ་ག་དེ་དྲག་དྲག་ཉུངམ་སྦེ་དང་ཏེ་ནང་ན་ལུ་ཡོད་མི་འདི་ཏེ་རྒྱ་སྐྱེད་བཏང་ནི་གི་དོན་ལས་དམིགས་ཡུལ་འདི་འདི་ལུ་གཞི་བཞག་སྟེ་ཨིན་ཟེར་ཞུ་ནི་ཨིན་ལགས། ལས་རིམ་འདི་ནང་ལུ་རྫོང་ཁག་དྲུག་གི་ནང་ལས་ཚོང་སྡེ་21་དེ་ཅིག་གིས་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་ནང་འཁོད་ལས་ཐོན་མི་རྒྱུ་ཆ་ཚུ་ལག་ལེན་འཐབ་སྟེ་བཟོ་ཡོད་པའི་གླང་ལེབ་ལས་འགོ་བཙུགས་ཏེ་ཕད་ཅུང་དང་སྔོ་ཤིང་གི་ཇ་དེ་ལས་གཙང་རས་དང་ལྷམ་ཚུ་ལ་སོགས་པ་འགྲེམས་སྟོན་འབད་ཡོདཔ་ཨིན་མས། This shoe hospital will be replicated in all the dzongkhags. This will be ཨ་ནི་ལྷམ་གྱི་ལས་འགུལ་འདི་རྫོང་ཁག་ག་ར་ནང་བཙུགས་ནི་སྦེ་ཨིན། ང་བཅས་ཀྱིས་ལྷམ་བཙེམ་ནི་རྐྱངམ་ཅིག་མེན་པར་བཅོ་ཁ་རྐྱབ་ནི་ཚུ་ཡང་འབད་འོང་། ཏེ་འགན་ལེན་གྱི་ཞག་དུས་ནང་ལུ་ལྷམ་འདི་མེདཔ་ཐལ་སོང་པ་ཅིན་ང་བཅས་ཀྱིས་བཅོ་ཁ་རྐྱབ་ཞིནམ་ལས་ལོག་ཅི་འོང་། Damage, we will also take back our shoes and then we repair it, we give it. If we do ourselves with all the marketing right now, then ཚོང་བསྒྲགས་འདི་ང་བཅས་ར་གིས་འབད་དགོ་པ་ཅིན་ཟད་འགྲོ་ལྕི་བས། དེ་འབདཝ་ལས་ནཱ་ལུ་འབད་བ་ཅིན་ཟད་འགྲོ་བཏང་མ་དགོ་པར་ཚོང་བསྒྲགས་འབད་ཚུགས་པས། ཚོང་ལཱ་འབད་མི་ག་ར་ལུ་རྒྱབ་སྣོན་ཚུ་ལེགས་ཤོམ་ཐོབ་སྟེ་འདུག། ཁོང་ལ་ལུ་ཅིག་གིས་ཚོང་འབྲེལ་གྱི་མཉམ་རོགས་ཚུ་ཡང་ཐོབ་ནུག། Positive feedbacks and most of them got the dealership. ཚོང་ལཱ་འབད་མི་འདི་གིས་གནམ་མེད་ས་མེད་རྒྱ་ཆེཝ་སྦེ་ར་འདུག་ཟེར་ཞུ་ནི། ཏེ་དང་པ་ལུ་ང་བཅས་ཀྱི་པོརོ་ཌཀ་ཚུ་ད་མར་ཀེཊ་ནང་ལུ་ལྷོད་ནི་གི་དོན་ལུ་ང་བཅས་ཀྱི་པོརོ་ཌཀ་འདི་ཀམ་པི་ལིཊ་ལི་ད་ནིའུ་གསརཔ་འབད་ནི་འདི་གིས་ད་མར་ཀེཊ་ནང་ལྷོད་ནི་གི་དོན་ལུ་ཡང་གནམ་མེད་ས་མེད་ཁེ་ཕན་འདུག། ལས་རིམ་འདི་ཡང་Transitional Trade Support Facility གིས་རྒྱབ་སྐྱོར་འབད་དེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྩི་རང་དམ་ཕུ་ཁྲོམ་ཁ་ལུ་ལོ་ཕྱེད་དང་གཉིས་དེ་ཅིག་གི་ཧེ་མ་ལུ་རྐྱབ་སྟེ་སྦེ་ཡོད་པའི་གི་རྩལ་རྐྱབ་ས་ཅིག་ལས་བརྒལ་ཏེ་སྦེ་མེད་མི་འདི་ད་རེས་དེ་སྦེ་ར་ལུས་ཏེ་ཡོདཔ་ཨིན་པས། ཏེ་རྩལ་རྐྱབ་ས་རྒྱུན་སྐྱོང་འཐབ་མི་འདི་གིས་ཁང་གླ་ཡང་ཐོན་མ་ཚུགསཔ་ལས་བརྟེན་ཏེ་གིས་སྦེ་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལས་མཐུན་རྐྱེན་འདི་བཀོ་བཞག་ནུག། རྩལ་རྐྱབ་ས་གི་མཐུན་རྐྱེན་འདི་ཡང་ཏེ་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་4ལྷགཔ་ཅིག་འགྲོ་སོང་བཏང་སྟེ་སྦེ་རྐྱབ་ཞིནམ་ལས་སྤྱི་ལོ་2021སྤྱི་ཟླ་9པའི་ནང་ལུ་རྒྱུན་སྐྱོང་འཐབ་མི་འདི་ལུ་རྩིས་སྤྲོད་ཡོདཔ་ཨིན་པས། རྫོང་ཁག་བདག་སྐྱོང་གིས་རྩལ་རྐྱབ་ས་དེ་ཡང་རྩི་རང་འདི་རྩེད་རིགས་ཀྱི་ལྟེ་བ་ཅིག་སྦེ་བཟོ་སྟེ་ནང་འཁོད་དང་ཕྱིའི་ལྟ་བཤལཔ་ཚུ་འོང་ས་སྦེ་བཟོ་ནི་གི་དོན་ལུ་རྐྱབ་ནུག། ཨིན་རུང་མཐུན་རྐྱེན་དེ་ད་རེས་ལྡེ་མིག་རྐྱབ་སྟེ་བཞག་ཡོདཔ་ཨིན་མས། རྩལ་རྐྱབ་ས་རྒྱུན་སྐྱོང་འཐབ་མི་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ད་རིམ་གྱིས་ཁང་གླ་མཐོ་སུ་སྦེ་ཡོད་མི་དང་དམ་ཕུ་ལུ་གནམ་གཤིས་བསིལ་དྲགས་སྦེ་ཡོད་མི་དེ་གིས་ཚོང་ལཱ་ལུ་ཐོ་ཕོག་ཅི་ཟེར་ཨིན་མས། དམ་ཕུ་ཁྲོམ་ཁར་སྡོད་མི་ན་གཞོན་དག་པ་ཅིག་གིས་མིང་མ་སྟོན་པར་སླབ་མི་ནང་མཐུན་རྐྱེན་དེ་ནང་དྲོད་བལྟ་ནི་གི་འཕྲུལ་ཆས་ཚུ་བཙུགས་པ་ཅིན་འཇའ་རྒྱུན་མེད་པར་གཡོག་བཀོལ་བཏུབ་སྦེ་སྡོད་འོང་ཟེར་བཤད་ཅི། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་དེ་སྦེ་འབད་བ་ཅིན་རྫོང་ཁག་བདག་སྐྱོང་ལུ་འོང་འབབ་ཡང་ཐོགས་ཆགས་མེད་པར་ཐོབ་ཚུགས་ཟེར་ཨིན་མས། ད་རེས་གནམ་དགུན་གྱི་དུས་ལུ་ང་བཅས་རྩི་རང་རྫོང་ཁག་ནང་ཡོད་པའི་སུ་མིང་པུལ་འདི་ནང་ཏེ་ཧི་ཊིང་སིས་ཊམ་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ན་གཞོན་འདི་ཚུ་རྩལ་རྐྱབ་མ་ཚུགས་པར་ཡོད་ཟེར་ཞུ་ནི་ལགས། ཏེ་དེ་ཡང་ང་བཅས་རྩི་རང་རྫོང་ཁག་ནང་བཟུམ་ཅིག་འབདཝ་ད་ཅིག་འབད་བ་ཅིན་གནམ་བྱཱར་མ་གཏོགས་གནམ་དགུན་གྱི་དུས་ལུ་གནམ་མེད་ས་མེད་བྱཱར་ནི་འདི་གིས་ཏེ་རྩལ་རྐྱབ་དགོ་མནོ་སྟེ་འབད་རུང་ཡར་ལུ་ཧི་ཊིང་སིས་ཊམ་ཅིག་མེད་པ་ལས་བརྟེན་ཏེ་གིས་སྦེ་ང་བཅས་རྩལ་རྐྱབ་མ་ཚུགས་པར་ཡོད་ཟེར་ཞུ་ནི་ལགས། གཞུང་གི་ཧོངས་ལས་མ་དངུལ་ཟད་འགྲོ་སྦོམ་བཏང་སྟེ་གིས་སྦེ་ར་རྐྱབ་གནང་ཡི། ཏེ་དེ་གིས་ང་བཅས་ལུ་གནམ་བྱཱར་གྱི་དུས་སུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཏེ་གནམ་བྱཱར་གྱི་དུས་སུ་བཟུམ་སྦེ་ར་གནམ་དགུན་གྱི་དུས་སུ་ལུ་ཡང་ང་བཅས་དལ་ཁོམ་རེ་ཐོབ་འབདཝ་ད་ལུ་སུ་མིང་རྐྱབ་ནི་གི་དོན་ལུ་ཧི་ཊིང་སིས་ཊམ་ཅིག་བཙུགས་གནང་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། ང་བཅས་ལུ་ཕན་ཐོགས་པའི་མ་ཚད་དེ་དང་གཅིག་ཁར་སྦེ་ད་རིམ་བཞིན་དུ་རྫོང་ཁག་ལུ་ཐོབ་ནི་ཡོད་མི་གི་ཁང་གླ་དེ་ ཨིན་རུང་རྫོང་ཁག་བདག་སྐྱོང་གི་ཧོངས་ལས་མཐུན་རྐྱེན་འདི་ནང་ལུ་དྲོད་བལྟ་ནི་གི་འཕྲུལ་ཆས་ཚུ་བཙུགས་ནི་གི་ལས་རིམ་མེདཔ་ཨིན་མས། ཏེ་རྫོང་ཁག་གི་མཁོ་སྒྲུབ་འགོ་དཔོན་ངོ་ཚབ་ཀྱིས་སླབ་མི་ནང་མཐུན་རྐྱེན་འདི་ནང་དྲོད་བལྟ་ནིའི་འཕྲུལ་ཆས་ཚུ་བཙུགས་པ་ཅིན་ད་རིམ་གྱིས་ཁང་གླ་ཡང་ཡར་སེང་འགྱོ་འོང་ཟེར་ཨིན་མས། ཧེ་མ་ཡང་རན་འབད་མི་འདི་ཚུ་གིས་ལགས་མར་སུ་མིང་པུལ་ཨོ་པ་རེཊ་འབད་མི་ཚུ་གིས་རེནཊ་བཏབ་མ་ཚུགས་པས་ལགས། ད་ཧི་ཊིང་སིས་ཊམ་འདི་ཚུ་བཙུགས་ཡར་ལྕགས་ཤོག་འདི་ཚུ་སྤུབ་ག་ར་འབད་འབད་བ་ཅིན་ཏེ་ང་བཅས་ཀྱིས་མར་ཝེ་ལུ་ཨེ་ཤཱན་རྐྱབ་ད་ལུ་རེཊ་ཧའི་འགྱོ་ནི་འདི་གིས་ལགས། འདི་ནང་ལུ་མར་ཚོང་པ་ཨ་ནི་མར་ལཱ་འབད་ཚོང་པ་ཨོ་པ་རེཊ་འབད་མི་འདི་ཚུ་གིས་ལགས་འདི་རེནཊ་བཏབ་ཚུགས་ག་མི་ཚུགས་ག་འདི་ཡང་དོགས་པ་ཅིག་འདུག། རྩི་རང་གི་རྫོང་ཁག་ཚོགས་འདུའི་ཁྲི་འཛིན་གྱིས་སླབ་མི་ནང་མཐུན་རྐྱེན་འདི་ནང་དྲོད་བལྟ་ནི་གི་འཕྲུལ་ཆས་འདི་ངེས་པར་དུ་བཙུགས་དགོཔ་འདུག་ཟེར་ཨིན་མས། ཏེ་ཁྲི་འཛིན་གྱིས་འབད་བ་ཅིན་གནད་དོན་འདི་གི་སྐོར་ལས་འཕྲལ་ར་ཚོགས་ནི་ཨིན་མི་རྫོང་ཁག་ཚོགས་འདུ་ནང་གསུང་གྲོས་གནང་དགོ་པས་ཟེར་ཨིན་མས། ཅིག་ས་གནས་གཞུང་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་ཁ་ཐུག་ལས་འབད་དེ་འབད་རུང་ད་འདི་ནང་ལུ་རྒྱབ་སྐྱོར་འབད་དགོཔ་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གློག་ཤུགས་ལས་འབད་བ་ཅིན་ང་བཅས་ཀྱིས་ད་འདི་ནང་ལུ་ཨ་ཙི་ཏེ་ད་མ་ཚང་མི་གི་མཐུན་རྐྱེན་འདི་ཚུ་སྨོ་ལགས། གཙོ་བོ་ར་འདི་ནང་ལུ་ཧི་ཊིང་སིས་ཊམ་ཨིན་པས། ད་འདི་ཚུ་བཙུགས་འབད་ཞིན་ན་ཏེ་འདི་ལེགས་ཤོམ་འགྱོ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་མཐུན་རྐྱེན་འདི་སླ་བཅོས་ཁར་བཏང་ནི་གི་དོན་ལུ་གྱོན་ཆས་གསརཔ་ཅིག་ཡང་བཟོ་ཡོདཔ་ད་དེ་ཡང་ཉིནམ་དག་པ་ཅིག་ནང་རོན་དོ་འབད་ནི་སྦེ་འདུག། ཏེ་གྱོན་ཚད་བསྐྱར་ཞིབ་འབད་མི་དང་བསྟུན་ད་རིམ་གྱིས་ཁང་གླ་ཡང་མར་ཕབ་འབད་ཡོདཔ་ཨིན་མས། རེནཊ་ཀལ་ཀུ་ལེ་ཤཱན་གྱི་དོན་ལུ་ལགས་མར་ཆབ་གསང་དང་ཆབ་གསང་འདི་ཚུ་ཡང་རྩིས་རྐྱབ་སྟེ་འདུག། ཏེ་ཨ་ནི་འདི་ཚུ་ཡང་མ་རྐྱབ་པར་ད་ལྟོ་འབད་འབད་བ་ཅིན་འདི་ང་བཅས་རེནཊ་འདི་ཚུ་ཡང་ད་ཨ་ཙི་ཙི་ཉུངམ་སྦེ་ཐོནམ་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན། ད་ཧེ་མ་འབད་འབད་བ་ཅིན་40000་དེ་ཅིག་ཨིན་པས་ཟེར་ཞུ་ནི་ཨིན་ལགས། 40་གི་མཐའ་མ་ལགས། ད་ལྟོ་འབད་འབད་བ་ཅིན་20000དང་25་གི་མཐའ་མ་དེ་ཅིག་ཨིན་ཟེར་ཞུ་ནི་ཨིན་ལགས། དམ་ཕུ་ཁྲོམ་ཁར་སྡོད་མི་ཚུ་གིས་སླབ་མི་ནང་ས་གནས་འདི་ས་ཁ་མཐོ་སུ་ཅིག་ནང་འབདཝ་ལས་དགུན་གྱི་དུས་ཚོད་འདི་རིང་སུ་ཅིག་སྦེ་ཡོད་ཟེར་ཨིན་མས། ཏེ་ཁྲོམ་སྡེ་ཁག་སྤྱི་ཟླ་10་པ་ལས་འགོ་བཙུགས་སྤྱི་ཟླ་5་པའི་ཟླཝ་ཕྱེད་ཚུན་གནམ་གཤིས་བསིལ་དྲགས་ཚར་གཅིག་སྦེ་ལུས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ལུ་རྒྱ་གར་གྱི་མ་རི་ཡོན་བཱ་ཡོ་ཊེཀ་གིས་བཟོ་སྟེ་སྦེ་ཡོད་པའི་གི་ཏེ་གློག་མེ་གཉིས་ཨུཛ་བེ་ཀི་སི་ཐན་ལུ་ཏེ་ཨ་ལུ་ཚུ་ལུ་ཤི་རྐྱེན་བྱུང་མི་ནང་ལུ་འབྲེལ་བ་ཡོདཔ་སྦེ་ཐོན་པའི་གི་ཤུལ་ལུ་གློག་མེ་འདི་ཚུ་ཨ་ལུ་ཚུ་གི་དོན་ལུ་ཏེ་ལག་ལེན་འཐབ་ནི་མི་འོང་ཟེར་ཨིན་པས། ཏེ་རོའི་ཊརསི་གི་སྙན་ཞུ་དང་འཁྲིལཝ་ད་ལུ་ཏེ་ཨུཛ་བེ་ཀི་སི་ཐན་གྱི་གསོ་བའི་གི་ལྷན་ཁག་གིས་དབྱེ་ཞིབ་ཅིག་འབད་མི་གི་ནང་ལུ་ཏེ་གློག་མེ་ཨམ་བྷར་ནོལ་དང་DOK1་མེགསི་ཟེར་མི་འདི་ཚུ་གི་ནང་ལུ་ཏེ་རྫས་སྦྱོར་ཨི་ཐི་ལིན་གི་ལི་ཀོལ་ཟེར་མི་འདི་ཡོདཔ་སྦེ་མཐོང་སྟེ་སྦེ་ཡོདཔ་ཨིན་པས། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་མེ་རི་ཡོན་བཱ་ཡོ་ཊེཀ་གིས་བཟོ་ཡོད་མི་གློག་སྨན་ཚུ་གནོད་འཚེ་མེད་པའི་ཁར་ལས་སྡེའི་ཁ་ཐུག་ལས་ཉེན་སྲུང་ཡོད་ཟེར་བའི་ཁས་ལེན་ཡང་བྱིན་མ་ཚུགས་ཟེར་ཨིན་མས། ཏེ་གཟའ་པ་སངས་ཀྱི་ཚེ་གསལ་བསྒྲགས་འབད་ཡོད་མི་ཉེན་བརྡ་འདི་ནང་འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ཨུཛ་བེ་ཀི་སི་ཐན་གྱི་གསོ་བའི་ལྷན་ཁག་གིས་ཞིབ་དཔྱད་འབད་བལྟཝ་ད་གློག་སྨན་འདི་གཉིསཔོ་ནང་ལུ་རྫས་སྦྱོར་ཚུ་ཚད་ལས་བརྒལ་ཏེ་ཡོདཔ་སྦེ་མཐོང་ནུག་ཟེར་ཨིན་མས། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་གནོད་འཚེ་མེད་པའི་སྨན་ཚུ་ཉེན་སྲུང་མེདཔ་ལས་ག་དེམ་ཅིག་སྦེ་ཨ་ལུ་ཚུ་གི་དོན་ལུ་ལག་ལེན་འཐབ་སྟེ་འབད་བ་ཅིན་ནདཔ་བཏོན་ནི་དང་ཡང་ཅིན་ཤི་རྐྱེན་འབྱུང་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། ཏེ་ཨུཛ་བེ་ཀི་སི་ཐན་ལུ་ཨ་ལུ་120་སྦེ་ཤི་བའི་ཤུལ་རྒྱ་གར་གྱི་གསོ་བའི་ལྷན་ཁག་གིས་ལས་སྡེ་འདི་ནང་གློག་སྨན་ཚུ་བཟོ་ནི་འདི་དེ་འཕྲོ་ལས་བཀག་རྐྱབ་ནུག། ཁྲལ་གྱི་སྙན་ཞུ་ཅིག་དང་འཁྲིལ་བ་ཅིན་རྒྱ་གར་ཨུ་ཏར་པྲ་དེཤ་མངའ་སྡེ་གིས་མེ་རི་ཡོན་ལས་སྡེ་ཆོག་ཐམ་འདི་ཆ་མེད་བཏང་ཡོདཔ་ཨིན་མས། ཨུཛ་བེ་ཀི་སི་ཐན་ལུ་དེ་བཟུམ་མའི་རྐྱེན་བྱུང་མི་དེ་ཡང་གེམ་བི་ཡ་ལུ་ཉུང་ཤོས་ཨ་ལུ་70་དེ་ཅིག་ལུ་ཤི་རྐྱེན་བྱུང་ཡོད་པའི་ཤུལ་ལུ་ཨིནམ་ད་དེ་ཁར་ལུ་ཡང་རྒྱ་གར་ནིའུ་དིལ་ལི་ལུ་ཡོད་པའི་མེ་ཌེན་ཕར་མ་སིའུ་ཊི་ཀལསི་ལས་སྡེ་གིས་བཟོ་མི་གློག་སྨན་ཚུ་ལས་བརྟེན་ཏེ་ཨིནམ་སྦེ་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་ཚོགས་ལུ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་ཉིནམ་དགུ་གི་རིང་ལུ་སངས་རྒྱས་སྨན་བླ་གི་སྒྲུབ་ཆེན་ཐེངས་བཞི་པ་འདི་དབུ་བཞུགས་མཛད་གནང་མི་དེ་ད་རེས་གྲོལ་གནང་ནུག། རྒྱལ་ཁབ་ཀྱི་ས་གནས་ཁག་དེ་ཚུ་གི་ནང་ལས་ནང་འཁོད་ལས་ཐོན་ཏེ་སྦེ་ཡོད་པའི་གི་རྒྱུ་ཆས་ཚུ་ལག་ལེན་འཐབ་སྟེ་གི་སྦེ་ཐོན་སྐྱེད་མ་འདྲཝ་བཟོ་མི་གི་ན་གཞོན་ཚུ་ལུ་ཚོང་ལམ་ཐོབ་མ་ཚུགས་པར་ཡོདཔ་ཨིན་པས། རྩི་རང་ལུ་དམ་ཕུ་ཁྲོམ་ཁ་ལུ་ལོ་ཕྱེད་དང་གཉིས་དེ་ཅིག་གི་ཧེ་མ་ལུ་རྐྱབ་སྟེ་སྦེ་ཡོད་པའི་གི་རྩལ་རྐྱབ་ས་ཅིག་ལས་བརྒལ་ཏེ་སྦེ་མེད་མི་དེ་ད་རེས་དེ་སྦེ་ར་ལུས་ཏེ་ཡོདཔ་ཨིན་པས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཉིམ་ཤར་ནི་དང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནུབ་དང་བྱང་དེ་བཟུམ་སྦེ་ར་དབུས་ཕྱོགས་དང་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་གི་ནང་ལུ་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་11་པའི་23་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་སྦེ་བསྟུན་གྲོས་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་གསོན་གཤེགས་ཀྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་9་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11་པའི་གི་24་ཏེ་གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་འདི་ལེགས་ཤོམ་མེདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་སྦེ་བསྟུན་གྲོས་འབད་ནི་ཚུ་བཏུབ་པས། ཏེ་ཨིན་རུང་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཏེ་དྲོ་པ་ཆུ་ཚོད་9་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ཉིན་གྲངས་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་ཚུ་ག་དེ་སྦེ་ཡོདཔ་ཨིན་ན་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་ལྟ་བུ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ལས་རིམ་འཕྲོ་མཐུད་ཀྱི་ནང་ལུ་ཏེ་རྒྱལ་ཁབ་ནང་ལུ་ཏེ་སྲིད་དོན་ནང་ལུ་བཅའ་མར་གཏོགས་ཏེ་གི་སྦེ་ད་རེས་སྤྱི་ཚོགས་ནང་ལུ་ཕྱག་ཞུ་བའི་སྐབས་ཡོད་པའི་གི་ཏེ་ཨམ་སྲུའི་འཐུས་མི་ཚུ་གིས་ཕྱག་ཚུ་ག་དེ་སྦེ་ར་ཞུ་དོ་ཡོདཔ་ཨིན་ན་གི་སྐོར་ལས་གྲོས་བསྡུར་གྱི་ལས་རིམ་བཟོ་དོ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཟད་འགྲོ་རང་གིས་བཏང་ཐོག་ལས་སྤྱི་ཟླ་གཉིས་པ་ལས་འགོ་བཙུགས་ནི་ཨིན་པའི་རྫོང་ཁག་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིནམ་ད་དེ་བཟུམ་སྦེ་ར་སྤྱི་ཟླ་བདུན་པ་ལས་འགོ་བཙུགས་ནི་ཨིན་པའི་གཙུག་ལག་གཞི་རིམ་ཤེས་ཡོན་སྦྱང་ནི་དེ་ལས་རྫོང་ཁག་སློབ་སྟོན་སྦྱོང་བརྡར་གྱི་ནང་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནིའི་ས་སྟོང་ཚུ་ཡོདཔ་ལས་འདས་པའི་ལོ་ཚུ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། དེ་མ་ཚད་ཁག་འབག་གི་ཐོག་ལུ་ལེགས་སྦྱར་བ་འོགམ་གཅིག་གི་ས་སྟོང་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་འོས་འབབ་ཀྱི་ཚད་གཞི་དང་ཞུ་ཡིག་བཙུགས་ནིའི་དོན་ལུ་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་སྤྱི་ཟླ་དང་པའི་གི་སྤྱི་ཚེས་15དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་4:30ཚུན་སྐྱིད་ལྡེ་མཁར་གྱི་གློག་ཐག་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་དགོང་ཁའི་དུས་ཚོད་ཁར་མོང་སྒར་དང་ལྷུན་རྩེ་རྫོང་ཁག་གི་ས་ཁོངས་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། དེ་ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་དེ་སྦེ་སྟབས་མ་བདེཝ་ཐོན་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་དམིགས་བསལ་ལོ་གསར་བམ་པར་2023གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། གསོལ་ར་ཚུ་ཡང་ཁ་རྗེ་རྒྱན་ཤོག་དང་པམ་ཐོབ་མི་ལུ་དངུལ་རྐྱང་གི་གསོལ་ར་ས་ཡ་3དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་མས། རྒྱན་ཐོ་འདི་ནང་ལུ་དངུལ་རྐྱང་གི་གསོལ་ར་ལེ་ཤ་ཅིག་ར་ཐོབ་སྲིད་ནི་ཨིནམ་ལས་ཤོག་འཛིན་རེ་ལུ་དངུལ་ཀྲམ་300རེ་སྦེ་བཞེས་གནང་ཟེར་མས། ཤོག་འཛིན་ཚུ་ཡང་འབྲུག་རྒྱན་ཤོག་ཚད་འཛིན་གྱི་ཤོག་འཛིན་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ཟེར་མས། དེ་བཟུམ་སྦེ་རྒྱན་ཐོ་འདི་ཡང་སྤྱི་ཟླ་གཉིས་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིནམ་ལས་རྒྱན་ཐོ་དངོས་མཐོང་སྦེ་ཕྱི་རུ་ཆུ་ཚོད་7ལས་གྱང་ཐོག་གཉིས་པའི་ནང་ལུ་གཟིགས་ཚུགས་ཟེར་མས། དེ་མ་ཚད་ཨའི་ཕོན་གསུམ་ཡང་བྱིན་ནི་ཨིནམ་ལས་རང་སོའི་ཁ་རྗེ་དང་འཁྲིལ་རྒྱན་ཐོ་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་2*25དང་ཡང་ན་ཀླད་ཀོར་5253་91དང་ཡང་ན་17566471གི་ནང་ལུ་འབྲེལ་བ་འཐབ་གནང་ཟེར་མས། གཡོག་སྤྲོད་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། དེ་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སྲིད་འབྲུག་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་ཁྲིམས་ཀྱི་འདུན་ས་ལུ་རྩོད་སྒྲུང་གི་ས་སྟོང་ཡོདཔ་ད་དེ་བཟུམ་སྦེ་ངང་ལམ་དྲུང་ཁག་ཁྲིམས་འདུན་ལུ་དེ་ཡོདཔ་དེ་ལས་སྤུ་ན་ཁ་རྫོང་ཁག་ཁྲིམས་འདུན་ལུ་འཆམ་ཆགས་མི་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་དེ་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་25གི་ནང་འཁོད་གོང་གི་ཁྲིམས་ཀྱི་འདུན་ས་ཚུ་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817་དང་3268222ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ uwangdi@judiciary.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་HP རེཀ་མའུནཊ་སར་ཝར་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས། ད་རུང་ཏེ་ལོག་སྟེ་ར་ད་ང་བཅས་ར་ད་མི་སྡེ་ནང་ལུ་ཏེ་ཨམ་སྲུ་གི་འགོ་ཁྲིདཔ་འདི་གི་ནང་དོན་ཉིད་ལས་ཏེ་ད་ཚོགས་སྡེ་དང་ཚོགས་འདུ་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཨམ་སྲུ་ལེ་ཤ་ཡོདཔ་འདྲཝ་ཅིག་འབད་བ་ཅིན་ད་རེས་ཀྱི་གནས་སྟངས་ག་དེ་སྦེ་ཡོད་ག་ནཱ་ལས་ཕར་གྱི་གནས་སྟངས་འདི་ཚུ་ག་ཅི་བཟུམ་ཁག་ཆེ་ག་གི་ཏེ་གྲོས་བསྡུར་འདི་ལོག་སྟེ་ར་ཕུལ་གེ་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་གཙོ་བོ་ཏེ་ང་བཅས་ར་འཛམ་གླིང་གཅིག་གྱུར་གྱི་ཏེ་དུས་ཚོད་དང་བསྟུན་ཏེ་གིས་སྦེ་ཏེ་འཛམ་གླིང་གི་ལྟ་བ་ལུ་གཞི་བཞག་སྟེ་གིས་སྦེ་ཕོ་མོ་འདྲ་མཉམ་འདི་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་ད་དེ་ནང་ལུ་ཡོད་མི་ཏེ་ཕོ་མོ་གི་དབྱེ་བ་ཡོད་པའི་འབདཝ་ད་ལུ་དེ་ལས་བརྟེན་པའི་གི་གནས་སྟངས་ག་ཅི་བཟུམ་ཅིག་ར་འབད་རུང་ཁེ་ཕན་ག་ཅི་བཟུམ་ཅིག་ར་འབད་རུང་འདྲ་མཉམ་སྦེ་ར་འབྱུང་དགོཔ་ལས་བརྟེན་ཏེ་གིས་སྦེ་གནད་དོན་འདི་ཚུ་གཞི་བཞག་སྟེ་གིས་སྦེ་ཏེ་ཕུལཝ་ཨིན་ཟེར་ཞུ་ནི། ད་ང་བཅས་ཚོགས་སྡེ་གི་འཐུས་མི་ལྷ་སྐྱིད་ལུ་ཅིག་ད་ད་རེས་ཀྱི་ནང་ལུ་དང་མི་སེར་གྱི་ཁ་ཐུག་ལས་གོ་སྐབས་གནང་ནུག་ལགས། མི་སེར་གྱི་ཁ་ཐུག་ལས་བློ་གཏད་དང་ཡིད་ཆེས་འདུག་ཟེར། ཏེ་དེ་བཟུམ་སྦེ་ར་འབྲེལ་བ་ཡོད་པའི་གི་ལས་སྡེ་དང་གཙུག་སྡེ་ཨིན་རུང་ཏེ་ཐ་ན་ཏེ་འཐུས་མི་ཆ་རོགས་ཚུ་གི་ཁ་ཐུག་ལས་ཏེ་ཨམ་སྲུ་ཨིན་ཟེར་བའི་གི་ཏེ་ཕར་ཕུལ་མེན་པར་ཞིནམ་ལས་རྒྱབ་སྐྱོར་འདི་ཚུ་ཡོད་ཡོད་ཟེར། ད་ཨ་ནི་གི་ནང་ལུ་ད་རུང་ཚུན་ཚོད་ང་བཅས་ར་ཨམ་སྲུ་གིས་འབད་ཚུགས་འབད་ཚུགས་འབད་ཚུགས་ཟེར་མི་འདི་རྐྱངམ་ཅིག་ཏེ་དེ་གུ་ལུ་གཙོ་བོ་བཟུང་ནི་མེན་པར་ཞིནམ་ལས་འབད་ཚུགསཔ་ཨ་ནི་སྦེ་འབད་ཡི་ཨ་ནི་བཟུམ་ཅིག་འབད་ཡི་ཟེར་མི་གི་བསམ་རྫོགས་ཏོག་ཏོ་གི་ལག་ཤུབས་ཅིག་འོང་དགོ་ནི་མས་ལགས། ད་ནཱ་འཐུས་མི་ད་རེས་ཀྱི་འདི་ནང་ལུ་བཅའ་མར་གཏོགས་སྦེ་འབད་ཞིནམ་ད་ལུ་ང་ཨམ་སྲུ་ཨིན་ཨམ་སྲུ་གིས་འབད་ཚུགས་ཟེར་བསམ་རྫོགས་ཏོག་ཏོ་གི་ལག་ཤུབས་ཅིག་ག་ཅི་སྟོན་ཡི་ཟེར་ཐུགས་བསམ་བཞེས་དོ་ལགས། ད་ཁྱོད་ར་གིས་ག་དེམ་ཅིག་མཁྱེན་ལགས། ཚོགས་སྡེ་གི་ཐད་ཁར་ལྷོདཔ་ད་འདི་ཏེ་ལཱ་གི་ཤུལ་རྡོག་རྡོག་རེ་རེ་སྦེ་སྟོན་ཟེར་བ་ཅིན་ཏེ་སྟོན་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་འདི་ཚུ་འབདཝ་ད་དེའི་ནང་དོན་ཉིད་ལས་ཏེ་ཁྲིམས་བརྩམ་པའི་གི་ནམ་དུས་སྲིད་བྱུས་འདི་ཚུ་བསྐྱར་ཞིབ་འབད་བའི་གི་ནམ་དུས་ཁྲིམས་འདི་ཚུ་ལེགས་བཅོས་འབད་བའི་གི་ནམ་དུས་ལུ་མི་གཅིག་མི་རང་རྐྱང་གིས་སྦེ་འདི་འགྱོ་ར་མི་བཏུབ་ལགས། འདི་རྒྱལ་ཡོངས་ཚོགས་སྡེ་ནང་འབད་རུང་ཡང་ཏེ་ང་བཅས་ར་མི་ངོམ་21་ཁྲི་འཛིན་ཕར་བཏོག་བཞག་པའི་འོག་ལས་མི་ངོམ་24་འདི་ཏེ་དམངས་གཙོ་གི་ལམ་ལུགས་དང་འཁྲིལ་ཏེ་ད་རང་གི་གྲོས་དོན་ཅིག་ཕུལ་རུང་འདྲ་རང་གི་དེ་ནང་ལུ་སྟབས་བདེ་མ་བདེ་བའི་གནད་དོན་ཅིག་ཏེ་སྦུག་ན་བཙུགས་ཏེ་གིས་སྦེ་བཤད་དེ་འབད་རུང་ཏེ་དེ་ཚུ་ག་ར་མཉམ་རུབ་ཀྱི་ཐོག་ལས་གཅིག་གིས་གཅིག་བསྟུན་གྲོས་འབད་དེ་འབད་ནི་འདི་གིས་རང་རྐྱངམ་གཅིག་གིས་ཤུལ་སྦེ་སྟོན་ཟེར་བ་ཅིན་སྟོན་ནི་མེད་ཟེར་ཞུ་ནི། ཨིན་རུང་རྒྱལ་ཡོངས་ཚོགས་སྡེ་གི་གནས་ཡུན་གྱི་སྐབས་ལུ་ཏེ་ད་རེས་ད་ཅི་ང་ཞུ་དོ་བཟུམ་སྦེ་ཏེ་ང་བཅས་རའི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་རུང་ག་ར་གིས་ཏེ་ད་ཁྱོད་ར་གིས་གསུང་ཡང་གསུངས་ཏེ་རྒྱལ་ཁབ་ཀྱི་གཅིག་གྱུར་གྱི་ལྟ་བ་དེ་དང་འདྲཝ་སྦེ་ང་བཅས་ར་རྒྱལ་ཁབ་ཀྱི་དུས་ཀྱི་འགྱུར་བ་དང་བསྟུན་པའི་གི་ཁྲིམས་འདི་ཚུ་ཡོདཔ་ཅིག་ལོ་20་གི་ཧེ་མ་བརྩམས་བཞག་བཞགཔ་ལ་ལུ་ལོ་བརྩམས་ཏེ་གིས་སྦེ་ལོ་30 40་ཡར་སོཔ་ཨ་ནི་འདི་ཚུ་ཧེ་མ་བརྩམས་པའི་གི་ཁྲིམས་འདི་ད་ལྟོ་གི་དུས་ཀྱི་འགྱུར་བ་དང་བསྟུནམ་ད་ལག་ལེན་འཐབ་མ་བཏུབ། ཨ་ནི་འདི་ཚུ་ལེགས་བཅོས་འབད་འབདཝ་ཏེ་ང་བཅས་ར་ཁ་ཐུག་ལས་འདི་མ་ཧེ་བཟུམ་ཅིག་ཡོད་ཟེར་ཞུ་ནི། ཏེ་མ་གཞི་ཁ་ཙ་ཁ་ཉིནམ་ནཱ་ལུ་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་མཇུག་འདི་མཇུག་བསྡུཝ་ད་ནཱ་འཐུས་མི་མཉམ་རོགས་ཚུ་གིས་ཞུ་དེས་ལགས། ཏེ་ཨིན་རུང་གཅིག་འདི་ང་བཅས་ཨམ་སྲུ་དང་ཨ་ལུ་ད་ཨམ་སྲུ་རྐྱངམ་ཅིག་ལུ་ཡང་མེན་མས། ཕོ་མོ་ག་ར་ཨིན་ལོ། དེ་ལུ་ག་ར་ལུ་ཕན་ཐོགསཔ་ཅིག་ཅིག་ཤོས་འདི་ད་རེས་ཀྱི་གནས་ཡུན་ནང་ཅིག་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་འབྲུག་གི་ཉེས་འགེལ་གྱི་ཁྲིམས་དེབ་འདི་ཏེ་2014་ལས་བརྩམས་སྦེ་སྦེ་2004་ལས་བརྩམས་སྦེ་སྦེ་དེ་གི་ལེགས་བཅོས་འདི་ལེགས་ཤོམ་སྦེ་ཏེ་མི་སེར་ལུ་ཕན་ཐོགས་སྦེ་བུ་ཚ་ཨིན་རུང་བུམོ་ཨིན་རུང་ཕོ་ ཕོ་ཨིན་རུང་མོ་ཨིན་རུང་ན་གཞོན་ཨིན་རུང་ཏེ་ག་ར་ལུ་ཕན་ཐོགསཔ་ཨ་ཙི་དུས་དང་བསྟུན་སྦེ་བཟོ་བཟོཝ་ཅིག་ཏེ་ཡོད་ཟེར་ཞུ་ནི། དེ་ལས་ཅིག་འདི་ང་བཅས་ཁ་ཐུག་ལས་དེ་ལས་ད་སྲིད་བྱུས་ལེགས་བཅོས་ནང་འབད་བ་ཅིན་ང་བཅས་ར་མི་ནག་ཚོང་དང་འབྲེལ་བའི་སྟབས་མ་བདེཝ་ག་དེ་སྦེ་ཐོན་དེ་གི་སྲིད་བྱུས་ལེགས་བཅོས་བསྐྱར་ཞིབ་ལོ་གཅིག་གི་རིང་ལུ་ཚོགས་སྡེ་གི་ཁ་ཐུག་ལས་མ་བཏུབ་བཏུབ་སྦེ་འབད། དེ་ཡང་འབད་དགོ་མི་འདི་གཙོ་བོ་འདི་ར་དེ་ནང་ལུ་ཉམས་རྒུདཔ་འདི་མང་ཤོས་ཨམ་སྲུ་དང་ཨ་ལུ་ཐོན་ཡར་སོ་ཡི་ལགས། དེ་འབད་ནི་འདི་གིས་དེ་ལས་བརྟེན་ཏེ་གིས་སྦེ་ང་བཅས་ར་ཕྱི་རྒྱལ་ཁབ་ལས་ཨམ་སྲུ་ག་དེམ་ཅིག་མངའ་བདག་རིན་པོ་ཆེ་གི་སྐྱིད་སྡུག་གཟིགས་ཏེ་གིས་སྦེ་ཚུར་ཐོན་ཡི་ག་ཁྱེད་ར་ག་ར་མཁྱེན་ས་ཨིན་ཟེར་ཞུ་ནི། དེ་ལས་ཅིག་འདི་ང་བཅས་སེམས་ཁམས་དང་འབྲེལ་བའི་སྟབས་མ་བདེཝ། སེམས་ཁམས་དང་འབྲེལ་བའི་སྟབས་མ་བདེཝ་དང་རང་སྲོག་རང་གིས་བཅད་མི་འདི་དེ་ཡང་ཉམས་རྒུདཔ་འདི་གཙོ་བོ་མཇུག་བལྟ་བ་ཅིན་འདི་མ་པ་རང་སྲོག་རང་གིས་བཅད་མི་ངོ་མ་འདི་གྱངས་ཁ་འདི་ཕོ་རྒས་མངམ་མེན་ལགས། ཨིན་རུང་པ་རྐྱབ་མི་དང་སེམས་ཁམས་ཀྱི་སྟབས་མ་བདེཝ་འདི་མང་སུ་ཨམ་སྲུ་ཚུ་ལུ། དེ་ཨམ་སྲུ་སེམས་ཆུང་ཀུ་སྦེ་ཨ་ཙི་ཙི་ཁོང་ཆ་ཁྱབ་ཏེ་རྒྱབ་སྐྱོར་དང་དེ་ཚུ་ལེགས་ཤོམ་འབད་མི་མེད་པ་ཅིན་སེམས་སྒྲིང་སྒྲིང་མེད་པ་ལས་བརྟེན་ཏེ་གིས་སྦེ་ཨམ་སྲུ་དང་ཨ་ལུ་ལུ་བྱུངམ་མས་ཟེར། དེ་ལུ་ཡང་ང་བཅས་ཀྱིས་ཏེ་ལོ་གཅིག་གི་རིང་ལུ་ཏེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་འབདཝ་ད་ད་རེས་ག་ར་གིས་མཁྱེན་ལགས། ང་བཅས་ར་མི་དབང་རྒྱལ་བཙུན་མཆོག་གིས་སྐྱབས་འཛིན་འབད་སྦེ་པདྨ་ལྟེ་བ་བཙུགས་ཏེ་གིས་སྦེ་ད་རེས་རོགས་གནམ་མེད་ས་མེད་མི་སེར་ལུ་སེམས་ཁམས་ཆང་སྨྱོ་རྫས་ཀྱི་སྟབས་མ་བདེཝ་ལུ་ཞབས་ཏོག་ཨ་ནི་ཕུལཝ་ད་ཏེ་ནཱ་ལས་མར་མ་པ་རྡོག་རྡོག་རིལ་རིལ་སྦེ་ང་ར་རྐྱངམ་གཅིག་གིས་བཏོན་ཟེར་བ་ཅིན་འདི་བཏོན་ནི་མེད། ཨིན་རུང་མི་སྡེ་ནང་ལུ་དཀའ་ངལ་དང་སྟབས་མ་བདེཝ་ཡོད་མི་ཚུ་འདི་ང་བཅས་ཀྱིས་བར་ན་བཙུགས་ཏེ་གིས་སྦེ་དེ་ཚུ་གདོང་ཁར་བཙུགས་ཏེ་གིས་སྦེ་བཏོན་བཏོནམ་འདི་ཏེ་ནཱ་ལས་ཕར་གྱངས་ཁ་མ་ཆོདཔ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་གཙོ་བོ་ར་ཏེ་ལག་ཤུབས་ཟེར་རུང་འདྲ་ཏེ་དང་གདོང་བཟང་སྟེ་གིས་སྦེ་བཅའ་མར་གཏོགས་མི་འདི་ཨིན་མས། གཉིས་པ་ཏེ་ང་བཅས་ར་ད་ལྟོ་ནཱ་ལས་ར་གསུངས་དོ་བཟུམ་སྦེ་ར་ཨམ་སྲུ་དང་འབྲེལ་བའི་གནས་སྟངས་ག་ཅི་བཟུམ་ཅིག་ར་ཏེ་དེ་ནང་འབད་དགོཔ་བཅའ་དགོཔ་ཡོད་དེ་འབད་ཟེར་བཅུག་རུང་ཏེ་ཡིད་གཉིས་ཐེ་ཚོམ་མེད་པར་རྩ་འགེངས་ཏེ་གིས་སྦེ་ཕྱག་ཞུ་མི་འདི་གྲུབ་འབྲས་སྦོམ་ཤོས་ཅིག་སྦེ་ཚོརཝ་ཨིན་མས་ལགས། ལགས། ད་ཚོགས་འདུ་གི་ནང་ལས་ཏེ་ང་བཅས་ར་ནོར་བུ་དབང་འཛོམས་ལུ་ཅིག་ད་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བཙག་འཐུ་ལས་གྲུབ་པའི་གི་འཐུས་མི་ཏེ་ཕོ་དང་མོ་སྦེ་འབདཝ་ད་ལུ་ཏེ་ཨམ་སྲུ་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཐོབ་སྐལ་ཟེར་ཀོ་ཊ་ཟེར་མི་ཅིག་ད་ཨ་ནི་གི་ལོ་རྒྱུས་ཅིག་ལོག་སྟེ་ར་ཏེ་དེ་སྒང་སྤྱི་ཚོགས་དང་པ་དེ་ལས་གཉིས་པའི་གི་ནམ་དུས་འདི་ལས་ལོག་ཅི་ར་ལོ་རྒྱུས་ཐོན་ཏེ་གིས་སྦེ་ཡོད་ལགས། སྐབས་ཅིག་ད་འདི་ང་བཅས་ར་ཐོབ་སྐལ་གྱི་སྐོར་ལས་ཏེ་གནམ་མེད་ས་མེད་ལོ་རྒྱུས་དེ་སྦེ་ཐོན་ས་ཡང་ཏེ་མི་གོ་ཡ། ཏེ་མ་གོ་བར་སྦེ་འབདཝ་ད་ལུ་མི་རིགས་ཀྱི་ཁ་ཐུག་ལས་ཏེ་ད་ཡོདཔ་ཅིག་ཐོབ་སྐལ་འདི་མེད་དེ་འབད་ཟེར་བཅུག་རུང་ཨམ་སྲུ་ཚུ་གི་བཙག་འཐུ་ནང་ལུ་དོ་འགྲན་སྦེ་དོ་འགྲན་ཅན་ཅིག་དང་དེ་བཟུམ་སྦེ་ར་འཐུས་མི་སྦེ་ཏེ་ཕོ་དང་གཅིག་ཁར་ལུ་དབྱེ་བ་མེད་པར་ཕྱག་ཞུ་ཚུགས་པའི་གི་གནས་སྟངས་ཅིག་གུ་ལྷོད་ལྷོདཔ་འདྲས་ཟེར་མནོ་བའི་གི་དོགས་པ་རེ་ཆགསཔ་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་གི་གནས་སྟངས་ཅིག་ག་དེ་སྦེ་སྟབས་བདེ་ཏོག་ཏོ་ཅིག་ག་དེ་སྦེ་ཟེར་བ་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ནི་ཐོབ་སྐལ་གྱི་སྐོར་ལས་འདི་ད་ལྟོ་ལས་མེན་ཟེར་ཞུ་ནི་ལགས། སྤྱི་ཚོགས་དང་པ་གི་སྒང་ལས་ར་རོགས་གཞུང་མིན་ཚོགས་པ་ཚུ་གིས་དེ་ལས་གནམ་མེད་ས་མེད་ང་བཅས་སྲིད་ཚོགས་ག་ར་ལུ་དང་དེ་ལས་སྲིད་བྱུས་བརྩམ་མི་ག་ར་ལུ་ཨེབ་ཨེབ་ས་ར་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་འབད་རུང་ར་འདི་དགོཔ་བཟུམ་ཅིག་ར་མཇལཝ་མས་ཟེར་ཞུ་ནི། དེ་འབདཝ་ད་ལུ་ལེགས་ཤོམ་སྦེ་བརྟག་ཞིབ་དཔྱད་འབད་བལྟཝ་ད་ལུ་རོགས་ཕྱི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རོགས་ཐོབ་སྐལ་འདི་འདུག་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་འབད་བ་ཅིན་བཙག་འཐུ་ལས་ག་དེ་སྦེ་འབད་རུང་ར་བཙག་འཐུ་ལས་བཅའ་མར་གཏོགས་སྦེ་འོང་དགོཔ་འབད་ནི་འདི་གིས་ཏེ་ཐོབ་སྐལ་གྱི་སྐོར་ལས་ཨ་ནི་ཨ་ཙི་ཅིག་ང་ར་གི་བསམ་འཆར་ཨིན་ལགས། སྟབས་མ་ཨ་ནི་མི་བདེ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། དཔེ་འབད་བ་ཅིན་ད་སྲིད་ཚོགས་ཨིན་མས་ལགས། ད་སྲིད་དོན་ཚོགས་པ་ག་ར་གི་ནང་ལུ་ད་མི་གིས་ག་ཅི་བཙུགསཔ་སྨོ་ཟེར་བ་ཅིན་ད་གད་སྙིགས་ཀྱི་མི་ར་བཙུགསཔ་མས་ཟེར་ཞུ་ནི་ཨིན་ལགས། ད་ཨམ་སྲུ་འདི་གནམ་མེད་ས་མེད་ཁག་ཆེ་ཟེར་ད་ཕར་གྱི་མིང་གཏམ་ཅིག་གི་དོན་ལུ་ད་ཨམ་སྲུ་འདེམས་ངོ་སྦེ་བཙུགསཔ་ད་ཡང་ཨ་ཙི་ཅིག་སྟབས་མ་བདེཝ་སྦེ་མཇལཝ་མས་ཟེར་ཞུ་ནི་ལགས། ད་ང་ར་གི་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི། ད་དེ་མེན་ཟེར་ང་བཅས་སྲིད་ཚོགས་ཚུ་གིས་ཡང་ག་དེམ་ཅིག་རྩ་འགེངས་ཚུགས་ཚུགསཔ་ཅིག་ཨམ་སྲུ་འདི་འདེམས་ངོ་འདི་ཨམ་སྲུ་བཏོན་ནི་གི་འདི་གནམ་མེད་ས་མེད་དཔའ་བཅམ་དོ་ཟེར་ཞུ་ནི་ལགས། དཔེ་འབད་བ་ཅིན་ད་ང་ར་གི་སྲིད་ཚོགས་ཨིན་ལགས། འབྲུག་ཕུན་སུམ་ཚོགས་པ་ནང་ལུ་ད་2023གྱི་དོན་ལས་ད་བཅའ་སྒྲིག་རྐྱབ་དོ་ཟེར་ཞུ་ནི་ལགས། དེ་ནང་ལུ་ཚོགས་ཆུང་ནང་ལུ་ད་འདེམས་ངོ་གདམ་འཐུ་འབད་ནི་གི་ཚོགས་ཆུང་ནང་ལུ་ང་ཡང་ཅིག་བཅའ་མར་གཏོགས་དོ་ཟེར་ཞུ་ནི་ལགས། དེ་ནང་ལུ་ག་དེམ་ཅིག་འབད་ཚུགས་ཚུགསཔ་ཅིག་འདེམས་ངོ་འདི་ཨམ་སྲུ་ར་ཨ་ནི་འཐོན་ནི་གི་བཙུགས་ནི་གི་གཙོ་བཏོན་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཨམ་སྲུ་ཚུ་གིས་མང་ཤོས་ཅིག་གིས་ར་གདོང་ཁར་འཐོན་འོང་མི་མིན་འདུག་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་ང་བཅས་ར་ད་ལྟོ་སྤྱི་ཚོགས་ནང་ལུ་བཅའ་མར་གཏོགས་ནི་གི་དོན་ལུ་ད་ཁྱད་ཚད་ཅིག་འདུག་པ་ལགས། ཨམ་སྲུ་འདི་འདེམས་ངོ་འདི་ཨིན་ཅི་མིན་ཅི་ར་སློབ་རིམ་ང་བཅས་15ཚང་མི་འདི་དགོ་ཟེར་ཕར་གྱི་ལགས། ཨ་ནི་བཟུམ་ཅིག་ཁྱད་ཚད་ཅིག་འདུག། ཁྱད་ཚད་ལས་བརྟེན་ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ཨམ་སྲུ་དགའ་མིན་འདུག་ཟེར་ཞུ་ནི་ལགས། ད་གནམ་མེད་ས་མེད་ཉམས་མྱོང་ཅན་སྦེ་གནམ་མེད་ས་མེད་དགའ་མིན་འདུག་ཟེར་ཞུ་ནི་ལགས། གཉིས་པ་དང་པའི་ཐད་ཁར་ལྷོདཔ་ད་ལུ། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ཡོད་རུང་ར་ཡོད་མི་འདི་ཚུ་གིས་གནམ་མེད་ས་མེད་རིགས་འཐེན་སྦེ་གདོང་ཁར་འཐོན་འོང་མི་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ནཱ་ག་ར་ ཨམ་སྲུ་གི་ད་ཕོ་རྒྱས་ག་ཅི་ལོ་ནཱ་བཅའ་མར་གཏོགས་མི་ཨམ་སྲུ་འདི་ཡོདཔ་སྦེ་ར་མེད་ཡོདཔ་སྦེ་ཡང་མེད་མས་ལགས། ཨིན་ནི་འདི་ང་བཅས་ག་དེམ་ཅིག་འབད་ཚུགས་ཚུགསཔ་ཅིག་ཨམ་སྲུ་འདི་གདོང་ཁར་འཐོན་ནི་གི་ང་བཅས་ཕར་བཙག་འཐུ་གི་ནང་ལུ་འདེམས་ངོ་འདི་ཨམ་སྲུ་གདམ་འཐུ་འབད་ནི་གི་ཏེ་དཔའ་འདི་བཅམ་དོ་ཟེར་ཞུ་ནི་ལགས། སྲིད་ཚོགས་ག་ར་གིས། དེ་འབདཝ་ད་ལུ་ངོ་མ་ར་ག་ཅི་འབད་ག་ཅི་གུ་ལུ་རག་ལས་དགོཔ་སྨོ་ཟེར་བ་ཅིན་ང་བཅས་བཙག་འཐུ་འབདཝ་ད་ལུ་ད་སྲིད་ཚོགས་ལ་ལུ་གིས་འདི་ཨམ་སྲུ་ག་དེམ་ཅིག་ལྕོགས་གྲུབ་ཅན་ཡོད་རུང་ར་ད་སྲིད་ཚོགས་ལུ་མ་དགའ་བ་ཅིན་ད་ཨམ་སྲུ་ལུ་གནམ་མེད་ས་མེད་ཚོགས་རྒྱན་འདི་མི་བྱིན་མས་ཟེར་ཞུ་ནི་ལགས། དེ་འདི་ངོ་གཙོ་བོ་ར་རང་གི་ད་ཕར་ཚོགས་རྒྱན་བཙུགས་མི་ཚུ་གིས་ད་ང་བཅས་ཨམ་སྲུ་སྲིད་ཚོགས་ག་གི་ཧོངས་ལུ་ཧོངས་ལས་འདེམས་ངོ་འདི་ཨམ་སྲུ་འཐོན་ཏེ་འོང་སྟེ་ར་འབད་རུང་ད་ཚོགས་རྒྱན་བཙུགས་མི་ཚུ་གིས་ཨམ་སྲུ་ལུ་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་དོ་རུང་དཔེ་འབད་བ་ཅིན་དཔེ་ཅིག་ཞུ་བ་ཅིན་ལགས། ན་ཧིང་2018ཀྱི་ལོ་ལུ་ད་ཨམ་སྲུ་གནམ་མེད་ས་མེད་དོ་རི་རི་བཅའ་མར་གཏོགས་མི་ལེ་ཤ་ཅིག་ར་ཐོན་ཡི་ཟེར་ཞུ་ནི་ལགས། དེ་ནང་ལུ་ག་དེམ་ཅིག་ལྕོགས་གྲུབ་ཡོད་རུང་ར་ད་བཙག་འཐུ་འདི་གྲུབ་མ་ཚུགས་ཟེར་ཞུ་ནི་ལགས། བཙག་འཐུ་གྲུབ་མ་ཚུགས་མི་འདི་ངོ་མ་ར་ད་མི་གི་གདམ་འཐུ་འདི་ག་ཅི་ལུ་རྐྱབ་སྨོ་ཟེར་བ་ཅིན་ད་སྲིད་ཚོགས་ལུ་ར་རྐྱབ་དོ་བཟུམ་སྦེ་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། ལགས་ལགས་ལགས། ད་ད་རིས་ཀྱི་ནང་ལུ་ད་ནཱ་གཞུང་སྐྱོང་གི་ཁ་ཐུག་ལུ་ཅིག་ཏེ་ཤེས་ཡོན་ནང་ལུ་བཅའ་མར་གཏོགས་མི་འབད་དེ་འབད་ས་ཅིག་རུང་ཁྱད་ཚད་དང་ལྡན་མི་འདི་ཚུ་བསལ་ཏེ་གི་སྦེ་འགྱོཝ་ད་ལུ་ཏེ་ད་ཡོདཔ་ཅིག་ཨམ་སྲུ་ཚུ་ཡང་གནམ་མེད་ས་མེད་མིན་འདུག་ཟེར། ཏེ་དེ་ལས་ངེས་པ་བཅའ་མར་ལེ་ཤ་གཏོགས་ཏེ་འབད་ས་ཅིག་རུང་དེ་ནང་ལས་ཏེ་ད་རྒྱབ་སྐྱོར་གནང་སྟེ་གི་སྦེ་ཡོད། ཏེ་ཡོད་དེ་འབད་ས་ཅིག་རུང་ཏེ་དེ་དང་འབྲེལ་བའི་གི་གནས་སྟངས་ནང་ལུ་སྟབས་བདེ་ཏོག་ཏོ་གི་ནང་ལུ་ཏེ་མེད་པའི་གི་ལོ་རྒྱུས་ཅིག་སྦེ་འབདཝ་ད་དེ་ཚུ་གི་དཀའ་ངལ་འདི་ཏེ་སེལ་ར་སེལ་དགོ་པས་སྨོ་ལགས། དཀའ་ངལ་སེལ་སྦེ་འབདཝ་ད་ལུ་ད་ལྟོ་གི་གཙོ་བོ་འདི་ཏེ་ད་ཡོདཔ་ཅིག་གཞུང་གི་ཕྱག་ལུ་ར་སྦེ་འབདཝ་ད་ལུ་ནཱ་ལས་ཕར་གྱི་མཐའ་དོན་ཅིག་མནོ་བསམ་བཏང་སྦེ་ལམ་ཅིག་ག་ཅི་བཟུམ་ཅིག་རེ་བ་བསྐྱེདཔ་སྨོ་ལགས། ལགས་ལགས། ད་ང་བཅས་ཀྱི་ཁྲིམས་བརྩམ་མི་གི་ནམ་དུས་ནང་ལུ་ཏེ་ད་གཅིག་རྐྱངམ་གཅིག་གི་གནས་སྟངས་ལྟ་ནི་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ལུ་ཕན་ཐོགསཔ་ད་ལུ་དེ་གཅིག་ལས་བརྟེན་ཏེ་གི་སྦེ་དམངས་ལུ་ག་དེ་སྦེ་ཕན་ཐོགས་ཚུགས་ག་ཟེར། མང་ཤོས་ནང་ལུ་ག་དེ་སྦེ་ཕན་ཐོགས་ཚུགས་ག་ཟེར་བའི་གི་གནས་སྟངས་འདི་ང་བཅས་ཀྱིས་སེམས་ཁར་བཞག་སྟེ་གི་སྦེ་དེ་ནང་ལུ་སྲིད་བྱུས་དང་ལམ་ལུགས་ག་ར་དེ་སྦེ་བཟོ་དགོ་པའི་གི་གནས་སྟངས་ལུ་གཞི་བཞག་སྟེ་གི་སྦེ་ཐོན་སོངམ་ད་ལུ་ཏེ་ད་ང་བཅས་ཨམ་སྲུ་འདི་ཨིན་ཅི་མིན་ཅི་ད་དེ་ནང་ལུ་ས་གོ་ནང་ལུ་ཚོགས་ཁང་ནང་ལུ་ཏེ་ལྷོད་ཚུགས་དགོ་པ་ཅིན་ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ཀོ་ཊ་འདི་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་རུང་ད་ལྟོ་ནཱ་ང་ར་གི་མཉམ་རོགས་ཀྱིས་ཆུ་ཚོད་བ་ཡང་དང་སྦེ་གསུངས་གནང་དེས་ལགས། དེ་གི་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། དེ་གི་གནས་སྟངས་ལུ་ཏེ་དེ་ནང་ལུ་རོགས་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕྱེད་མང་གི་རྒྱབ་སྐྱོར་ཡོད་མི་འདུག་མེད་མི་འདུག་ཟེར་ཞུ་ནི་ཨིན་ལགས། སྲིད་བྱུས་ཀྱི་ཁ་ཐུག་ལས་འདི་ཏེ་རོགས་འདྲ་མཉམ་སྦེ་ར་ཕོ་ཐོབ་ས་ལུ་མོ་གིས་ཐོབ་སྦེ་ཕོ་ལྷོད་ས་ལུ་མོ་གིས་ལྷོད་ཚུགས་པའི་གི་སྲིད་བྱུས་འདི་ཏེ་ད་ལྟོ་ཚུན་ཚོད་འབད་ས་ཅིག་རུང་ང་ར་གིས་འདི་ཏེ་ངལ་རངས་ཏོག་ཏོ་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་འབད་རུང་ཏེ་དེ་ལས་དྲག་སྦེ་འགྱོ་ནི་མ་གཏོགས་ཅིག་འདི་ད་ང་བཅས་ཨམ་སྲུ་ལུ་ཕོ་སྐྱེས་ལུ་མང་ཆེ་བ་ཅིག་དང་ཨམ་སྲུ་ལུ་ཉུང་སྦེ་ཐོབ་ནི་གི་སྲིད་བྱུས་འདི་ཏེ་ནཱ་ལས་ཕར་འོང་མི་ཚུ་གིས་མི་བསམ་འོང་དེ་སྦེ་འདུག་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅིག་རུང་ཏེ་ད་ལྟོ་ནཱ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ང་བཅས་ར་གཙོ་མི་གཙོ་ག་གིས་གཙོ་ཡི་ཟེར་བ་ཅིན་ད་རུང་ཨ་ནི་སྦེ་སྲིད་བྱུས་ག་ར་ཕོ་དང་མོ་འདྲ་མཉམ་སྦེ་གོ་སྐབས་ལེན་ནི་གི་སྲིད་བྱུས་བརྩམ་མི་གི་ནམ་དུས་འདི་ནང་ལུ་དང་དང་པ་ཟེརཝ་ད་ལུ་ཏེ་ང་བཅས་ར་མི་ངོམ་ལྕོགས་གྲུབ་ཡོད་མི་འདི་ཚུ་གིས་ཨམ་སྲུ་ལྕོགས་གྲུབ་ཡོད་མི་འདི་ཚུ་གིས་ཏེ་རང་གི་གཞུང་གཡོགཔ་གི་གཡོག་ཨིན་དེ་འབད་ས་ཅིག་རུང་ཏེ་ད་བཀོ་བཞག་སྟེ་གི་སྦེ་དེ་ཅིག་སྦེ་བར་མཚམས་བཞག་སྟེ་གི་སྦེ་ཏེ་སྲིད་ཚོགས་ནང་ལུ་འོང་དགོ་པའི་གི་ང་ར་གི་ཁ་ཐུག་ལས་འབད་བ་ཅིན་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཞི་གཡོགཔ་ནང་ལས་བ་འདི་ཏེ་ང་བཅས་ལྕོགས་གྲུབ་ངོ་མ་སྦེ་སྟོན་ས་འདི་ཏེ་ང་བཅས་ཀྱི་སྲིད་ཚོགས་ནང་ལུ་བཅའ་མར་གཏོགས་པ་ཅིན་ཏེ་དེ་ནང་ལུ་མི་སེར་གྱི་དང་སྣང་མང་ཆེ་བ་ཅིག་སྦེ་སྐྱེ་དོ་བཟུམ་མའི་གི་ཚོར་བ་ཅིག་ང་ར་གིས་འོང་ཡི་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཚོགས་རྒྱན་གནང་མི་གི་སྐབས་འདི་ལུ་ཚོགས་རྒྱན་གྱི་བཙག་འཐུ་གི་སྐབས་འདི་ལུ་ཏེ་ང་བཅས་མི་སེར་འདི་ཚུ་གིས་ར་ཏེ་རུང་ཨམ་སྲུ་གི་འདེམས་ངོ་འདི་འོང་སྦེ་འབདཝ་ད་ལུ་ངོས་ལེན་འདི་ཏེ་རུང་ཕོ་སྐྱེས་འོང་དོ་བཟུམ་མའི་གི་ངོས་ལེན་ཅིག་ཏེ་ཕུལ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨམ་སྲུ་ལྕོགས་གྲུབ་ཡོད་མི་འབད་རུང་འདྲ་ཏེ་ད་གོ་སྐབས་ལེན་མི་ཨིན་དེ་འབད་ས་ཅིག་རུང་འདྲ་ཁོང་གི་སེམས་ཤུགས་འདི་ཏེ་ཉམས་ནི་གི་ལོ་རྒྱུས་འདི་འདུག་ར་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་ནམ་དུས་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་འོངམ་ད་ལུ་མི་སེར་འདི་ཚུ་གིས་ད་རེ་རེ་གཉིས་གཉིས་ཅིག་གིས་ཏེ་དེ་ནང་ལུ་ཕོ་སྐྱེས་ར་གདམ་ཁ་རྐྱབ་འགྱོ་དོ་བཟུམ་སྦེ་རྣམ་འགྱུར་ལས་འབད་དེ་འབད་ས་ཅིག་རུང་ཁ་གིས་དེ་སྦེ་སླབ་སྦེ་འབདཝ་ད་ལུ་ཏེ་ང་བཅས་གདོང་ཁར་ཐོན་མི་འདི་ཚུ་ཡང་སེམས་ཤུགས་ཉམས་སྦེ་འབདཝ་ད་ལུ་ཏེ་རུང་གཞུང་གཡོགཔ་ནང་ཡོད་མི་ཞི་གཡོགཔ་ནང་ཡོད་མི་འདི་ཚུ་གིས་ཏེ་ད་སེམས་ཤུགས་ཉམས་འགྱོ་མི་འདི་དེ་ལས་མེན་ན་ཟེར། མཇུག་མཇུག་ཁག་ཆེ་བ་འདི་ཏེ་རུང་ཨམ་སྲུ་འདི་ལྕོགས་གྲུབ་ཡོད་དེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་རྒྱབ་སྐྱོར་གྱི་ཐད་ལུ་འདི་ཏེ་ང་བཅས་ར་མི་སེར་ཕོ་དང་མོ་ཟེར་ཞུ་ནི་མེད་ན་གཞོན་ཟེར་ཞུ་ནི་མེད་ག་ར་གིས་ང་བཅས་ར་ཨམ་སྲུ་འདི་ལུ་ཏེ་དུམ་གྲ་ཅིག་ད་ལྟོ་ཨམ་སྲུ་འདི་ཡར་ཐོན་མི་གི་ནམ་དུས་འདི་ནང་ལུ་གོ་སྐབས་རེ་གནང་སྦེ་ཁོང་གི་ལྕོགས་གྲུབ་འདི་བལྟ་ནི་གི་དོན་ལུ་ལོ་ལྔ་གི་གོ་སྐབས་གནང་ད་པ་ཅིན་འདི་ཏེ་ད་དེ་ནང་ལས་ལོག་ག་དེ་སྦེ་འགྱོ་ནི་ཨིན་ན་ཏེ་དེ་གི་གནས་སྟངས་ལུ་རུང་ཁོང་ར་གི་ཕྱག་ཞུ་ཐངས་ལུ་རག་ལས་ནི་ཨིན་པས། ཚར་གཅིག་གོ་སྐབས་གནང་སྦེ་ཏེ་ད་བརྟག་དཔྱད་ཅིག་འབད་དེ་གིས་སྦེ་བལྟ་བ་ཅིན་ཏེ་དེ་གིས་ར་ལེགས་ཤོམ་འགྱོ་ནི་བཟུམ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཧེ་མ་གི་གནས་སྟངས་ནང་ལུ་ད་གཞུང་གཡོགཔ་ལྕོགས་གྲུབ་ཅན་ཚུ་ ཏེ་སྲིད་ཚོགས་ནང་ལུ་འོང་མི་ཚུགས་པས་ཟེར་འབདཝ་ད་ལུ་ཚོགས་ཁང་ནང་ཨིན་ཏེ་འབད་ཟེར་བཅུག་རུང་ཏེ་མི་སྡེ་གི་ལོ་རྒྱུས་ཨིན་ཏེ་འབད་ཟེར་བཅུག་རུང་ཏེ་གཙོ་བོ་ཅིག་ག་ཅི་གུ་བཟུང་མས་ཟེར་བ་ཅིན་ང་གཞུང་གཡོགཔ་ནང་ལས་དགོངསམ་ཞུ་སྟེ་གི་སྦེ་དཔྱེ་ང་ཨིན་པ་ཅིན་ང་གཞུང་གཡོགཔ་ནང་ལས་དགོངསམ་ཞུ་སྟེ་གི་སྦེ་སྲིད་ཚོགས་འདི་ནང་བཅའ་མར་གཏོགས་མ་ཐོབ་པའི་གི་ཤུལ་ལུ་དོ་རུང་ལོག་སྟེ་ར་གཞུང་གཡོགཔ་གི་ས་གོ་འདི་ནང་བཞག་ཐབས་ཅིག་ཡོད་པ་ཅིན་ཟེར་བའི་གི་ལོ་རྒྱུས་འདི་དེ་སྒང་ཐོན་ཏེ་གི་སྦེ་ར་འདུག་ལགས། ད་ད་རེས་དེ་གི་ནང་དོན་ཉིད་ལས་ད་རེས་ཨམ་སྲུ་ནང་ཨིན་འགྱོ་ཅི་འབད་བ་ཅིན་རང་གི་གཡོག་འདི་བཀོ་བཞག་ད་ཕི་ནང་མ་ཐོབ་པའི་སྒང་ལས་ཏེ་བྱེམ་འདི་མང་སུ་ཨམ་སྲུ་ལུ་ཕོག་ནི་མས་པ་ལགས། ཨིན་རུང་ཨམ་སྲུ་འདི་ཚུ་གི་ནང་ལུ་ཏེ་བཅའ་མར་གཏོགས་ཏེ་གི་སྦེ་ཏེ་ཤུལ་ལས་གལ་སྲིད་བཙག་འཐུ་མ་གྲུབ་འགྱོ་ཅི་འབད་བ་ཅིན་དེ་གི་ས་གོ་ནང་ལུ་སྡོད་དགོ་པའི་གི་ཏེ་ཐུགས་འཆར་དང་བསམ་འཆར་འདི་ཚུ་གནམ་མེད་ས་མེད་ཅིག་བཀོད་ནི་མེད་པས་འབདཝ་ད་ལུ་ཏེ་ཡོདཔ་ཅིག་ཅིག་ལས་མནོ་བསམ་བཏང་འགྱོ་ཅི་འབད་བ་ཅིན་དེ་ནང་ལམ་བཟང་འགྱོ་དགོ་དོ་བཟུམ་ཅིག་ལས་མནོ་བསམ་བཏང་འགྱོ་ཅི་འབད་བ་ཅིན་དེ་གི་སྟབས་བདེ་སྡུག་གི་གནས་སྟངས་ཅིག་ག་དེ་སྦེ་མ་གཟིགསཔ་བཟུམ་མའི་གི་ཚོར་སྣང་གིས་ཤར་ནི་མས་ལགས། ལགས་ལགས། དེའི་སྐོར་ལས་ང་བཅས་ལོ་རྒྱུས་མ་སླབ་མས་ཟེར་ཞུ་ནི་སྦེ་ཨིན་ལགས། གལ་སྲིད་ཀྱི་ཨམ་སྲུ་འདི་ད་གཞུང་གཡོགཔ་ནང་ལུ་ཏེ་གོ་ས་སྦོམ་སྦེ་ལེན་མི་ཅིག་ཨིན་པས་ལགས། ཨིན་ཏེ་འབད་ཟེར་ཅི་རུང་མོ་གིས་རོགས་མོ་ར་གི་ས་གོ་འདི་བཞག་སྟེ་གི་སྦེ་གལ་སྲིད་ཀྱི་སྲིད་ཚོགས་ནང་འོང་། སྟབས་ལས་སྟེས་དབང་གིས་སྦེ་སྲིད་ཚོགས་འདི་ནང་ལུ་བཙག་འཐུ་མ་གྲུབ་པ་ཅིན་ལོག་ཕི་ནང་ས་གོ་ནང་ལུ་འགྱོ་ནི་འདི་ཏེ་ང་བཅས་ཀྱིས་ལོ་རྒྱུས་སླབ་རྩོད་བསྡུར་བཏང་སྟེ་གི་སྦེ་འབདཝ་ད་ལུ་དེ་ད་ད་ཅི་གི་ནཱ་གིས་གསུངས་དོ་བཟུམ་སྦེ་ལགས། ང་བཅས་ར་ཀོ་ཊ་གི་ཆ་ཤས་ཡན་ལག་ཅིག་སྦེ་ཚུད་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབད་བའི་སྒང་ལས་ད་རུང་ཀོ་ཊ་གི་གཞི་འདི་ཕྱི་རྒྱལ་ཁབ་བཟུམ་ཅིག་འབད་བ་ཅིན་ག་དེ་སྦེ་བཞག་སྟེ་འདུག་ཟེར་བ་ཅིན་ད་ཨིན་ཅི་མིན་ཅི་ད་ཡང་ཅིན་སྲིད་ཚོགས་ཅིག་ནང་ལས་ས་གོ་ལྔ་གདམ་འཐུ་འབད་དེ་གི་སྦེ་དེ་ནང་ལུ་ཨིན་ཅི་མིན་ཅི་ཨམ་སྲུ་བཙུགས་དགོ་པའི་གི་ཀོ་ཊ་ཅིག་འདི་ཨ་ནི་ཨིན་པས་པ་ལགས། གཉིས་པ་ཟེརཝ་ད་ལུ་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨམ་སྲུ་འདི་བཅའ་མར་གཏོགས་བཅུག་མ་ཐོབ་སྟེ་གི་སྦེ་འབད་བ་ཅིན་ལོག་སྟེ་ར་མོ་ར་གི་ས་གོ་ནང་ལོག་ནི་ཡོད་མི་འདི་ཡན་ལག་དང་ཆ་ཤས་ཅིག་སྦེ་ཚུད་སྦེ་འགྱོཝ་ད་ལུ་ཏེ་ད་གཅིག་འགྱོ་ཡི་གི་ཤུལ་ཁར་གཉིས་འགྲུལ་སྦེ་འབདཝ་ད་ལུ་ཏེ་དེ་ནང་ལུ་སྦེ་དེ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་ཞུ་དོ་བཟུམ་སྦེ་ཧེ་མ་གི་འདི་ཏེ་གོ་སྐབས་ག་ར་གིས་རྒྱབ་སྐྱོར་དུམ་གྲ་ཅིག་གཡང་ཟ་བག་ཟ་གིས་སྦེ་སྡོདཔ་ད་ལུ་ཏེ་གཉིས་པ་འདི་དེ་ནང་ལུ་ཚུད་འགྱོ་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ནང་གི་འདི་ད་ལེགས་ཤོམ་འདི་ཨ་ནི་འདུག་པ་ལགས། ཨིནམ་ཨིནམ་མེནམ་མེནམ་སྦེ་འབད་ཞིན་ན་ང་བཅས་ར་ཏེ་ད་གཅིག་མཚུངས་སྦེ་ཁྲིམས་བརྩམ་ནི་འདི་ཏེ་ང་ར་གིས་འདི་ཨ་ནི་ཅིག་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཚོགས་སྡེ་གི་འཐུས་མི་ལུ་ད་ད་རེས་ཀྱི་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གི་སྦེ་ཏེ་ལེགས་སྒྱུར་འདི་ཏེ་འགྱུར་བ་གནམ་མེད་ས་མེད་སྦོམ་སྦེ་ར་ཏེ་འབག་སྟེ་གི་སྦེ་འོང་དགོ་པས་ཟེར། འགན་ཁུར་དང་འགན་འཁྲི་འདི་ཚུ་ཡང་ཏག་ཏག་གིས་ར་བཀལ་དགོ་པས་ཟེར། ག་ཅི་ར་འབད་དེ་འབད་སོང་ཅི་རུང་ཨིན་པ་ཨིན་མེན་པ་མེན་ཐག་བཅད་དེ་གི་སྦེ་འབད་དགོ་པས་ཟེར། ད་ཨ་ནི་ལེགས་སྒྱུར་འདི་ལས་བརྟེན་ཏེ་གི་སྦེ་སྲིད་ཚོགས་ནང་ལུ་བཅའ་མར་གཏོགས་མི་གི་ཨམ་སྲུ་ཚུ་ལུ་རེ་བ་ག་ཅི་ཡོད་ལགས། ད་ད་རེས་ཀྱི་ལེགས་སྒྱུར་འདི་མ་པ་ལེགས་ཤོམ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ང་ར་གིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ལེགས་སྒྱུར་ལས་བརྟེན་ཏེ་ད་ལྟོ་ཨ་ཙི་ཙི་ཨམ་སྲུ་འདི་ཚུ་གིས་ལེགས་ཤོམ་སྦེ་ཏེ་ག་ཅི་ར་འབད་རུང་ལགས་ད་ཞི་གཡོག་གི་ནང་ལས་འབད་རུང་ད་ལྟོ་ཁོང་གིས་ཆོས་རྒྱུགས་ཅིག་རྐྱབ་སྨོ་ལགས། ཏེ་བཏུབ་མ་བཏུབ་ཀྱི་དབྱེ་ཞིབ་ཅིག་རྐྱབ་སྦེ་འབདཝ་ད་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཡ་འཛིན་སྐྱོང་གི་ནང་ལུ་གཟིགས་ཏེ་འབད་རུང་མང་ཤོས་ཨམ་སྲུ་འདི་ཚུ་ཏེ་རོགས་ཚ་ཁ་ཚུད་པའི་གྲངས་སུ་སྦེ་ཚུད་དེ་འདུག་ཟེར་ཞུ་ནི། དེའི་ནང་དོན་ཉིད་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་འགོ་དང་པ་ཏེ་དང་པ་དང་གཉིས་པ་ཟེར་བཞག་རུང་ཡང་བཏུབ་པས་ལགས། ཏེ་ང་བཅས་ར་བློན་པོ་སྨོ་ལགས། ད་ལྟོ་འབད་བ་ཅིན་དྲག་ཤོས་ཨིན་མས། དྲག་ཤོས་རྡོ་རྗེ་ཆོས་སྒྲོན་དང་དྲག་ཤོས་བདེ་ཆེན་དབང་མོ་གཉིས་ཆ་ར་ཏེ་ཨམ་སྲུ་བློན་པོ་དང་པ་གཉིས་པ་སྦེ་འབད། དེ་ཡང་དོ་རུང་ཏེ་དཔོན་གཉིས་ཀྱི་མི་བདག་གི་གནས་ལྔ་དང་རིན་པོ་ཆེ་ལས་ཏེ་ཚ་ཁ་ཚུད་དེ་གི་ར་གནང་འབདཝ་ད་ལུ་ཏེ་ཨ་ཙི་ད་ཧེ་མ་འབད་བ་ཅིན་དཔེ་ལྟ་ས་མེད། ད་རེས་ཨ་ཙི་ཙི་ང་བཅས་ར་འབད་རུང་དཔེ་ལྟ་ས་ཡོད། དེ་ནང་དོན་ཉིད་ལས་གཞུང་དྲུང་ཆེན་འདི་ཚུ་གི་ཐད་ཁར་འབད་རུང་ད་རེས་ཨམ་སྲུ་མང་སུ་ཅིག་རུང་ཏེ་ཚ་ཁ་ཚུད་པའི་གྲངས་སུ་སྦེ་ལུས་འབདཝ་ད་ལུ་ཨ་ཙི་གི་མི་སེར་གྱི་བློ་གཏད་ཡིད་ཆེས་ཅིག་དེ་བ་དྲག་སྦེ་ཅིག་འགྱོ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་ཅོག་ར་འཐདཔ་སྦེ་ང་བཅས་ར་མི་སེར་གྱིས་འབད་རུང་དཔེར་ན་ད་མི་སེར་གྱིས་རུང་ང་བཅས་ལུ་རྒྱབ་སྐྱོར་ཡོད། བློ་གཏད་ཡིད་ཆེས་ཡོད། འདི་གིས་ར་ད་རེས་ང་བཅས་གསུམ་ནང་ཏེ་སྤྱི་ཚོགས་ཀྱི་འཐུས་མི་སྦེ་སྨོ་ལགས། མི་སེར་གྱི་ཏེ་ངོ་ཚབ་སྦེ་ནཱ་ཐོན་ཚུགས་མི་འདི་ཁོང་ར་གི་རྒྱབ་སྐྱོར་ལས་བརྟེན་ཏེ་ཨིན། ད་ལས་ཕར་འབད་རུང་ཏེ་གདོང་ཁར་ག་ར་གིས་ཕོ་མོ་འདྲ་མཉམ་དགོ། ཕོ་མོ་ཨམ་སྲུ་གདོང་ཁར་ཐོན་དགོ་སླབ་མས་ལགས། དེ་འབདཝ་ད་ཐོན་མི་མིན་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ཐོན་མི་འདི་ཚུ་ལུ་མི་སེར་གྱིས་ད་ལྟོ་བཟུམ་སྦེ་ར་ཏེ་ད་ལེགས་སྒྱུར་ལས་བརྟེན་ཏེ་གིས་སྦེ་ཨ་ཙི་ཙི་བློ་གཏད་ཡིད་ཆེས་ད་ཅི་ང་ཞུ་དོ་མས། སྤྱིར་བཏང་འཛམ་གླིང་ནང་ར་ཨ་ཙི་ཙི་ཨམ་སྲུ་གིས་ཏེ་འགོ་ཁྲིདཔ་འབད་བ་ཅིན་དེ་གིས་ཏེ་ང་བཅས་ར་མི་སྡེ་ལུ་ཨིན་རུང་རྒྱལ་ཁབ་ལུ་ཨིན་རུང་སྐྱེ་ས་སྐྱེ་བའི་གི་ལཱ་མེན་པར་རྒྱལ་ཁབ་ལུ་ག་ར་ག་ཅི་ར་འབད་རུང་གཅིག་མཐུན་གཅིག་མཚུངས་སྦེ་གཅིག་སྒྲིལ་སྦེ་བཟོ་ཚུགས་པའི་གི་ཏེ་རུང་དཔེ་དང་སྲོལ་ཧེ་མ་ཡང་འདུག། ད་ལྟོ་འབད་རུང་ཕྱག་ཞུ་མི་འདི་ཚུ་གིས་ལེགས་ཤོམ་སྦེ་ཏེ་ང་བཅས་ར་དཔེ་ལྟ་ས་ལེ་ཤ་འདུག། དེ་ལུ་གཞི་བཞག་སྟེ་གིས་སྦེ་གཞི་རྒྱུ་ལས་བརྟེན་ཏེ་གིས་སྦེ་ང་བཅས་ད་རེས་གདོང་ཁར་ཐོན་མི་ལེ་ཤ་མིན་ནུག། ཡོད་མི་ཚུ་ལུ་མི་སེར་གྱིས་ཏེ་ཐེབས་ར་ཏེ་རྒྱབ་སྐྱོར་གནང་འོང་མནོ་བའི་རེ་བ་ཅིག་བསྐྱེད་དོ་ཟེར་ཞུ་ནི་ལགས། ཏེ་ང་བཅས་ར་གིས་འབད་རུང་བློ་ད་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གིས་སྦེ་ར་ག་དེ་དྲག་དྲག་ཏེ་ག་ཅི་ལོ་ང་བཅས་བ་ཏེ་རུང་ཕོ་ཞན་ཟེར་སླབ་ནི་མེད། ཏེ་ཁོང་གོམ་ཏེ་གང་སྤོ་ང་བཅས་ར་གིས་སྤོ་གཉིས་སྤོ་གཉིས་སྤོ་སྟེ་གིས་ར་ཏེ་ག་དེ་དྲག་དྲག་ཐུགས་ཀྱི་དགོངས་བཞེད་དང་རྒྱལ་ཁབ་ཀྱི་ཏེ་གནས་སྟངས་རྒྱལ་ཁབ་ཀྱི་ཡུན་བརྟན་ལུ་མནོ་བསམ་བཏང་སྟེ་ཕྱག་ཞུ་ནི་གི་རེ་བ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ། ད་ཚོགས་སྡེ་གི་ཚོགས་འདུ་གི་ནང་ལས་ འཐུས་མི་ནོར་བུ་དབང་འཛོམས་ལུ་འཕྲོ་མཐུད་དེ་ར་ད་ད་རེས་ཀྱི་གནས་སྟངས་ཅིག་ད་ལྟོ་ཡོདཔ་ཅིག་ལོ་ལྔ་ལང་མ་ལུ་ཅིག་མས་སྨོ་ལགས། ཕྱག་ཅིག་ཞུ་སྟེ་གི་སྦེ་དེ་ནང་ལུ་འབད་དགོཔ་བྱ་དགོཔ་ཡོད་དེ་སྦེ་ཟེར་ཞུ་རུང་དེ་ནང་དོན་ཉིད་ལས་ད་ཞུ་དོ་བཟུམ་སྦེ་ར་ཏེ་ད་ལྡོག་ཕྱོགས་ཀྱི་ནང་ལུ་ཏེ་ཨིནམ་ཨིན་མེནམ་མེན་སྦེ་འབདཝ་ད་ལུ་ཏེ་ཡོདཔ་ཅིག་ཚོགས་ཁང་ནང་ལུ་ཡང་རྩ་འགེངས་ཏེ་ར་དེ་སྦེ་ཏེ་ཞུ་ས་མཐོངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ཀྱི་ཉམས་མྱོང་འདི་ལུ་གཞི་བཞག་སྟེ་གི་སྦེ་མ་འོངས་པའི་གི་ནང་ལུ་ཏེ་སྲིད་དོན་ཚོགས་པའི་གི་ནང་ལུ་ཨམ་སྲུ་འགོ་ཁྲིདཔ་འདི་དེ་བ་མངམ་སྦེ་འོང་འགྱོ་ཅི་འབད་བ་ཅིན་དེ་བ་མངམ་སྦེ་འོང་དགོཔ་འགྱོ་ཅི་འབད་བ་ཅིན་ག་ཅི་ཁག་ཆེ་ཟེར་ཨ་ནི་བཟུམ་ཅིག་དགོ་ནི་ཨིན་པས་ཟེར་མི་གི་རེ་ཆེ་ཅིག་ག་ཅི་ཡོད་ལགས། ལགས་ལགས། ད་རེ་བ་རེ་ཆེ་ཟེར་རུང་ད་ཅི་ནཱ་ངེ་གི་མཉམ་རོགས་ཚུ་གིས་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་འབད་བ་ཅིན་ད་སྲིད་བྱུས་འབད་རུང་ལམ་ལུགས་འབད་རུང་ད་གཅིག་མཚུངས་སྦེ་ར་འདུག་ཟེར་ཞུ་ནི་ལགས། རེ་བ་རེ་ཆེ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཨམ་སྲུ་ག་ར་གིས་ལགས་ད་དམངས་གཙོ་རིང་ལུགས་འདི་ཁག་ཆེ་ཟེར་ད་ཨམ་སྲུ་མངམ་ཕར་ད་སྲིད་བྱུས་བཟོ་ས་གི་ས་ཁོངས་ནང་ལུ་འདི་ཨ་ནི་འོང་ནི་གི་ཐུགས་བསམ་བཞེས་དགོ་ཟེར་ཞུ་ནི་ལགས། ད་ཨམ་སྲུ་མངམ་ཡོད་པ་ཅིན་ད་ང་བཅས་རྒྱལ་ཁབ་ལུ་ད་ང་བཅས་ཨམ་སྲུ་བུ་ཚུ་ལུ་ར་ཕན་ཐོགས་ནི་མས་ཟེར་འདི་ག་ར་གིས་ཧ་གོ་དགོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཨམ་སྲུ་མངམ་གིས་ར་ད་ང་བཅས་གདོང་ཁར་འཐོན་ཏེ་ད་བཙག་འཐུ་གི་ནང་ལུ་བཅའ་མར་གཏོགས་ཏེ་ང་བཅས་རྒྱལ་ཁབ་ལུ་ཕྱག་ཕྱིད་ཞུ་ནི་གི་ག་ར་ཨ་ནི་རེ་བ་འདི་བསྐྱེད་ནི་གི་འདི་ཁག་ཆེ་བས་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་མི་སེར་གྱི་ཐད་ཁར་ལྷོདཔ་ད་ལུ་ད་ད་ལྟོ་ཚུན་ཚོད་ད་ཏེ་ང་བཅས་བཅའ་མར་གཏོགས་མི་ད་ཅི་གོང་ལུ་ནཱ་ངེ་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ང་བཅས་ད་ལྟོ་ང་བཅས་གསུམ་ནཱ་ལྷོད་ཚུགས་མི་ཡང་མི་སེར་གྱི་རྒྱབ་སྐྱོར་གྱི་ནང་ལས་བརྟེན་ཏེ་ད་ལྟོ་ནཱ་གདོང་ཁར་ལྷོད་ཚུགས་ཅི་ཟེར་ཞུ་ནི་ལགས། ད་མ་འོངས་པ་གི་ཐད་ཁར་ལྷོདཔ་རུང་ར་ད་ང་བཅས་ཨམ་སྲུ་མངམ་གིས་བཅའ་མར་གཏོགས་ཏེ་ཨ་ནི་བཟུམ་ཅིག་གདོང་ཁར་འཐོན་ཏེ་འོངམ་འདྲཝ་ཅིག་འབད་བ་ཅིན་མི་སེར་གྱི་རྒྱབ་སྐྱོར་ནི་ནང་ལས་ནང་འོང་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་མང་ཤོས་ཅིག་ག་ཅི་འབད་སྨོ་ཟེར་བ་ཅིན་ད་ཨམ་སྲུ་འདི་ཁག་ཆེ་ཟེར་འདི་ག་ར་གིས་ཨ་ནི་གསུངམ་མས་ཟེར་ཞུ་ནི་ལགས། སླབ་མས་ཟེར། ང་བཅས་ཀྱིས་ཕར་ནཱ་ཝརཀ་ཤོབ་ནང་ལུ་བཅའ་མར་གཏོགས་ག་ཅི་ག་ཏེ་ནཱ་འགྱོ་སྟེ་ར་འབད་རུང་ཨམ་སྲུ་ཁག་ཆེ་བའི་སྐོར་ལས་འདི་གནམ་མེད་ས་མེད་ཨ་ནི་འདུག་ལགས། དེ་འབདཝ་ད་ལུ་ག་ཅི་འདུག་ཟེར་བ་ཅིན་ང་བཅས་མི་ལུ་ད་མི་སེར་ལུ་ཚོགས་རྒྱན་བཙུགས་མི་ཚུ་ལུ་ད་གོ་བ་བརྡ་སྤྲོད་འདི་གནམ་མེད་ས་མེད་མངམ་སྦེ་ར་གནང་དགོཔ་སྦེ་མཇལཝ་མས་ཟེར་ཞུ་ནི་ལགས། ལགས་ལགས། ད་ང་བཅས་ཨམ་སྲུ་བཅའ་མར་གཏོགས་མི་ཚུ་གི་དོན་ལུ་འདི་སྐབས་སྐབས་གནམ་མེད་ས་མེད་ད་སྦྱོང་བརྡར་ཡང་བྱིན་ནི་འདུག་ལགས། ང་བཅས་གནམ་མེད་ས་མེད་ལགས། ལྕོགས་གྲུབ་ཀྱི་ཡར་དྲག་བཏང་ནི་གི་དོན་ལས་སྦྱོང་བརྡར་འདི་ཚུ་ཡང་བྱིན་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རང་གི་རྒྱུད་ལུ་ག་དེམ་ཅིག་ལྕོགས་གྲུབ་ཡོད་དེ་ར་འབད་རུང་ད་ཕར་ཚོགས་རྒྱན་བཙུགས་མི་ཚུ་གིས་ད་མ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཐོབ་ཚུགསཔ་ད་ལཱ་ཁག་འདུག་ཟེར་ཞུ་ནི། ད་ང་གིས་གོང་ལུ་ཞུ་དོ་བཟུམ་སྦེ་དཔེ་འབད་བ་ཅིན་2018ཀྱི་ལོ་ལུ་ད་འབྲུག་ཀུན་མཉམ་ཚོགས་པ་གི་ད་ཁྲི་འཛིན་འདི་ཨམ་སྲུ་ཅིག་ཨིན་ཟེར་ཞུ་ནི་ལགས། མོ་ལུ་ལགས། གནམ་མེད་ས་མེད་ལྕོགས་གྲུབ་ཡང་འདི་ལགས། ལགས། ཨིནམ་ད་ལུ་མི་སེར་གྱིས་ད་ཚོགས་རྒྱན་མ་གནང་མི་འདི་ད་གོ་བ་བརྡ་སྤྲོད་རེ་ཨམ་སྲུ་ཨམ་ཅིག་ཁག་ཆེ་ཟེར་གོ་བ་བརྡ་སྤྲོད་རེ་མ་གནངམ་འདི་མ་ཁྱབ་ལས་བརྟེན་ཏེ། མ་ཁྱབ་ལས་བརྟེན་ཏེ་ཨིནམ་འདི་མེན་ན་ཟེར་ཞུ་ནི་ལགས། ལགས། གཞུང་མིན་ཚོགས་པ་ཚུ་གི་ཐད་ལས་འབད་རུང་ག་གིས་འབད་རུང་ར་ང་བཅས་བཅའ་མར་གཏོགས་མི་འདི་ཚུ་ལུ་འདི་སྦྱོང་བརྡར་གནང་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཕར་མི་སེར་ལུ་ཨམ་སྲུ་ཨམ་ཅིག་ཁག་ཆེ་ཟེར་གོ་བ་བརྡ་སྤྲོད་འདི་ཕར་ལུ་མ་ལྷོད་ནི་འདི་གིས་ད་བཙག་འཐུ་གྲུབ་མ་ཚུགས་མི་འདི་ཡང་འདི་མེན་ན་ཟེར། ད་ག་ར་གིས་གོ་བ་བརྡ་སྤྲོད་འདི་ག་དེམ་ཅིག་ཨ་ནི་གནང་ཚུགསཔ་ཅིག་ཕར་མི་སེར་ལུ་ཨམ་སྲུ་ཁག་ཆེ་ཟེར་གོ་བ་བརྡ་སྤྲོད་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ལགས། རེ་བ་བསྐྱེད་བསྐྱེད་ས་ར་ཨ་ནི་འདི་ད་ལྟོ་ཚུན་ཚོད་འབད་བ་ཅིན་གནམ་མེད་ས་མེད་མ་ཕར་ཚོགས་རྒྱན་བཙུགས་མི་ཚུ་གི་སེམས་ཁ་ལུ་འདི་དེ་བཟུམ་གྱི་གོ་བ་བརྡ་སྤྲོད་འདི་མ་ཐོབ་དོ་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་ལགས། ད་མཇུག་ཅིག་ད་ང་བཅས་ར་ནཱ་འཐུས་མི་ཡེ་ཤེས་ལུ་ཞུ་སྦེ་མཇུག་བསྡུ་དགོ་ནི་མས་ལགས། མཇུག་གི་འདི་ནང་ལུ་ད་ད་རེས་ཀྱི་ཚུན་ཚོད་ཀྱི་ནང་སྦེ་འབདཝ་ད་སྟབས་བདེ་ཏོག་ཏོ་འདི་ར་ཏེ་སྟབས་བདེ་ཏོག་ཏོ་ག་ཅི་གི་ཐད་ལས་སྦེ་ཞུ་རུང་སྟབས་བདེ་ཡི་གི་ལོ་རྒྱུས་འདི་ར་བཤད་དོ་ཡོད་སྨོ་ལགས། ཏེ་མི་སྡེ་ནང་ལུ་ཨ་ནི་བཟུམ་མའི་གི་འཐུས་མི་སྦེ་ཕྱག་ཞུ་བའི་གི་ནམ་དུས་འདི་ལུ་དཀའ་ངལ་ག་ཅི་འདུག་སེལ་དགོཔ་ག་ཅི་འདུག་ཁག་ཆེ་ཏོག་ཏོ་ག་ཅི་ཚོརཝ་མས་ལགས། ལགས་ལགས། ད་སྔོན་མ་འབད་བ་ཅིན་ཏེ་རང་བཟུམ་ཅིག་འབད་བ་ཅིན་མར་ལས་སྒུག་སྡོད་མི་གི་མི་སེར་ཅིག་སྦེ་ཚར་གཅིག་སྡོད་ད། དེ་ལས་ད་ལྟོ་གི་གནས་སྟངས་ལུ་བཟུམ་ཅིག་འབད་བ་ཅིན་ཏེ་ཡར་ལས་མར་མི་སེར་གྱི་སྟབས་མ་བདེཝ་སེལ་མི་གི་གནས་སྟངས་ཅིག་སྦེ་ཏེ་གཉིས་སྦེ་གཞི་བཞག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་མི་སེར་གྱི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་འཐུས་མི་འདི་གིས་ཏེ་ད་སྟབས་བདེ་ས་ཡང་ལྷོད་དགོཔ་མ་བདེ་ས་ཡང་ལྷོད་དགོ་པའི་གི་གནས་སྟངས་སྦེ་ཏེ་རེ་བ་འདི་དེ་སྦེ་ར་བསྐྱེད་དེ་འདུག་ཟེར་ཞུ་ནི་ཨིན་ལགས། མི་སེར་དམངས་ཀྱིས་དེ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་སྟབས་བདེ་བའི་གི་དུས་ཚོད་འབད་བ་ཅིན་ཏེ་ལོ་མཆོད་རེ་ལོ་གསར་ཉི་ལོག་རེ་བཟུམ་ཅིག་འབད་དེ་འབད་ཟེར་རུང་གཡུས་ཁ་ལུ་གཅིག་ཁར་སྦེ་ཏེ་ང་བཅས་ར་འཐུས་མི་འདི་ཚུ་དང་གཅིག་ཁར་འཛོམས་ཟ་ནི་གི་རེ་བ་ཅིག། སྟབས་མ་བདེ་བའི་གི་གནས་སྟངས་ལས་འབད་བ་ཅིན་ཏེ་ནང་རྐྱེན་ཤི་རྐྱེན་ ཏེ་ད་མི་ཤི་རྐྱེན་ཤི་རེ་གི་འགྱོ་མི་གི་སྐབས་འདི་ལུ་ཏེ་ད་མི་སེར་གྱི་འཐུས་མི་འདི་ཕི་ནང་ལུ་ལྷོད་དགོ་པའི་གི་གནས་སྟངས་བཟུམ་ཅིག་སྦེ་ང་བཅས་མི་སེར་གྱི་ཁ་ཐུག་ལས་གོ་བ་འདི་ཨ་ནི་སྦེ་ལེན་ཏེ་འདུག་ཟེར་ཞུ་ནི་སྦེ་ལགས། སྔོན་མ་ཡང་དེ་སྦེ་ཨིན་པས། ད་ལྟོ་ཡང་དེ་སྦེ་ཨིན་པས་ལགས། ད་ལྟོ་རང་འཐུས་མི་ཅིག་སྦེ་ཏེ་ད་ཕྱག་ཞུ་བའི་གི་ནམ་དུས་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་མི་སེར་གྱི་རེ་བ་འདི་སྒྲུབ་དགོཔ། ཏེ་ད་གཞུང་དོན་གྱི་ལཱ་འདི་སྒྲུབ་དགོཔ། དེ་ལས་ད་ནཱ་ང་བཅས་ར་གི་སྲིད་བྱུས་དང་ལམ་ལུགས་ཀྱི་ཏེ་ད་ཞིབ་འཚོལ་དང་བསྐྱར་ཞིབ་ཀྱི་ལཱ་རེ་འབད་དགོཔ་སྦེ་འབདཝ་ད་ལུ་ཏེ་ད་དུམ་གྲ་ཅིག་ང་བཅས་ཀྱིས་ཁྱབ་ཚུགས་པ་འདི་ལཱ་ཁག་འདུག་ཟེར་ཞུ་ནི་ཨིན་ལགས། མི་སེར་གྱི་རེ་བ་འདི་ཏེ་མཐིལ་ཕྱིན་སྦེ་སྒྲུབ་ཚུགས་པ་འདི་གནམ་མེད་ས་མེད་ལཱ་ཁག་འདུག། ཨིན་ཏེ་འབད་ས་ཅིག་རུང་ཏེ་ད་སྔོན་མ་གི་འདི་ཚུ་གིས་དེ་སྦེ་ར་ཕྱག་ཞུ་ནུག། ད་ལྟོ་གི་འདི་ཚུ་གིས་ཏེ་ད་མ་ལྷན་མ་ཤེས་མ་ཤེསཔ་སྦེ་ར་ཕྱག་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། གནས་སྟངས་ཅིག་འདི་ད་ནཱ་ང་བཅས་ར་གི་མི་སེར་གྱིས་གོ་བ་ལེན་ཤེསཔ་འདྲཝ་ཅིག་འབད་བ་ཅིན་འཐུས་མི་གིས་ང་བཅས་ར་མ་འོངས་པ་གི་དོན་ལུ་ད་སྒྲིང་སྒྲིང་བཟོ་ནི་ཨིན་ཟེར། ང་བཅས་ར་བཙག་འཐུ་ལས་གྲུབ་མི་གི་མི་འདི་ཚུ་ཏེ་ད་ཨིནམ་ཨིནམ་མེནམ་མེནམ་སྦེ་ཕྱག་ཞུ་ནི་གི་དོན་ལུ་ཏེ་ད་ང་བཅས་ར་མནོ་བསམ་བཏང་ཐངས་ཅིག་ལེགས་བཅོས་འབད་དགོ་པས་ཟེརཝ་འདྲཝ་ཅིག་འབད་བ་ཅིན་ད་ང་རའི་གི་ཁ་ཐུག་ལས་འདི་ཐད་ཀར་དུ་ག་ཅི་མནོ་བསམ་བཏངམ་མས་ཟེར་བ་ཅིན་མི་སེར་གྱི་ཁ་ཐུག་ལས་ཏེ་གནམ་མེད་ས་མེད་འཐུས་མི་འདི་ལས་གཡུས་ཁ་ལུ་ད་ང་བཅས་ར་ཡར་རྒྱས་གོང་འཕེལ་གྱི་ལཱ་ལས་བ་ལྷག་པའི་གི་རེ་བ་འདི་ཏེ་ལེ་ཤ་ཅིག་སྦེ་བསྐྱེད་ཡར་སོངམ་ད་ལུ་ཏེ་འཐུས་མི་འདི་ཕར་ཨིནམ་ཨིནམ་མེནམ་མེནམ་སྦེ་ཕྱག་ཞུ་ནི་གི་ནང་ལུ་གདོང་ལེན་ཆེ་དྲགས་ཅིག། ཏེ་ལོག་ཤུལ་མ་ལོ་ལྔ་གི་དོན་ལུ་ཕྱག་ཞུ། དེ་གི་བསྟུད་མ་ལུ་ཏེ་ལོ་དྲུག་བདུན་ནང་ལས་ཕར་སྦེ་ཏེ་ལོག་བཅའ་མར་གཏོགས་ནི་གི་དོན་ལུ་ལཱ་འབད་མི་གི་འཐུས་མི་འདི་མང་སུ་ཚར་ཅིག་སྦེ་མ་འོངས་པ་ནང་དེ་བཟུམ་སྦེ་འོང་ནི་གི་ཉེན་ཁ་ཅིག་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་མ་འོངས་པ་ནང་བཅའ་མར་གཏོགས་པར་བྱོན་མི་གི་འཐུས་མི་ཟེར་ཞུ་ནི་མེད། ད་ལྟོ་གི་འཐུས་མི་ཟེར་ཞུ་ནི་མེད། འབད་དགོཔ་དོན་དེ་འདི་འབད། ཁག་ཆེཝ་འདི་འབད། མི་སེར་གྱི་སྐྱིད་སྡུག་འདི་ཏེ་ཨིནམ་ཨིནམ་མེནམ་མེནམ་འདི་ཧ་གོ་སྟེ་གི་སྦེ་ཐད་ཀར་དུ་སྦེ་ཕྱག་ཞུ་སྟེ་གི་སྦེ་དེ་མེན་མི་གི་ཏེ་ད་སེམས་དུམ་གྲ་རེ་གསོ་ནི་ལོ་ཡོདཔ་མེདཔ་ག་ར་ཏེ་ང་བཅས་ཀྱིས་ད་ཕྱག་མ་ཞུ་ཟེར་བའི་གི་ལོ་རྒྱུས་སྦེ་མེན་པར་ཞིན་ན་ཏེ་དྭངས་གསལ་ཅིག་ཕྱི་གསལ་ནང་གསལ་ཅིག་རྐྱབ་སྟེ་གི་སྦེ་ཕྱག་ལཱ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་དབུ་འཕང་འདི་དུམ་གྲ་ཅིག་ཏེ་ང་བཅས་ཀྱིས་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་ཅིག་སྦེ་མཇལ་ནི་གི་གོ་སྐབས་དེ་བཟུམ་སྦེ་ཏེ་འཐུས་མི་གདམ་ཁ་རྐྱབ་ད་ལུ་ཏེ་ད་ལྕོགས་གྲུབ་ཡོད་མི་འདི་ར་གདམ་ཁ་རྐྱབ་ནི་གི་འོས་འབབ་ཅིག་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ཏེ་ད་རིས་ནཱ་ལུ་བྱོན། ཏེ་བྱོན་པ་མ་ཚད་ཏེ་ད་རིས་ཀྱི་གནས་སྟངས་འདི་ནང་ལུ་ཏེ་ག་ཅི་ར་མཛད་དེ་འབད་སོང་ཅི་རུང་ཡུན་བརྟན་ཏེ་སྦེ་ཏེ་ད་ཨམ་སྲུ་གདོང་ཁར་སྟོན་དགོ་ཟེར་གདོང་ཁར་སྟོན་མི་ཚུ་གི་ཁ་ཐུག་ལས་རྩ་འགེངས་ཏེ་གི་སྦེ་འབདཝ་ད་ལུ་ཧེང་སྐལ་ར་སེམས་ཤུགས་ཐོབ་སྟེ་གི་སྦེ་ཡོད། ཏེ་ནཱ་ལས་ཕར་ཡང་ཏེ་ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་ཕོ་མོ་འདྲ་མཉམ་གྱི་ལྟ་བ་འདི་གཞི་བཟུང་སྟེ་གི་སྦེ་ད་རིས་ཀྱི་ལྕོགས་གྲུབ་ལུ་གཞི་བཞག། མ་འོངས་པའི་གི་ལཱ་ཤུལ་ལུ་གཞི་བཞག། ཧེ་མའི་གི་ལོ་རྒྱུས་ལུ་གཞི་བཞག་སྟེ་གི་སྦེ་རྒྱབ་སྐྱོར་འདི་ཚུ་གནང་། རེ་འདོད་འདི་ཚུ་འགྲུབ་ཚུགས་པའི་གི་རེ་བ་ཡོད་ལགས། ལགས་སོ། ད་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་གཙོ་བོ་ཏེ་ད་རིས་ཀྱི་འདི་ང་བཅས་ད་འབད་དགོ་པས་བཅའ་དགོ་པས་གདོང་ཁར་སྟོན་དགོ་པས་ཟེར་སླབ་པ་ཧ་ལས་རྒྱུ་མིན་འདུག། སྟོན་ཞིནམ་ད་ལུ་དེ་ནང་ལུ་སྟབས་བདེ་རུ་ག་དེ་སྦེ་ཡོད་ག། ལཱ་ཤུལ་ག་དེ་སྦེ་སྟོན་དོ་ག། དེ་ནང་ལུ་རྩ་ཡོདཔ་འདྲཝ་ཅིག་འབད་བ་ཅིན་ཁེ་ཕན་ག་ཅི་ཡོད་ག། ཨ་ནི་ཤེས་དགོཔ་ལས་བརྟེན་ཏེ་གི་སྦེ་ཏེ་ང་བཅས་གོ་བ་བརྡ་སྤྲོད་ལུ་གཞི་བཞག་སྟེ་གི་སྦེ་ཏེ་ཕུལཝ་ཨིན་ཟེར་ཞུ་ནི། ཏེ་དེ་ལས་བརྟེན་ཏེ་གི་སྦེ་མཇུག་མཐའ་མཇུག་ཏེ་ང་བཅས་ར་ཨམ་སྲུ་ཚུ་ག་ཅི་ར་འབད་དེ་འབད་སོང་ཅི་རུང་འགོ་ཁྲིད་པའི་གི་ས་གོ་ནང་ལྷོད། འགོ་ཁྲིད་པའི་ས་གོ་ནང་ལྷོདཔ་ལས་བརྟེན་ཏེ་གི་སྦེ་སྐྱིད་སྡུག་འདི་ཚུ་ཡང་ག་ར་མཉམ་སྟེ་གི་སྦེ་ཨམ་སྲུ་ལས་བརྟེན་པའི་ཁེ་ཕན་འདི་རྒྱལ་ཁབ་གཞན་དང་ཕྱདཔ་ད་ལུ་འབྲུག་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་ར་ཏེ་འབྱུང་ཚུགས་པའི་གི་ཏེ་རེ་བ་ཅིག་བསྐྱེདཔ་ཨིན་མས། རེ་བ་འདི་འགྲུབ་ནི་གི་དོན་ལུ་ཏེ་མི་སེར་ཚུ་གི་ཁ་ཐུག་ལས་དེ་ནང་ལུ་ལས་ངན་འདི་ཚུ་ལེགས་ཤོམ་སྦེ་ཕྱེ་སྟེ་གི་སྦེ་ཏེ་དེ་ནང་ལུ་རྒྱབ་སྐྱོར་གནང་དགོཔ་འདི་ཚུ་ཁག་ཆེ་བའི་གནད་དོན་ཅིག་སྦེ་ཚོརཝ་ཨིན་པས། བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཟད་འགྲོ་རང་གིས་བཏང་ཐོག་ལས་སྤྱི་ཟླ་གཉིས་པ་ལས་འགོ་བཙུགས་ནི་ཨིན་པའི་རྫོང་ཁག་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིནམ་ད་དེ་བཟུམ་སྦེ་ར་སྤྱི་ཟླ་བདུན་པ་ལས་འགོ་བཙུགས་ནི་ཨིན་པའི་གཙུག་ལག་གཞི་རིམ་ཤེས་ཡོན་སྦྱང་ནི་དེ་ལས་རྫོང་ཁག་སློབ་སྟོན་སྦྱོང་བརྡར་གྱི་ནང་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནིའི་ས་སྟོང་ཚུ་ཡོདཔ་ལས་འདས་པའི་ལོ་ཚུ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། དེ་མ་ཚད་ཁག་འབག་གི་ཐོག་ལུ་ལེགས་སྦྱར་བ་འོགམ་གཅིག་གི་ས་སྟོང་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་འོས་འབབ་ཀྱི་ཚད་གཞི་དང་ཞུ་ཡིག་བཙུགས་ནིའི་དོན་ལུ་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་སྤྱི་ཟླ་དང་པའི་གི་སྤྱི་ཚེས་15་དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་4:30ཚུན་སྐྱིད་ལྡེ་མཁར་གྱི་གློག་ཐག་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་གོང་འཁོད་དུས་ཚོད་ཁར་མོང་སྒར་དང་ལྷུན་རྩེ་རྫོང་ཁག་གི་ས་ཁོངས་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། དེ་ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་དེ་སྦེ་སྟབས་མ་བདེཝ་ཐོན་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་དམིགས་བསལ་ལོ་གསར་བམ་པར་2023གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། གསོལ་ར་ཚུ་ཡང་ཁ་རྗེ་རྒྱན་ཤོག་དང་པམ་ཐོབ་མི་ལུ་དངུལ་རྐྱང་གི་གསོལ་ར་ས་ཡ་3དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་མས། རྒྱན་ཐོ་འདི་ནང་ལུ་དངུལ་རྐྱང་གི་གསོལ་ར་ལེ་ཤ་ཅིག་ར་ཐོབ་སྲིད་ནི་ཨིནམ་ལས་ཤོག་འཛིན་རེ་ལུ་དངུལ་ཀྲམ་300རེ་སྦེ་བཞེས་གནང་ཟེར་མས། ཤོག་འཛིན་ཚུ་ཡང་འབྲུག་རྒྱན་ཤོག་ཚད་འཛིན་གྱི་ཤོག་འཛིན་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ཟེར་མས། དེ་བཟུམ་སྦེ་རྒྱན་ཐོ་འདི་ཡང་སྤྱི་ཟླ་གཉིས་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིནམ་ལས་རྒྱན་ཐོ་དངོས་མཐོང་སྦེ་ཕྱི་རུ་ཆུ་ཚོད་7ལས་གྱང་ཐོག་གཉིས་པའི་ནང་ལུ་གཟིགས་ཚུགས་ཟེར་མས། དེ་མ་ཚད་ཨའི་ཕོན་3ཡང་བྱིན་ནི་ཨིནམ་ལས་རང་སོའི་ཁ་རྗེ་དང་འཁྲིལ་རྒྱན་ཐོ་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་2*25་དང་ཡང་ན་ཀླད་ཀོར་5253་ཀླད་ཀོར་91དང་ཡང་ན་17566471གི་ནང་ལུ་འབྲེལ་བ་འཐབ་གནང་ཟེར་མས། གཡོག་སྤྲོད་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། དེ་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌི་ཡོའི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སོ་འབྲུག་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་ཁྲིམས་ཀྱི་འདུན་ས་ལུ་རྩོད་དྲུང་གི་ས་སྟོང་ཡོདཔ་ད་དེ་བཟུམ་སྦེ་ངང་ལམ་དྲུང་ཁག་ཁྲིམས་འདུན་ལུ་དེད་གཡོགཔ་དེ་ལས་སྤུ་ན་ཁ་རྫོང་ཁག་ཁྲིམས་འདུན་ལུ་འཆམ་ཆགས་མི་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་དེ་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་25གི་ནང་འཁོད་གོང་གི་ཁྲིམས་ཀྱི་འདུན་ས་ཚུ་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321་817 དང་326822ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་uwangdi@judiciary.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་ HP Rack Mount Server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་7དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་ཉིནམ་དགུ་གི་རིང་ལུ་སངས་རྒྱས་སྨན་བླ་གི་སྒྲུབ་ཆེན་ཐེངས་བཞི་པ་དབུ་བཞུགས་མཛད་གནང་མི་འདི་ད་རེས་གྲོལ་གནང་ནུག། རྒྱལ་ཁབ་ཀྱི་ས་གནས་ཁག་ཚུ་གི་ནང་ལས་ནང་འཁོད་ལས་ཐོན་པའི་གི་རྒྱུ་ཆས་ཚུ་ལག་ལེན་འཐབ་སྟེ་སྦེ་ཐོན་སྐྱེད་མ་འདྲཝ་བཟོ་མི་གི་ན་གཞོན་འདི་ཚུ་ལུ་ཚོང་ལམ་ཐོབ་མ་ཚུགས་པར་ཡོདཔ་ཨིན་པས། རྩི་རང་དམ་ཕུ་ཁྲོམ་ཁ་ལུ་ལོ་ཕྱེད་དང་གཉིས་དེ་ཅིག་གི་ཧེ་མ་ལུ་རྐྱབ་སྟེ་སྦེ་ཡོད་པའི་གི་རྩལ་རྐྱབ་ས་ཅིག་ལས་བརྒལ་ཏེ་སྦེ་མེད་མི་འདི་ད་རེས་དེ་སྦེ་ར་ལུས་ཏེ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་ནི། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྦེ་ཉིནམ་དགུ་གི་རིང་ལུ་སངས་རྒྱས་སྨན་བླ་གི་སྒྲུབ་ཆེན་ཐེངས་བཞི་པ་དབུ་བཞུགས་མཛད་གནང་མི་འདི་ད་རེས་གྲོལ་གནང་ནུག། ད་རེས་སྒྲུབ་ཆེན་གྲོལཝ་དང་འབྲེལ་ཏེ་གིས་སྦེ་མི་མང་ལུ་སངས་རྒྱས་སྨན་བླ་གི་མཐོང་གྲོལ་ཆེན་པོ་འདི་མཇལ་ཁ་གནང་སྟེ་སྦེ་ཡོདཔ་མ་ཚད་དངོས་གྲུབ་བླང་ཆོག་དང་གཏང་རག་ཚོགས་འཁོར་ཚུ་ཡང་བསྐོར་གནང་སྟེ་སྦེ་ཡོདཔ་ཨིན། ཏེ་སྒྲུབ་ཆེན་འདི་ཡང་སྐྱབས་རྗེ་མཆོག་གིས་དབུ་བཞུགས་མཛད་གནང་སྟེ་གིས་སྦེ་གྲྭ་ཚང་འདི་ནང་གི་དགེ་སློང་ཞལ་གྲངས་200་ལྷགཔ་ཅིག་གིས་གནང་ནུག། ཏེ་སྒྲུབ་ཆེན་འདི་ཡང་ང་བཅས་རའི་རྒྱལ་ཁབ་ནང་ལུ་ནད་ཡམས་ལས་རྒྱལ་ཁ་ཐོབ་པའི་གི་བཀའ་དྲིན་གཏང་རག་དང་མི་དབང་ཡབ་སྲས་རྣམས་ཀྱི་ཐུགས་འདུན་ཡིད་བཞིན་དུ་འགྲུབ་ཐབས་ལུ་གནང་ཡོདཔ་ཨིན་པས། ཏེ་དུས་ཅི་གི་སྒྲུབ་ཆེན་འདི་ཡང་ཤར་དར་རྒྱས་ཀྱི་མི་སེར་འདི་ཚུ་གིས་སྦྱིན་བདག་ཐོན་ཏེ་གིས་སྦེ་འགོ་འདྲེན་འཐབ་ནུག། ད་རེས་བྷུ་ཊཱན་རྟེན་འབྲེལ་ཚོགས་པ་གིས་སྤུ་ན་ཁ་ལུ་སྦེ་སྤྱི་ལོ་2023གྱི་བཙག་འཐུ་གི་དོན་ལུ་འདེམས་ངོ་བདུན་གསལ་བསྒྲགས་འབད་དེ་ཡོདཔ་ཨིན། ཏེ་སྲིད་དོན་ཚོགས་པ་འདི་ཐོ་བཀོད་གྲུབ་པའི་གི་ཤུལ་ལུ་འདེམས་ངོ་གསལ་བསྒྲགས་འབད་མི་འདི་འགོ་དང་པ་ཨིན་པས། ཆུ་ཁ་རྫོང་ཁག་བོང་སྒོ་སྐྱབས་ཆ་འདེམས་ཁོངས་ལས་ཚོགས་པའི་འདེམས་ངོ་འདི་སྐྱེས་ལོ་45ལང་མི་པདྨ་བསྟན་འཛིན་ཨིན་མས། ཁོ་གིས་སྤྱི་ལོ་2013ལས་2018ཚུན་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ནུག། ཁོ་ལུ་ཨོསི་ཊེ་ལི་ཡ་གི་བིག་ཊོ་རི་ཡ་གཙུག་ལག་སློབ་སྡེ་ལས་ཚོང་འབྲེལ་བདག་སྐྱོང་ནང་གཙུག་ལག་མཐོ་རིམ་ཤེས་ཚད་ཡོདཔ་ཨིན་མས། སྐྱེས་ལོ་30ལང་མི་ཨོ་རྒྱན་སྒྲོལ་མ་གིས་མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ལས་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། མོ་གིས་ལོ་ལྔའི་རིང་སློབ་དཔོན་སྦེ་ཕྱག་ཞུ་སྟེ་ཡོདཔ་ད་མོ་ལུ་ཨིང་སྐད་དང་རྫོང་ཁ་ནང་གཙུག་ལག་གཞི་རིམ་གྱི་ཤེས་ཚད་ཡོདཔ་ཨིན་མས། ཧཱ་རྫོང་ཁག་གསང་སྦས་ཁ་འདེམས་ཁོངས་ནང་ལས་ཚོགས་པའི་འདེམས་ངོ་འདི་སྐྱེས་ལོ་33ལང་མི་ངག་དབང་སྟོབས་རྒྱས་ཨིན་མས། ཏེ་ཁོ་གིས་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་རྒྱལ་ཡོངས་ཁྲིམས་དོན་ནང་ལུ་མཐོ་རིམ་གོང་མའི་ཤེས་ཚད་སྦྱངས་ནུག། ཁོ་གིས་འབྲུག་གློག་བརྙན་ཚོགས་པའི་གི་ནང་ལུ་བཀོད་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། སྐྱེས་ལོ་51ལང་མི་མཁས་དབང་མགོན་པོ་སྲི་ཐར་འདི་སྤུ་ན་ཁ་གླིང་མུ་ཁ་སྟོད་ཝང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ད་ཁོ་གིས་ལོ་10ལྷགཔ་ཅིག་གི་རིང་ལུ་གསོ་བའི་ལྷན་ཁག་ནང་ཕྱག་ཞུ་ནུག། ཁོ་ལུ་ཨོསི་ཊེ་ལི་ཡ་གི་སིཌ་ནི་གཙུག་ལག་སློབ་སྡེ་ལས་ཚན་རིག་ཟས་བཅུད་ནང་ལུ་མཐོ་རིམ་གོང་མ་དང་མི་མང་གསོ་བ་ནང་མཁས་དབང་གི་ཤེས་ཚད་ཡོདཔ་ཨིན་མས། བསམ་རྩེ་བཀྲ་ཤིས་ཆོས་གླིང་འདེམས་ཁོངས་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་འདི་རི་ཏུ་རཱཇ་ཆེ་ཏྲི་ཨིནམ་ད་ཁོ་གིས་སྤྱི་ལོ་2013ལས་18ཚུན་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ནུག། ཁོ་ར་ཁྲིམས་དོན་མཁས་མཆོག་ཅིག་ཨིནམ་མ་ཚད་Australian National University ལས་མཐའ་འཁོར་ཁྲིམས་དོན་གྱི་ཤེས་ཚད་སྦྱངས་ཡོདཔ་ཨིན་མས། སྐྱེས་ལོ་52ལང་མི་རིན་ཆེན་དབང་འདུས་ཀྱིས་བཀྲ་ཤིས་སྒང་བར་མཚམས་གཤོང་ཕུ་འདེམས་ཁོངས་ལས་དོ་འགྲན་འབད་ནི་ཨིནམ་ད་ཁོ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ནང་ལུ་དྲུང་ཆེན་སྦེ་ཕྱག་ཞུ་ནུག། ཏེ་ཁོ་ལུ་Australian National University ལས་དཔལ་འབྱོར་གོང་འཕེལ་ནང་མཐོ་རིམ་གོང་མའི་ཤེས་ཚད་ཡོདཔ་ཨིན་མས། དེ་ལས་བྱང་ཐིམ་ཕུག་འདེམས་ཁོངས་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་འདི་མཁས་དབང་བསོད་ནམས་དཔལ་འབྱོར་ཨིན་མས། ཁོ་གིས་འབྲུག་ཟ་ཁང་ཚོགས་སྡེའི་ཁྲི་འཛིན་སྦེ་ཕྱག་ཞུ་ནུག། ཁོ་ལུ་རྒྱལ་སྤྱིའི་ཚོང་འབྲེལ་དང་འཛིན་སྐྱོང་ནང་ལུ་མཁས་དབང་གི་ཤེས་ཚད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་སྤྱི་ལོ་2023གྱི་བཙག་འཐུ་གི་དོན་ལུ་ད་རེས་ཐིམ་ཕུག་ལུ་སྦེ་ད་རུང་ར་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་དེ་དང་གཅིག་ཁར་ལུ་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་23གསལ་བསྒྲགས་འབད་ཚར་ཏེ་ཡོདཔ་ཨིན་པས། མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་འདི་སྐྱེས་ལོ་30ལང་མི་ལེགས་སྐྱིད་དབང་ཕྱུག་ཨིན་མས། ཁོ་གིས་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ལས་འཕྲུལ་རིག་དང་བརྡ་བརྒྱུད་བཟོ་རིག་གི་ཤེས་ཚད་སྦྱངས་ནུག། དེ་ལས་ཁོ་ལུ་བཟོ་སྐྲུན་དང་ཚོང་འབྲེལ་གྱི་ལཱ་ཚུ་འབད་ཡོད་པའི་གི་ཉམས་མྱོང་འདུག། སྐྱེས་ལོ་46ལང་མི་ནོར་བུ་འདི་པདྨ་དགའ་ཚལ་མཁར་ཡུ་རུང་འདེམས་ཁོངས་ནང་ལས་ཚོགས་པའི་འདེམས་ངོ་སྦེ་གསལ་བསྒྲགས་འབད་ཡི། ཁོ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལས་འགོ་ཁྲིདཔ་འཛིན་སྐྱོང་ནང་མཐོ་རིམ་གོང་མའི་ཤེས་ཡོན་སྦྱངས་ཏེ་ཡོདཔ་ད་ལོ་10ལྷགཔ་ཅིག་གི་རིང་སློབ་གྲྭ་ཚུ་ནང་ལུ་དབུ་འཛིན་ངོ་ཚབ་དང་དབུ་འཛིན་འོགམ་སྦེ་ཕྱག་ཞུ་བའི་ཉམས་མྱོང་ཡོདཔ་ཨིན་མས། འབྲུག་མཐུན་སྒྲིལ་ཚོགས་པའི་གི་དབང་འདུས་ཕོ་བྲང་ནེ་ཤོ་གསེར་ཕུག་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་31ལང་མི་བཀྲ་ཤིས་པི་རྡོ་རྗེ་ཨིན་མས། ཁོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ལས་གློག་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཡོན་སྦྱངས་ཏེ་ཡོདཔ་ད་ཁོ་ལུ་ལོ་བརྒྱད་ལྷགཔ་ཅིག་གི་རིང་འཁྲབ་རྩེདཔ་དང་སྲུང་བྲིས་ནི་དེ་ལས་གློག་བརྙན་གྱི་བཀོད་ཁྱབ་མདོ་ཆེན་འབད་བའི་ཉམས་མྱོང་ཡོདཔ་ཨིན་མས། འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་འབད་ཡོད་པའི་གི་སྲིད་དོན་ཚོགས་པ་ལྔ་པ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་ཁག་ཚུ་གི་ནང་ལུ་ནང་འཁོད་ལས་ཐོན་ཏེ་ཡོད་པའི་གི་རྒྱུ་ཆས་ཚུ་ལག་ལེན་འཐབ་སྟེ་སྦེ་ཐོན་སྐྱེད་མ་འདྲཝ་ཚུ་བཟོ་མི་གི་ན་གཞོན་འདི་ཚུ་ལུ་ཚོང་ལམ་ཐོབ་མ་ཚུགས་པར་ཡོདཔ་ཨིན་པས། རྒྱལ་ཁབ་ནང་འཁོད་ལུ་ཁོང་ར་གི་ཐོན་སྐྱེད་འདི་ཚུ་ཡང་ཏེ་ཚོང་བསྒྲགས་འབད་ནི་གི་དོན་ལུ་སྦེ་ཚོང་ཉོ་མི་དང་བཙོང་མི་གི་རྒྱལ་ཡོངས་ཞལ་འཛོམས་ཐེངས་དང་པ་དེ་འཕྲལ་ཁམས་ཅིག་ཁར་ལུ་དགེ་ལེགས་ཕུག་ལུ་སྦེ་ཚོགས་ནུག། ཚོང་ཉོ་མི་དང་བཙོང་མི་རྒྱལ་ཡོངས་ཞལ་འཛོམས་དེ་ཡང་གཙོ་བོ་ར་ན་གཞོན་ཚོང་ལཱ་འབད་མི་ཚུ་ལུ་ཁོང་རའི་ཐོན་སྐྱེད་མ་འདྲཝ་ཚུ་ཚོང་བསྒྲགས་འབད་ནིའི་དོན་ལས་ཚོང་པ་དང་མི་མང་གི་གདོང་ཁར་འགྲེམས་སྟོན་འབད་ནིའི་གོ་སྐབས་བྱིན་ཐབས་ལུ་ཨིན་མས། དཔལ་འབྱོར་འདི་ལེགས་ཤོམ་སྦེ་སྒྲིང་སྒྲིང་བཙུགས་དགོ་པ་ཅིན་ཏེ་གཞི་འདི་ང་བཅས་ར་གི་སྒེར་སྡེ་དང་ཏེ་ཨ་ནི་ཚོང་པ་ཆུང་བ་ཚུ་ཨིན་པས་ཞུ་ནི་སྦེ། ད་ཨ་ནི་སྒྲིང་སྒྲིང་བཟོ་ནི་གི་དོན་ལས་གཅིག། གཉིས་པམ་ཟེརཝ་ད་ལུ་ང་བཅས་ར་གི་ནང་འཁོད་ནང་ལུ་བཟོ་སྐྲུན་འབད་དེ་ཡོད་མི་འདི་ཏེ་ད་རུང་ང་བཅས་ཀྱི་འབྲུག་པའི་མི་ཁོངས་མི་སེར་ཚུ་གིས་མི་ཤེས་པས། ང་བཅས་ར་ཚོང་པ་ཚུ་གིས་མི་ཤེས་པས། ཉོ་མི་ཚུ་གིས་མི་ཤེས་པས་ལགས། ད་ཨ་ནི་འབདཝ་ད་ལུ་ཁོང་གི་པོརོ་ཌཀ་འདི་པོརོ་མོ་ཤཱན་བཟུམ་ཅིག་སྦེ་ལགས། དེ་ལས་གསུམ་པ་ཟེརཝ་ད་ལུ་ང་བཅས་ར་གི་ཚོང་དང་ཚོང་གི་སྦུག་ནང་ལུ་འབྲེལ་གཏོགས་མཛད་ནི་གི་དོན་ལས་ཏེ་ད་ནང་འདྲེན་འདི་ཏེ་ག་དེ་དྲག་དྲག་ཉུངམ་སྦེ་ད་ཏེ་ནང་ན་ལུ་ཡོད་མི་འདི་ཏེ་རྒྱ་སྐྱེད་བཏང་ནི་གི་དོན་ལས་དམིགས་ཡུལ་འདི་འདི་ལུ་གཞི་བཞག་སྟེ་ཨིན་ཟེར་ཞུ་ནི་ཨིན་ལགས། ལས་རིམ་འདི་ནང་ལུ་རྫོང་ཁག་དྲུག་གི་ནང་ལས་ཚོང་སྡེ་20 དེ་ཅིག་གིས་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་ནང་འཁོད་ལས་ཐོན་མི་རྒྱུ་ཆ་ཚུ་ལག་ལེན་འཐབ་སྟེ་བཟོ་ཡོད་པའི་གླང་ལེབ་ལས་འགོ་བཙུགས་ཏེ་ཕད་ཅུང་དང་སྔོ་ཤིང་གི་ཇ་དེ་ལས་གཙང་རས་དང་ལྷམ་ཚུ་ལ་སོགས་པ་འགྲེམས་སྟོན་འབད་ཡོདཔ་ཨིན་མས། This shoe hospital will be replicated in all the dzongkhags. ཨ་ནི་ལྷམ་གྱི་ལས་འགུལ་འདི་རྫོང་ཁག་ག་རའི་ནང་བཙུགས་ནི་སྦེ་ཨིན། ང་བཅས་ཀྱིས་ལྷམ་བཙེམ་ནི་རྐྱངམ་ཅིག་མེན་པར་བཅོ་ཁ་རྐྱབ་ནི་ཚུ་ཡང་འབད་འོང་། ཏེ་འགན་ལེན་གྱི་ཞག་དུས་ནང་ལུ་ལྷམ་འདི་མེདཔ་ཐལ་སོང་པ་ཅིན་ང་བཅས་ཀྱིས་བཅོ་ཁ་རྐྱབ་ཞིནམ་ལས་ལོག་ཅི་འོང་། Damage, we will also take back our shoes and then we repair it, we give it. If we do ourselves with all the marketing right now, then ཚོང་བསྒྲགས་འདི་ང་བཅས་ར་གིས་འབད་དགོ་པ་ཅིན་ཟད་འགྲོ་ལྕི་བས། དེ་འབདཝ་ལས་ནཱ་ལུ་འབད་བ་ཅིན་ཟད་འགྲོ་བཏང་མ་དགོ་པར་ཚོང་བསྒྲགས་འབད་ཚུགས་པས། ཚོང་ལཱ་འབད་མི་ག་ར་ལུ་རྒྱབ་སྣོན་ཚུ་ལེགས་ཤོམ་ཐོབ་སྟེ་འདུག། ཁོང་ལ་ལུ་ཅིག་གིས་ཚོང་འབྲེལ་གྱི་མཉམ་རོགས་ཚུ་ཡང་ཐོབ་ནུག། Very positive feedbacks and most of them got the dealership. ཚོང་ལཱ་འབད་མི་འདི་གིས་གནམ་མེད་ས་མེད་རྒྱ་ཆེཝ་སྦེ་ར་འདུག་ཟེར་ཞུ་ནི། ཏེ་དང་པ་ལུ་ང་བཅས་ཀྱི་པོརོ་ཌཀ་ཚུ་ད་མར་ཀེཊ་ནང་ལུ་ལྷོད་ནི་གི་ད་ལྟོ་ང་བཅས་ཀྱི་པོརོ་ཌཀ་འདི་ཀམ་པི་ལིཊ་ལི་ད་ནིའུ་སམ་འབད་ནི་འདི་གིས་ད་མར་ཀེཊ་ནང་ལྷོད་ནི་གི་དོན་ལུ་ཡང་གནམ་མེད་ས་མེད་ཁེ་ཕན་འདུག། ལས་རིམ་དེ་ཡང་Transitional Trade Support Facility གིས་རྒྱབ་སྐྱོར་འབད་དེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ལགས་སོ། གནད་དོན་འདིའི་སྐོར་ལས་ཏེ་ཁ་གསལ་སྦེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་ཚོང་འབྲེལ་རྒྱབ་སྐྱོར་ཞབས་ཏོག་གི་འགོ་འཛིན་ཏེ་བསྟན་འཛིན་དབང་ཕྱུག་ང་བཅས་ཀྱི་རྒྱང་བསྒྲགས་ལས་ཁང་ནང་ལུ་བྱོན་ཏེ་ཡོད། ཏེ་དེ་འབདཝ་ལས་བརྟེན་ཏེ་སྦེ་གནད་དོན་འདི་གུ་ལུ་ང་བཅས་ཀྱིས་ཏེ་ད་ཨ་ཙི་ཙི་ཁ་གསལ་སྦེ་ཕུལ་ནིའི་དོན་ལུ་སྦེ་ཏེ་དངོས་མཐོང་སྦེ་ཁོང་དང་གཅིག་ཁར་ལུ་དྲི་ལན་ཅིག་འབད་ཞིནམ་ལས་ཕུལ་གེ་ཞུ་ནི་ལགས། འགོ་འཛིན་ཁ་ཐུག་ལས་ཞལ་གྱིས་བཞེས་ཏེ་སྦེ་ནཱ་བྱོན་གནངམ་ལུ་བཀའ་དྲིན་ཆེ་ལགས། ད་དང་པ་ར་ཨ་ནི་སྦེ་འགོ་བཙུགས་དགོ་ནི་མས། ད་དགེ་ལེགས་ཕུག་ལུ་རྐྱངམ་ཅིག་ཨིན་ན་ལགས། ད་དེ་བཟུམ་གྱི་ལས་རིམ་འདི་གྱངས་ཁ་ཕར་ལས་འགོ་འདྲེན་འཐབ་སྟེ་གི་སྦེ་ཡོདཔ་ཨིན་ན། ད་རེས་འགོ་དང་པ་ཟེར་དེ་སྦེ་ཐོན་དེས་པ་ལགས། ད་རེས་འགོ་དང་པ་འདི་དགེ་ལེགས་ཕུག་ལུང་ཕྱོགས་ཀྱི་དོན་ལུ་རྐྱངམ་ཅིག་འགོ་འདྲེན་འཐབ་སྟེ་ཡོདཔ་ཨིན་ན། ཡང་ན་རྫོང་ཁག་20 ནང་ལུ་སྦེ་དེ་བཟུམ་གྱི་ཚོང་འབྲེལ་འཐབ་མི་ཚུ་ག་ར་དགེ་ལེགས་ཕུག་འོང་ཞིནམ་ལས་མར་ལུ་སྦེ་འགོ་འདྲེན་འཐབ་འཐབཔ་ཨིན་ན་ཞུ་གསུང་གནང་ཟེར་བ་ཅིན། ལགས་སོ་ལགས། ད་དང་པ་ར་ད་ང་བཅས་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་དེ་ལས་ང་བཅས་ད་རེས་བཅའ་མར་གཏོགས་མི་ཡོངས་ཀྱིས་ཏེ་ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་དེ་བཟུམ་གོ་སྐབས་གནང་འབདཝ་ད་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ད་ད་ལྟོ་གི་ད་རྒྱལ་ཡོངས་ཉོ་ཚོང་ཞལ་འཛོམས་ཀྱི་ཐེངས་དང་པ་འདི་ད་ང་བཅས་ཀྱིས་ནཱ་ད་རེས་ཁ་ཙ་ཉིནམ་ད་ཏ་རིག་4 ལས་ང་བཅས་ཀྱིས་ཕར་བུམ་ཐང་ལས་སྦེ་འགོ་བཙུགས་ཏེ་གི་སྦེ་ཕར་མོང་སྒར་དེ་ལས་བསམ་གྲུབ་རྫོང་མཁར་དགེ་ལེགས་ཕུག་ཏེ་ཁ་ཙ་མར་ཕུན་ཚོགས་གླིང་ལས་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ལགས། དེ་ནང་ལུ་བཅའ་མར་གཏོགས་མི་ག་དེ་ཐོནམ་སྨོ་ལགས། ནང་འཁོད་ཀྱི་རྒྱུ་ཆ་ལག་ལེན་འཐབ་སྟེ་འོང་མི་ཏེ་ད་ཚོང་འབྲེལ་འཐབ་མི་འདི་ཚུ་འབདཝ་ད་ལུ་ད་དེ་ནང་ལུ་དེ་བཟུམ་གྱི་ང་བཅས་ཚོང་བསྒྲགས་ཀྱི་ལས་རིམ་དེ་ནང་ལུ་བཅའ་མར་གཏོགས་པར་འོང་མི་འདི་ཚུ་ཏེ་ག་དེ་སྦེ་ར་འདུག་གོ་ལགས། ངོས་ལེན་ཅིག་ག་དེ་སྦེ་བཅའ་མར་གཏོགས་མི་དང་ངོས་ལེན་ཅིག་ག་དེ་སྦེ་འདུག་གོ་ལགས། ད་མ་པ་ང་བཅས་ཀྱི་དམིགས་ཡུལ་གཙོ་བོ་འདི་ག་ཅི་སྨོ་ཟེར་བ་ཅིན་ལགས། ད་ང་བཅས་ཀྱིས་ད་ནང་འཁོད་ནང་བཟོ་མི་གི་ཅ་ལ་འདི་ཚུ་ཅ་ཆས་འདི་ཚུ་ཏེ་ད་ཕར་ད་དཔེ་འབད་བ་ཅིན་ནཱ་ཐིམ་ཕུག་ལུ་བཟོ་འགྱོ་བ་ཅིན་ཕར་ད་མོང་སྒར་དང་འདི་ཚུ་ལུ་ལྷོད་མི་ཚུགས་པས་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ད་ཕར་ལས་ཕར་གོ་བརྡ་ཅིག་སྤྲོད་སྦེ་འབདཝ་ད་ལུ་ཏེ་ཕར་ལས་ངོས་ལེན་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་དམིགས་ཡུལ་འདི་ད་གཙོ་བོ་ར་ཏེ་ང་བཅས་ནཱ་ལུ་ད་ང་བཅས་བཟོ་སྐྲུན་ཆུང་བ་འབད་མི་འདི་ཚུ་ཏེ་ད་ཨ་ནི་བཟུམ་སྦེ་ཚོང་ལམ་བཏོན་ནི་གི་དོན་ལས་གནམ་མེད་ས་མེད་ཟད་འགྲོ་སྦོམ་བཏང་དགོ་པས་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ད་ཁོང་གི་ཟད་འགྲོ་འདི་ཏེ་བཏང་མ་དགོ་པར་ཏེ་ང་བཅས་ཀྱིས་ནཱ་ལས་ད་གོ་བརྡ་གི་ལས་རིམ་ཅིག་ཏེ་ནཱ་ལས་ཕར་ཨ་ནི་སྦེ་འབདཝ་ད་ལུ་ད་ཕར་བུན་ཚོང་འཐབ་མི་འདི་ཚུ་གཅིག་ཁར་ཨིན་ན་མ་པ་གཙོ་བོ་ར་བུན་ཚོང་འཐབ་མི་འདི་ཚུ་གཅིག་ཁར་ད་ཁོང་ཏེ་ཞལ་འཛོམས་ཨིན་ཟེར་ཞུ་ནི་ལགས། ཏེ་ད་ཕར་ལས་ཕར་རོགས་ད་བུན་ཚོང་རྐྱབ་མི་འདི་ཚུ་ཡང་གནམ་མེད་ས་མེད་ངོས་ལེན་ལེགས་ཤོམ་འདུག་ཟེར་ཞུ་ནི་ལགས། ཏེ་མངམ་ར་ཁོང་གི་ཅ་ཆས་འདི་ཚུ་ཁོང་གིས་ལེན་ཏེ་གི་སྦེ་ཏེ་ཁོང་གི་ཚོང་ལམ་འདི་ཁོང་གིས་བཏོན་བྱིན་ནི་གི་ཁག་ཆེ་ཟེར་ཞུ་ནི་ལགས། ལགས། ད་ནང་འཁོད་ལས་ཐོན་པའི་གི་ཏེ་ད་རྒྱུ་ཆ་ཚུ་ལག་ལེན་འཐབ་སྟེ་སྦེ་བཟོ་སྟེ་ཡོད་པའི་ཅ་ཆས་ཚུ་རུང་ད་རྒྱལ་ཁབ་གཞན་ཁར་ཕར་འབདཝ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་ནང་ཕར་ང་བཅས་ཀྱིས་ཨ་ནི་སྦེ་ཏེ་དྲི་ལ་ལུ་ཅིག་མིག་གིས་མཐོང་སྦེ་འབདཝ་ད་ལུ་ནང་འཁོད་ལས་ཐོན་པའི་གི་ཅ་ཆས་འདི་ཚུ་གོང་དམའ་སུ་ཅིག་སྦེ་ཐོབ་པས་སྨོ་ཤིག་ལགས། ད་ང་བཅས་རྒྱལ་ཁབ་ནང་འབད་ག་ལས་ནང་འཁོད་ལས་ཐོན་པའི་གི་ཅ་ཆས་འདི་ཚུ་ཏེ་ཆ་ལམ་གོང་མཐོ་སུ་ཅིག་དེ་ལས་སྤུས་ཚད་ག་དེ་སྦེ་ཡོད་ག་ཞུ་ནི་མེད། གོང་འདི་མཐོ་སུ་ཅིག་འབད་ག་ལས་ཏེ་ཚོང་འབྲེལ་ཅིག་ལེགས་ཤོམ་སྦེ་འགྱོ་མ་བཏུབ་པའི་གནས་སྟངས་ཅིག་ཨ་ནཱ་ནང་ལུ་ཤར་དོ་བཟུམ་སྦེ་མཇལཝ་མས། ད་ཏེ་ད་རེས་ཀྱི་ནཱ་བུ་གིས་ཨ་ནི་ཚོང་བསྒྲགས་ཀྱི་ལས་རིམ་ཅིག་འགོ་འདྲེན་འཐབ་སྦེ་འབདཝ་ད་ག་དེ་སྦེ་ར་མཇལ་ཡི་གོ་ལགས། ད་ང་བཅས་ཀྱིས་ཨ་ནི་མ་པ་ད་ལ་ལུ་ཅིག་འདི་ད་མ་པ་ད་གོང་ཨ་ཙི་ཅིག་སྦོམ་སུ་ཅིག་མས་ལགས། དེ་འབདཝ་ད་ག་ར་གོང་སྦོམ་མེན་འདི་མེན་པས་ལགས། ཏེ་ད་རེས་དཔེ་འབད་རུང་ཞུ་བ་ཅིན་ང་བཅས་གཅིག་ཁར་ད་བཅའ་མར་གཏོགས་མི་ཅིག་འདི་ཏེ་ད་ནོར་བུ་སི་ལའིཌ་ཟེར་མི་ཡོད་པས་ལགས། ད་ཨ་ནི་འདི་ང་བཅས་ཀྱིས་མར་ལས་ནང་འདྲེན་འབད་མི་གི་ཅ་ཆས་དང་ཏེ་ཁོང་གི་ནང་གི་ཅ་ལ་འདི་ཚུ་ཏེ་ང་བཅས་ཀྱིས་བལྟཝ་འདྲཝ་ཞུ་བ་ཅིན་ཁོང་གིས་འདི་མར་ད་ཧ་ལམ་100་200་གི་མར་ཕབ་སྦེ་ཡོད་པས་ལགས། ཨ་ནི་འབདཝ་ད་ལུ་ད་ཅ་ཆས་ག་ར་འདི་ཏེ་གནམ་མེད་ས་མེད་ཏེ་མར་ནང་འདྲེན་འབད་མི་དང་ང་བཅས་ཀྱིས་ཏེ་དབྱེ་བ་ཕྱེ་སྦེ་བལྟཝ་ད་ལུ་ག་ར་ཡང་གོང་མཐོ་སུ་འདི་མིན་འདུག་ཟེར་ཞུ་ནི་ལགས། ཏེ་ལ་ལུ་ཅིག་རེ་རེ་གཉིས་རེ་ཏེ་ཡོདཔ་འོང་ལགས། ད་རེ་རེ་གཉིས་རེ་ཡོད་དགོ་མི་འདི་ད་ང་བཅས་ནཱ་ལུ་ད་ཅིག་ཏེ་མི་སྟོབས་དང་འདི་ཚུ་གིས་དེ་ལས་འཕྲུལ་ཆས་དང་འདི་ཚུ་གིས་འོང་ཟེར་མནོཝ་མས་ལགས། ལགས། ད་ཅིག་ད་ང་བཅས་ར་ནང་འཁོད་ཀྱི་ཐོན་མི་གི་རྒྱུ་ཆས་ཚུ་ལག་ལེན་འཐབ་སྟེ་སྦེ་བཟོ་སྟེ་ཡོད་པའི་གི་ཅ་ཆས་འདི་ཚུ་ཚོང་ལམ་ལེགས་ཤོམ་སྦེ་འགྱོ་དགོཔ་འདྲཝ་ཅིག་སྦེ་ང་བཅས་ར་ནཱ་མི་སེར་ཚུ་གིས་ཉོ་མི་ཚུ་གིས་ལེགས་ཤོམ་སྦེ་ཉོ་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ཅིག་ག་ཅི་དགོ་པས་ཟེར་བ་ཅིན་སྤུས་ཚད་འདི་ཁག་ཆེ་བས་སྨོ་ཤིག་ལགས། ད་སྤུས་ཚད་འདི་ལུ་བློ་གཏད་མ་ཚུགསཔ་ཅིག་ཏེ་ཡིད་ཆེས་འདྲོངས་མ་ཚུགསཔ་ཅིག་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཉོ་མི་འདི་ཏེ་དཀོན་སུ་ཅིག་སྦེ་ར་འོང་ནི་མས། ཉོ་མི་འདི་དཀོན་སུ་སྦེ་ག་ལས་ཏེ་ནཱ་བུ་འགོ་འདྲེན་འཐབ་སྟེ་གི་སྦེ་ཏེ་ཚོང་ཉོ་མི་དང་བཙོང་མི་གཉིས་ཀྱི་བར་ན་ལུ་འབྲེལ་བ་ག་དེ་སྦེ་འཐབ་སྟེ་འབད་རུང་གསལ་བསྒྲགས་ག་དེ་སྦེ་ཚོང་བསྒྲགས་ག་དེ་སྦེ་འབད་དེ་འབད་ཅི་རུང་ཏེ་སྤུས་ཚད་ལུ་ཏེ་གནམ་མེད་ས་མེད་ཐེ་ཚོམ་ཅིག་ཆགས། སྤུས་ཚད་ལུ་གནམ་མེད་ས་མེད་གཙོ་བོ་བཏོན་ཏེ་སྦེ་མ་བཟོ་བའི་གི་ཅ་ཆས་ཅིག་འབདཝ་འདྲཝ་ཅིག་འབད་བ་ཅིན་ཐབས་ཆག་ནི་བཟུམ་ར་འགྱོཝ་མས་ལགས། དེ་ཅིག་ག་དེ་སྦེ་གཟིགས་ཅི་གོ་ད་རེས། ད་ད་ལྟོ་ཚུན་ཚོད་ང་བཅས་ཀྱིས་ནཱ་ལས་ཕར་ད་ཚོང་འབྲེལ་ཕར་ལས་ཕར་ང་བཅས་ཚོང་པ་འདི་ཚུ་ནཱ་ལུ་ཟད་གྲོན་འབད་མི་འདི་ཚུ་ཕར་ལས་ཕར་འཁྱིད་སྦེ་འབདཝ་ད་འདི་ད་ང་བཅས་སྤུས་ཚད་ཀྱི་སྐོར་ལས་འདི་ད་ལྟོ་གནམ་མེད་ས་མེད་མ་འཐོན་ཟེར་ཞུ་ནི་ལགས། ད་ཧེ་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ད་པེ་ཀེ་ཇིང་པོརོ་ཌག་པེ་ཀེ་ཇིང་ཨ་ཙི་ཅིག་ད་ཨ་ཙི་ཅིག་ཨ་ནི་ཡོད་པས་ལགས། ཨ་ཙི་ཅིག་དཀའ་ངལ་ཡོད་པས། ད་ད་རུང་ད་ལས་བྱེདཔ་སོ་སོ་འདི་ཚུ་གིས་ཏེ་རྒྱབ་སྐྱོར་གྱི་ཐོག་ཁ་ལས་འདི་ཚུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་བྱིན་འབདཝ་ད་ལུ་ཏེ་ང་བཅས་ཀྱིས་ད་རེས་ཀྱི་བར་མི་ཨ་ནཱ་ལུ་ཏེ་གནམ་མེད་ས་མེད་སྤུས་ཚད་ཀྱི་ཨ་ནི་ཅིག་ཏེ་ཕར་ལས་ཕར་ད་ལྟོ་ང་བཅས་ཁོང་འདི་ཚུ་གིས་སླབ་ས་ཅིག་མ་གོ་ཟེར་ཞུ་ནི་ལགས། ཏེ་ད་ལྟོ་འདི་ད་ད་རེས་ཀྱི་འདི་ང་བཅས་ཏེ་གནམ་མེད་ས་མེད་ལེགས་ཤོམ་ཅིག་ར་འགྱོ་འགྱོཝ་གི་ཨ་ནི་ཅིག་སྦེ་བརྩིཝ་ཨིན་ཟེར་ཞུ་ནི་ལགས། ལགས། གྲུབ་འབྲས་ངོ་མ་ཅིག་ག་ཅི་ཐོན་གོ་ལགས། ད་རེས་ཀྱི་ཚོང་བསྒྲགས་ཀྱི་ཞལ་འཛོམས་འདི་ནང་། ད་གྲུབ་འབྲས་ངོ་མ་ང་བཅས་ཁ་ཙ་མར་ཕུན་ཚོགས་གླིང་ལུ་འབད་སྦེ་མཇུག་བསྡུ། ཏེ་ང་བཅས་ད་ང་བཅས་ཀྱི་ད་ལྟོ་གི་བཅའ་མར་གཏོགས་མི་འདི་ཚུ་ལུ་དྲིས། དེ་ལས་ད་རུང་ཕར་ལས་ཕར་ཏེ་ང་བཅས་ད་ལུང་ཕྱོགས་སོ་སོ་ནང་ལས་ཕར་འགྱོ་འབདཝ་ད་ལུ་ཕར་ལས་ཕར་ཁོང་གིས་ཨ་ནི་ད་ཚོང་ཉོ་མི་འདི་ཚུ་གཅིག་ཁར་སྦེ་ད་གསུང་གྲོས་རེ་མཛད་སྦེ་འབདཝ་ད་ལུ་ད་ང་བཅས་ནཱ་ཚོང་བཙོང་མི་གི་ལགས། ནཱ་ལས་ད་རེས་ནཱ་ལས་ཕར་བཅའ་མར་གཏོགས་མི་གི་ཏེ་ད་བཟོ་སྐྲུན་འབད་མི་གི་ཚོང་པ་འདི་ཚུ་གིས་ད་མངམ་ར་ཁོང་གིས་ད་ཕར་ལས་ཕར་ད་བུན་ཚོང་ལས་སྦེ་ལེན་མི་ལགས། ཌི་ལར་ཤིཔ་མངམ་གིས་ར་ཐོབ་ཚུགསཔ་ཅིག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་རེས་གཙོ་བོ་ར་ཏེ་ཨ་ནི་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ང་བཅས་ནང་འཁོད་ཀྱི་བཟོ་མི་གི་ཅ་ཆས་འདི་ཚུ་ད་ཚར་གཅིག་འབདཝ་ད་ང་བཅས་འབྲུག་རྒྱལ་ཁབ་ག་ཏེ་ལུ་ཡང་ཐོབ་ཚུགས་པའི་གི་ཏེ་གྲུབ་འབྲས་ཅིག་མི་འོང་ག་ཟེར་མནོ་སྟེ་ཡོད་ལགས། ལགས། ད་ནང་འཁོད་ལུ་བཟོ་མི་གི་ཅ་ཆས་ཟེར་འབད་དེ་འབད་རུང་ལ་ལུ་ཅིག་ང་བཅས་ཨ་ནི་སྦེ་མཇལ་འབདཝ་ད་ལུ་མིང་འདི་ནང་འཁོད་ཀྱི་མིང་དང་རྒྱུ་ཆས་འདི་ཚུ་ཕྱི་ཁ་ལས་ནང་འདྲེན་འབད་ཞིནམ་ལས་བཟོ་ཞིནམ་ལས་ཏེ་རྒྱལ་ཁབ་ནང་ལུ་ཏེ་དཔེར་ན་གོ་ལ་ཅིག་འབད་རུང་ནཱ་བཙན་བཙན་ཙམ་ཅིག་གིས་ནང་འཁོད་ནང་བཟོ་བའི་གྲངས་སུ་སྦེ་བརྩི། དེ་ལས་ད་གཞན་མི་གི་ཏེ་ད་ལྷམ་ཅིག་འབད་དེ་འབད་རུང་རྒྱུ་ཆས་ག་ར་ཕྱི་ཁ་ལས་འབག་འོང་ནང་ན་ཏེ་ད་ཚེམ་རྐྱབ་ནི་ཅིག་གི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་དེ་ཚུ་ག་ར་ནང་འཁོད་ནང་བཟོ་བཟོཝ་གི་ཅ་ཆས་སྦེ་བརྩི་སྦེ་འབདཝ་ད་ལུ་ཏེ་དེ་ཚུ་ག་དེ་སྦེ་ནཱ་བུ་གིས་དབྱེ་ཞིབ་མཛད་དོ་ག་ཅིག་དང་དེ་ཚུ་གི་ཚོང་ལམ་ཡང་ག་དེ་སྦེ་འགྱོ་དོ་གོ་ད་ཅིག། ལགས་སོ་ལགས། ད་ནང་འཁོད་ཀྱི་ད་དཔེ་འབད་རུང་ཞུ་བ་ཅིན་ད་ལྟོ་ང་བཅས་ཀྱི་ད་ནཱ་ལུ་ལྷམ་འདི་ཚུ་ཡོད་པས་ལགས། ད་ལྷམ་དང་འདི་ཚུ་ཡོད་པས། ད་འདི་ཚུ་མ་པ་ད་རྒྱུ་ཆ་དང་འདི་ཚུ་ཏེ་རྒྱུ་འདི་ཚུ་ཏེ་ག་ར་མར་ཕྱི་ཁ་ལས་ནང་འདྲེན་འབད་འབདཝ་ཨིན་ལགས། དེ་འབདཝ་ད་ལུ་ད་ང་བཅས་ཀྱི་ནཱ་ལས་ད་ཁྱད་རིག་ད་ཁྱད་ཆོས་འདི་ཚུ་ད་མངམ་ར་ང་བལྟ་བ་ཅིན་ད་ང་བཅས་ནཱ་ལུ་ཡོདཔ་སྦེ་མཐོངམ་མས་ལགས། ཨ་ནི་སྦེ་འབདཝ་ད་ལུ་ད་ཁྱད་ཆོས་ནཱ་ཡོད། ཏེ་ང་བཅས་ལུ་ལཱ་གཡོག་གི་གོ་སྐབས་ཅིག་སྤྲོད་ཚུགས་པ་ཅིན་ཏེ་འདི་ཡང་ཏེ་ད་ང་བཅས་ནཱ་ལས་ད་དཔེ་འབད་བ་ཅིན་ཨ་ནི་གི་ད་ལྷམ་བཟོ་ནི་གི་དོན་ལས་མར་ལས་ཡར་ཏེ་རྒྱུ་ཆ་འདི་ཚུ་མ་བཏོན་པར་ཐབས་མིན་འདུག་པ་ལགས། ཨ་ནི་སྦེ་འབདཝ་ད་ལུ་ད་ཁྱད་རིག་འདི་ང་བཅས་ནང་ན་ཡོད། ཏེ་ལཱ་གཡོག་གི་གོ་སྐབས་ཅིག་སྤྲོད་ཚུགས་པ་ཅིན་ཏེ་ང་བཅས་ནང་འཁོད་ལས་བཏོན་མི་བཟུམ་སྦེ་ར་ཏེ་ང་བཅས་ཀྱིས་ཨ་ནི་སྦེ་སྦེ་ད་ད་རེས་བཅའ་མར་གཏོགས་བཅུག་ཅི་ཟེར་ཞུ་ནི་ལགས། ལགས། ད་ནཱ་བུ་ཨ་ནི་སྦེ་མཇལ་འབདཝ་ད་ལུ་ལགས། ད་ནང་འཁོད་ལས་ཐོན་མི་གི་འབད་རུང་འདྲ་ཚོང་ག་ཅི་ར་འབད་ཟེར་འབད་རུང་ག་ཅི་ར་འབད་དེ་འབད་ཟེར་རུང་ང་བཅས་ཨ་ནི་སྦེ་ཏེ་ད་མཇལ་འབདཝ་ད་ལུ་ཅིག་ལེགས་ཤོམ་འགྱོ་བཏུབ་པ་ཅིན་གཞན་མི་དེ་གིས་དེ་དཔེ་ལྟ་སྟེ་འགོ་བཙུགས། གཞན་མི་ཅིག་གིས་འགོ་བཙུགས་པའི་སྒང་ལས་ཏེ་ཧེ་མ་འགོ་བཙུགས་ལེགས་ཤོམ་སྦེ་འགྱོ་བཏུབ་མི་དེ་ལེགས་ཤོམ་འགྱོ་མ་བཏུབ་བཟོ་བའི་ཁར་ལུ་རང་གིས་དེ་ཏེ་ཡུདཔ་ཆ་ལམ་ཏེ་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ། འབྲེལ་བ་ལེགས་ཤོམ་སྦེ་འཐབ་བཞག་མ་ཚུགས་པའི་གི་གནད་དོན་ཅིག་ཤར་དོ་བཟུམ་སྦེ་ར་ཨ་ནི་སྦེ་ར་མཇལ། ཏེ་ནཱ་བུ་འབད་ས་ལུ་ཏེ་ད་ཞུ་བ་རེ་ཕུལ་རྒྱབ་སྐྱོར་རེ་ལེན་སྦེ་འབད་འོང་མི་དེ་ཚུ་ག་དེ་སྦེ་ར་དབྱེ་ཞིབ་མཛད་དོ་ག་ཅིག་ལགས། ད་ལྟོ་ང་བཅས་ཀྱིས་ཨ་ནི་བཅའ་མར་གཏོགས་མི་འདི་ལགས། ད་ལྟོ་ང་བཅས་ཀྱིས་ད་ང་བཅས་ར་གི་གདམ་ཁ་མེན་པར་འབད་ཞིནམ་ལས་ད་ང་བཅས་ཁོང་ལུ་ཏེ་གོ་བ་བརྡ་སྤྲོད་སྤྲོད་དེ་གིས་སྦེ་ང་བཅས་མི་རྗེ་ད་ག་ཅི་ལགས་ཕེསི་བུཀ་པེཇ་ད་དེ་ལས་ང་བཅས་ཝེབ་སའིཊ་ནང་ལས་ཕར་ཏེ་ཨ་ཙི་རེ་འབད་དེ་གིས་སྦེ་ང་བཅས་ཁོང་ག་ར་ཨ་ནི་སྦེ་འབོ་འབོཝ་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ལྟོ་ད་ཨ་ནི་ཁྱེད་འགྱོ་ཆོག་ཅིག་འགྱོ་མི་ཆོག་ཟེར་དེ་མེད། ད་གཙོ་བོ་ར་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་བཟོ་དགོ་ཟེར་བའི་གི་རྐྱངམ་ཅིག་ཨིན་ལགས། ད་ལྟོ་འདི་ཏེ་ང་བཅས་ཀྱིས་ཨ་ནི་གདམ་ཁ་རྐྱབ་ད་ལུ་ད་ཨ་ནི་མེད་ཟེར་ཞུ་ནི་ལགས། ལགས། གཞན་མི་སྐར་མ་གཅིག་དེ་ཅིག་རིང་ལུ་ཁྱོད་རའི་ཁ་ཐུག་ལས་གཞན་མི་ཏེ་ད་རེས་ཀྱི་མར་ལུ་ཚོང་བསྒྲགས་འབད་དེ་ཡོད་མི་གི་ཏེ་ལས་རིམ་དང་འབྲེལ་བའི་གི་གཞན་མི་གི་ཏེ་མི་ནང་ལུ་བཅའ་མར་གཏོགས་པར་བྱོན་མ་ཚུགས་མི་ཚུ་ལུ་གསུང་ནི་རེ་ཡོད་པ་ཅིན། ལགས་སོ་ལགས། ད་ང་བཅས་ཀྱིས་ད་ད་རེས་ང་བཅས་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་དེ་ལས་ང་བཅས་བཅའ་མར་གཏོགས་མི་ ཚུ་གིས་ཏེ་རྒྱལ་ཡོངས་ཉོ་ཚོང་ཞལ་འཛོམས་ཐེངས་དང་པ་གི་ནང་ལུ་ཏེ་ང་བཅས་ད་དཔེ་འབད་བ་ཅིན་ནཱ་བུམ་ཐང་དང་མོང་སྒར་དེ་ལས་ནཱ་ལས་ཕར་འབད་བའི་བསམ་གྲུབ་ལྗོངས་མཁར་དང་དེ་ལས་མར་དགེ་ལེགས་ཕུག་དེ་ལས་ཕུན་ཚོགས་གླིང་ལས་ཐོན་འབདཝ་ད་ལུ་རོགས་སྦྱིན་བདག་སྦོམ་འདི་ཚུ་གིས་ག་ར་གིས་ང་བཅས་ལུ་ཏེ་གནམ་མེད་ས་མེད་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། ཏེ་རྒྱབ་སྐྱོར་དེ་བཟུམ་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཤུལ་མ་འོང་མི་གི་ཏེ་དེ་བཟུམ་སྦེ་བཟོ་སྐྲུན་པ་འདི་ཚུ་ཡང་གནམ་མེད་ས་མེད་ཏེ་བློ་སྟོབས་འབྱུང་ནི་མས་ཟེར་ཞུ་ནི། སོ་ཏེ་ཨ་ནི་སྦེ་འབདཝ་ད་ལུ་ད་ད་རིས་ཏེ་གོ་སྐབས་ཅིག་ཐོབ་འབདཝ་ད་ལུ་ཏེ་ཁོང་ག་ར་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་ནཱ་བྱོན་ཞིནམ་ལས་ད་རིས་ཀྱི་ལས་རིམ་འདི་དང་འབྲེལ་བའི་གི་གནད་དོན་གྱི་སྐོར་ལས་ང་བཅས་ཀྱིས་གནས་ཚུལ་ཕུལ་བའི་སྐབས་སུ་ལུ་དེ་ནང་ཁ་གསལ་སྦེ་ཕུལ་ནིའི་གོ་སྐབས་ཏེ་ད་ལས་རིམ་གཟིགས་མི་ཚུ་ལུ་ཕུལ་མི་ཚུགས་པས། དེ་འབདཝ་ད་ལུ་ནཱ་གིས་དངོས་སུ་སྦེ་བྱོན་ཞིནམ་ལས་དེ་གི་རྒྱབ་ཁུངས་ཅིག་བཤད་གནང་མ་བྱོན་མི་ལུ་བཀའ་དྲིན་ཆེ། ད་ནཱ་ལས་མར་གནས་ཚུལ་གཞན་མི་འདི་ཚུ་འཕྲོ་མཐུད་དེ་སྦེ་ཞུ་དགོཔ་ཅིག་འབད་བ་ཅིན་རྩི་རང་ལུ་གྲམ་ཕུ་ཁྲོམ་ཁ་ལུ་ཏེ་ལོ་ཕྱེད་དང་གཉིས་དེ་ཅིག་གི་ཧེ་མ་ལུ་རྐྱབ་སྟེ་སྦེ་ཡོད་པའི་གི་རྩལ་རྐྱབ་ས་གཅིག་ལས་བརྒལ་ཏེ་སྦེ་མེད་མི་འདི་ཏེ་ད་རེས་དེ་སྦེ་ར་ལུས་ཏེ་སྦེ་ཡོདཔ་ཨིན་པས། ཏེ་རྩལ་རྐྱབ་ས་རྒྱུན་སྐྱོང་འཐབ་མི་འདི་གིས་ཁང་གླ་ཡང་ཏེ་ཐོན་མ་ཚུགསཔ་ལས་བརྟེན་ཏེ་གིས་སྦེ་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལས་མཐུན་རྐྱེན་འདི་བཀོ་བཞག་ནུག། ཏེ་རྩལ་རྐྱབ་ས་གི་མཐུན་རྐྱེན་འདི་ཡང་ཏེ་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་བཞི་ལྷགཔ་ཅིག་འགྲོ་སོང་བཏང་སྟེ་གིས་སྦེ་རྐྱབ་ཞིནམ་ལས་སྤྱི་ལོ་2021སྤྱི་ཟླ་དགུ་པའི་གི་ནང་ལུ་རྒྱུན་སྐྱོང་འཐབ་མི་འདི་ལུ་རྩིས་སྤྲོད་དེ་ཡོདཔ་ཨིན་པས། རྫོང་ཁག་བདག་སྐྱོང་གིས་རྩལ་རྐྱབ་ས་དེ་ཡང་རྩི་རང་འདི་རྩེད་རིགས་ཀྱི་ལྟེ་བ་ཅིག་སྦེ་བཟོ་སྟེ་ནང་འཁོད་དང་ཕྱིའི་ལྟ་བཤལཔ་ཚུ་འོང་ས་སྦེ་བཟོ་ནི་གི་དོན་ལུ་རྐྱབ་ནུག། ཨིན་རུང་མཐུན་རྐྱེན་དེ་ད་རེས་ལྡེ་མིག་རྐྱབ་སྟེ་བཞག་ཡོདཔ་ཨིན་མས། རྩལ་རྐྱབ་ས་རྒྱུན་སྐྱོང་འཐབ་མི་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ད་རིམ་གྱིས་ཁང་གླ་མཐོ་སུ་སྦེ་ཡོད་མི་དང་གྲམ་ཕུ་ལུ་གནམ་གཤིས་བསིལ་དྲགས་སྦེ་ཡོད་མི་དེ་གིས་ཚོང་ལཱ་ལུ་ཐོ་ཕོག་ཅི་ཟེར་ཨིན་མས། གྲམ་ཕུ་ཁྲོམ་ཁར་སྡོད་མི་ན་གཞོན་དག་པ་ཅིག་གིས་མིང་མ་སྟོན་པར་སླབ་མི་ནང་མཐུན་རྐྱེན་དེ་ནང་དྲོད་བལྟ་ནི་གི་འཕྲུལ་ཆས་ཚུ་བཙུགས་པ་ཅིན་འཇའ་རྒྱུན་མེད་པར་གཡོག་བཀོལ་བཏུབ་སྦེ་སྡོད་འོང་ཟེར་བཤད་ཅི། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་དེ་སྦེ་འབད་བ་ཅིན་རྫོང་ཁག་བདག་སྐྱོང་ལུ་འོང་འབབ་ཡང་ཐོགས་ཆགས་མེད་པར་ཐོབ་ཚུགས་ཟེར་ཨིན་མས། ད་རེས་གནམ་དགུན་གྱི་དུས་ལུ་ང་བཅས་རྩི་རང་རྫོང་ཁག་ནང་ཡོད་པའི་སུ་མིང་པུལ་འདི་ནང་ཏེ་ཧི་ཊིང་སིས་ཊམ་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ན་གཞོན་འདི་ཚུ་རྩེད་རྐྱབ་མ་ཚུགས་པར་ཡོད་ཟེར་ཞུ་ནི་ལགས། ཏེ་དེ་ཡང་ང་བཅས་རྩི་རང་རྫོང་ཁག་ནང་བཟུམ་ཅིག་འབདཝ་ད་ཅིག་འབད་བ་ཅིན་གནམ་བྱཱར་མ་གཏོགས་གནམ་དགུན་གྱི་དུས་ལུ་གནམ་ས་མེད་བྱཱར་ནི་དེ་གིས་ཏེ་རྩེད་རྐྱབ་དགོ་མནོ་སྟེ་འབད་རུང་ཡར་ལུ་ཧི་ཊིང་སིས་ཊམ་ཅིག་མེད་པ་ལས་བརྟེན་ཏེ་གིས་སྦེ་ང་བཅས་རྩེད་རྐྱབ་མ་ཚུགས་པར་ཡོད་ཟེར་ཞུ་ནི་ལགས། གཞུང་གི་ཧོངས་ལས་མ་དངུལ་ཟེ་རོ་སྦོམ་བཏང་སྟེ་གིས་སྦེ་ར་རྐྱབ་གནང་ཡི། ཏེ་དེ་གིས་ང་བཅས་ལུ་གནམ་བྱཱར་གྱི་དུས་སུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཏེ་གནམ་བྱཱར་གྱི་དུས་སུ་བཟུམ་སྦེ་ར་གནམ་དགུན་གྱི་དུས་སུ་ལུ་ཡང་ང་བཅས་ཏེ་ཁོམ་རེ་ཐོབ་འབདཝ་ད་ལུ་སུ་མིང་རྐྱབ་ནི་གི་དོན་ལུ་ཧི་ཊིང་སིས་ཊམ་ཅིག་བཙུགས་གནང་པ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། ང་བཅས་ལུ་ཕན་ཐོགས་པས་མ་ཚད་དེ་དང་གཅིག་ཁར་སྦེ་ད་རིམ་བཞིན་དུ་རྫོང་ཁག་ལུ་ཐོབ་ནི་ཡོད་མི་གི་ཁང་གླ་དེ་ ཨིན་རུང་རྫོང་ཁག་བདག་སྐྱོང་གི་ཧོངས་ལས་མཐུན་རྐྱེན་འདི་ནང་ལུ་དྲོད་བལྟ་ནི་གི་འཕྲུལ་ཆས་ཚུ་བཙུགས་ནི་གི་ལས་རིམ་མེདཔ་ཨིན་མས། ཏེ་རྫོང་ཁག་གི་མཁོ་སྒྲུབ་འགོ་དཔོན་ངོ་ཚབ་ཀྱིས་སླབ་མི་ནང་མཐུན་རྐྱེན་འདི་ནང་དྲོད་བལྟ་ནིའི་འཕྲུལ་ཆས་ཚུ་བཙུགས་པ་ཅིན་ད་རིམ་གྱིས་ཁང་གླ་ཡང་ཡར་སེང་འགྱོ་འོང་ཟེར་ཨིན་མས། ཧེ་མ་ཡང་རན་འབད་མི་འདི་ཚུ་གིས་ལགས་མར་སུ་མིང་པུལ་ཨོ་པ་རེཊ་འབད་མི་ཚུ་གིས་རེནཊ་བཏབ་མ་ཚུགས་པས་ལགས། ད་ཧི་ཊིང་སིས་ཊམ་འདི་ཚུ་བཙུགས་ཡར་ལྕགས་ཤོག་འདི་ཚུ་སྤུབ་ག་ར་འབད་འབད་བ་ཅིན་ཏེ་ང་བཅས་ཀྱིས་མར་ཝེ་ལུ་ཨེ་ཤཱན་རྐྱབ་ད་ལུ་རེཊ་ཧའི་འགྱོ་ནི་འདི་གིས་ལགས། འདི་ནང་ལུ་མར་ཚོང་པ་ཨ་ནི་མར་ལཱ་འབད་ཚོང་པ་ཨོ་པ་རེཊ་འབད་མི་འདི་ཚུ་གིས་ལགས་འདི་རེནཊ་བཏབ་ཚུགས་ག་མི་ཚུགས་ག་འདི་ཡང་དོགས་པ་ཅིག་འདུག། རྩི་རང་གི་རྫོང་ཁག་ཚོགས་འདུའི་ཁྲི་འཛིན་གྱིས་སླབ་མི་ནང་མཐུན་རྐྱེན་འདི་ནང་དྲོད་བལྟ་ནི་གི་འཕྲུལ་ཆས་འདི་ངེས་པར་དུ་བཙུགས་དགོཔ་འདུག་ཟེར་ཨིན་མས། ཏེ་ཁྲི་འཛིན་གྱིས་འབད་བ་ཅིན་གནད་དོན་འདི་གི་སྐོར་ལས་འཕྲལ་ར་ཚོགས་ནི་ཨིན་མི་རྫོང་ཁག་ཚོགས་འདུ་ནང་གསུང་གྲོས་གནང་དགོ་པས་ཟེར་ཨིན་མས། ས་གནས་གཞུང་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་ཁ་ཐུག་ལས་འབད་དེ་འབད་རུང་ད་འདི་ནང་ལུ་རྒྱབ་སྐྱོར་འབད་དགོཔ་བཟུམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གློག་ཤུགས་ལས་འབད་བ་ཅིན་ང་བཅས་ཀྱིས་ད་འདི་ནང་ལུ་ཨ་ཙི་ཏེ་ད་མ་ཚང་མི་གི་མཐུན་རྐྱེན་འདི་ཚུ་སྨོ་ལགས། གཙོ་བོ་ར་འདི་ནང་ལུ་ཧི་ཊིང་སིས་ཊམ་ཨིན་པས། ད་འདི་ཚུ་བཙུགས་འབད་ཞིནམ་ལས་ཏེ་འདི་ལེགས་ཤོམ་འགྱོ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་མཐུན་རྐྱེན་འདི་གླ་སྤྱོད་ཁར་བཏང་ནི་གི་དོན་ལུ་གྱེན་ཚད་གསརཔ་ཅིག་ཡང་བཟོ་ཡོདཔ་ད་དེ་ཡང་ཉིནམ་དག་པ་ཅིག་ནང་རོན་དོ་འབད་ནི་སྦེ་འདུག། ཏེ་གྱེན་ཚད་བསྐྱར་ཞིབ་འབད་མི་དང་བསྟུན་ད་རིམ་གྱིས་ཁང་གླ་ཡང་མར་ཕབ་འབད་ཡོདཔ་ཨིན་མས། རེནཊ་ཀལ་ཀུ་ལེ་ཤཱན་གྱི་དོན་ལུ་ལགས་མར་ཆབ་གསང་དང་ཆབ་གསང་འདི་ཚུ་ཡང་རྩིས་རྐྱབ་སྟེ་འདུག། ཏེ་ཨ་ནི་འདི་ཚུ་ཡང་མ་རྐྱབ་པར་ད་ལྟོ་འབད་འབད་བ་ཅིན་འདི་ང་བཅས་རེནཊ་འདི་ཚུ་ཡང་ད་ཨ་ཙི་ཙི་ཉུངམ་སྦེ་ཐོནམ་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན། ད་ཧེ་མ་འབད་འབད་བ་ཅིན་40000་དེ་ཅིག་ཨིན་པས་ཟེར་ཞུ་ནི་ཨིན་ལགས། 40་གི་མཐའ་མ་ལགས། ད་ལྟོ་འབད་འབད་བ་ཅིན་20000་དང་25་གི་མཐའ་མ་དེ་ཅིག་ཨིན་ཟེར་ཞུ་ནི་ཨིན་ལགས། གྲམ་ཕུ་ཁྲོམ་ཁར་སྡོད་མི་ཚུ་གིས་སླབ་མི་ནང་ས་གནས་འདི་ས་ཁ་མཐོ་སུ་ཅིག་ནང་འབདཝ་ལས་དགུན་གྱི་དུས་ཚོད་འདི་རིང་སུ་ཅིག་སྦེ་ཡོད་ཟེར་ཨིན་མས། ཏེ་ཁྲོམ་དེ་ཁར་སྤྱི་ཟླ་10་པ་ལས་འགོ་བཙུགས་སྤྱི་ཟླ་5་པའི་ཟླཝ་ཕྱེད་ཚུན་གནམ་གཤིས་བསིལ་དྲགས་ཚར་གཅིག་སྦེ་ལུས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྦེ་ཉིནམ་དགུ་གི་རིང་ལུ་ཏེ་སངས་རྒྱས་སྨན་བླ་གི་སྒྲུབ་ཆེན་ཉིནམ་ཐེངས་བཞི་པ་ཏེ་དབུ་བཞུགས་མཛད་གནང་མི་འདི་ད་རིས་གྲོལ་གནང་ནུག། རྒྱལ་ཁབ་ཀྱི་ས་གནས་ཁག་དེ་ཚུའི་ནང་ལུ་ནང་འཁོད་ལས་ཐོན་ཏེ་ཡོད་པའི་གི་རྒྱུ་ཆས་ཚུ་ལག་ལེན་འཐབ་སྟེ་གི་སྦེ་ཐོན་སྐྱེད་མ་འདྲཝ་བཟོ་མི་གི་ན་གཞོན་ཚུ་ལུ་ཚོང་ལམ་ཐོབ་མ་ཚུགས་པར་ཡོདཔ་ཨིན་པས། རྩི་རང་ལུ་གྲམ་ཕུ་ཁྲོམ་ཁ་ལུ་ལོ་ཕྱེད་དང་གཉིས་དེ་ཅིག་གི་ཧེ་མ་ལུ་རྐྱབ་སྟེ་ཡོད་པའི་གི་རྩལ་རྐྱབ་ས་ཅིག་ལས་བརྒལ་ཏེ་སྦེ་མེད་མི་འདི་དེ་སྦེ་ར་ལུས་ཡོདཔ་ཨིན་པས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཏེ་ཉིམ་ཤར་ནི་དང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནུབ་དང་བྱང་དེ་བཟུམ་སྦེ་ར་ཏེ་དབུས་ཕྱོགས་དང་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་གི་ནང་ལུ་ཕར་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་11པའི་གི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ལྷོ་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་གི་24ཏེ་གཟའ་ཟླཝ་གཟའ་མིག་དམར་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་འདི་ལེགས་ཤོམ་མེདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ནུབ་ལུ་དང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་ཏེ་གནམ་བཟང་ངན་དེ་ལས་དེ་བཟུམ་སྦེ་ཉིན་གྲངས་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་ག་དེ་སྦེ་ཡོདཔ་ཨིན་ན་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་བདུན་ཕྲག་ཨ་རྟག་ར་རྒྱང་བསྒྲགས་ཞུ་སྲོལ་ཡོད་པའི་གི་བདུན་ཕྲག་གཅིག་གི་གནས་ཚུལ་གལ་ཆེན་ཚུ་གི་ཕྱོགས་སྒྲིག་འབད་དེ་སྦེ་བཟོ་སྟེ་ཡོད་མི་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཟེར་མི་འདི་རྒྱང་བསྒྲགས་ཞུ་འོང་། གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཟད་འགྲོ་རང་གིས་བཏང་ཐོག་ལས་སྤྱི་ཟླ་གཉིས་པ་ལས་འགོ་བཙུགས་ནི་ཨིན་པའི་རྫོང་ཁག་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིནམ་ད་དེ་བཟུམ་སྦེ་ར་སྤྱི་ཟླ་བདུན་པ་ལས་འགོ་བཙུགས་ནི་ཨིན་པའི་གཙུག་ལག་གཞི་རིམ་ཤེས་ཡོན་སྦྱང་ནི་དེ་ལས་རྫོང་ཁག་སློབ་སྟོན་སྦྱོང་བརྡར་གྱི་ནང་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནིའི་ས་སྟོང་ཚུ་ཡོདཔ་ལས་འདས་པའི་ལོ་ཚུ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། དེ་མ་ཚད་ཁག་འབག་གི་ཐོག་ལུ་ལེགས་སྦྱར་བ་འོགམ་གཅིག་གི་ས་སྟོང་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་འོས་འབབ་ཀྱི་ཚད་གཞི་དང་ཞུ་ཡིག་བཙུགས་ནིའི་དོན་ལུ་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་སྤྱི་ཟླ་དང་པའི་གི་སྤྱི་ཚེས་15དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་4:30ཚུན་སྐྱིད་ལྡེ་མཁར་གྱི་གློག་ཐག་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་གོང་འཁོད་དུས་ཚོད་ཁར་མོང་སྒར་དང་ལྷུན་རྩེ་རྫོང་ཁག་གི་ས་ཁོངས་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། དེ་ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་དེ་སྦེ་སྟབས་མ་བདེཝ་ཐོན་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་གཞུང་ཚད་འཛིན་གྱིས་དམིགས་བསལ་ལོ་གསར་བམ་པར་2023གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། གསོལ་ར་ཚུ་ཡང་ཁག་ཆེ་རྒྱན་ཤོག་དང་པམ་ཐོབ་མི་ལུ་དངུལ་རྐྱང་གི་གསོལ་ར་ས་ཡ་3དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་མས། རྒྱན་ཐོ་འདི་ནང་ལུ་དངུལ་རྐྱང་གི་གསོལ་ར་ལེ་ཤ་ཅིག་ར་ཐོབ་སྲིད་ནི་ཨིནམ་ལས་ཤོག་འཛིན་རེ་ལུ་དངུལ་ཀྲམ་300རེ་སྦེ་བཞེས་གནང་ཟེར་མས། ཤོག་འཛིན་ཚུ་ཡང་འབྲུག་རྒྱལ་གཞུང་ཚད་འཛིན་གྱི་ཤོག་འཛིན་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ཟེར་མས། དེ་བཟུམ་སྦེ་རྒྱན་ཐོ་ ཚོགས་འདི་ཡང་སྤྱི་ཟླ་གཉིས་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིནམ་ལས་རྒྱུན་མཐོང་དངོས་མཐོང་སྦེ་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་གཟིགས་ཚུགས་ཟེར་མས། དེ་མ་ཚད་ཨའི་ཕོན་གསུམ་ཡང་བྱིན་ནི་ཨིནམ་ལས་རང་སོའི་ཁ་རྗེ་དང་འཁྲིལ་རྒྱུན་མཐོང་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་20025དང་ཡང་ན་ཀླད་ཀོར་52530091དང་ཡང་ན་17566471གི་ནང་ལུ་འབྲེལ་བ་འཐབ་གནང་ཟེར་མས། གཡོག་སྤྲོད་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། དེ་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སྲིད་འབྲུག་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་ཁྲིམས་ཀྱི་འདུན་ས་ལུ་རྩོད་སྒྲུང་གི་ས་སྟོང་ཡོདཔ་ད་དེ་བཟུམ་སྦེ་ངང་ལམ་དྲུང་ཁག་ཁྲིམས་འདུན་ལུ་དེད་གཡོགཔ་དེ་ལས་སྤུ་ན་ཁ་རྫོང་ཁག་ཁྲིམས་འདུན་ལུ་འཆམ་ཆ་མེད་ཀྱི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་དེ་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་25གི་ནང་འཁོད་གོང་གི་ཁྲིམས་ཀྱི་འདུན་ས་ཚུ་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ uwangdi@judiciary.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ File Server, Dell, HP Rack Mount Server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དང་བསོད་ནམས་ལྷམོ་ང་བཅས་གཉིས་ཀྱི་ཧོངས་ལས་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་གྲས་ལས་དང་པ་ར་གནས་ཚུལ་གཙོ་དོན་འདི་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་ཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྦེ་ཉིན་གྲངས་དགུ་གི་རིང་སངས་རྒྱས་སྨན་བླའི་སྒྲུབ་ཆེན་དབུ་བཞུགས་མཛད་གནང་ཡི། བློན་ཆེན་བློ་གྲོས་ཚེ་རིང་གིས་སྤྱི་ཚེས་9གི་ཚེ་གསོ་བའི་ལས་སྡེ་ལེགས་བསྒྱུར་འདི་སྒོ་འབྱེད་མཛད་གནང་ཡི། འབྲུག་གི་བཙག་འཐུ་ལྷན་ཚོགས་ཀྱིས་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་མི་མང་དང་བཙག་འཐུའི་ཤེས་ཡོན་ལས་རིམ་འདི་འགོ་འདྲེན་འཐབ་ཚར་ཏེ་སྦེ་འདུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་ཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྦེ་ཉིན་གྲངས་དགུ་གི་རིང་སངས་རྒྱས་སྨན་བླའི་སྒྲུབ་ཆེན་དབུ་བཞུགས་མཛད་གནང་མི་འདི་ད་རེས་དངོས་གྲུབ་བླང་བ་དང་བཅས་པའི་གྲོལ་ཏེ་ཡོདཔ་ཨིན་མས། སྒྲུབ་ཆེན་འདི་ཡང་སྐྱབས་རྗེ་མཆོག་གིས་གཙོས་པའི་གྲྭ་ས་འདི་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་ནུག། སྒྲུབ་ཆེན་འདི་ཡང་སྤྱིར་འཛམ་གླིང་དང་ལྷག་པར་དུ་ང་བཅས་རའི་རྒྱལ་ཁབ་ནང་ནད་ཡམས་མུ་གེ་ཚུ་ཞི་སྟེ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནངམ་ཨིན་མས། ཏེ་ཨའུ་ཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་གི་མཁན་པོ་འཇིགས་མེད་ལེགས་པའི་བློ་གྲོས་ཀྱིས་སླབ་མི་ནང་དུས་ཅི་གི་སྒྲུབ་ཆེན་འདི་ཤར་དར་རྒྱས་ཀྱི་མི་སེར་ཚུ་གིས་སྦྱིན་བདག་འབད་དེ་གནང་ཡི་ཟེར་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ས་གནས་ཁག་གི་ལྷ་ཁང་གསུམ་གྱི་བླམ་དང་གཞུང་གྲྭ་ཚང་གི་དྲུང་ཆེན་ཚུ་བསྐོ་བཞག་གནང་ཡི། ཏེ་བླམ་དང་དྲུང་ཆེན་གསརཔ་ཚུ་ལུ་བཀྲ་ཤིས་ལེགས་དར་འདི་ཡང་སྤྱི་ཚེས་11གི་ཚེ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་གནང་སྟེ་ཡོདཔ་ཨིན། སྤུ་ན་ཁ་སྟོད་ཝང་ལས་སྐྱེས་ལོ་35ལང་མི་དཀོན་མཆོག་རྡོ་རྗེ་འདི་ཆུ་ཁ་རྫོང་ཁག་དགེ་འདུན་ལྷ་ཁང་གི་བླམ་གསརཔ་སྦེ་བསྐོ་བཞག་གནང་ཡི། ཏེ་བླམ་དཀོན་མཆོག་གིས་སྐྱེས་ལོ་8ལུ་དགེ་སློང་ནང་འཛུལ་བའི་ཤུལ་ཐིམ་ཕུག་རྟ་མགོ་ནང་པའི་མཐོ་རིམ་གཙུག་ལག་སློབ་སྡེ་དང་རྒྱ་གར་ཝཱ་ར་ཎ་སི་ནང་པའི་གཙུག་ལག་སློབ་སྡེ་ནང་ལུ་ཕྱག་དཔེ་ཚུ་གཟིགས་ཡོདཔ་ཨིན་མས། ད་རུང་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་སྤུ་ན་ཁ་ཁུ་རུ་ཐང་དགེ་འདུན་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ནུག། དེ་ལས་ཆུ་ཁ་སྐྱབས་ཆ་རྒེད་འོག་ཤལ་མ་ཁ་བསོད་ནམས་རྩེ་ལྷ་ཁང་གི་བླམ་གསརཔ་འདི་དབང་འདུས་ཀ་བཞི་རྒེད་འོག་ནང་ལས་སྐྱེས་ལོ་39ལང་མི་རྟའུ་ཅོ་ལུ་ལེགས་དར་གནང་ཡོདཔ་ཨིན། ཁོ་གིས་སྐྱེས་ལོ་10ལུ་དགེ་སློང་ནང་འཛུལ་བའི་ཤུལ་སྤུ་ན་ཁ་སེའུ་ལ་བཤད་གྲྭ་དང་སྤ་རོ་གསང་སྔགས་ཆོས་འཁོར་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་ཚུ་བརྩིས་ཏེ་གཞན་མི་བཤད་གྲྭ་ཁག་ལེ་ཤ་ཅིག་ནང་ལུ་ཕྱག་དཔེ་ཚུ་གཟིགས་ནུག། ད་རུང་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་རྟ་ལ་ཁ་དགེ་འདུན་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་ཨ་ཐང་རྒེད་འོག་ལས་སྐྱེས་ལོ་81ལང་མི་ཕྱག་རྡོར་འདི་སྤུ་ན་ཁ་ཤལ་རྔ་ནང་ལུང་ཁ་སྟོང་ཚ་ནང་ལྷ་ཁང་གི་བླམ་གསརཔ་སྦེ་བསྐོ་བཞག་གནང་ཡི། ཁོ་གིས་ལོ་10ལུ་དགེ་སློང་ནང་འཛུལ་བའི་ཤུལ་ཕྱག་དཔེ་ཚུ་སྤ་རོ་གསང་སྔགས་ཆོས་འཁོར་བཤད་གྲྭ་ནང་ལས་མཐར་འཁྱོལ་ཏེ་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་དབང་འདུས་ཕོ་བྲང་སེའུ་སྒང་ནང་པའི་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་གཞུང་གྲྭ་ཚང་གི་དྲུང་ཆེན་གསརཔ་འདི་ཧཱ་ས་དམར་རྒེད་འོག་ལས་སྐྱེས་ལོ་48ལང་མི་སངས་རྒྱས་ཆོས་འཕེལ་ཨིནམ་ད་ཁོ་གིས་རྟ་མགོ་བཤད་གྲྭ་ནང་ལས་ཕྱག་དཔེ་ཚུ་གཟིགས་པའི་ཤུལ་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ནུག། ད་རུང་ཁོ་གིས་ད་རེས་དྲུང་ཆེན་གསརཔ་གི་གོ་གནས་འདི་མ་ཞུ་བའི་ཧེ་མ་དྲུང་ཆེན་ལས་རོགསཔ་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འབྲུག་གི་སྐྱིད་སྡུག་སྨན་བཅོས་སྡེ་ཚན་གྱིས་ལོ་ངོ་གསུམ་གྱི་རྒྱབ་ལས་ལོག་སྟེ་ར་རྒྱ་གར་རྡོ་རྗེ་གདན་ལུ་སྨན་བཅོས་ཀྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་འགོ་བཙུགས་ནུག། སྡེ་ཚན་འདི་གིས་ནད་ཡམས་ཀྱི་གནས་སྟངས་ལས་བརྟེན་སྨན་བཅོས་ཀྱི་ཞབས་ཏོག་ཚུ་བྱིན་མ་ཚུགས་པར་སྦེ་འདུག། ཏེ་ལོ་ཨ་རྟག་ར་འབྲུག་པའི་གནས་སྐོརཔ་སྟོང་ཕྲག་ལས་བཅད་མི་ཚུ་གིས་སྐྱབས་མགོན་ཏཱ་ལའི་བླ་མ་མཆོག་ལས་ཆོས་ཞུ་བར་རྡོ་རྗེ་གདན་ལུ་འཛོམས་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་གསོ་བའི་ཞབས་ཏོག་ཚུ་ཡང་ཧེ་མའི་ཟླཝ་གི་སྤྱི་ཚེས་4ལས་བྱིན་ནི་འགོ་བཙུགས་མི་དང་བསྟུན་ཏེ་ཤུལ་མའི་ཟླ་མཇུག་ཚུན་ཚོད་བྱིན་ནི་ཨིན་མས། སྐྱིད་སྡུག་སྨན་བཅོས་ཀྱི་ཞབས་ཏོག་འདི་ཡང་རྡོ་རྗེ་གདན་ལུ་ཡོད་པའི་འབྲུག་རྒྱལ་འཛིན་གྱི་ལྷ་ཁང་ནང་ལས་སྦེ་བྱིན་དོ་ཡོདཔ་ཨིན་མས། ཏེ་ཞབས་ཏོག་འདི་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་བཞིན་དུ་འགོ་དང་པ་ར་སྤྱི་ལོ་2016སྤྱི་ཟླ་12པའི་ནང་ལས་བྱིན་ནི་འགོ་བཙུགས་ཡོདཔ་ཨིན། ཨིན་རུང་ནད་ཡམས་ཐོན་པའི་ཤུལ་མ་ཞབས་ཏོག་འདི་བྱིན་མ་ཚུགས་པར་འདུག། ཏེ་དྲུང་འཚོ་དང་སྨན་གཡོགཔ་དེ་ལས་སྨན་རིགས་མཁས་མཆོག་ཚུ་ཡོད་པའི་གསོ་བའི་སྡེ་ཚན་འདི་གིས་ཟླ་རིམ་བཞིན་དུ་ལྐོག་ཟ་ཡི་ར་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ད་རེས་ཚུན་ཚོད་མི་267གྱིས་གསོ་བའི་ཞབས་ཏོག་འདི་ལེན་ཏེ་ཡོདཔ་ད་དེ་ཚུ་གི་གྲས་ལས་ལོ་ན་རྒས་ཤོས་ར་སྐྱེས་ལོ་88ལང་མི་ཕོ་རྒས་དང་གཞོན་ཤོས་ར་ལོ་2ལང་མི་འདི་ཐོན་ཏེ་འདུག། གསོ་བའི་འགོ་དཔོན་ཚུ་གིས་སླབ་མི་ནང་ཞབས་ཏོག་ལེན་པར་འོང་མི་མང་ཤོས་ཅིག་ར་སྐྱེས་ལོ་50ཡན་ཆད་འབད་མི་ཚུ་ཨིན་མས་ཟེར་བཤད་ཅི། ཏེ་འབྲུག་མི་ཚུ་ལུ་ནད་གཞི་ཁྱབ་ཆེ་ཤོས་འདི་ར་ཐལཝ་དང་གནམ་གཤིས་བསིལ་དྲགས་ལས་བརྟེན་དབུགས་གཏོང་ལེན་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་ཨིན་མས། དེ་བཟུམ་སྦེ་བཞེས་སྒོ་ཚུ་ལས་བརྟེན་ཕོཝ་སྦོ་ནི་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་ཡང་འོང་དོ་ཡོདཔ་ཨིན་མས། ད་རུང་ཧེ་མ་ལས་ར་གུ་རམ་དང་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་གིས་ཡང་ཁོང་རའི་སྨན་ཚུ་རྫོགས་པའི་སྐབས་སྡེ་ཚན་འདི་ལས་སྨན་ཚུ་ལེན་པར་འོང་དོ་ཡོདཔ་ཨིན་མས། ཨིན་རུང་སྡེ་ཚན་དེ་གིས་གློ་བུར་སྦེ་ན་མི་ཚུ་རྐྱངམ་ཅིག་སྨན་བཅོས་འབད་དོ་ཡོདཔ་ལས་ཚབས་ཆེན་སྦེ་ན་མི་ཚུ་ལོག་ཐིམ་ཕུག་ལུ་དང་ཡང་ཅིན་ཀོལ་ཀ་ཏ་ལུ་བཏང་དོ་ཡོདཔ་ཨིན་མས། ང་བཅས་ཀྱི་འབྲུགཔ་འདི་ཚུ་ནཱ་ང་བཅས་འབྲུག་ལས་མར་རྒྱ་ལུ་གནས་སྐོར་འགྱོ་མི་གི་འདི་ཚུ་ནང་ལུ་དཀའ་ངལ་ག་ཅི་ང་བཅས་མཐོང་ཅི་ཟེར་བ་ཅིན་ནཱ་ལས་མར་འགྱོ་ཁོང་ནཝ་ཚཝ་ཕོགཔ་ད་ལུ་ཏེ་ཁྱམས་ཁྱིམ་རེ་ནང་གུར་རེ་ནང་ཚ་ཊེམ་རེ་བཏབ་འབད་བ་ཅིན་ང་བཅས་སྐྱིད་སྡུག་མེ་ཌི་ཀལ་ཁ་ཐུག་ལས་ང་བཅས་ཀྱིས་ཞབས་ཏོག་ཕུལ་ཡི། སྨན་ང་བཅས་འབད་ས་ཡོད། ཏེ་དེ་མེན་པར་སྦེ་ཤུགས་སྦེ་ར་ནཱ་ཕར་གཤག་བཅོས་འབད་དགོ་སྨན་ཁང་སྦོམ་ནང་འགྱོ་དགོ་ཨའི་སི་ཡུ་བཟུམ་ནང་འགྱོ་དགོ་འབད་བ་ཅིན་ཏེ་ང་བཅས་ནཱ་ལས་མར་ས་གོ་རྡོ་རྗེ་གདན་གྱི་ས་གོ་འདི་ང་བཅས་འབྲུག་པའི་གི་སྨན་བཅོས་ཀྱི་གྲལ་ཁར་ཚུད་དེ་མེདཔ་ལས་ཏེ་ང་བཅས་འབྲུག་སྤྱིར་བཏང་གི་ང་བཅས་མར་རྒྱ་ལུ་བཏང་མི་འདི་ཚུ་ག་ར་ཀལ་ཀ་ཏ་བཏང་མི། ད་རུང་སྡེ་ཚན་འདི་གིས་མི་ཚུ་ལུ་གནས་སྐོར་ནང་མ་འགྱོ་བའི་ཧེ་མ་གྲ་སྒྲིག་ཚུ་ལེགས་ཤོམ་སྦེ་འབད་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། རང་རང་སོའི་གི་རྫོང་ཁག་ནང་ལས་ཏེ་རང་རང་སོའི་གི་རྒཔོ་དེ་ལས་དེ་ཁར་གྱི་གཡུས་ཁ་གི་ཚོགས་པ་འདི་ཚུ་ག་ར་གིས་དམངས་ཀྱི་ཨཔ་འདི་ཚུ་གིས་རང་གི་མི་སེར་འདི་ཚུ་གནས་སྐོར་འགྱོ་བ་ཅིན་ཏེ་RICB་འབད་རུང་ཨིན་ཤུ་རེནསི་ཀམ་པ་ནི་ཧེལཐ་ཨིན་ཤུ་རེནསི་སླབ་ཨིན། ཏེ་RICB་གི་ནང་ལས་ཧེལཐ་ཨིན་ཤུ་རེནསི་ཁོང་གི་གོ་སྐབས་དེ་སྦེ་འདུག། ཨ་ནི་འདི་གོ་སྐབས་ལེན་ཏེ་ནཱ་ལས་མར་ག་དེ་ཅིག་སྦེ་རྒྱ་གར་གཡུས་ཁར་ན་ཆི་བ་ཅིན་ཏེ་ཏི་རུ་འདི་ཧེལཐ་ཨིན་ཤུ་རེནསི་ནང་ལས་ཏི་རུ་ནཱ་ལུ་ཏི་རུ་ནཱ་བཏབ་སྦེ་ཨིན་ཤུ་རེནསི་འདི་ཡོད་པ་ཅིན་མར་ལས་མར་གྱི་སྨན་བཅོས་ཀྱི་འདི་གོང་ཨ་ནི་སྤྲོད་བཏུབ། ཏེ་སྡེ་ཚན་འདི་གིས་རྡོ་རྗེ་གདན་ལུ་སྡོད་པའི་རིང་མི་སྟོང་ཕྲག་ལྷགཔ་ཅིག་ལུ་ཞབས་ཏོག་འདི་བྱིན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབདཝ་ཨིན། བློན་ཆེན་བློ་གྲོས་ཚེ་རིང་གིས་སྤྱི་ཚེས་9་གི་ཚེ་གསོ་བའི་ལས་སྡེ་ལེགས་བསྒྱུར་འདི་སྒོ་འབྱེད་མཛད་གནང་ཡི། ཏེ་ལེགས་བསྒྱུར་འདི་ལས་བརྟེན་ཏེ་རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། དེ་བཟུམ་སྦེ་ལས་སྡེ་ཚུ་གི་འགན་ཁུར་དང་འགན་འཁྲི་ཚུ་ཡང་ཧིང་སངས་ས་སྦེ་བཟོ་ཚུགས་ནི་ཨིན་མས། རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་བྱིན་ནི་གི་དོན་ལས་རྒྱལ་ཡོངས་གསོ་བའི་ཞབས་ཏོག་ཟེར་མི་ལས་སྡེ་ཅིག་གཞི་བཙུགས་འབད་ནུག། Henceforth, the Ministry of Health will have the mandate. ད་ལས་ཕར་གསོ་བའི་ལྷན་ཁག་ལུ་སྲིད་བྱུས་དང་བྱིན་སྐྱེད་ཀྱི་འགན་ཁུར་ཕོགཔ་ཨིན། ཏེ་ཞབས་ཏོག་གི་ཐད་ཁར་རྒྱལ་ཡོངས་གསོ་བའི་ཞབས་ཏོག་ལས་སྡེ་གིས་འགོ་འདྲེན་འཐབ་འོང་། ལས་སྡེ་གསརཔ་དེ་ལུ་རྒྱལ་ཁབ་ནང་གི་ཞབས་ཏོག་ཚུ་བྱིན་ནི་གི་འགན་ཁུར་ཕོག། གསོ་བའི་ལྷན་ཁག་གིས་མཐུན་རྐྱེན་བགོ་བཀྲམ་དང་སྲིད་བྱུས་ཚུ་གཙོ་རིམ་བཟུང་། Services across the country ལགས། ཏེ་ལེགས་བསྒྱུར་འདི་བརྒྱུད་དེ་འགན་ཁུར་དང་འགན་འཁྲི་ཚུ་ཡང་ཧིང་སངས་ས་སྦེ་འོང་ནི་ཨིན་མས། So the major transformation that has happened in གསོ་བའི་ལས་སྡེ་ནང་འགྱུར་བཅོས་སྦོམ་ཅིག་དེ་སྲིད་བྱུས་དང་ཞབས་ཏོག་ཚུ་སོ་སོ་སྦེ་བཟོ་མི་དེ་ཨིན། ཏེ་ཧེ་མ་འབད་བ་ཅིན་སྲིད་བྱུས་དང་ཞབས་ཏོག་གཉིས་ཆ་ར་གསོ་བའི་ལྷན་ཁག་གི་འོག་ལུ་ལས་སྡེ་མ་འདྲཝ་ཚུ་གིས་འགོ་འདྲེན་འཐབ་སྟེ་སྡོད་ཅི། ཨིན་རུང་ད་རེས་སྲིད་བྱུས་དང་ཞབས་ཏོག་གི་འགན་ཁུར་ཚུ་ཧིང་སངས་ས་སྦེ་བཟོ་ཚུགས། By various agencies and it's under the mandate of Ministry of Health. ཏེ་ཧེ་མ་གསོ་བའི་ལྷན་ཁག་གི་འོག་ལུ་ལས་ཁུངས་ལྔ་ཡོད་མི་དེ་ད་རེས་མི་མང་གསོ་བའི་ལས་ཁུངས་དང་གསོ་བའི་ཞབས་ཏོག་ལས་ཁུངས་གཉིས་ལུ་མར་ཕབ་འབད་དེ་འདུག། དེ་བཟུམ་སྦེ་ཧེ་མའི་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་དང་འབྲུག་སྨྱོ་རྫས་བཀག་འཛིན་དབང་འཛིན་དེ་ལས་སྨན་རིགས་རྒྱུན་སྐྱེལ་དབང་འཛིན་ཚུ་འབྲུག་བཟའ་བཅའ་དང་སྨན་རིགས་དབང་འཛིན་གྱི་འོག་ལུ་བརྡབ་ནུག། ཏེ་དབང་འཛིན་དེ་ཡང་གསོ་བའི་ལས་སྡེ་ལེགས་བསྒྱུར་གྱི་འཆར་གཞི་ལས་རིམ་ཅིག་སྦེ་ད་རེས་སྒོ་འབྱེད་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཧེ་མའི་ལོ་ལྔ་གི་ནང་འཁོད་རྒྱལ་ཁབ་ནང་སེམས་ནད་ཐོབ་མི་དེ་ལེ་ཤ་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ལོ་ལྟར་གསོ་བའི་དུས་དེབ་2021ཅན་མ་དང་འཁྲིལཝ་ད་ཧེ་མའི་ལོ་གཉིས་ནང་ལུ་ནད་ཡམས་དང་དེ་གི་ཚད་འཛིན་ལམ་ལུགས་ཚུ་ལས་བརྟེན་ཏེ་སེམས་ནད་ཐོབ་མི་གི་གྱངས་ཁ་དེ་ལོག་ལྟབ་ཀྱིས་ཡར་སེང་འགྱོ་སྟེ་ཡོདཔ་ཨིན་མས། ནད་ཡམས་ཀོ་ཝིཌ་19་དེ་གིས་འགྲོ་འགྲུལ་བཀག་དམ་འབད་མི་དང་ཟུར་བཞག་ནང་སྡོད་དགོ་པའི་ལམ་ལུགས་ཚུ་འགོ་བཙུགས་མི་དེ་གིས་མི་ཚུ་གི་སེམས་ཁ་ལུ་ཚ་གྱང་སྦོམ་སྦེ་ར་བསྐྱེད་ཡོདཔ་ཨིན། ཏེ་གསོ་བའི་མཁས་མཆོག་ཚུ་དང་འཁྲིལ་བ་ཅིན་གནད་དོན་ཚུ་གིས་མི་ཚུ་གི་སེམས་ཁམས་འཕྲོད་བསྟེན་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གི་ལོ་ལྟར་སྙན་ཞུ་2021ཅན་མ་དང་འཁྲིལཝ་ད་སྤྱི་ལོ་2021ལུ་འགྲོ་འགྲུལ་བཀག་དམ་ཐེངས་གཉིས་པའི་སྐབས་སྨན་ཁང་དེ་ནང་སེམས་ནད་ཐོབ་མི་340ལྷགཔ་ཅིག་ཐོ་བཀོད་འབད་ཡོདཔ་ཨིནམ་ད་དེ་ནང་ལས་མང་ཤོས་ཅིག་ར་སེམས་ནད་ཐོབ་མི་གསརཔ་ཚུ་ཨིན་མས། ཏེ་ནད་ཡམས་ཀྱིས་སྦེ་སྟབས་མ་བདེཝ་ཐོན་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་སྤྱི་ལོ་2021ལུ་རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་སྡེ་ཚན་ཅིག་ཡང་འགོ་བཙུགས་ཡོདཔ་ཨིན་མས། སྡེ་ཚན་འདི་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གྲོགས་རམ་དང་རྒྱབ་སྐྱོར་དགོཔ་སྦེ་བརྒྱུད་འཕྲིན་བཏང་མི་ལེ་ཤ་གིས་ཡར་སེང་སོང་ནུག། ཏེ་གསོ་བའི་ལོ་ལྟར་དུས་དེབ་2022ཅན་མ་དང་འཁྲིལཝ་ད་སེམས་སྐྱོ་སྟེ་སྦེ་སེམས་ནད་ཐོབ་མི་གི་གྱངས་ཁ་འདི་སྤྱི་ལོ་2017ལུ་500ལྷགཔ་ཅིག་འབད་ས་ལས་སྤྱི་ལོ་2021ལུ་2400ལྷགཔ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2017ལུ་སེམས་འཚབ་འཚུབ་བཏང་སྟེ་ཚ་གྱང་ལང་མི་ནདཔ་1000ལྷགཔ་ཅིག་འབད་ས་ལས་སྤྱི་ལོ་2021ལུ་4000ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ཨིན་མས། Among the mental health disorders that we saw during the pandemic, the most common was ནད་ཡམས་ཀྱི་གནས་སྟངས་འདི་ནང་སེམས་ཁམས་ཀྱི་ནད་གཞི་ཐོབ་མི་ཚུ་གི་གྲས་ལས་མང་ཤོས་ཅིག་ར་སེམས་འཚབ་འཚུབ་དང་ཚ་གྱང་ལང་སྟེ་ན་མི་ཚུ་ཨིན་མས། དེ་ཡང་མི་ཚུ་རྣམ་རྟོག་ལང་འདྲོག་བྱེལ་འཐབ་ཚ་གྱང་ལང་ནི་དེ་གིས་ཨིན་མས། དེ་གི་འོག་ལས་ར་མི་ཚུ་སེམས་སྐྱོ་སྡོད་མི་ཚུ་ཨིན་མས། དེ་ལས་གནས་སྟངས་ནང་སྨྱོ་རྫས་དང་ཆང་ཚུ་ཐོབ་མ་ཚུགསཔ་ལས་དེ་ཚུ་ལུ་ལང་ཤོར་ཐལ་ཡོད་མི་ཚུ་ཡང་ལཱ་ཁག་ར་བཏང་ཡི། And alcohol, and because they were not able to access those, and they had a very difficult time. དྲུང་འཚོ་ནི་རོ་ལ་གིས་སླབ་མི་ནང་མི་ཚུ་ལུ་སེམས་ཁམས་ཀྱི་ནད་གཞི་ཐོབ་ནི་རྒྱུ་རྐྱེན་གཙོ་བོ་གསུམ་ཡོད་ཟེར་ཨིནམ་ད་དེ་ཚུ་ཡང་ལ་ལུ་ཅིག་རིགས་རྒྱུད་ནང་ཡོདཔ་ད་ལ་ལུ་ཅིག་མཐའ་འཁོར་གནས་སྟངས་དེ་ལས་ལ་ལུ་ཅིག་སེམས་ཁམས་འཕྲོད་བསྟེན་ལུ་བརྟེན་ཐོབ་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ནད་ཡམས་ཀྱི་སྐབས་སེམས་ཁམས་ཀྱི་ནད་གཞི་ཐོབ་མི་མང་ཤོས་ཅིག་ར་མཐའ་འཁོར་གནས་སྟངས་ཀྱིས་སྦེ་ཨིནམ་ད་དེ་ཡང་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་འགོ་བཙུགས་མི་དང་འགྲོ་འགྲུལ་བཀག་དམ་ཚུ་ལས་བརྟེན་ཨིན་མས་ཟེར་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ནད་ཡམས་འདི་གིས་མི་མང་ཤོས་ཅིག་ལུ་ར་སེམས་ཁམས་ཀྱི་ནད་གཞི་ཐོབ་ཡོདཔ་མ་ཚད་ལ་ལུ་ཅིག་སེམས་ནད་ཀྱི་རྟགས་མཚན་ཚུ་ཐོན་ནུག་ཟེར་ཨིན་མས། དེ་གིས་སྦེ་སེམས་ཁམས་འཕྲོད་བསྟེན་སྐྱོ་སུ་ཐལ་བའི་གནས་སྟངས་གུ་ཐུག་ཡོདཔ་ཨིན་མས། ཨིན་རུང་དྲུང་འཚོ་ནི་རོ་ལ་གིས་སླབ་མི་ནང་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་བའི་ཤུལ་སེམས་ཁམས་འཕྲོད་བསྟེན་གྱི་ལས་ཁུངས་ནང་ལས་གྲོགས་རམ་དང་རྒྱབ་སྐྱོར་འཚོལ་མི་གི་གྱངས་ཁ་འདི་མར་ཕབ་སོང་ཡི་ཟེར་ཨིན་མས། ཨིན་རུང་ད་ལྟོ་གྱངས་ཁ་གི་ཐད་ཁར་སྨན་ཁང་གི་གནས་སྡུད་ཚུ་མ་བསྡུ་ཨིན་མས། སྙན་ཞུ་དང་འཁྲིལ་བ་ཅིན་ནད་ཡམས་ཀོ་ཝིཌ་19གི་བྱེམ་འདི་ལོ་ལས་བཅད་དེ་ཕོག་འོང་ཟེར་ཨིནམ་ད་སེམས་ཁམས་མཁས་མཆོག་ལ་ལུ་ཅིག་གིས་འབད་བ་ཅིན་ནད་ཡམས་ཀྱི་སྐབས་སེམས་ཁམས་གུ་ཐོ་ཕོག་སྟེ་ཡོད་མི་འདི་ལོག་སྟེ་སངས་ཚུགས་ཚུགས་ཉུང་ཤོས་ར་མི་རབས་གཅིག་ཡང་འགོར་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ད་རུང་ར་ནདཔ་20དེ་ཅིག་ལུ་པུས་མོའི་ཚིགས་ཀྱི་གཤག་བཅོས་འབད་ནིའི་འཆར་གཞི་ཡོདཔ་ཨིན་མས། དེ་ཡང་རྒྱལ་ཁབ་ནང་ལུ་པུས་མོའི་ཚིགས་གཤག་བཅོས་འབད་མི་དེ་གྲུབ་འབྲས་ལེགས་ཤོམ་སྦེ་ཐོན་པའི་ཤུལ་ལུ་ཨིན་མས། ཏེ་གསོ་བའི་འགོ་དཔོན་ཚུ་དང་འཁྲིལཝ་ད་དང་ཞག་གཤག་བཅོས་འབད་མི་ནདཔ་དེ་བདུན་ཕྲག་གཉིས་མ་ལངམ་ཅིག་ནང་ལུ་ལམ་ལེགས་ཤོམ་སྦེ་འགྱོ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་ད་ལྟོ་ཚུན་ཚོད་དེ་བཟུམ་གྱི་གཤག་བཅོས་འབད་དགོ་མི་ནདཔ་ཚུ་ཟད་འགྲོ་སྦོམ་སྦེ་བཏང་སྟེ་རྒྱ་གར་ལུ་བཏང་དགོཔ་ཐོན་ཏེ་འབད་འདུག། མགར་ས་ལས་སྐྱེས་ལོ་66ལང་མི་ཚེ་རིང་ལྷ་མོ་གིས་ཧེ་མའི་ཟླཝ་གི་སྤྱི་ཚེས་30ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་པུས་མོའི་ཚིགས་ཀྱི་གཤག་བཅོས་དང་པ་དེ་མོ་ལུ་འབད་ནུག། དེ་སྒང་མོ་ལུ་གཤག་བཅོས་འབད་བའི་གི་སྐབས་ལུ་དུས་ཡུན་ཆུ་ཚོད་གཅིག་དང་ཕྱེད་དེ་ཅིག་འགོར་ཡོདཔ་ཨིན་མས། ཨིན་རུང་ད་རེས་མོ་གིས་ཧེ་མ་བཟུམ་སྦེ་ན་ཟུག་ག་ནི་ཡང་མེད་པར་ལམ་འགྱོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་མོ་ར་གཤག་བཅོས་མ་འབད་བའི་ཧེ་མ་ཕར་ཚུར་སྤར་མ་ཚུགསཔ་ཨིན་རུང་ད་རེས་གཤག་བཅོས་འབད་ཚར་བའི་གི་ཤུལ་ལུ་ཨ་ཙི་རེ་དྲག་པས་ཟེར་ཨིན་མས། ནང་དོ་ཡི་ལགས། འགྱོ་གེ་ཟེར་འགྱོ་མ་ཚུགས། བཞེས་སྒོ་རེ་འབད་རུང་ཏེ་གནམ་མེད་ས་མེད་ཟུག་རྐྱབ་སྟེ་ཡར་ལོང་རུང་ལོང་མ་ཐེག། མར་སྡོད་རུང་ཟུག་རྐྱབ་སྟེ་འབད་ཏེ་ལཱ་ཁག་བཏང་ཡི། ཏེ་པུས་མོའི་གཤག་བཅོས་འདི་ཡང་མི་ཚུ་པུས་མོའི་ཚིགས་གཟེར་དང་སྐྱོན་ཕོག་པའི་གི་སྐབས་ལུ་མི་གིས་བཟོ་ཡོད་མི་ཚིགས་གསརཔ་འདི་བཙུགསཔ་ཨིན་མས། མོ་གིས་གཤག་བཅོས་འདི་འབད་དེ་ཉིནམ་11འགྱོ་བའི་ཤུལ་མོ་གི་པུས་མོ་ན་མི་འདི་ཡང་དྲག་ཡི་ཟེར་བཤད་ཅི། ན་ཧིང་གཞེས་ཧིང་ལས་ར་ད་ལོ་ཧ་ལམ་ཅིག་ཡར་སོ་ཡི་ལགས་པུས་མོ་ན་སྟེ། ཏེ་མི་ལམ་མ་འགྱོ་གེ་ཟེར་གི་ཏེ་ང་བཅས་ནད་གཞི་འདི་གིས་འགྱོ་མ་ཚུགས། དུས་ཅི་ནང་ལུ་ང་བཅས་ག་ར་ངེའི་ཌོག་ཊར་ནང་ལུ་བྱོན། ང་བཅས་ར་ཁག་བཞི་ཅིག་ཡོད་དེ་འབད་ཏེ་དྲུང་འཚོ་གིས་མ་བཏུབ་བཏུབ་སྦེ་མཛད་དེ་གནམ་མེད་ས་མེད་བསམ་བཟོ་ཤེས། ད་རུང་ཚེ་རིང་གིས་པུས་མོ་གཡོནམ་འདི་ཡང་གཤག་བཅོས་འབད་དགོཔ་སྦེ་ཡོད་རུང་ཧེ་མའི་པུས་མོ་གཡསཔ་གཤག་བཅོས་འབད་མི་འདི་ལེགས་ཤོམ་སྦེ་དྲག་པའི་ཤུལ་ལུ་དང་སྨན་ཁང་ནང་ལུ་ཚིགས་གསརཔ་ལྷོད་པའི་གི་ཤུལ་ལུ་འབད་ནི་ཨིན་མས། ཨིན་རུང་ད་རེས་མོ་ར་མ་དྲགཔ་ཚུན་ཚོད་སྨན་ཁང་ནང་ར་སྨན་བཅོས་འབད་དེ་སྡོད་དགོཔ་ཨིན་མས། ཉིནམ་དང་པ་ལས་འགོ་བཙུགས་ཏེ་དེ་ལས་ཨ་ཙི་རེ་ཨ་ཙི་རེ་དེ་ལས་ཡར་ལོང་། དེ་ལས་ཏེ་པུས་མོ་འདི་གསརཔ་འདི་ཏེ་ག་དེ་སྦེ་སྤར་ནི་ཨིན་ན་ཨ་རྟག་ཧ་ལུགས་བཟུམ་སྦེ་སྤར་མ་ཚུགས་རུང་ར་ཏེ་ད་ཚབ་བཙུགས་ནི་འདི་གིས་དེ་ལས་སྤར་ནི་ལུ་ཏེ་ཁེ་ཕན་གནམ་མེད་ས་མེད་སྦོམ་ཐོན་འོང་ཟེར་ཞུ་ནི་ལགས། ཏེ་སྤར་ཚུགསཔ་སྦེ་འགྱོ་འོང་། དེ་ལས་ལམ་ཡང་ཏེ་འགྲིག་གི་འགྲིག་གི་ཏེ་བཏང་སྟེ་ཏེ་ལམ་ཡང་དེ་སྦེ་འགྱོ་དགོ་ཟེར་ཞུ་ནི། ཨ་ནི་ལུ་ཏེ་ང་བཅས་ཀྱིས་ཨ་རྟག་ར་ཉིནམ་ཨ་རྟག་ར་ཏེ་ནདཔ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ཨ་ནི་ལུས་སྦྱོང་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་བསྟན་ཏེ་ར་ཏེ་ཨ་རྟག་ར་དེ་སྦེ་འབད་དགོ་ཟེར་ཞུ་ནི། ད་ད་རིས་འབདཝ་ད་ནི་མོ་ར་གི་ལམ་ཡང་མོ་ར་གིས་ཅིག་བརྒྱ་ཆ་འབད་བ་ཅིན་བརྒྱ་ཆ་60དང་70སྦེ་མོ་ར་གིས་འགྱོ་ཚུགསཔ་ལགས། འགྱོ་ནི་འབད་འབད་ལགས། ང་བཅས་ཀྱི་ཨ་ནི་ཕི་ཟི་ཡོ་ཐེ་ར་པི་གི་གཅིག་ཁར་འབད་འབད་ཡོད་ལགས། ཏེ་ཨ་ནི་སྦེ་སྦེ་ད་བཞེས་སྒོ་འབད་རུང་ག་ཅི་འབད་རུང་ལེགས་ཤོམ་སྦེ་ར་བཟའ་སྡོད་ཡོད། དེ་ལས་མོ་གིས་ཡང་ལུས་སྦྱོང་ཡང་མ་བཏུབ་བཏུབ་སྦེ་འབད་དེ་ད་བཀུམ་ནི་དང་བཅང་ནི་འདི་ཧ་ལམ་ཅིག་འབད་ཚུགས་པས་ལགས། ང་བཅས་ཀྱིས་འབད་བ་ཅིན་ད་མོ་གིས་འབད་མི་ཚུགས་འོང་ནི་ཨིན་ལགས། ད་ད་རིས་ད་འབདཝ་ད་འདི་ཧ་ལམ་ཅིག་ད་ང་བཅས་ཀྱིས་ཨ་རྟག་བཟུམ་སྦེ་ར་ཧ་ལམ་ཅིག་འབད་ཚུགས་པས་ལགས། ད་ན་ཟུག་སྦེ་ན་ཙི་ཅིག་འདུག་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལེགས་ཤོམ་ར་འགྱོ་དོ་ལགས། ཨ་ནི་མས། ཏེ་ད་ལྟོ་ཚུན་ཚོད་ཐིམ་ཕུག་སྨན་ཁང་ནང་ལུ་ནདཔ་ཁལ་གཅིག་དེ་ཅིག་གིས་པུས་མོའི་ཚིགས་གཤག་བཅོས་འབད་ནི་གི་དོན་ལུ་ཐོ་བཀོད་འབད་དེ་འདུག། དེ་ལུ་སྨན་ཁང་དང་འཁྲིལཝ་ད་ཧེ་མའི་གཤག་བཅོས་འབད་མི་ནདཔ་འདི་ལེགས་ཤོམ་སྦེ་དྲག་པ་ཅིན་དེ་ལས་ཚུར་བདུན་ཕྲག་རེ་ནང་ནདཔ་གཉིས་ལུ་གཤག་བཅོས་འབད་ནི་སྦེ་ཡོད་ཟེར་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་ར་དེ་བཟུམ་གྱི་གཤག་བཅོས་འབད་མི་དེ་གིས་གཞན་ལུ་སྨན་བཅོས་ཀྱི་འགྲོ་སོང་བཏང་དགོ་མི་དེ་མར་ཕབ་འབད་ཚུགས་པའི་རེ་བ་འདུག། དེ་ཡང་ནདཔ་ཅིག་རྒྱ་གར་ལུ་གཤག་བཅོས་འབད་བར་བཏང་བའི་གི་སྐབས་ལུ་གཞུང་ལུ་ཟད་འགྲོ་དངུལ་ཀྲམ་250,000་དེ་ཅིག་གི་རྩིས་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་15 ཟླ་བ་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་ལུ་ནད་ཡམས་ལུ་བརྟེན་ས་མཚམས་འཛུལ་སྒོ་ཚུ་སྒོ་བསྡམས་བཞག་མི་དེ་གིས་ཧེ་མའི་ལོ་གསུམ་དེ་ཅིག་གི་རིང་ལུ་སྨྱོ་རྫས་དང་འབྲེལ་བའི་ལཱ་ངན་འབད་མི་གི་གྱངས་ཁ་དེ་མར་ཕབ་སོང་སྟེ་སྦེ་འདུག། ཨིན་རུང་ས་མཚམས་འཛུལ་སྒོ་ཚུ་ལོག་སྟེ་སྒོ་ཕྱེ་བའི་ཤུལ་ལུ་སྨྱོ་རྫས་དང་འབྲེལ་བའི་ལཱ་ངན་འབད་མི་དེ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཁྲིམས་སྲུང་གི་ཐོ་བཀོད་དང་འཁྲིལཝ་ད་སྤྱི་ལོ་2021་དང་ཕྱདཔ་ད་2022་ལུ་སྨྱོ་རྫས་དང་འབྲེལ་བའི་ནག་ཚོང་འཐབ་མི་དེ་ལོག་ལྟབ་ལས་ལྷག་སྟེ་ཡར་སེང་སོང་སྟེ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་གིས་སྤྱི་ལོ་2021་ལུ་སྨྱོ་རྫས་དང་འབྲེལ་བའི་གནད་དོན་290་ལས་བརྒལ་ཐོ་བཀོད་མ་འབད་རུང་སྤྱི་ལོ་2022་ལུ་གནད་དོན་720་ཐོ་བཀོད་འབད་ནུག། དེ་བཟུམ་སྦེ་སྨྱོ་རྫས་ནང་ལུ་འབྲེལ་བ་ཡོད་མི་མི་བཟུང་མི་གི་གྱངས་ཁ་དེ་ཡང་ན་ཧིང་ལོག་ལྟབ་ཀྱིས་མཐོ་སུ་ཡོདཔ་ཨིན་མས། དེ་ཡང་སྤྱི་ལོ་2022་ལུ་སྨྱོ་རྫས་དང་འབྲེལ་བའི་གནད་དོན་ནང་མི་1500་ལྷགཔ་ཅིག་བཟུང་ཡོད་ས་ལས་ཁོང་དོགས་པ་ཡོད་མི་མི་ངོམ་ཚུ་ཡང་མང་ཤོས་ཅིག་ར་ན་གཞོན་ཚུ་འདུག་ཟེར་ཨིན་མས། ཏེ་ཁྲིམས་སྲུང་གིས་བཀོད་མི་ནང་དེ་སྦེ་ཚར་གཅིག་གུ་གྱངས་ཁ་ཡར་སེང་འགྱོ་མི་དེ་ཡང་ས་མཚམས་འཛུལ་སྒོ་ཚུ་ཕྱེ་སྟེ་སྨྱོ་རྫས་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་མས་ཟེར་བཤད་ཅི། སྨྱོ་རྫས་ཚུ་ཡང་ཧེ་མ་བཟུམ་སྦེ་ར་མང་ཤོས་ཅིག་SP པླཱས་དེ་ནང་ཚོང་འཐབ་དོ་ཡོདཔ་ཨིནམ་ད་དེ་ཡང་མི་ཚུ་གིས་སྨྱོ་རྫས་སྤྱོད་མི་དང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་མི་དེ་ལས་སྨྱོ་རྫས་ཚུ་འབག་སྟེ་ཡོདཔ་སྦེ་ཁྲིམས་འགལ་འབད་དོ་ཡོདཔ་ཨིན་མས། ད་རུང་ཁྲིམས་སྲུང་གི་ཐོ་བཀོད་དང་འཁྲིལཝ་ད་ད་ལྟོ་ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་མང་ཤོས་ཅིག་ར་ཐིམ་ཕུག་དང་ཕུན་ཚོགས་གླིང་དེ་ལས་སྤ་རོ་རྫོང་ཁག་ཚུ་ནང་ལུ་སྙན་ཞུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་སྨྱོ་རྫས་འབག་མི་ཚུ་ཡང་མང་ཤོས་ཅིག་ར་གསང་བའི་སྙན་ཞུ་ལྷོད་མི་དང་ཉེན་སྲུང་ལྟ་སྐོར་འབདཝ་འབད་ས་སྡོད་མི་དེ་གིས་བདག་འཛིན་དོ་ཡོདཔ་སྦེ་བཤད་ཅི། ཏེ་ཁྲིམས་སྲུང་འགག་སྡེ་གིས་སླབ་མི་ནང་ད་རེས་རྒྱལ་ཁབ་ནང་ལུ་ཁྲིམས་འགལ་གྱི་བྱ་ངན་དར་ཁྱབ་ཆེ་ཤོས་ལྔ་གི་གྲངས་སུ་སྨྱོ་རྫས་དང་འབྲེལ་བའི་གནད་དོན་དེ་ཡང་ཚུད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་མི་མང་དང་བཙག་འཐུའི་ཤེས་ཡོན་ལས་རིམ་འདི་འགོ་འདྲེན་འཐབ་ཚར་ཏེ་སྦེ་འདུག། དེ་བཟུམ་སྦེ་ལྷན་ཚོགས་འདི་གིས་ད་རེས་བཙག་འཐུའི་ཐོ་ཡིག་འདི་དུས་མཐུན་འབད་བའི་བསྒང་ཡོདཔ་མ་ཚད་རྩོད་རྙོག་སེལ་ཐབས་ཀྱི་སྦྱོང་བརྡར་ཚུ་ཡང་བྱིན་པའི་བསྒང་ར་ཡོདཔ་ཨིན་མས། ང་བཅས་མི་མང་དང་བཙག་འཐུ་ཤེས་ཡོན་གྱི་ལས་རིམ་འགོ་འདྲེན་འཐབ་ཅི་ཞུ་ནི་སྦེ་ཨིན་ལགས། བཙག་འཐུ་གི་ཐོ་ཡིག་བཟོ་ནི་འདི་ཏེ་གི་སྦྱོང་བརྡར་འབད་ཡི་ཟེར། ཏེ་བཙག་འཐུ་འདི་རང་མོས་དང་རྣམ་དག་སྦེ་ཡིད་ཆེས་ཏོག་ཏོ་སྦེ་འགྱོ་དགོ་པ་ཅིན་ཁག་ཆེ་ཤོས་ཀྱི་ཡིག་ཆ་ཅིག་བཙག་འཐུའི་ཐོ་ཡིག་ནང་ལུ་ཚུད་དགོ་མི་ཚུ་ངེས་ཏིག་ཚུད་ཚུད་མ་དགོ་མི་ཚུ་ཕར་བཏོན་ཕྱི་གསལ་ནང་གསལ་རྐྱབ་སྟེ་ཧིང་སངས་ས་བཟོ་དགོཔ་འདི་གལ་ཆེ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ནི་སྦྱོང་བརྡར་འདི་ལས་རིགས་སྒྲིག་སྟེ་སྦེ་བཙག་འཐུ་གི་ཐོ་བཀོད་འགོ་དཔོན་ཚུ་ཨ་ནི་གུ་ལུ་གཙོ་བོ་བཏོན་དོ་ཞུ་ནི་སྦེ་ཨིན་ལགས། རྫོང་ཁག་ནང་ལུ་ང་བཅས་ཀྱི་ཏེ་རྫོང་ཁག་གི་རྩོད་རྙོག་སེལ་ཐབས་ལས་སྡེ་འདི་གི་དོན་ལུ་ད་རེས་ནངས་པ་ཏེ་ང་བཅས་སྡེ་ཚན་གསུམ་སྦེ་བཟོ་སྟེ་སྦེ་ཏེ་འབད་དོ་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་ལུ་སློབ་དཔོན་ཚུ་གིས་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་འགོ་འདྲེན་འཐབ་མི་སློབ་རིམ་བརྒྱད་པ་དང་10པ་དེ་ལས་12པའི་ཆོས་རྒྱུགས་ཚུ་དབྱེ་ཞིབ་འབད་བར་འགྱོ་ནི་ལུ་དང་འདོད་བསྐྱེད་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་གནམ་དགུན་གྱི་ངལ་གསོའི་སྐབས་ལུ་དུས་ཚོད་འདི་དོན་དག་ཡོདཔ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་མས། ཨིན་རུང་སློབ་དཔོན་ལ་ལུ་ཅིག་གིས་འབད་བ་ཅིན་ལས་རིམ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་འདི་སློབ་དཔོན་ག་ར་ལུ་མི་ཐོབ་པས་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་སློབ་དཔོན་ལ་ལུ་ཅིག་ལས་རིམ་འདི་ནང་ལོ་ཨ་རྟག་ར་གྲལ་ཁར་གཏོགས་ནི་གི་གོ་སྐབས་ཐོབ་དོ་ཡོདཔ་ཨིན་རུང་ལ་ལུ་ཅིག་སློབ་དཔོན་སྦེ་ཕྱག་ཞུ་སྟེ་ལོ་ངོ་10་ལྷག་སོང་རུང་གོ་སྐབས་འདི་མི་ཐོབ་པས་ཟེར་ཨིན་མས། ཆོས་རྒྱུགས་ཚུ་དབྱེ་ཞིབ་འབད་ནི་གི་དོན་ལས་ལོ་ཨ་རྟག་ར་རྒྱལ་ཁབ་ནང་འཁོད་ལས་སློབ་དཔོན་སྟོང་ཕྲག་ལྷགཔ་རེ་གདམ་ཁ་རྐྱབ་དོ་ཡོདཔ་ཨིན་མས། ཏེ་སློབ་དཔོན་ཚུ་གིས་ལས་རིམ་འདི་ནང་གྲལ་ཁར་གཏོགས་ནི་གི་དོན་ལས་རང་སོའི་སློབ་གྲྭ་ཚུ་གིས་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེའི་ཡོངས་འབྲེལ་ལམ་ལུགས་ནང་ཐོ་བཀོད་འབདཝ་ཨིན་མས། མ་གཞི་གདམ་ཁ་འདི་སློབ་གྲྭའི་གནས་ཚད་ཁར་འབད་དོ་ཡོད་རུང་ཕྱི་གསལ་འདི་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་རྐྱབ་དོ་ཡོདཔ་ཨིན་མས། དུས་ཅི་ལས་རིམ་འདི་གི་དོན་ལུ་རྒྱལ་ཁབ་ནང་འཁོད་ལས་སློབ་དཔོན་སྟོང་ཕྲག་ལྷགཔ་ཅིག་གདམ་ཁ་རྐྱབ་སྟེ་འདུག། ཨིན་རུང་འབྲུག་རྒྱང་བསྒྲགས་ཀྱིས་སློབ་དཔོན་དག་པ་ཅིག་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ལས་རིམ་དེ་ནང་གྲལ་ཁར་གཏོགས་ནི་གི་གོ་སྐབས་མ་ཐོབ་མི་ལུ་སེམས་དང་མ་ལྡན་ཟེར་ཨིན་མས། ད་རུང་ཁོང་ལ་ལུ་ཅིག་གིས་ངོ་མ་བསྟན་པར་སྦེ་སླབ་མི་ནང་གདམ་ཁ་རྐྱབ་ནི་གི་བྱ་སྒོའི་ལམ་ལུགས་འདི་མགུ་འཐོམ་སི་སི་ཅིག་འདུག་ཟེར་བཤད་ཅི། གཅིག་ཁ་ཐུག་ལས་འབད་བ་ཅིན་ཏེ་ཨི་ཝེ་ལུ་ཨེ་ཤཱན་གྱི་ཀ་རའི་ཊི་རི་ཡ་འདི་ཏེ་ཉུང་ཤོས་ལོ་གསུམ་འགྱོ་དགོཔ་སྦེ་ཨིན། ཏེ་ཨིན་ཏེ་ར་འབད་རུང་ལ་ལུ་ཧ་ལམ་ལོ་10དེ་ཅིག་འགྱོ་རུང་ར་མ་ཐོབ་མི་ཡང་འདུག། ཏེ་ལ་ལུ་སྦེ་འབད་བ་ཅིན་ཏེ་ལོ་གསུམ་ལངམ་ཅིག་ཐོབ་མི་ཡང་འདུག། ཏེ་ཨ་ནི་འདི་ག་དེ་སྦེ་ཨིན་ན་ཏེ་གདམ་འཐུ་འདི་ག་དེ་སྦེ་རྐྱབ་དོ་ཨིན་ན་ཏེ་ང་བཅས་ཏན་ཏན་སྦེ་རྩ་ལས་ར་ཧ་གོ་མི་ཚུགས་པས་ཟེར་ཞུ་ནི། པེ་པར་ཨི་ཝེ་ལུ་ཨེ་ཤཱན་གྱི་སི་ལེཀ་ཤཱན་གྱི་ཐད་ཁར་ལྷོདཔ་ད་ལུ་འདི་འདྲ་མཉམ་དང་དྲང་བདེན་འདི་མ་པ་ལས་མིན་འདུག་ཟེར་མནོཝ་མས་ལགས། ད་ག་དེ་སྦེ་ཟེར་བ་ཅིན་སློབ་དཔོན་ལ་ལུ་ཅིག་ལོ་10དེ་རེ་ཕྱག་ཞུ་སྟེ་འབད་རུང་ལ་ལུ་ཅིག་ལོ་དྲུག་བདུན་བརྒྱད་ཕྱག་ཞུ་མི་འདི་ཚུ་གོ་སྐབས་ཚར་གཅིག་ཡང་མི་ཐོབ་པས། ལ་ལུ་འདི་སློབ་དཔོན་སྦེ་གཟིགས་ལོ་གཉིས་གསུམ་དེ་ཅིག་ནང་ར་གོ་སྐབས་ཐོབ་པས། ཏེ་ཐོབ་མི་འདི་ཚུ་འདི་ལོ་གཅིག་ལོ་གཅིག་ར་ཐོབ་པས། མ་ཐོབ་མི་འདི་ཚུ་ཚར་གཅིག་ཡང་མི་ཐོབ་པས་ལགས། ཏེ་ངེའི་གོ་དོ་བཟུམ་འབད་བ་ཅིན་འདི་ཏེ་ལ་ལུ་རོགས་པིག་སི་ནང་ངོ་ཤེས་མི་རེ་ཡོད་འབད་བ་ཅིན་འདི་རི་ཀུ་ཨེསཊ་ནང་སྦེ་ཀོལ་རྐྱབ་སྦེ་ཏེ་ཨེབ་རི་ཡར་འགྱོ་དོ་ཟེར་མི་ཅིག་ཡང་གོ་ཡི་ལགས། ཏེ་མོར་ཨོ་ཝར་ཏེ་དིས་ཡར་འབད་བ་ཅིན་འདི་ཏེ་ཨ་ནི་སྦེ་སབ་ཇེཀཊ་ཊི་ཅརསི་ལགས། ཕོར་ཨེག་ཛེམཔལ་ཨེ་པི་ཨར་འབད་མི་གིས་ཨ་ནི་ཕོར་ཨེག་ཛེམཔལ་ཨེ་པི་ཨར་འབད་མི་ཀི་ལཱསི་8 10 12འདི་ཚུ་གི་ལགས་ཨ་ནི་སི་པེ་ཤལ་ཨ་ནི་འདི་ཚུ་སྟོན་མི་སབ་ཇེཀཊ་ཊི་ཅར་གྱི་མིང་འདི་ཚུ་ག་ར་ཨ་ནི་སབ་མིཊ་འབད་ས་མཐོང་ཡི་ལགས། དེ་འབདཝ་ད་ལུ་ཐོབ་ནི་གི་རེམ་ད་འདི་ལ་ལུ་ཅིག་འདི་ཐོབ་མས། ལ་ལུ་ཅིག་མི་ཐོབ་པས། ཏེ་དེ་ཡང་བེསཊ་ཨོན་ག་ཅི་གི་ལྟ་སྦེ་ཨ་ནི་སྦེ་ཐོབ་དོ་ག་ཏེ་ཨ་ནི་ཡང་མ་ཤེས་ཟེར་ཞུ་ནི་ཨིན་ལགས། ཨིན་རུང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཀོད་མི་ནང་ཕྱི་སེལ་འདི་ཡང་ཁོང་རའི་གདམ་ཁ་གི་ཁྱད་ཚད་དང་འཁྲིལ་ཏེ་རྐྱབ་དོ་ཟེར་ཨིན་མས། ཏེ་དེ་གི་དོན་ལས་ཁྱད་ཚད་བཞི་ཡོདཔ་ད་དེ་ཡང་སློབ་དཔོན་དེ་ལུ་ཉུང་ཤོས་ར་སློབ་སྟོན་གྱི་ཉམས་མྱོང་འདི་ལོ་གསུམ་དགོ་པའི་ཁར་ད་རེས་སློབ་རིམ་བརྒྱད་པ་དང་10པ་དེ་ལས་12པའི་ནང་སློབ་སྟོན་འབད་མི་ཚུ་དགོཔ་ཨིན་མས། དེ་བཟུམ་སྦེ་སློབ་དཔོན་དེ་ལུ་ངེས་ཐོག་ཚུ་ཡང་མེདཔ་སྦེ་དགོ་ནི་ཨིན་མས། སློབ་རིམ་10པ་ནང་འབད་བ་ཅིན་འདི་ལོ་ངོ་གསུམ་གྱི་རིང་ང་བཅས་ཀྱིས་འཕྲོ་མཐུད་སྦེ་ར་བྱིན་ཏེ་ཟེར་ཞུ་ནི་ལགས། དེ་ལས་ལོ་ངོ་གསུམ་ཚངམ་ཅིག་དེ་ལས་ང་བཅས་ཀྱིས་གསོ་ཡི་གསོ་ཡི་སྟེ་བྱིན་ཏེ་ཟེར་ཞུ་ནི་ལགས། ཨིང་སྐད་དང་རྫོང་ཁ་འབད་བ་ཅིན་སློབ་དཔོན་གྱི་གྱངས་ཁ་ར་གནམ་མེད་ས་མེད་མངམ་དགོ་ནི་འདི་གིས་ལགས། མི་160དེ་ཅིག་དགོ་པས་ལགས་ཁོང་གཉིས་ལགས། ཨ་ནི་འབད་ནི་འདི་གིས་ད་མི་མངམ་སྦེ་དགོ་ནི་འདི་གིས་ལ་ལུ་ཅིག་འདི་ཚད་ཅིག་ནང་མ་ཚུད་རུང་ར་ང་བཅས་ཀྱིས་གདམ་འཐུ་རྐྱབ་ཨིན་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་སློབ་དཔོན་ཚུ་ཚར་གསུམ་ལས་ལྷག་སྟེ་གདམ་ཁ་རྐྱབ་མི་དེ་ཡང་དམིགས་བསལ་གྱིས་ར་སློབ་རིམ་12པའི་ནང་སློབ་སྟོན་འབད་མི་སློབ་དཔོན་ཚུ་མ་ལང་པའི་སྐབས་རྐྱངམ་ཅིག་རྐྱབ་ཨིན་ཟེར་བཤད་ཅི། ད་སློབ་གྲྭ་ག་ར་ནང་ལུ་ཐོབ་སྦེ་འབད་ནི་གི་དོན་ལུ་ང་བཅས་ཀྱིས་ད་དཔེ་ཞུ་བ་ཅིན་ད་སློབ་གྲྭ་གཅིག་ནང་ལུ་སློབ་དཔོན་གཉིས་ཀྱིས་ཨོན་ལའིན་འབད་དེ་ཡོད་པ་ཅིན་གཉིས་ཆ་ར་ལུ་གོ་སྐབས་ཕུལ་ནི་མེད་ལགས། གཅིག་ལུ་རྐྱངམ་ཅིག་གོ་སྐབས་ཕུལ་ཡི་ཟེར་ཞུ་ནི་ལགས། སློབ་རིམ་བརྒྱད་པ་དང་10པ་དེ་ལས་12པ་དང་སྐད་ཡིག་དང་ལམ་སྲོལ་གྱི་ཆོས་རྒྱུགས་ཚུ་ཡང་དགེ་ལེགས་ཕུག་ལུ་སྦེ་ད་རེས་དབྱེ་ཞིབ་འབད་ནི་འགོ་བཙུགས་ཡོདཔ་ད་དབྱེ་ཞིབ་དེ་ཡང་རྫོང་ཁག་དེ་ནང་གི་སློབ་གྲྭ་ཁག་གསུམ་ནང་འབད་ནི་ཨིན་མས། ཏེ་སློབ་རིམ་བརྒྱད་པ་དང་12པའི་ཆོས་རྒྱུགས་ཀྱི་གྲུབ་འབྲས་དེ་ད་རེས་ཀྱི་ཟླཝ་མཇུག་ཁར་གསལ་བསྒྲགས་འབད་ནི་ཨིནམ་ད་སློབ་རིམ་10པའི་གྲུབ་འབྲས་དེ་ཤུལ་མའི་ཟླཝ་ནང་གསལ་བསྒྲགས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། སྤྱི་ལོ་2022ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལས་སྤ་རོ་ཨེཕ་སི་གིས་རྒྱལ་ཁ་ཐོབ་སྟེ་ཡོདཔ་ད་ན་ཧིང་ཡང་སྡེ་ཚན་འདི་གིས་རྒྱལ་ཁ་ཐོབ་སྟེ་སྦེ་ཡོདཔ་ཨིན། ཏེ་སྤྱི་ཚེས་5གི་ཚེ་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་མཐའ་དཔྱད་རྩེད་འགྲན་འབད་བའི་སྐབས་ལུ་སྡེ་ཚན་འདི་གིས་ཐིམ་ཕུག་སི་ཊི་ཨེཕ་སི་འདི་གོལ་2 དང་1 སྦེ་ཕམ་བཏང་ནུག། རྒྱལ་ཁབ་ནང་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་སྤྱི་ལོ་2012ལུ་འགོ་བཙུགས་མི་ལས་ཚུར་ད་རེས་སྤ་རོ་ཨེཕ་སི་གིས་རྒྱལ་ཁ་ཐོབ་མི་འདི་ཐེངས་གསུམ་པ་ཨིན་མས། ལྕང་གླིང་མི་ཐང་ནང་མཐའ་དཔྱད་འགྲན་བསྡུར་འདི་བལྟ་བར་མི་ལེ་ཤ་སྦེ་འཛོམས་ཡོདཔ་ད་མཐའ་དཔྱད་འགྲན་བསྡུར་ནང་ལྷོད་མི་སྡེ་ཚན་གཉིས་ཆ་ར་ད་རེས་ཀྱི་འགྲན་བསྡུར་ནང་ཚར་གཅིག་ར་མ་ཕམ་ཨིན་མས། དེ་ཡང་ཐིམ་ཕུག་སི་ཊི་ཨེཕ་སི་གིས་རྩེད་འགྲན་ཁག་བཞི་ནང་ལས་འགྲན་ཟླ་སོང་ཡོདཔ་མ་གཏོགས་གཞན་མི་རྩེད་འགྲན་ག་ར་ནང་ལས་རྒྱལ་ཁ་ཐོབ་སྟེ་སྦེ་འདུག། དེ་བཟུམ་སྦེ་སྤ་རོ་ཨེཕ་སི་གིས་ཡང་རྩེད་འགྲན་ཁག་གསུམ་ནང་འགྲན་ཟླ་སོང་ཡོདཔ་ཨིན་མས། ཏེ་ཁ་ཙ་མཐའ་དཔྱད་འགྲན་བསྡུར་ནང་བར་མཚམས་མ་ལེན་པའི་ཧེ་མ་དུས་ཡུན་སྐར་མ་37དུམ་དང་བཙན་སྐྱོགས་རྒྱལ་མཚན་གྱིས་གོལ་གཅིག་བཙུགས་ཡོདཔ་མ་ཚད་བར་མཚམས་ལེན་ཏེ་སྐར་མ་9ལངམ་ད་ཀ་ཟུ་ཧོ་མ་གིས་ད་རུང་གོལ་གཅིག་བཙུགས་ནུག། སྡེ་ཚན་དེ་གིས་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་ས་ཡ་2ལྷགཔ་ཅིག་དང་ཨང་གཉིས་པ་ཐོན་མི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་ས་ཡ་1བྱིན་ནུག། དེ་བཟུམ་སྦེ་ཨང་གསུམ་པ་ཐོན་མི་འབྲུག་ལྷ་ཡུལ་ཨེཕ་སི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་ཕྱེད་དང་བདུན་བྱིན་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་བདུན་པའི་ནང་སྤ་རོ་ཨེཕ་སི་གི་སྡེ་ཚན་ནང་འཛུལ་མི་ཀ་ཟུ་ཧོ་མ་ལུ་གོལ་མཐོ་ཤོས་བཙུགས་མི་དང་རྩེད་འགྲན་པ་དྲག་ཤོས་ཀྱི་གསོལ་རས་བྱིན་ནུག། དེ་ཡང་ཁོ་གིས་ད་རེས་འགྲན་བསྡུར་ནང་གོལ་34བཙུགས་ཏེ་ཡོདཔ་ཨིན་མས། ད་ལྟོ་ཚུན་ཚོད་འགྲན་བསྡུར་འདི་ནང་ལས་སྤ་རོ་ཨེཕ་སི་གིས་ཚར་གསུམ་དང་ཐིམ་ཕུ་སི་ཊི་ཨེཕ་སི་གིས་ཚར་གཉིས་རྒྱལ་ཁ་ཐོབ་སྟེ་ཡོདཔ་ཨིན། ཏེ་འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་ད་ལས་ཕར་སྤ་རོ་ཨེཕ་སི་གིས་ཨེ་ཨེཕ་སི་གི་འགྲན་བསྡུར་ནང་དོ་འགྲན་འབད་འོང་ཟེར་བཤད་ཅི། དེ་དང་གཅིག་ཁར་ཤུལ་མའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་དུས་ཅི་སྤྱི་ཟླ་བདུན་པའི་ནང་ལས་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྕང་ང་ཟླ་བ་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ཏེ་ཤུལ་མའི་བདུན་ཕྲག་ནང་ལུ་ལོག་སྟེ་ར་ཏེ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལཝ་དང་གཅིག་ཁར་གཟུགས་བཟང་སྦེ་མཇལ་གེ། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཟད་འགྲོ་རང་གིས་བཏང་ཐོག་ལས་སྤྱི་ཟླ་གཉིས་པ་ལས་འགོ་བཙུགས་ནི་ཨིན་པའི་རྫོང་ཁ་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིནམ་ད་དེ་བཟུམ་སྦེ་ར་སྤྱི་ཟླ་བདུན་པ་ལས་འགོ་བཙུགས་ནི་ཨིན་པའི་གཙུག་ལག་གཞི་རིམ་ཤེས་ཡོན་སྦྱང་ནི་དེ་ལས་རྫོང་ཁ་སློབ་སྟོན་སྦྱོང་བརྡར་གྱི་ནང་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནིའི་ས་སྟོང་ཚུ་ཡོདཔ་ལས་འདས་པའི་ལོ་ཚུ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། དེ་མ་ཚད་ཁག་འབག་གི་ཐོག་ལུ་ལེགས་སྦྱར་བ་འོགམ་གཅིག་གི་ས་སྟོང་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་འོས་འབབ་ཀྱི་ཚད་གཞི་དང་ཞུ་ཡིག་བཙུགས་ནིའི་དོན་ལུ་ཡོངས་འབྲེལ་འཆར་སྒོ་ www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་སྤྱི་ཟླ་དང་པའི་གི་སྤྱི་ཚེས་15དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་4:30ཚུན་སྐྱིད་ལྡེ་མཁར་གྱི་གློག་ཐག་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་གོང་འཁོད་དུས་ཚོད་ཁར་མོང་སྒར་དང་ལྷུན་རྩེ་རྫོང་ཁག་གི་ས་ཁོངས་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། དེ་ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་དེ་སྦེ་སྟབས་མ་བདེཝ་ཐོན་ནི་ཨིན་མི་ལུ་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒན་ཤོས་ཚད་འཛིན་གྱིས་དམིགས་བསལ་ལོ་གསར་བམ་པར་2023གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། གསོལ་ར་ཚུ་ཡང་ཁ་རྗེ་རྒན་ཤོས་དང་པམ་ཐོབ་མི་ལུ་དངུལ་རྐྱང་གི་གསོལ་ར་ས་ཡ་3དང་ཨང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་འབུམ་5ཡོད་ཟེར་མས། རྒྱན་ཐོ་འདི་ནང་ལུ་དངུལ་རྐྱང་གི་གསོལ་ར་ལེ་ཤ་ཅིག་ར་ཐོབ་སྲིད་ནི་ཨིནམ་ལས་ཤོག་འཛིན་རེ་ལུ་དངུལ་ཀྲམ་300རེ་སྦེ་བཞེས་གནང་ཟེར་མས། ཤོག་འཛིན་ཚུ་ཡང་འབྲུག་རྒན་ཤོས་ཚད་འཛིན་གྱི་ཤོག་འཛིན་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ཟེར་མས། དེ་བཟུམ་སྦེ་རྒྱན་ཐོ་འདི་ཡང་སྤྱི་ཟླ་གཉིས་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིནམ་ལས་རྒྱན་ཐོ་དངོས་མཐོང་སྦེ་ཕྱི་རུ་ཆུ་ཚོད་7ལས་གྱང་ཐོག་གཉིས་པའི་ནང་ལུ་གཟིགས་ཚུགས་ཟེར་མས། དེ་མ་ཚད་ཨའི་ཕོན་3ཡང་བྱིན་ནི་ཨིནམ་ལས་རང་སོའི་ཁ་རྗེ་དང་འཁྲིལ་རྒྱན་ཐོ་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་2*25་དང་ཡང་ན་ཀླད་ཀོར་5253་ཀླད་ཀོར་91དང་ཡང་ན་17566471གི་ནང་ལུ་འབྲེལ་བ་འཐབ་གནང་ཟེར་མས། གཡོག་སྤྲོད་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། དེ་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་འབྲུག་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, you're watching BBS News with me, Kulawati Guragai. In the headlines. 9-day Sangye Menlha Drupchen in Lhuentse concludes today. First ever buyer-seller meet in Gelephu to promote local producers. And over 4 million ngultrum worth of swimming pool remains idle in Tsirang. The 9-day Sangye Menlha Drupchen in Lhuentse concluded today. His Holiness the Je Khenpo presided over the prayer ceremony at Autsho Namdroling Kunzang Dratshang. The Drupchen ended with the unfurling of Sangye Menlha Thonde to the public and Ngodrup Langwa and Thangra Tshogkor. More than 200 monks from the Kunzang Dratshang took part in the prayer ceremony. The people of Shadage organized the Drupchen this year to mark victory over the pandemic and for the well-being of all sentient beings. The Bhutan Tendrel Party has revealed seven candidates in Punakha today. The candidates will represent the party from constituencies in Chukha, Gasa, Haa, Punakha, Samtse, Thimphu and Trashigang. 45-year-old Pema Tenzin will represent the party from Bongo Chapcha constituency in Chukha. He is a former member of parliament. He has a Master of Business Administration from Victoria University in Australia. Ugyen Dem is the party's candidate from Khatulaya constituency in Gasa. The 30-year-old has worked as a teacher for 5 years. She has a Bachelor of Arts in English and Dzongkha from Royal Thimphu College. 33-year-old Ngawang Tobgay is the party's candidate from Sombaykha constituency in Haa. He served as an executive director of the Film Association of Bhutan. He has a postgraduate diploma in national law from the Royal Institute of Management. Dr. Gembo Sithe will represent the party from the Limukha Tewang constituency in Punakha. 51-year-old Dr. Gembo Sithe worked in the health ministry for more than 10 years. He has a doctorate in public health from the University of Sydney in Australia. A former member of parliament, 54-year-old Rituraj Chhetri, will represent the party from the Tashichhoeling constituency in Samtse. He has Master in Environmental Law from the Australian National University. 39-year-old Dr. Sonam Penjor is the party's candidate from the North Thimphu constituency in Thimphu. He served as the chairperson of the Hotel and Restaurant Association of Bhutan. He has a doctorate in international business and global management from European International University in France. And Rinchen Wangdi will represent the party from the Barsam Shongphu constituency in Trashigang. Before joining the party, 52-year-old Rinchen Wangdi was the secretary of Gross National Happiness Commission. He has a Master in Development Economics from Australian National University. Bhutan Tendrel Party is the country's sixth registered political party. For Changa Dorji in Punakha, Karma Samten Wangda, BBS News. The Druk Tendrel Tshogpa has declared three more candidates for the upcoming parliamentary election. The party declared the candidates today in Thimphu. With this, the party has declared 23 candidates so far. Leki Wangchuk will be contesting from the Khatilaya constituency in Gasa. The 30-year-old has a Bachelor of Engineering in Electronics and Communication from the College of Science and Technology in Phuentsholing. He worked in the construction and business sectors. 46-year-old Norbu is the party's candidate from Khar Yuring constituency in Pemagatshel. He has Masters in Leadership and Management program from Paro College of Education. He served as teacher and vice principal in various schools for almost two decades. And 32-year-old Tashi Penjor will represent the party from Nyisho Sephu constituency in Wangdue Phodrang. He has a bachelor's degree in computer science and mathematics from Sherubtse College. He worked in the film industry as an actor, director, and scriptwriter for more than 8 years. Druk Tendrel Tshogpa is the country's fifth registered political party. Karma Samten Wangda for BBS News. Youth entrepreneurs across the country manufacturing different kinds of products from locally available resources are unable to find a market for their products. In an effort to promote their products across the country, the first ever national buyer-seller meet was held at Gelephu in Sarpang recently. The National Buyer-Seller Meet in Gelephu was mainly to help young entrepreneurs to showcase their products to the businessman community and public for marketing and to connect them with potential buyers. དཔལ་འབྱོར་འདི་ལེགས་ཤོམ་སྦེ་སྒྲིང་སྒྲིང་བཙུགས་དགོ་པ་ཅིན་ཏེ་གཞི་འདི་ང་བཅས་ར་གི་ With the easing of COVID restrictions, the revival of the economy is back to normal, and we are promoting private and small-scale businesses. Secondly, public businessmen and buyers are not aware of locally manufactured products. It is also to provide a platform for interaction between business promoters and businessmen and to substitute the imported goods with locally manufactured products. ཏེ་རྒྱ་སྐྱེད་བཏང་ནི་གི་དོན་ལས་དམིགས་ཡུལ་འདི་འདི་ལུ་གཞི་བཞག་སྟེ་ཨིན་ཟེར་ཞུ་ནི་ཨིན་ལགས། Around 20 business entities from six districts participated in the event. They showcased various products ranging from soap, carry bags, herbal tea, and sanitary pads to shoes, which are produced from locally available resources. This shoe hospital will be replicated in all the dzongkhags. This will be replicated. We are not there, not only we will manufacture the shoes, but also we will also repair the shoes. We will also repair the shoes, and during the warranty period, if it is damaged, we will also take back our shoes and then we repair it, we give it. If we do ourselves with all the marketing right now, then it comes with the cost, right? So we are also saving our costs, plus we are doing our marketing. And I believe all the entrepreneurs, the 20 entrepreneurs, they are getting a very positive feedbacks, and most of them got the dealership. It is really helpful for business promoters like us. We can reach our new products to the market and to our dealers. The Bhutan Chamber of Commerce and Industry organized the event with support from Transitional Trade Support Facility. For Karma Wangdi in Sarpang, Tashi Yangden, BBS News. And now we are joined by Tenzin Wangchuk, who is the head of Business Support Service in BCCI. Thank you for joining us, sir. Excuse me. Could you please elaborate on the role of BCCI in this meet? Before I start with the roles and responsibilities of BCCI for this program, I'd like to thank, I, on behalf of Bhutan Chamber of Commerce Industry and the participating entrepreneurs, would like to thank BBS for this opportunity. Particularly for this program, we are playing a role to create a market platform and also creating a network in promoting their products, and also assisting the entrepreneurs in marketing their products, creating direct market linkage. We are establishing, you know, more direct market linkage for those entrepreneurs and establishing a reliable market linkage for them. So it was mentioned that only 20 business entities participated la. Why do you think la? Do you think only 20 entities are there? Yeah, actually, we have called an application through our social media and through our website. Yeah, only, of course, there were around 25 applicants, but during our program, only 20 participated for this program. Yes. So, why do you think the locally produced products, like, find it challenging to grab a market la? Yeah, it is because of the awareness of the products. The produce that we produced in our country lacks awareness within the wholesaler, retailer, as well as with the customers. So it's one of the challenges. And other challenges is because of the high cost of marketing. Marketing is also one of the challenges. And for our CSI, like other countries' entrepreneurs, they don't have separate fund and for the marketing purpose. So I think those are some of the challenges they face. So what needs to be done la, to grab the market? Yeah la, we have organized first National Buyer Seller Meet. I feel that we have to have more of this kind in future to reach our products to unreached areas. Say for example, like in the dzongkhags and even in the satellite towns. Yes. Our products should be available elsewhere in the country. So was it just held in Gelephu? No ལགས. We have organized from 4th of this month. We have started from Bumthang and then we did in Mongar, then at Samdrup Jongkhar and at Gelephu, and finally yesterday we have concluded from Phuentsholing. So how do you think they can promote their products ལགས? Though, I mean, they advertise their products in social media platforms ལགས. So what do you think are the other alternatives ལགས they can explore? Yes ལགས. Particularly for Bhutan Chamber of Commerce and Industry, we used to organize international B2B also. Then we used to make them to participate in international trade fairs and exhibition. And the other thing is, now on 18th, we also have a export promotion conference and reverse buyer seller meet at Gelephu, whereby we are inviting the international buyers, particularly from the border towns of India, to Gelephu, and then we are trying to create a platform and have networking with those potential buyers from bordering towns. Yes, so which means our local produce do have scope in international market in a way. Of course, yes ལགས. Of course, yes ལགས. Last time, for example, like last time, we lead a delegation to, I think, Malaysia, yes ལགས, Malaysia. I think the handicraft sector, one of the handicraft companies, they did a good marketing at Malaysia ལགས. So what do you think is lacking ལགས, why our locally produced products is not able to appease the general public ལགས? I think, as I have mentioned earlier, the lack of awareness is only issue, and unavailability of the product is also some of the issues ལགས. So after the meet, what was the outcome ལགས? Yes ལགས, it was great for us to organize first National Buyer Seller Meet. Yes. I feel most of the entrepreneurs, they have, you know, they have met with the wholesalers and retailers at the regional as well as in the Dzongkhags, and they could appoint their dealers in the Dzongkhag and even at the regional level. Yes, thank you so much, sir, for joining us. Now, moving on, Tsirang's lone swimming pool in Damphu town, which was constructed 1.5 years ago, remains idle today. Unable to meet rental charges, the operator left the facility toward the end of last year. The district administration constructed the recreational facility at a cost of more than 4 million ngultrum and outsourced its operation to the operator in September 2021. The district administration constructed the swimming pool to develop Tsirang as a sporting hub and to attract domestic and international tourists. But the facility remains under lock and key. The operator told BBS that high monthly rental charge coupled with the prolonged cold climate in Damphu has affected the business. A few youths residing in Damphu town who did not want to be named suggest that installing heating system would keep the facility functional throughout the year. They say doing so would also help the district administration to generate uninterrupted income. In the absence of heating system, we cannot make the best use of the swimming pool here in Damphu during winter. This is because the climate here in Damphu is very harsh, especially during the winter. ད་གཞུང་གི་ཧོངས་ཏོ་ལས་མ་དངུལ་ཟེ་རོ་སྦོམ་བཏང་སྟེ་གི་སྦེ་ར་རྐྱབ་ནི། We are immensely benefited by the facility during the summer. Similarly, it would serve the purpose during the winter if it has heating system. It will be a win-win situation because the district administration will also be able to generate monthly income through the rent. རྫོང་ཁག་ལུ་ཐོབ་ནི་ཡོད་མི་གི་ཁང་གླ་དེ་གིས་སྦེ་རྫོང་ཁག་ལུ་ཕན་ཐོགས་ནི་མས། The district's officiating procurement officer said equipping the facility with heating would escalate the monthly rental charge. ཧེ་མ་ཡང་རན་འབད་མི་འདི་ཚུ་གིས་ལགས་མ་སུ་མིང་པུལ་ཨོ་པ་རེཊ་འབད་མི་ཚུ་གིས་རེནཊ་བཏབ་མ་ཚུགས་པས་ལགས། The previous operator had a tough time paying monthly rent. And if we install heating system and roofing, we will have to increase the rent. In such case, we are skeptical whether the new operators will be able to pay rent or not. ཨ་ནི་མ་ལཱ་འབད་ཚོང་པ་ཨོ་པ་རེཊ་འབད་མི་འདི་ཚུ་གིས་ལགས་འདི་རེནཊ་བཏབ་ཚུགས་ག་མི་ཚུགས་ག་འདི་ཡང་དོགས་པ་ཅིག་འདུག། The Tsirang Dzongkhag Tshogdu's chairperson said installing heating system is genuine. The chairperson feels it deserves a deliberation in the upcoming Dzongkhag Tshogdu sitting. As we have already constructed, and it's a, you know, like a common infrastructure to all the people of Tsirang, as well as to the visitors. Therefore, I think that we have to support, and in future, I feel to install heating system is quite genuine. Otherwise, the infrastructure would not benefit the, you know, like, the public. Meanwhile, the district administration has already developed a new terms of reference to outsource the facility's operation once again. The district administration is planning to float the tender in the coming days. The monthly rental charge has also been reduced with the revision of the TOR. རེནཊ་ཀལ་ཀུ་ལེ་ཤཱན་གྱི་དོན་ལུ་ལགས་མར་ཆབ་གསང་དང་ཆབ་གསང་འདི་ཚུ་ཡང་ Earlier, the rent was calculated even taking into account the use of toilets, but this time we excluded that. Therefore, the monthly rental amount will be little less henceforth. Earlier, it was 40,000 ngultrum per month, and now it will be around 20 to 25,000 ngultrum per month. 20དང་25 གི་མཐའ་མ་དེ་ཅིག་ཨིན་ཟེར་ཞུ་ནི་ཨིན། Residents of Damphu town say the town experiences prolonged cold winter as it is located at a higher elevation. The cold season in the town usually starts from October and goes till the mid of May. For Pema Tshewang in Tsirang, Kinley Dem, BBS News. The World Health Organization has said that two cough syrups made by India's Marion Biotech should not be used for children after the products were linked to deaths in Uzbekistan. According to media reports, an analysis by Uzbekistan's health ministry showed the syrups Abronal and Doc One Max contained a toxic substance, ethylene glycol. WHO said the products manufactured by Marion Biotech were substandard and that the firm had failed to provide guarantees about their safety. In the alert issued on Thursday, WHO said that an analysis of the two cough syrups by the quality control laboratories of Uzbekistan's health ministry found unacceptable amounts of toxic substances. According to WHO, the substandard products were unsafe and their use, especially in children, may result in serious injury or death. Shortly after the series of deaths were reported in Uzbekistan, India's health ministry suspended production at the company. According to a recent report, India's Uttar Pradesh state has suspended Marion's production license. The Uzbekistan case follows the deaths of at least 70 children in Gambia that a parliamentary committee had linked to cough and cold syrups manufactured by New Delhi-based Maiden Pharmaceuticals. Tashi Yangden, BBS News. Reminder of the headlines. 9-day Sangye Menlha Drupchen in Lhuentse concludes today. First ever buyer-seller meet in Gelephu to promote local producers. And over 4 million ngultrum worth of swimming pool remains idle in Tsirang. In the weather forecast from NCHM, in the next 3 days, mostly sunny to partly cloudy weather is expected across the country. Gusty wind is likely over northern, western, central and isolated places of eastern parts of the country. That is all we have from the news studio. For more updates, visit us at bbs.bt. We are also on Facebook, Twitter, Instagram and YouTube. Thank you for joining us. Department of Employment and Entrepreneurship invites aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. The Paro College of Education, Royal University of Bhutan invites applications from interested and eligible candidates for the Postgraduate Diploma in Education Dzongkha program for the February 2023 intake on self-finance mode and in Bachelor of Education Primary and Bachelor of Education Dzongkha Primary programs from the class 12 graduates of past years for the July intake, and also announces the vacancy for the post of associate lecturer. For eligibility criteria and application instruction, please log on to their website www.pce.edu.bt. The Bhutan Power Corporation Limited, Dewathang, in Samdrup Jongkhar announces its valued customers that there will be no power supply in the region of Mongar and Lhuentse Dzongkhag on 15th of January 2023 from 9:30 a.m. to 4:30 p.m., as BPC will be carrying out the upgradation and maintenance work at 132 by 33 by 11 kV Kilikher substation. However, BPC shall put every effort to normalize the supply before time. BPC highly regrets for the inconvenience caused. The Bhutan Lottery Limited announces about the special Losar Bumper 2023. The prizes are: first prize, ngultrum 3 million, second prize, ngultrum 1 million, third prize, ngultrum 0.5 million, and other cash prizes to be won. Grab your tickets now at ngultrum 300 per ticket. Tickets are available from BLL's lottery agent and sellers. Draw date, 24th February 2023. Watch the live draw on BBS 2 from 7 p.m. onwards. Additional, there will be three iPhone giveaway as a part of Losar celebration. Buy any tickets of special Losar bumper and stand a chance to win an iPhone. Please call toll-free number 2025 or 05253091 or 17566471 for ticket enquiry. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. Samul and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Bhutan Broadcasting Service would like to inform that the written test for the post of radio anchor or producer Dzongkha will be held on 21st of January 2023, Saturday. The shortlisted applicants are requested to report to BBS at 9 a.m. For further information, please log on to our website www.bbs.bt. The Commercial Agriculture and Resilient Livelihoods Enhancement Program in Mongar notifies all the bidders with reference to their bid invitation for the procurement of plant design, supply, installation, testing and commissioning of dairy plant at Bor Villa in Samdrup Jongkhar on turnkey basis, that the bid submission date initially fixed on 16th of January 2023 is thereby deferred until further notice. For further details, please log on to www.dgmarket.com or contact Livestock Component Manager at 04641237 or 17657105. The Khesar Gyalpo University of Medical Sciences of Bhutan announces all the class 12 passed candidates from past years wishing to seek admission to Faculty of Nursing and Public Health and Faculty of Traditional Medicine to register online from 11th of January till 11th of February 2023 using the link https://kguis.kgumsb.edu.bt/admission. However, students who have not reported in the previous years or withdrawn from the faculty or institutes of KGUMSB are not eligible to apply. For further information, please call 02328999 or 328990 during office hours. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. Kuzuzangpo and welcome to this week's Bhutan This Week, our weekly news magazine program. I'm Kezang Wangmo. Our top stories this week. His Holiness the Je Khenpo presides over Sangye Menlay Drupchen. New autonomous agency to deliver clinical services launched as part of Health Ministry's transformation. And ECB begins preparations for upcoming National Council elections. His Holiness the Je Khenpo presided over a 9-day Sangye Menlay Drupchen at the Namdroling Gyaltsuen Dratshang at Autsho in Lhuentse. More than 200 monks from the Dratshang are reciting the prayers. It is being held to suppress the COVID-19 pandemic and for world peace. This year, the people of Shadage are organizing the Drupchen. The Drupchen concluded today with the recitation of Ngedup Lama. The Dorji Lopen of Zhung Dratshang has appointed three new lams of different lhakars and the Zhung Dratshang's new secretary. The new appointees were conferred khatar by the Dorji Lopen at the Punakha Dzong on Wednesday. 35-year-old Kencho Dorji from Tewang Gewog in Punakha is the new lam of the Gedu Lhakhang in Chukha. Prior to his present post, he served as a teacher at the Khuruthang Monastic School in Punakha. He began his journey as a monk at the age of 8. He studied at the Tango Buddhist University in Thimphu and also at the Buddhist University in Varanasi, India. 39-year-old Tauchu from Kaji Gewog in Wangdue Phodrang has been appointed as the new lam of the Shemakha Sonamtse Lhakhang in Chapcha. Prior to his appointment, he was a teacher at the Talakha Monastic School. He started his monkhood at the age of 10. He studied at various shedras, including the Seola Shedra in Punakha, Sangchen Choekhor in Paro, and Tango University in Thimphu. 28-year-old Chado from Athang Gewog in Wangdue Phodrang is the new lam of the Lungkha Tongtsa Lhakhang in Shengana, Punakha. He was previously a teacher at the Seogang Monastic School in Nyisho, Wangdue Phodrang. He became a monk at the age of 10 and is a graduate of the Sangchen Choekhor Shedra in Paro. And 48-year-old Sangay Chophel from Samar Gewog in Haa has been appointed as the new secretary of the Central Monastic Body. Prior to his current appointment, he served as the assistant secretary of the Central Monastic Body. He studied at the Tango Sheda in Thimphu and also worked as a teacher at the Dechen Phodrang Central Monastic School in Thimphu. For Changa Dorji in Punakha, this is Pasang Dorji for BBS News. The Kidu Mobile Medical Unit team has resumed its free medical services at Bodh Gaya after a gap of 3 years amid the pandemic. Thousands of pilgrims gather every year at the sacred Buddhist pilgrimage center to attend the teachings of the Dalai Lama. The team began its medical services on 4th December and will continue till the end of next month. The Kidu medical team in Bodh Gaya has been set up at the Royal Bhutanese Temple at Bodh Gaya. The medical unit was first started in December 2016 upon the royal command of His Majesty the King. However, it was discontinued after the onset of the pandemic. Every month, a team consisting of a doctor, a nurse, and a pharmacist take turns providing medical services. This year, a team flew to set up the unit in December. As of today, 267 patients have availed themselves of the health services. Among the patients, the oldest was an 88-year-old male and the youngest was a 2-year-old. Health officials say the majority of the patients are above the age of 50. Some of the common problems faced by Bhutanese are respiratory problems associated with dust and cold. The medical unit also receives patients with acute gastritis due to the food they consume. People with minor accidents such as bruises and aches also visit the health facility. In addition, most people with chronic diseases like hypertension and diabetes come to collect medicines when they run out of stock. However, the medical team refers patients who are severely ill either back to Thimphu or Kolkata, as the medical unit only carries medicines to cover real emergencies. We manage the patient, and then most patients, if it's really acute, they pay themselves the treatment, cost of treatment, because it is not in our referral area territory. Our referral area is to Calcutta. So, on the other side, if we can stabilize the patient, we send the patient back to Bhutan. We arrange the transport, and from Paro, patient is picked up by ambulance and they bring to Thimphu and treat here. Furthermore, the medical team recommends pilgrims be well prepared before they leave for the trip. I would like to request all the concerned authorities and people going for pilgrimage, especially even by the local government, by the Gaps and Tshogpa and Mangyap, all that they can implement that people who go for insurance, for going for pilgrimage to India should have a health insurance. Mandatory, they should have a health insurance so that if they get sick in India, they can use the health insurance money to cover the treatment. The team is anticipating over 1,000 people to benefit from the service by the end of the camp. Devika Pradhan, BBS News. Doctor Lotay Tshering launched the health sector transformation on Monday. The transformation is expected to significantly enhance the health services in the country. It also outlines clear responsibilities and accountabilities. A new agency called National Medical Services has been formed to deliver clinical services across the country. Henceforth, the Ministry of Health will have the mandate for policy regulation, policy and regulation, and the service delivery, the implementation will be the mandate of the new agency, the National Medical Services la. That agency will have the mandate to provide services across the country la. Then ministry will focus only on resource mobilization, on policies and on standards and regulations la. Through this transformation, there will be clear responsibilities and accountabilities. Before transformation, both policy, regulation, service deliveries is all being done by various agencies, and it's under the mandate of Ministry of Health. Today, through the transformation, what we are doing is we are delineating these responsibilities, establishing a clear channel of accountability and mandate la. The five erstwhile departments under the Ministry of Health have been reduced to two departments, the Department of Public Health and the Department of Health Services. The erstwhile Bhutan Agriculture and Food Regulatory Authority, Bhutan Narcotics Control Authority and Drug Regulatory Authority have been merged under Bhutan Food and Drugs Authority. The authority was also launched today as a part of the health sector transformation. Devika Pradhan, BBS News. Over the past 5 years, the country has seen a drastic increase in the number of people dealing with depression and anxiety. And according to the Annual Health Bulletin 2022, the numbers doubled in the past 2 years due to the COVID-19 pandemic and its restrictions. From lockdowns to quarantine and isolation, the COVID-19 pandemic took a toll on the lives of people. As per health experts, these factors significantly affected the mental well-being of people. According to the National Referral Hospital's annual report 2021, the hospital recorded more than 340 cases of depression during the second lockdown in 2020. As per the record, the majority of them were new cases. To provide support for those affected by the COVID-19 pandemic, a national mental health response team was established in 2020. The team also saw a drastic increase in the callers seeking help related to mental health issues. And according to the Annual Health Bulletin 2022, the number of depression cases increased from over 500 in 2017 to more than 2,400 in 2021. Similarly, in 2017, more than 1,000 people suffered from anxiety, and in 2021, the number crossed 4,000. Among the mental health disorders that we saw during the pandemic, the most common was actually anxiety related. So it was panic disorder or generalized anxiety or people showing some symptoms of fear and anxiousness. And then the second obviously was depression. Many people went into depression. And we also had people withdrawing from drugs and alcohol, and because they were not able to access those, and they had a very difficult time. Dr. Nirula added that a person develops mental disorders due to three factors: biological, environmental, and psychological. He added that most of the mental health disorders reported during the pandemic time were because of environmental factors such as the implementation of restrictions and lockdowns. According to the World Health Organization, a huge number of people have reported psychological distress and symptoms of depression, anxiety, or post-traumatic stress due to the pandemic. And this has caused an increase in the cases like anxiety and depression, worsening mental health conditions. However, after the relaxation of COVID-19 restrictions, Dr. Nirula said the number of people seeking help from the psychiatry department has decreased, although the hospital has yet to compile the data. When somebody has a strong biological predisposition to have a mental disorder, they may not break down until a situation occurs. So sometimes the pandemic could have actually triggered that, and they can continue to suffer from mental illness. According to reports, the impact of COVID could be felt for years, and some psychiatrists even say that it will take at least a generation to recover from the mental trauma people experienced during the pandemic. Karma Samten Wangda for BBS News. The JTWNRH in Thimphu is planning to conduct knee replacement surgeries on about 20 more patients. This is following the success of the first such surgery in the country. The hospital said the patient is now able to walk properly less than 2 weeks since undergoing the surgery. Such cases were referred to India till now and involved huge costs. 66-year-old Tshering Lhamo from Lunana in Gasa underwent the total knee replacement surgery on 30th December. The surgery lasted about an hour and a half. Today, Tshering says she is able to walk freely without much pain, unlike before. Prior to the surgery, Tshering says she had difficulty moving around on a daily basis. But now she says things have improved. I was in a difficult situation. I couldn't go anywhere. It was painful for me even while cooking. I had pain when sitting down or getting up. A total knee replacement surgery is normally carried out on people with worn out or injured knee joints and involves removing the damaged joint and replacing it with a man-made artificial joint. 11 days after her surgery, Tshering said it has relieved her of the pains she had in her knees. It has been so many years since I had pain in my knees. I couldn't go outside for surgery due to the pandemic. Due to my good fortune, the doctors treated me here and my hopes are fulfilled. Tshering will be undergoing another operation on her left knee, which also needs to be replaced. However, this will be done once she is fully recovered and once the hospital receives additional artificial knee joints. For now, Tshering will have to stay at the hospital until she is fully recovered. ཉིནམ་དང་པ་ལས་འགོ་བཙུགས་ཏེ་དེ་ལས་ཨ་ཙི་རེ་ཨ་ཙི་རེ་དེ་ལས་ཡར་ལོང་། དེ་ལས་ཏེ་པུས་མོ་འདི་སྲབ་སྟེ། One day after the surgery, we told her how to move her leg slowly. This will help the leg to move more easily with the prosthetic. Every day we stayed with the patient and taught her exercises that would help her walk properly. འབྲེལ་བ་འཐབ་སྟེ་གི་སྦེ་དེ་ལས་ཨ་ནི་ལུས་སྦྱོང་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་བསྟན་ཏེ་ར་ཏེ་ཨ་རྟག་ར་དེ་སྦེ་འབད་དགོ་ཟེར་ཞུ་ནི། ད་ད་རིས་འབདཝ་ད་འདི་མོ་ར་གིས་ལམ་སྦེ་མོ་ར་གིས་ཅིག་བརྒྱ་ཆ་འབདཝ་བརྒྱ་ཆ་60 དང་70 སྦེ་མོ་ར་གིས་འགྱོ་ཚུགསཔ་ལགས། འགྱོ་ནི་སྦེ་མེན་ལགས། ང་བཅས་ཀྱིས། Currently, she is able to walk on her own, and at times, our physiotherapy team helps her. She eats her meals on time and does her exercises to her best. And due to this, she is able to bend and stretch to some extent. However, there is a little pain when she does that. Other than that, things are going good. ད་འབདཝ་ད་འདི་ཧ་ལམ་ཅིག་ང་བཅས་ཀྱིས་ཨ་རྟག་བཟུམ་སྦེ་ར་ཧ་ལམ་ཅིག་འབད་ཚུགས་པས། ད་ན་ཟུག་འབད་ན་ཨ་ཙི་ཅིག་འདུག་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལེགས་ཤོམ་ར་འགྱོ་དོ་ལགས། ཨ་ནི་མས། So far, the hospital has registered about 20 patients for total knee replacement surgery. The JDWNRH said that if the first patient recovers without any health issues, they will be carrying out surgeries on about two patients every week. Performing knee replacement surgeries in the country is expected to help the government save money. The government would have to spend around 250,000 ngultrum on each patient referred to India for such surgeries. For Chenga Dawa, Namgay Dema for BBS News. When the border gates closed due to COVID-19, the number of drug-related cases in the country dropped significantly in the last 3 years. However, with border gates now open, drug trafficking cases in the country are on the rise yet again. According to records with the police, drug cases more than doubled in 2022 compared to the previous year. The police recorded more than 720 drug cases in 2022. Only 290 drug cases were registered in the previous year. Likewise, the number of individuals arrested for such cases also doubled last year. More than 1,500 individuals were arrested for various drug-related cases in 2022. Police say most of the suspects were youth. The police attributed easy access to drugs due to the border gate reopening in the south for the sudden increase. As in the past, the most smuggled drug was SP Plus. The drug case offences included substance abuse, illicit trafficking, and illicit possession of narcotics and psychotropic substances. Police records showed that Thimphu, Phuentsholing and Paro districts had the highest number of drug-related cases reported so far. Police said that they were able to intercept most of the cases with the help of informers and through constant patrolling. According to the police, substance abuse is one of the top five prevalent crimes in the country today. Tashi Yangden, BBS News. In preparation for the upcoming National Council election, the Election Commission of Bhutan has conducted voter education and is currently updating the electoral roll and providing dispute settlement training. We have done the voters education, and for voters education, we have done a TOT training for the trainers to all the 20 dzongkhags, led by the three commissioners. Following which, we also have trained all our dzongkhag electoral registration officers on the BERMS, that is Bhutan Electoral Roll System, and which is one of the most important documents that for credible elections. We have divided ourselves into three groups led by the election commissioners, and we are into the Dzongkhags doing dispute settlement training. The Bhutan Council for School Examinations and Assessments evaluation camp is a sought-after activity by teachers across the country. It is an active engagement for teachers during the long winter break. However, some teachers claim that not everyone gets the opportunity to be a part of the camp. They say while some get it every year, for a few others, it's difficult to be part of the evaluation despite being in the teaching profession for more than 10 years. Annually, over 1,000 teachers from across the country get selected for the evaluation camp. For a teacher to participate in the evaluation, respective schools will register online on the BICSIS system. Although the nominations are done at the school level, the selection is done by the BICSI. More than 1,000 teachers have been selected from across the country for 2022 BICSIS evaluation camp this year. However, some teachers BBS talked to expressed their disappointment in not getting the opportunity. A few of the teachers who requested anonymity said there is confusion among the teachers about the selection process. བིག་སི་ཁ་ཐུག་ལས་འབད་བ་ཅིན་ཏེ་ཨི་ཝེ་ལུ་ཨེ་ཤཱན་གྱི་ཀྲའི་ཊི་རི་ཡ། According to BICSI's criteria, the minimum work experience should be 3 years. However, some have never gotten the opportunity despite being in service for 10 years. Some get the opportunity right after 3 years of experience. So we are not able to understand how the selection is done. རྩ་ལས་ར་ཧ་གོ་མི་ཚུགས་པས་ཟེར་ཞུ་ནི། Paper evaluation གི་སེ་ལེག་ཤཱན། When it comes to the selection of teachers for the BICSI evaluation, I feel that it is not fair and equitable. Some teachers who were in the profession for about 10 years have never been part of the evaluation, while some get the opportunity after 2 or 3 years of service. Moreover, some get the opportunity multiple times and some don't get it at all. མ་ཐོབ་མི་འདི་ཚུ་ཚར་གཅིག་ཡང་མི་ཐོབ་པས་ལགས། ཏེ་ངེའི་གོ་དོ་བཟུམ་འབད་བ་ཅིན་འདི་ཏེ་ལ་ལུ་རོགས་བིག་སི་ནང་ངོ་ཤེས་མི་རེ་ཡོད་འབད་བ་ཅིན་འདི། From what I've heard, those who have connections with BICSI make calls and get the opportunity to go for the evaluation every year. Moreover, this year, the names of teachers teaching classes 8, 10 and 12 were submitted. While a few of them get the opportunity, some don't. So we don't know on what basis they are selected. ཐོབ་དོ་ག་ཏེ་ཨ་ནི་ཡང་མ་ཤེས་ཟེར་ཞུ་ནི་ཨིན་ལགས། However, according to BICSI, the selection is done based on the nomination criteria. BICSI has four criteria. A teacher should have a minimum of 3 years of teaching experience and should be currently teaching in classes 8, 10, and 12. The teacher should not have any adverse records, among others. We don't have any preferences. So we, usually for class 10, we give for three consecutive times. After 3 years, then we give preference to the next. There are some exceptional, like in the languages, like in Dzongkha and English, we require lots of teachers. So that time we don't go strictly with the criteria, so they can be selected again, or they can be selected even though they are not teaching the class 8, 10 and 12. He added that the teacher is selected more than three times only during times of shortage, especially for those teaching class 12. We give preference for three times, but when there are lots of nomination from schools, then we give chance only to one teacher from one school so that all school gets the equal opportunity. If there are two senior teacher in the same school, then we give only preference to one. The evaluation for classes 8, 10, 12 and Language and Cultural Studies certificate began today in Gelephu. It will be carried out in three different schools in the district. The results for classes 8 and 12 are expected to be declared by the end of this month, and for class 10, it will be next month. Devika Pradhan, BBS News. The defending champions, Paro FC, retained their title as the champions of the BOB Bhutan Premier League 2022. The final match was held at the Changlimithang Stadium on 5th January. The Tigers came out victorious after a 2-1 win over Thimphu City FC. It is their third Bhutan Premier League title since the league's initiation in 2012. A huge crowd gathered to witness the game between the league giants. Both the title contenders have been unbeaten this season, with just four draws for Thimphu City FC and three draws for Paro FC. The two giants dominated the league early on in the season. In the 37th minute of the first half, Tencho Gyaltsen scored the opening goal for Paro FC. After 9 minutes into the second half, Kazuo Homma doubled their lead. With the title, the winners were awarded a cash prize of more than 2 million ngultrum. The first runners-up were handed 1 million ngultrum. Similarly, the second runners-up, Druk Lhayul FC, were given 650,000 ngultrum. Kazuo Homma, who joined Paro FC in July last year, bagged the Most Valuable Player and a Top Scorer award with 34 goals for the season. So far, Paro FC has the most number of titles, closely followed by Thimphu City FC with two titles. As per the Bhutan Football Federation, Paro FC will be participating in the Asian Football Confederation Cup, an annual continental club football competition this year. The next BOB Bhutan Premier League season is expected to start in July this year. For Chenga Dawa, Tsering Deki, BBS News. And that was this week's edition of Bhutan This Week from me and our team. Thank you for watching. Goodbye. The Department of Employment and Entrepreneurship invites aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. The Paro College of Education, Royal University of Bhutan invites applications from interested and eligible candidates for the Postgraduate Diploma in Education Dzongkha program for the February 2023 intake on self-finance mode and in Bachelor of Education Primary and Bachelor of Education Dzongkha Primary programs from the Class 12 graduates of past years for the July intake, and also announces the vacancy for the post of Associate Lecturer. For eligibility criteria and application instruction, please log on to their website www.pce.edu.bt. The Bhutan Power Corporation Limited, Dewathang, in Samdrup Jongkhar announces its valued customers that there will be no power supply in the region of Mongar and Lhuentse Dzongkhag on 15th of January 2023 from 9:30 a.m. to 4:30 p.m., as BPC will be carrying out the upgradation and maintenance work at 132 by 33 by 11 kV Kilikher substation. However, BPC shall put every effort to normalize the supply before time. BPC highly regrets for the inconvenience caused. The Bhutan Lottery Limited announces about the special Losar Bumper 2023. The prizes are: first prize, ngultrum 3 million, second prize, ngultrum 1 million, third prize, ngultrum 0.5 million, and other cash prizes to be won. Grab your tickets now at ngultrum 300 per ticket. Tickets are available from BLL's lottery agent and sellers. Draw date, 24th February 2023. Watch the live draw on BBS 2 from 7 p.m. onwards. Additional, there will be three iPhone giveaway as a part of Losar celebration. Buy any tickets of special Losar bumper and stand a chance to win an iPhone. Please call toll-free number 2025 or 05253091 or 17566471 for ticket enquiry. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. Samul and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Bhutan Broadcasting Service would like to inform that the written test for the post of radio anchor or producer Dzongkha will be held on 21st of January 2023, Saturday. The shortlisted applicants are requested to report to BBS at 9 a.m. For further information, please log on to our website www.bbs.bt. The Commercial Agriculture and Resilient Livelihoods Enhancement Program in Mongar notifies all the bidders with reference to their bid invitation for the procurement of plant design, supply, installation, testing and commissioning of dairy plant at Bor Villa in Samdrup Jongkhar on turnkey basis that the bid submission date initially fixed on 16th of January 2023 is thereby deferred until further notice. For further details, please log on to www.dgmarket.com or contact Livestock Component Manager at 04641237 or 17657105. The Khesar Gyalpo University of Medical Sciences of Bhutan announces all the class 12 passed candidates from past years wishing to seek admission to Faculty of Nursing and Public Health and Faculty of Traditional Medicine to register online from 11th of January till 11th of February 2023 using the link https://kguis.kgumsb.edu.bt/admission. However, students who have not reported in the previous years or withdrawn from the faculty or institutes of KGUMSB are not eligible to apply. For further information, please call 02328999 or 328990 during office hours. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching BBS News with me, Kulawati Guragai. In the headlines. 9-day Sangye Menlhai Drupchen in Lhuentse concludes today. First ever buyer-seller meet in Gelephu to promote local producers. And over 4 million ngultrum worth of swimming pool remains idle in Tsirang. The 9-day Sangye Menlhai Drupchen in Lhuentse concluded today. His Holiness the Je Khenpo presided over the prayer ceremony at Autsho Namdroling Gyaltsuen Dratshang. The Drupchen ended with the unfurling of Sangye Menlhai Thondreh to the public and Ngudrup Langwa and Tangra Tshogkor. More than 200 monks from the Gyaltsuen Dratshang took part in the prayer ceremony. The people of Shadage organized the Drupchen this year to mark victory over the pandemic and for the well-being of all sentient beings. The Bhutan Tendrel Party has revealed seven candidates in Punakha today. The candidates will represent the party from constituencies in Chukha, Gasa, Haa, Punakha, Samtse, Thimphu and Trashigang. 45-year-old Pema Tenzin will represent the party from Bongo Chapcha constituency in Chukha. He is a former member of parliament. He has a Master of Business Administration from Victoria University in Australia. Ugyen Dem is the party's candidate from Khatulaya constituency in Gasa. The 30-year-old has worked as a teacher for 5 years. She has a Bachelor of Arts in English and Dzongkha from Royal Thimphu College. 33-year-old Ngawang Tobgay is the party's candidate from Sombaykha constituency in Haa. He served as an executive director of the Film Association of Bhutan. He has a postgraduate diploma in national law from the Royal Institute of Management. Dr. Gembo Sithe will represent the party from the Limukha Tewang constituency in Punakha. 51-year-old Dr. Gembo Sithe worked in the health ministry for more than 10 years. He has a doctorate in public health from the University of Sydney in Australia. A former member of parliament, 54-year-old Rituraj Chhetri, will represent the party from the Tashichhoeling constituency in Samtse. He has Master in Environmental Law from the Australian National University. 39-year-old Dr. Sonam Penjor is the party's candidate from the North Thimphu constituency in Thimphu. He served as the chairperson of the Hotel and Restaurant Association of Bhutan. He has a doctorate in international business and global management from European International University in France. And Rinchen Wangdi will represent the party from the Barsom Shongphu constituency in Trashigang. Before joining the party, 52-year-old Rinchen Wangdi was the secretary of Gross National Happiness Commission. He has a Master in Development Economics from Australian National University. Bhutan Tendrel Party is the country's sixth registered political party. For Changa Dorji in Punakha, Karma Samten Wangda, BBS News. The Druk Thundrel Tshogpa has declared three more candidates for the upcoming parliamentary election. The party declared the candidates today in Thimphu. With this, the party has declared 23 candidates so far. Lucky Wangchuk will be contesting from the Khatte Laya constituency in Gasa. The 30-year-old has a Bachelor of Engineering in Electronics and Communication from the College of Science and Technology in Phuentsholing. He worked in the construction and business sectors. 46-year-old Norbu is the party's candidate from Khar Yuring constituency in Pema Gatshel. He has Masters in Leadership and Management program from Paro College of Education. He served as teacher and vice principal in various schools for almost two decades. And 32-year-old Tashi Penjor will represent the party from Nyisho Sephu constituency in Wangdue Phodrang. He has a bachelor's degree in computer science and mathematics from Sherubtse College. He worked in the film industry as an actor, director, and scriptwriter for more than 8 years. Druk Thundrel Tshogpa is the country's fifth registered political party. Karma Samten Wangda for BBS News. Youth entrepreneurs across the country manufacturing different kinds of products from locally available resources are unable to find a market for their products. In an effort to promote their products across the country, the first ever national buyer-seller meet was held at Gelephu in Sarpang recently. The National Buyer-Seller Meet in Gelephu was mainly to help young entrepreneurs to showcase their products to the businessman community and public for marketing and to connect them with potential buyers. དཔལ་འབྱོར་འདི་ལེགས་ཤོམ་སྦེ་སྒྲིང་སྒྲིང་བཙུགས་དགོ་པ་ཅིན་ཏེ་གཞི་འདི་ང་བཅས་ར་གི With the easing of COVID restrictions, the revival of the economy is back to normal, and we are promoting private and small-scale businesses. Secondly, public businessmen and buyers are not aware of locally manufactured products. It is also to provide a platform for interaction between business promoters and businessmen and to substitute the imported goods with locally manufactured products. Around 20 business entities from six districts participated in the event. They showcased various products ranging from soap, carry bags, herbal tea, and sanitary pads to shoes, which are produced from locally available resources. This shoe hospital will be replicated in all the dzongkhags. This will be replicated. We are not there, not only we will manufacture the shoes, but also we will also repair the shoes. We will also repair the shoes, and during the warranty period, if it is damaged, we will also take back our shoes and then we repair it, we give it. If we do ourselves with all the marketing right now, then it comes with the cost, right? So we are also saving our costs, plus we are doing our marketing. And I believe all the entrepreneurs, the 20 entrepreneurs, they are getting a very positive feedbacks, and most of them got the dealership. It is really helpful for business promoters like us. We can reach our new products to the market and to our dealers. The Bhutan Chamber of Commerce and Industry organized the event with support from Transitional Trade Support Facility. For Karma Wangdi in Sarpang, Tashi Yangden, BBS News. And now we are joined by Tenzin Wangchuk, who is the head of Business Support Service in BCCI. Thank you for joining us, sir. Excuse me. Could you please elaborate on the role of BCCI in this meet? Before I start with the roles and responsibilities of BCCI for this program, I'd like to thank, I, on behalf of Bhutan Chamber of Commerce Industry and the participating entrepreneurs, would like to thank BBS for this opportunity. Particularly for this program, we are playing a role to create a market platform and also creating a network in promoting their products, and also assisting the entrepreneurs in marketing their products, creating direct market linkage. We are establishing, no, direct market linkage for those entrepreneurs and establishing a reliable market linkage for them. So it was mentioned that only 20 business entities participated la. Why do you think la? Do you think only 20 entities are there? Yeah, actually, we have called an application through our social media and through our website. Yeah, only, of course, there were around 25 applicants, but during our program, only 20 participated for this program. Yes. So, why do you think the locally produced products, like, find it challenging to grab a market la? Yeah, it is because of the awareness of the products. The produce that we produced in our country lacks awareness within the wholesaler, retailer, as well as with the customers. So it's one of the challenges. And other challenges is because of the high cost of marketing. Marketing is also one of the challenges. And for our CSI, like other countries' entrepreneurs, they don't have separate fund and for the marketing purpose. So I think those are some of the challenges they face. So what needs to be done la, to grab the market? Yeah la, we have organized first National Buyer Seller Meet. I feel that we have to have more of this kind in future to reach our products to unreached areas. Say for example, like in the dzongkhags and even in the satellite towns. Yes. Our product should be available elsewhere in the country. Yes. So was it just held in Gelephu? No la. We have organized from 4th of this month. We have started from Bumthang and then we did in Mongar, then at Samdrup Jongkhar and at Gelephu, and finally yesterday we have concluded from Phuentsholing. So, how do you think they can promote their products la? Though, I mean, they advertise their products in social media platforms la. So, what do you think are the other alternatives la they can explore? Yes la. Particularly for Bhutan Chamber of Commerce and Industry, we used to organize international B2B also. Then we used to make them to participate in international trade fairs and exhibition. And the other thing is, now on 18th, we also have a export promotion conference and reverse buyer seller meet at Gelephu, whereby we are inviting the international buyers, particularly from the border towns of India, to Gelephu, and then we are trying to create a platform and have networking with those potential buyers from bordering towns. Yes. So which means our local produce do have scope in international market in a way. Of course, yes la. Of course, yes la. Last time, for example, like last time, we lead a delegation to, I think, Malaysia. Yes la, Malaysia. I think the handicraft sector, one of the handicraft companies, they did a good marketing at Malaysia la. So what do you think is lacking la, why our locally produced products is not able to appease the general public la? I think, as I have mentioned earlier, the lack of awareness is only issue, and unavailability of the product is also some of the issues la. So after the meet, what was the outcome la? Last la, it was great for us to organize first National Buyer Seller Meet. Yes. I feel most of the entrepreneurs, they have, you know, they have met with the wholesalers and retailers at the regional as well as in the dzongkhags, and they could appoint their dealers in the dzongkhag and even at the regional level. Yes, thank you so much, sir, for joining us. Now, moving on, Tsirang's lone swimming pool in Damphu town, which was constructed 1.5 years ago, remains idle today. Unable to meet rental charges, the operator left the facility toward the end of last year. The district administration constructed the recreational facility at a cost of more than 4 million ngultrum and outsourced its operation to the operator in September 2021. The district administration constructed the swimming pool to develop Tsirang as a sporting hub and to attract domestic and international tourists. But the facility remains under lock and key. The operator told BBS that high monthly rental charge coupled with the prolonged cold climate in Damphu has affected the business. A few youths residing in Damphu town who did not want to be named suggest that installing heating system would keep the facility functional throughout the year. They say doing so would also help the district administration to generate uninterrupted income. In the absence of heating system, we cannot make the best use of the swimming pool here in Damphu during winter. This is because the climate here in Damphu is very harsh, especially during the winter. འབད་རུང་ཡར་ལུ་ཧི་ཊིང་སིས་ཊམ་ཅིག་མེད་པ་ལས་བརྟེན་ཏེ་གིས་སྦེ་ང་བཅས་ཅིག་རྐྱབ་མ་ཚུགས་པར་ཡོད་ཟེར་ཞུ་ནི་ལགས། ད་གཞུང་གི་ཧོངས་ལས་མ་དངུལ་ཟད་འགྲོ་སྦོམ་བཏང་སྟེ་གིས་སྦེ་ར་རྐྱབ་གནང་ཡི། We are immensely benefited by the facility during the summer. Similarly, it would serve the purpose during the winter if it has heating system. It will be a win-win situation because the district administration will also be able to generate monthly income through the rent. རྫོང་ཁག་ལུ་ཐོབ་ནི་ཡོད་མི་གི་ཁང་གླ་དེ་གིས་སྦེ་རྫོང་ཁག་ལུ་ཡང་ཕན་ཐོགས་ནི་མས། The district's officiating procurement officer said equipping the facility with heating would escalate the monthly rental charge. ཧེ་མ་ཡང་རཱན་འབད་མི་འདི་ཚུ་གིས་ལགས་མར་སུ་མིང་པུལ་ཨོ་པ་རེཊ་འབད་མི་ཚུ་གིས་རེནཊ་བཏབ་མ་ཚུགས་པས་ལགས། The previous operator had a tough time paying monthly rent. And if we install heating system and roofing, we will have to increase the rent. In such case, we are skeptical whether the new operators will be able to pay rent or not. ཨ་ནི་མར་ལཱ་འབད་མི་ཚོང་པ་ཨོ་པ་རེཊ་འབད་མི་འདི་ཚུ་གིས་ལགས་འདི་རེནཊ་བཏབ་ཚུགས་ག་མི་ཚུགས་ག་འདི་ཡང་དོགས་པ་ཅིག་འདུག། The Tsirang Dzongkhag Tshogdu's chairperson said installing heating system is genuine. The chairperson feels it deserves a deliberation in the upcoming Dzongkhag Tshogdu sitting. As we have already constructed, and it's a, you know, like a common infrastructure to all the people of Tsirang, as well as to the visitors. Therefore, I think that we have to support, and in future, I feel to install heating system is quite genuine. Otherwise, the infrastructure would not benefit the, you know, like the public. Meanwhile, the district administration has already developed a new terms of reference to outsource the facility's operation once again. The district administration is planning to float the tender in the coming days. The monthly rental charge has also been reduced with the revision of the TOR. རེནཊ་ཀལ་ཀུ་ལེ་ཤཱན་གྱི་དོན་ལུ་ལགས་མར་ཆབ་གསང་དང་ཆབ་གསང་འདི་ཚུ་ཡང་ Earlier, the rent was calculated even taking into account the use of toilets, but this time we excluded that. Therefore, the monthly rental amount will be little less henceforth. Earlier, it was 40,000 ngultrum per month, and now it will be around 20 to 25,000 ngultrum per month. 20དང་25གི་མཐའ་མ་དེ་ཅིག་ཨིན་ཟེར་ཞུ་ནི་ཨིན། Residents of Damphu town say the town experiences prolonged cold winter as it is located at a higher elevation. The cold season in the town usually starts from October and goes till the mid of May. For Pema Tshewang in Tsirang, Kinley Dem, BBS News. The World Health Organization has said that two cough syrups made by India's Marion Biotech should not be used for children after the products were linked to deaths in Uzbekistan. According to media reports, an analysis by Uzbekistan's health ministry showed the syrups Abronil and Doc One Max contained a toxic substance, ethylene glycol. WHO said the products manufactured by Marion Biotech were substandard and that the firm had failed to provide guarantees about their safety. In the alert issued on Thursday, WHO said that an analysis of the two cough syrups by the quality control laboratories of Uzbekistan's health ministry found unacceptable amounts of toxic substances. According to WHO, the substandard products were unsafe and their use, especially in children, may result in serious injury or death. Shortly after the series of deaths were reported in Uzbekistan, India's health ministry suspended production at the company. According to a recent report, India's Uttar Pradesh state has suspended Marion's production license. The Uzbekistan case follows the deaths of at least 70 children in Gambia that a parliamentary committee had linked to cough and cold syrups manufactured by New Delhi-based Maiden Pharmaceuticals. Tashi Yangden, BBS News. Reminder of the headlines. 9-day Sangye Menlha Drupchen in Lhuentse concludes today. First ever buyer-seller meet in Gelephu to promote local producers. And over 4 million ngultrum worth of swimming pool remains idle in Tsirang. In the weather forecast from NCHM, in the next 3 days, mostly sunny to partly cloudy weather is expected across the country. Gusty wind is likely over northern, western, central and isolated places of eastern parts of the country. That is all we have from the news studio. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Department of Employment and Entrepreneurship invite aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. The Paro College of Education, Royal University of Bhutan invites applications from interested and eligible candidates for the Postgraduate Diploma in Education Dzongkha program for the February 2023 intake on self-finance mode and in Bachelor of Education Primary and Bachelor of Education Dzongkha Primary programs from the Class 12 graduates of past years for the July intake, and also announces the vacancy for the post of Associate Lecturer. For eligibility criteria and application instruction, please log on to their website www.pce.edu.bt. The Bhutan Power Corporation Limited, Dewathang, in Samdrup Jongkhar announces its valued customers that there will be no power supply in the region of Mongar and Lhuentse Dzongkhag on 15th of January 2023 from 9:30 a.m. to 4:30 p.m., as BPC will be carrying out the upgradation and maintenance work at 132 by 33 by 11 kV Kilikher substation. However, BPC shall put every effort to normalize the supply before time. BPC highly regrets for the inconvenience caused. The Bhutan Lottery Limited announces about the special Losar Bumper 2023. The prizes are: first prize, ngultrum 3 million, second prize, ngultrum 1 million, third prize, ngultrum 0.5 million, and other cash prizes to be won. Grab your tickets now at ngultrum 300 per ticket. Tickets are available from BLL's lottery agent and sellers. Draw date, 24th February 2023. Watch the live draw on BBS 2 from 7 p.m. onwards. Additional, there will be three iPhone giveaway as a part of Losar celebration. Buy any tickets of special Losar bumper and stand a chance to win an iPhone. Please call toll-free number 2025 or 05253091 or 17566471 for ticket enquiry. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. SAMU and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Bhutan Broadcasting Service would like to inform that the written test for the post of radio anchor or producer, Dzongkha, will be held on 21st of January 2023, Saturday. The shortlisted applicants are requested to report to BBS at 9 a.m. For further information, please log on to our website, www.bbs.bt. The Commercial Agriculture and Resilient Livelihoods Enhancement Program in Mongar notifies all the bidders with reference to their bid invitation for the procurement of plant design, supply, installation, testing and commissioning of dairy plant at Bor Villa in Samdrup Jongkhar on turnkey basis, that the bid submission date initially fixed on 16th of January 2023 is thereby deferred until further notice. For further details, please log on to www.dgmarket.com or contact Livestock Component Manager at 04641237 or 17657105. The Khesar Gyalpo University of Medical Sciences of Bhutan announces all the class 12 passed candidates from past years wishing to seek admission to Faculty of Nursing and Public Health and Faculty of Traditional Medicine to register online from 11th of January till 11th of February 2023 using the link https://kguis.kgumsb.edu.bt/admission. However, students who have not reported in the previous years or withdrawn from the faculty or institutes of KGUMSB are not eligible to apply. For further information, please call 02328999 or 328990 during office hours. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. Kuzuzangpo and welcome to this week's Bhutan This Week, our weekly news magazine program. I'm Kezang Wangmo. Our top stories this week. His Holiness the Je Khenpo presides over Sangay Menlay Drupchen. New autonomous agency to deliver clinical services launched as part of Health Ministry's transformation. And ECB begins preparations for upcoming National Council elections. His Holiness the Je Khenpo presided over a 9-day Sangay Menlay Drupchen at the Namdroling Gyaltsuen Dratshang at Autsho in Lhuentse. More than 200 monks from the Dratshang are reciting the prayers. It is being held to suppress the COVID-19 pandemic and for world peace. This year, the people of Shadage are organizing the Drupchen. The Drupchen concluded today with the recitation of Ngedup Lawang. The Dorji Lopen of Zhung Dratshang has appointed three new lams of different lhakhangs and the Zhung Dratshang's new secretary. The new appointees were conferred khatar by the Dorji Lopen at the Punakha Dzong on Wednesday. 35-year-old Kencho Dorji from Tewang Gewog in Punakha is the new Lam of the Gedu Lhakhang in Chukha. Prior to his present post, he served as a teacher at the Khuruthang Monastic School in Punakha. He began his journey as a monk at the age of 8. He studied at the Tango Buddhist University in Thimphu and also at the Buddhist University in Varanasi, India. 39-year-old Tauchu from Kaji Gewog in Wangdue Phodrang has been appointed as the new Lam of the Shemakha Sonamtse Lhakhang in Chapcha. Prior to his appointment, he was a teacher at the Talakha Monastic School. He started his monkhood at the age of 10. He studied at various shedras, including the Seola Shedra in Punakha, Sangchen Choekhor in Paro, and Tango University in Thimphu. 28-year-old Chado from Athang Gewog in Wangdue Phodrang is the new Lam of the Lungkha Tongtsa Lhakhang in Shengana, Punakha. He was previously a teacher at the Seogang Monastic School in Nyisho, Wangdue Phodrang. He became a monk at the age of 10 and is a graduate of the Sangchoekhor Shedra in Paro. And 48-year-old Sangay Chophel from Samar Gewog in Haa has been appointed as the new secretary of the Central Monastic Body. Prior to his current appointment, he served as the assistant secretary of the Central Monastic Body. He studied at the Tango Shedra in Thimphu and also worked as a teacher at the Dechen Phodrang Central Monastic School in Thimphu. For Changa Dorji in Punakha, this is Pasang Dorji for BBS News. The Kidu Mobile Medical Unit team has resumed its free medical services at